ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། ད་ད་ལྟོ་དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་དང་གནངས་ཚེ་གཞི་རྩའི་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་མི་མང་གསལ་བསྒྲགས་ཁག་དང་བཅས་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་མང་སྡེ་པའི་གཞལམ་གྱི་སྐོར་ལས་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཕྱག་ཞུ་སྟེ་སྦེ་ཡུ་ཀེ་ལུ་བྱོན་ནི་གི་དོན་ལུ་སྦེ་ད་རིས་སྤ་རོ་ལས་རྒྱ་གར་ལྡི་ལི་ལུ་བྱོན་གནང་ཡོདཔ་ཨིན། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་མི་དབང་མངའ་བདག་རིན་པོ་ཆེ་མཆོག་གི་ཕྱག་ཞུ་སྟེ་ཡུ་ཀེ་ལུ་བྱོན་ནི་གི་དོན་ལས་ད་རིས་སྤ་རོ་ལས་རྒྱ་གར་ལྡི་ལི་ལུ་བྱོན་གནང་ཡོདཔ་ཨིན། མི་དབང་མངའ་ཞབས་མཆོག་དང་དེ་ལས་མི་དབང་རྒྱལ་སྲས་མཆོག་ཡུ་ནའི་ཊེཌ་ཀིང་ཌམ་ལུ་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་བྱོན་ནི་ཨིནམ་ད་མི་དབང་རྒྱལམོ་གི་སྤུར་སྦྱང་དེ་ཡང་གཟའ་མིག་དམར་གྱི་ཚེ་གནང་ནི་གི་ལས་རིམ་ཡོདཔ་ཨིན་མས། མི་དབང་མངའ་ཞབས་མཆོག་སྤུར་སྦྱང་གནང་ས་བྱོན་པའི་ཞོར་ཁར་གཟའ་ཕུརཔ་གི་ཚེ་ལྡི་ལི་ལུ་ཕེབས་ཏེ་བློན་ཆེན་ན་རེན་དྲ་མོ་དི་དང་གཅིག་ཁར་རྒྱ་གར་གྱི་ཕྱི་འབྲེལ་དྲུང་ཆེན་དང་གཞུང་གི་ཆེ་མཐོའི་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། དེ་བཟུམ་སྦེ་ཁ་ཙ་མི་དབང་མཆོག་གིས་ཕྱི་འབྲེལ་བློན་པོ་ཌོག་ཊར་ཨེསི་ཇེ་ཤང་ཀར་ལུ་མཇལ་འཕྲད་གནང་ཡོད་པའི་ཁར་འབྲུག་པའི་གཞུང་ཚབ་ཡིག་ཚང་ནང་ལུ་ཡང་གཟིགས་ཞིབ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། འཛམ་གླིང་ནང་ལུ་སི་མཱརཊ་ཕོན་གྱི་བརྒྱུད་འཕྲིན་ཚུ་བརྒྱུད་དེ་གིས་སྦེ་ཡོངས་འབྲེལ་གྱི་ཞབས་ཏོག་འདི་ཚུ་འཇམ་ཏོང་ཏོ་སྦེ་སྤྱོད་ཚུགས་དོ་ཡོདཔ་ཨིན་པས། ཡོངས་འབྲེལ་འདི་ཚུ་གི་ནང་ལུ་བརྡ་དོན་རྫུན་པ་ཚུ་ཡང་ལེ་ཤ་ར་བཙུགས་དོ་ཡོདཔ་ལས་བརྟེན་ཏེ་སྦེ་འདི་ཚུ་ལས་བརྟེན་སྟབས་མ་བདེཝ་ཐོན་ནི་གི་ཉེན་ཁ་མང་སུ་ཅིག་སྦེ་ར་ཡོདཔ་ཨིན་པས། དེ་འབདཝ་ལས་འབྲུག་བརྡ་བརྒྱུད་མཐུན་ཚོགས་ཀྱིས་རྒྱལ་ཁབ་ནང་ལུ་གནས་ཚུལ་དང་བརྡ་དོན་རྫུན་པ་འདི་ཚུ་དབྱེ་བ་དཔྱད་ཐངས་ཀྱི་སྐོར་ལས་སྤ་རོ་ལུ་སྦེ་བརྡ་བརྒྱུདཔ་ཚུ་གི་དོན་ལུ་གོ་བསྡུར་ཞལ་འཛོམས་འགོ་དང་པ་དེ་འགོ་འདྲེན་འཐབ་ནུག། ཏེ་ཁ་ཙ་མཇུག་བསྡུ་མི་གི་ཉིནམ་གསུམ་གྱི་སྦྱོང་བརྡར་དེ་ཡང་རྒྱ་གར་གྱི་མི་ངོམ་འདི་ཚུ་གིས་སྦེ་བྱིན་ཏེ་ཡོདཔ་ད་ཏེ་ཞལ་འཛོམས་དེ་ནང་ལུ་བརྡ་བརྒྱུདཔ་20་ལྷགཔ་ཅིག་གིས་གྲལ་ཁར་གཏོགས་ཏེ་སྦེ་འདུག། འབྲུག་བརྡ་བརྒྱུད་མཐུན་ཚོགས་ཀྱི་བཀོད་ཁྱབ་མདོ་ཆེན་གྱིས་སླབ་མི་ནང་ལུ་ནད་ཡམས་ཀྱི་དུས་ཚོད་ཁར་ལུ་བརྡ་དོན་རྫུན་པ་འདི་ཚུ་དབྱེ་བ་དཔྱད་དགོཔ་དེ་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་བཤད་ཅི། དེ་འབདཝ་ལས་བརྟེན་ཏེ་སྦེ་དབྱེ་བ་དཔྱད་ཐངས་ཀྱི་རིག་རྩལ་གོང་འཕེལ་གཏང་དགོཔ་དེ་ཁག་ཆེ་བས་ཟེར་ཨིན་པས། ཏེ་དེ་བཟུམ་སྦེ་གྲལ་ཁར་གཏོགས་མི་ཚུ་གིས་བཤད་མི་ནང་ལུ་ད་རེས་སྤྱི་ཚོགས་ཀྱི་བཙག་འཐུ་འདི་ཡང་ཏེ་རན་དོ་ཡོདཔ་ལས་བརྟེན་ཏེ་སྦེ་ཞལ་འཛོམས་དེ་ལས་བརྟེན་ཏེ་སྦེ་བརྡ་དོན་འདི་ཚུ་དབྱེ་བ་དཔྱད་ནི་ནང་ལུ་ཕན་ཐོགས་བྱུང་ཚུགས་ནི་མས་ཟེར་ཨིན་པས། ཏེ་དེ་དང་གཅིག་ཁར་ལུ་འབྲུག་བརྡ་བརྒྱུད་མཐུན་ཚོགས་ཀྱིས་ཌིསི་ཨིན་ཕོར་མེ་ཤཱན་ཊུལ་ཀིཊ་ཟེར་མི་གི་ཏེ་ལག་དེབ་ཅིག་ཡང་སྒོ་འབྱེད་འབད་དེ་སྦེ་ཡོདཔ་ད་ཏེ་ལག་དེབ་འདི་གིས་བརྡ་བརྒྱུད་དང་མི་འདི་ཚུ་ལུ་བརྡ་དོན་རྫུན་པ་འདི་ཚུ་ངོས་འཛིན་འབད་ནི་ནང་ལུ་ཕན་ཐོགས་ཚུགས་པའི་རེ་བ་བསྐྱེདཔ་ཨིན་པས། བལ་པོ་ལུ་སྦེ་འགོ་འདྲེན་འཐབ་པའི་ཁར་ཡོད་པའི་གི་ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་ཨམ་སྲུའི་འགྲན་བསྡུར་དེ་ནང་ལུ་ད་རེས་འབྲུག་པའི་གི་སྡེ་ཚན་དེ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་རྩེད་འགྲན་འབད་བའི་སྐབས་ལུ་བང་ལ་དེཤ་གི་སྡེ་ཚན་ལས་ཕམ་སོཔ་ཨིན་པས། དེ་ཡང་བང་ལ་དེཤ་གིས་ཏེ་བར་མཚམས་མ་ལེན་མི་ཧེ་མ་ལུ་གོལ་བཞི་དང་བར་མཚམས་ལེན་པའི་གི་ཤུལ་མ་ལུ་གོལ་བཞི་འབདཝ་ད་ལུ་བསྡོམས་ཀྱིས་གོལ་བརྒྱད་བཙུགས་ཏེ་སྦེ་ཡོད་རུང་འབྲུག་པའི་གི་སྡེ་ཚན་དེ་གིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་པས། ཨིན་རུང་ཏེ་ཧེ་མ་གཟའ་སྤེནམ་གི་ཚེ་འབྲུག་པའི་གི་སྡེ་ཚན་དེ་གིས་ཤྲི་ལང་ཀ་གི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་དེ་སྦེ་ཡོདཔ་ད་དེ་གི་སྐབས་ལུ་གོལ་ལྔ་བཙུགས་ཏེ་སྦེ་རྒྱལ་ཁ་ཐོབ་ནུག། ཏེ་འགྲན་བསྡུར་དེ་ནང་ལུ་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་བདུན་གྱིས་ཏེ་གྲལ་ཁར་གཏོགས་དོ་ཡོདཔ་ཨིན་པས། ད་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་ལུ་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ལས་ཕར་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་གཞན་མི་གི་ས་གནས་དེ་ཚུ་ནང་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་7པའི་གི་22གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ས་དང་དབུལ་ཕོག་ལག་སྟོང་ཡང་ཕོག་དོ་ཡོདཔ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙོང་ནི་ཟེར་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་དེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་7པའི་གི་23གཟའ་ཟླཝ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་གཞན་ཏེ་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཟེར་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་དེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིནམ་ད་ཏེ་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་དེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་འོང་། དེ་ལས་དེ་གི་ཤུལ་ལས་མང་སྡེ་པའི་གཞས་མི་གི་སྐོར་ལས་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་གཟིགས་གནང་། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་མདའ་གཞུ་གི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རའི་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་50000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9པའི་སྤྱི་ཚེས་24གི་ཉི་མ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17350543དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨ་པ་ཨ་པ། ངེའི་ཆ་རོགས་བདེ་སྐྱིད་ཀྱིས་རོ་ཁྱི་མཐོང་ཡི་ཡ། མཐོང་ཡི་ཝའི། རོ་ཁྱི་གནགཔོ་འབད་ཞིནམ་ལས་འབདཝ་བཟུམ་འདི་ཨིན་ནོ། ཨིན་ཨ་པ། ཁ་ཙ་ཁ་ཉིནམ་མའི་ཀོ་རོ་ཅིབ་བཙུགས་ཡི་ལོ་པ། ཝའི་མའི་ཀོ་རོ་ཅིབ་ཟེར་ག་ཅི་ཨིན་ན། དེ་གི་སྐོར་ལས་འདི་ང་གིས་མི་ཤེས། ཚར་གཅིག་སྒྲུང་ཚུ་འབད་སར་འགྱོ་སྦེ་དྲི་བལྟ་གེ་མེན་ན། ཨིན་མས་བུམོ། ཁྱོད་སླབ་མི་འདི་ཨིན་མས། ང་བཅས་ཤེས་དགོ་པས་ཏེ་སྨོ། ཤོག་ཤོག། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བྱོན་བྱོན་ལགས། བཞུགས་ལགས་བཞུགས། ཏེ་ད་རེས་ག་དེམ་ཅིག་སྦེ་བྱོན་ཡི་ལགས། ཨ་ནི་ངེའི་རོ་ཁྱི་ཨོ་སི་ཀར་འདི་ལོ་ལྟར་གྱི་མཆོད་གནས་ཁ་འཐབ་ཀྱི་ཁབ་རྐྱབ་པར་འོང་མས་ལགས། ཨིན་ལགས། ཁབ་བཙུགས་ཡི་གོ་ལགས། ཁབ་རྐྱབ་ད་ཡི་ལགས། ཏེ་ད་རུང་ཅིག་ཨ་ནི་སྒོ་ཁ་གི་རོ་ཁྱི་ཐོ་བཀོད་འབད་ཐངས་ཅིག་དང་མའི་ཀོ་རོ་ཅིབ་ཟེར་མི་འདི་གི་སྐོར་ལས་ཅིག་དྲི་འོང་མས་ས་ལགས། ལགས་ལགས། མའི་ཀོ་རོ་ཅིབ་འདི་དེ་ཁམས་ཅིག་ཁར་ང་བཅས་སྒོ་ནོར་ལས་ཁུངས་ཀྱིས་རོ་ཁྱི་གི་གྱངས་ཁ་འདི་ངེས་གཏན་བཟོ་ནི་གི་དོན་ལས་འགོ་བཙུགས་བཙུགསཔ་ཨིན། ཏེ་མའི་ཀོ་རོ་ཅིབ་འདི་འབད་བ་ཅིན་ཏེ་དེང་སང་གི་འཕྲུལ་རིག་ཅིག་མས་ལགས། ཚད་གཞི་འདི་འབད་བ་ཅིན་ཆུངམ་བཟུམ་ཅིག་ལས་བརྒལ་མེད་སྨོ་ལགས། ཏེ་ཨ་ནི་འདི་མའི་ཀོ་རོ་ཅིབ་འདི་ང་བཅས་ཀྱི་རོ་ཁྱི་གི་པགས་ཀོ་གི་ནང་ན་བཙུགས་སྦེ་དེ་ལས་མའི་ཀོ་རོ་ཅིབ་སི་ཀེ་ནར་གྱིས་སི་ཀེན་འབདཝ་ད་ལུ་ཨང་ཡིག་15སྦེ་ཐོན་ནི་ལགས། ཨ་ནི་ཨང་ཡིག་15འདི་ང་བཅས་ཀམ་པིའུ་ཊར་གྱི་ནང་ལུ་ཇོ་བདག་དང་རོ་ཁྱི་གི་ཁ་གསལ་འདི་ཚུ་བཙུགསཔ་ཨིན་ལགས། ཏེ་མའི་ཀོ་རོ་ཅིབ་འདི་བཙུགས་ད་པ་ཅིན་ང་བཅས་རོ་ཁྱི་བྱང་ད་རུང་ཡང་དེ་གིས་འཚོལ་ཐོབ་པས་ན་ལགས། རོ་ཁྱི་འདི་ཐོབ་ལགས། དེ་འབདཝ་ད་ལུ་མའི་ཀོ་རོ་ཅིབ་ཀྱིས་འདི་སྨོ་ལགས་རོ་ཁྱི་ག་ཏེ་ཡོདཔ་ཨིན་ན་ད་ལྟོ་ག་དེ་སྦེ་ཡོད་ག་ཨ་ནི་འདི་ཚུ་ང་བཅས་ཀྱིས་སླབ་མི་ཚུགས་ལགས། ཨ་ནི་མའི་ཀོ་རོ་ཅིབ་འདི་སྨོ་ལགས་ཨིང་སྐད་ནང་འབད་བ་ཅིན་པེ་སིབ་ཌི་ཝའིསི་སླབ་མས་ལགས། ཨ་ནི་གིས་འབདཝ་ད་ལུ་བེ་ཊི་རི་མི་དགོ་པས་པ་ལགས། དེ་ལས་ནཱ་གི་འཚོལ་ནི་གི་བཟུམ་ཅིག་འབད་བ་ཅིན་ཇི་པི་ཨེསི་འདི་མས་ལགས། ཇི་པི་ཨེསི་འདི་མེན་ཟེར་ཞུ་ནི་སྦེ་ཨིན་ལགས། མའི་ཀོ་རོ་ཅིབ་འདི་པགས་ཀོ་ནང་བཙུགས། དེ་ལས་འདི་གཏན་འཇགས་སྨོ་ལགས་ངོ་རྟགས་བཟུམ་ཅིག་ཨིན་ལགས། དེ་འབདཝ་ད་ལུ་མའི་ཀོ་རོ་ཅིབ་འདི་ཚར་གཅིག་བཙུགས་པའི་སྒང་ལས་ལོག་ཅི་ལོག་ཅི་བཙུགས་ནི་མེད་ལགས། ད་རོ་ཁྱི་འདི་བྱང་སྨོ་ལགས། མི་ཅིག་གིས་ཐོབ་ཡང་ཅིན་སྒོ་ནོར་སྨན་ཁང་ནང་ལས་ཕར་ལྷོད་འབད་བ་ཅིན་ཏེ་རོ་ཁྱི་འདི་མའི་ཀོ་རོ་ཅིབ་བཙུགས་བཙུགསཔ་འབད་བ་ཅིན་སྨོ་ལགས། ཏེ་ང་བཅས་ཀྱིས་མའི་ཀོ་རོ་ཅིབ་སི་ཀེ་ནར་འདི་སི་ཀེན་རྐྱབ་ཞིནམ་ལས་དེ་ལས་ཨང་15འདི་ཐོབ་པ་འདི་སྨོ་ལགས། ཨང་15འདི་ང་བཅས་གློག་རིག་ཀམ་པིའུ་ཊར་ཌེ་ཊ་བེསི་ནང་ལུ་བཙུགས་ཞིནམ་ལས་དེ་ལས་རོ་ཁྱི་གི་དང་ཇོ་བདག་གི་ཁ་གསལ་འདི་ཚུ་ག་ར་ཐོབ་ཚུགས་ལགས། ཨ་པ་ང་བཅས་ཀྱི་ཨོསི་ཀར་ར་མའི་ཀོ་རོ་ཅིབ་བཙུགས་གེ་མས། འདི་ནང་ལུ་ཕན་པ་ལེ་ཤ་འདུག། བཏུབ་པས་བཏུབ་བཙུགས་གེ། དེ་ངེའི་རོ་ཁྱི་འདི་མའི་ཀོ་རོ་ཅིབ་བཙུགས་དགོ་ནི་མས་ལགས། ལགས་གནམ་མེད་ས་མེད་ལེགས་ཤོམ་མས་ལགས། དེ་འབདཝ་ད་ནཱ་གི་རོ་ཁྱི་འདི་མའི་ཀོ་རོ་ཅིབ་རྐྱབ་ནི་ཨིན་ཟེར་སླབ་པའི་སྒང་ལས་སྨོ་ལགས། ད་རོ་ཁྱི་གི་སྦྱིན་བདག་འབད་བའི་སྒང་ལས་ཏེ་འགན་ཁུར་དང་འགན་འཁྲི་ཐེབས་ཡི་ཟེར་ཞུ་ནི་སྦེ་ཨིན། འདི་ང་གིས་ནཱ་ལུ་བློ་སྟོབས་ཉམས་བཅུག་ནི་གི་དོན་ལས་སླབ་མེན། འདྲོག་བཅུག་ནི་གི་དོན་ལས་སླབ་མེན་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་སྒོ་ནོར་གྱི་བཅའ་ཡིག་སྨོ་ལགས། ད་སྒྲིག་གཞི་ཧ་གོ་བཅུག་ནི་གི་དོན་ལས་ཞུ་ཡི་ཟེར་ཞུ་ནི་སྦེ་ཨིན། མའི་ཀྲོ་ཅིབ་ཀྱི་སྐོར་ལས་ངའི་ཆ་རོགས་ཚུ་ལུ་ཡང་སླབ་འོང་ལགས། ཁྱོད་ཀྱིས་དེ་སྦེ་ར་འབད་ཚུགས་པ་ཅིན་ང་བཅས་དང་ཁྱོད་ར་ཆ་རོགས་ཚུ་ལུ་ཡང་ཕན་ཐོགས་སྦོམ་སྦེ་འབྱུང་ནི་མས། གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ནམ་ར་འབད་རུང་ང་བཅས་དང་ཁྱོད་འབྲེལ་བ་འཐབ་གནང་ཟེར་ཞུ་ནི་སྦེ་ཨིན། བཏུབ་ག། བཀའ་དྲིན་ཆེ་ལགས། རོ་ཁྱི་འདི་ཚར་གཅིག་མའི་ཀྲོ་ཅིབ་བཙུགས་ཚར་བའི་སྒང་ལས་VIS, Veterinary Information System ཡོངས་འབྲེལ་ཐོག་ལུ་ཇོ་བདག་དང་རོ་ཁྱི་གི་ཁ་གསལ་ཚུ་བཙུགསཔ་ཨིན། ཇོ་བདག་མེད་པའི་རོ་ཁྱི་ཚུ་ཨིན་པ་ཅིན་སྤྱང་ཁྱི་སྦེ་བརྩི་ནི་ཨིནམ་ད་རོ་ཁྱི་འདི་འཐུ་འབག་ཞིནམ་ལས་གཤག་བཅོས་འབད་འོང་། དེ་འབདཝ་ད་ལུ་ཤུལ་ལས་ནཱ་བུ་གིས་རོ་ཁྱི་འདི་ཇོ་བདག་ཨིན་ཟེར་གདོང་ཁར་ཐོན་ཏེ་ཉོགས་བཤད་བཀོད་ནི་མི་འོང་། འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཏེ་གཅེས་པའི་རོ་ཁྱི་ཇོ་བདག་ཚུ་གིས་ཇོ་བདག་གི་འགན་ཁུར་དང་འབྲེལ་བ་ཡོད་པའི་བམ་ཚན་ལུ་གནས་དགོཔ་ཨིན། གཅེས་པའི་རོ་ཁྱི་ཐོ་བཀོད་འདི་ལོ་ལྟར་བཞིན་དུ་བསྐྱར་གསོ་འབད་དགོཔ་ཨིན། གཅེས་པའི་རོ་ཁྱི་འདི་དུས་ཚོད་ཁར་སྨན་ཁབ་བཙུགས་དགོཔ་ཨིན། གཅེས་པའི་རོ་ཁྱི་འདི་ཤི་སྟེ་ཡོདཔ་ཡང་ན་བྱང་སྟོར་ཤོར་དེ་མེན་ཇོ་བདག་སྤོ་སོར་འབད་དགོ་པ་ཅིན་ཁྱོད་རའི་ཉེ་འདབས་ལུ་ཡོད་པའི་སེམས་ཅན་འཕྲོད་བསྟེན་དབང་འཛིན་ནང་སྙན་ཞུ་འབད་དགོཔ་ཨིན། གཅེས་པའི་རོ་ཁྱི་འདི་རྒྱལ་ཁབ་ནང་འཁོད་ཡང་ན་ཕྱི་རྒྱལ་ལས་ཕར་འབག་དགོ་པ་ཅིན་དགོས་མཁོའི་ཡིག་ཆ་ཚུ་གི་དོན་ལུ་སྔ་གོང་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་སླབ་དགོཔ་ཨིན། ཇོ་བདག་འདི་ཁོང་རའི་རོ་ཁྱི་དང་གཅིག་ཁར་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་ཕར་དེ་བཟུམ་སྦེ་ར་སྒོ་ནོར་སེམས་ཅན་གྱི་སྨན་ཁང་ནང་ལུ་ལྟ་ཞིབ་དང་སྨན་བཅོས་ཀྱི་དོན་ལུ་འགྱོ་དགོཔ་རེ་ཐོན་པ་ཅིན་སྒོ་ཁྱིའི་ཐོ་དེབ་འདི་འབག་དགོཔ་ཨིན། འབྲུག་རྒྱལ་ཁབ་ནང་ལུ་རོ་ཁྱི་མང་ཤོས་ཅིག་གི་ངོ་རྟགས་བརྟན་ཏོག་ཏོ་མེད་ནི་འདི་གིས་རོ་ཁྱིའི་གྱངས་ཁ་ཡར་སེང་འཛིན་སྐྱོང་འབད་མ་ཚུགས་པའི་དཀའ་ངལ་ཡོདཔ་ཨིན། དེ་འབདཝ་ལས་རྒྱལ་ཡོངས་རོ་ཁྱི་ངོས་བཟུང་དང་འཚོལ་ནིའི་རིམ་ལུགས་ཀྱིས་མའི་ཀྲོ་ཅིབ་ལག་ལེན་འཐབ་ཐོག་ལས་རོ་ཁྱིའི་གྱངས་ཁ་ངེས་གཏན་བཟོ་ནིའི་དོན་ལུ་དང་རོ་ཁྱིའི་གྱངས་ཁ་འཛིན་སྐྱོང་འབད་ནིའི་འཆར་གཞི་དོན་སྨིན་ཅན་ཚུ་གཞི་བཙུགས་འབད་ནི་ལུ་ཁས་ལེན་འབདཝ་ཨིན། དེ་འབདཝ་ལས་རོ་ཁྱིའི་ཇོ་བདག་ག་ར་གིས་རང་སོའི་རོ་ཁྱི་འདི་ཐོ་བཀོད་འབད་དེ་མའི་ཀྲོ་ཅིབ་བཙུགས་གནང་། ད་རུང་ང་བཅས་ཀྱིས་མི་མང་ལུ་རོ་ཁྱི་སྤྱང་འཁྱམ་སྡོད་མི་ཚུ་གསོ་སྐྱོང་འབད་གནང་ཟེར་ཞུ་བ་ཕུལཝ་ཨིན། མི་མང་ཡོངས་ཀྱིས་དེ་སྦེ་མཛད་གནང་པ་ཅིན་ལས་ཁུངས་ཀྱི་ཁ་ཐུག་ལས་ཐོ་བཀོད་འབད་ནི་མའི་ཀྲོ་ཅིབ་བཙུགས་ནི་དང་དེ་ལས་གཞན་སྨན་བཅོས་འབད་ནི་ཚུ་ནང་གྲོགས་རམ་ག་དེ་དྲག་དྲག་འབདཝ་ཨིན། མི་མང་གི་རྒྱབ་སྐྱོར་གྱི་ཐོག་ལས་རྐྱངམ་ཅིག་ལས་རིམ་འདི་མཐར་འཁྱོལ་ཅན་འགྱོ་ནི་ཨིན། གཞས་ཟེར་མི་འདི་ང་བཅས་རའི་ལུང་པའི་ངག་ཤེས་ལུ་ཨམ་སྲུ་ཚུ་གིས་ཞབས་ཁྲ་ལུས་ཟེར་བའི་རྣམ་འགྱུར་དང་བཅས་ལེའུ་བསྒྱུར་ཏེ་རྐྱབ་མི་ལུ་སླབ་ཨིན། གཞས་ཀྱི་ཚིག་ཚུ་ཡང་སྔོན་བྱོན་གྱི་རྒྱལ་བ་གོངམ་བླམ་དགེ་བའི་བཤེས་གཉེན་དང་མི་བློ་རིག་ཅན་ཚུ་གིས་གཟིགས་ཞིབ་འབད་ནི་དེ་གིས་ཚིག་ཚུ་མང་ཤོས་ར་ཆོས་དང་འབྲེལ་བའི་ཚིག་ཙང་ཙ་ར་ཡོདཔ་མ་ཚད་གཞས་འདི་རྐྱབ་པའི་སྐབས་ལེའུ་ཡང་ལྷོད་ཏོག་ཏོ་སྦེ་བླམ་དང་དཔོན་ལ་སོགས་པའི་གི་ཡུལ་གོངམ་ཚུ་ལུ་ཆེ་བསྟོད་དང་མཆོད་པའི་ཚུལ་ལུ་གདངས་དབྱངས་རིངམོ་སྦེ་འཐེན་ཏེ་ཕུལཝ་ཨིན། ཏེ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ཨམ་སྲུ་ཚུ་གིས་གྲལ་སྒྲིག་སྟེ་རྐྱབ་སྲོལ་ཡོད་པའི་གི་གདངས་རིངམོ་གི་གླུ་གཞས་ལེ་ཤ་ཡོད་རུང་རྟ་ལོག་པའི་གཞས་དང་མང་སྡེ་པའི་གཞས་ཟེར་དམིགས་བསལ་སྦེ་ཡོདཔ་ཨིན། ཏེ་ཁ་རྒྱུན་ལས་ཤེས་དོ་བཟུམ་འབད་བ་ཅིན་ཧེ་མ་ཀྲོང་གསར་དཔོན་སློབ་རིམ་བྱོན་ལས་འགོ་བཟུང་སྟེ་མི་དབང་འབྲུག་རྒྱལཔོ་རིམ་བྱོན་ཚུ་གི་བཞུགས་གནས་ཀྲོང་གསར་རྫོང་ནང་ཨིནམ་ལས་བརྟེན་དེ་སྒང་བླམ་དང་དཔོན་ཚུ་གི་སྐུ་མདུན་དང་ལེགས་པའི་རྟེན་འབྲེལ་གྱི་སྐབས་ལུ་མང་སྡེ་ཚོ་བཞི་སྟག་གཟིག་གི་རྒེད་འོག་ལས་སྟག་གཟིག་གི་གཞས་དང་ནུབ་པའི་རྒེད་འོག་ལས་ནུབ་གཞས། དེ་ལས་ཀྲོང་གསར་རྫོང་གི་ཉེ་འདབས་དཔོན་རྒོད་ནང་ལས་དཔོན་རྒོད་པའི་གི་ཞབས་ཁྲ་ཟེར་དེ་སྒང་བླམ་དང་དཔོན་ཚུ་གི་སྐུ་མདུན་ལུ་ཡོངས་གྲགས་སྦེ་ཕུལ་སྲོལ་ཡོད་པའི་ཆུ་བདའ་སྟེ་དར་ཁྱབ་བྱུང་ནུག་ཟེར་ཨིན་མས། ཏེ་ཧེ་མ་ཧེ་མ་འདི་ཏེ་དཔོན་གྱི་ནང་ཟེར་ཏེ་མེད་ཟེར་ཨིན་པས་ལགས། ཏེ་དཔོན་གྱི་ནང་ཟེར་འདི་སྦེ་ཏེ་གཡུས་ཀྱི་མིང་འདི་དཔོན་གྱི་ནང་ཟེར་ཏེ་བདའ་དགོ་མི་འདི་ལགས། ཧེ་མ་ཏེ་ང་བཅས་ཀྱི་ནཱ་ཏེ་འབྲུག་རྒྱལཔོ་ཡབ་སྲས་འདི་ཚུ་ཏེ་ཡར་དང་མར་སྦེ་བཞུགསཔ་ད་ལུ་ནཱ་རྫོང་ཁ་ལུ་ཏེ་རྫོང་ནང་ན་ལུ་ཏེ་ཆིབས་བཞོན་ཕྱག་ཞུ་མི་ད་ལྟོ་འབད་བ་ཅིན་གཞུང་གཡོགཔ་ཚུ་ཨིན་པས་ལགས། ཏེ་ཨ་ནི་གཞུང་གཡོགཔ་ཚུ་ཕར་ནང་ན་ལུ་ཕྱག་ཞུ་སྟེ་སྦེ་བཞུགསཔ་ད་ལུ་ཏེ་འདི་ནང་ལུ་ཏེ་ཨམ་སྲུ་དང་འདི་ཚུ་ནང་ན་རྫོང་ནང་ན་འཛུལ་མི་ཆོག་པས་ལགས། སྡོད་མི་ཆོག་པས། ཏེ་ཨ་ནི་ལས་བརྟེན་ཏེ་སྦེ་ཏེ་འདི་ནང་ལུ་གཡུས་ཀྱི་མིང་འདི་དཔོན་གྱི་ནང་ཟེར་བཏགས་ཏེ་སྦེ་ཏེ་ཨ་ནི་ཆིབས་བཞོནམ་ལོ་གཞུང་གཡོགཔ་ཚུ་ད་ལྟོ་འབད་བ་ཅིན་གཞུང་གཡོགཔ་སྡོད་སའི་གི་ཁྱིམ་ཨིན་པས་ལགས། ཏེ་ས་གནས་འདི་ཡང་ཏེ་ནཱ་རྫོང་གི་མཐའ་མ་བཅར་ཏེ་སྦེ་མེན་པར་ཏེ་ད་ལྟོ་ནཱ་ཁྲོམ་གྱི་འོག་ལས་ཡར་ལགས། ཏེ་ཁྲོམ་མང་ཆེ་དང་ཨ་ནི་གི་བར་ན་ལུ་ཏེ་དཔོན་གྱི་ནང་ཟེར། ཏེ་འདི་ནང་ལུ་ཏེ་དཔོན་གྱི་ནང་གི་གཞསམ་ལོ་ཟེར་མི་འདི་ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ད་དཔོན་ཁག་དང་གཞུང་གཡོགཔ་ཚུ་གི་ཨམ་འདི་ཚུ་ཞབས་ཁྲ་རྐྱབ་པར་ཐོན་དགོ་ཟེར། ཏེ་ཨ་ནི་ཚུ་སྟོན་པའི་གི་སྲོལ་ཡོད་ནི་འདི་གིས་ཏེ་དཔོན་གྱི་ནང་གི་གཞསམ་དཔོན་གྱི་ནང་གི་ཞབས་ཁྲ་ཟེར་ཏེ་སྦེ་ཏེ་ཨ་ནི་སྦེ་འགྱོ་འགྱོཝ་ཨིན་པས་ལགས། ཏེ་ཧེ་མ་འབད་བ་ཅིན་ཀྲོང་གསར་ཚེས་10གི་སྐབས་ལུ་དཔོན་རྒྱལ་པོའི་ཞབས་ཁྲ་ཟེར་ཡོངས་གྲགས་སྦེ་ཕུལ་སྲོལ་ཡོདཔ་ཨིན་རུང་ཤུལ་ལས་དཔོན་རྒྱལ་པོའི་གཡུས་ཚན་འདི་ཁྲོམ་གྱི་ས་ཁོངས་ནང་ཚུད་ཞིནམ་ལས་དེ་ནང་གི་མི་སེར་ཚུ་ཡང་ས་གནས་གཞན་ཁར་གནས་སྤོ་སྟེ་བཏང་ཡོདཔ་མ་ཚད་ཀྲོང་གསར་ཚེས་10གི་སྐབས་ལུ་དཔོན་རྒྱལ་པོའི་ཞབས་ཁྲ་ཟེར་རྐྱབ་སྲོལ་མེདཔ་ཨིན་མས། འདི་མེད་ལགས། ད་ད་རེས་ནངས་པ་ཀྲོང་གསར་ཚེས་10གི་སྐབས་ལུ་ངོ་མ་ང་བཅས་རྒེད་འོག་ལྔ་གི་ནང་ལས་ཏེ་སྐོར་རྐྱབ་སྦེ་ལགས། ཏེ་ལོ་ལྟར་བཞིན་དུ་སྐོར་རྐྱབ་འབད་དེ་སྦེ་ཨིན་ལགས། ཏེ་དང་ཕུ་ཨ་ནི་ད་དཔོན་གྱི་ནང་གི་ཞལ་ལུ་དཔོན་གྱི་ནང་གི་ཞབས་ཁྲ་ཟེར་མི་འདི་ཏེ་ཨ་ནི་དང་ཕུ་ཏེ་སྐབས་སྐབས་ཅིག་ཨ་ནི་ཏེ་ཚེས་10གི་སྐབས་ལུ་ཏེ་ཞལ་རྐྱབ་མི་དང་ཞབས་ཁྲ་རྐྱབ་མི་འདི་ད་ཉེ་འདབས་ཀྱི་ད་དཔོན་ཁག་གི་ཨམ་དང་གཞུང་གཡོག་པའི་ཨམ་འདི་ཚུ་བཏོན་ནི་ཟེརཝ་ད་ལུ་ཏེ་ཨ་ནི་ཁོང་གིས་རྐྱབ་རྐྱབ་པའི་གི་ཏེ་ཨ་ནི་སྲོལ་འདི་ལུ་འབད་དེ་སྦེ་ཏེ་དཔོན་གྱི་ནང་གི་ཞབས་ཁྲ་དང་ཞལ་ཟེར་འདི་སླབ་མ་གཏོགས་ཅིག་པོ་ཏེ་ད་ལྟོ་འདི་སྲོལ་འབད་དེ་སྦེ་ད་འདི་མེད་ཟེར་ཞུ་ནི་ལགས། ཨིན་རུང་ད་རེས་ནངས་པ་ཀྲོང་གསར་ཚེས་10གི་སྐབས་ལུ་མང་སྡེ་པའི་ཞལ་འདི་ཆུན་མ་ཉམས་པར་ཡོངས་གྲགས་སྦེ་ཕུལ་སྲོལ་ཡོདཔ་ཨིན། ཀྲོང་གསར་ཆ་འོག་མང་སྡེ་ཚོ་བཞི་ལུ་ཡང་ཏེ་སྤྱིར་བཏང་ཡོངས་གྲགས་ལུ་ཏེ་མང་སྡེ་པའི་ཞལ་ཟེར་སླབ་ཨིན། ཏེ་ད་མང་སྡེ་པའི་ཞལ་ཟེར། ཏེ་འདི་གི་ནང་ལས་ཏེ་མང་སྡེ་པའི་ཞལ་ཟེར་ཡོངས་གྲགས་འདི་དེ་སྦེ་སླབ་ཨིན། དེ་འབདཝ་ད་ལུ་ཏེ་འདི་གི་ནང་ན་ལས་དབྱེ་བ་ལེགས་ཤོམ་སྦེ་དཔྱད་པ་ཅིན་ཏེ་ད་གཙོ་བོ་མང་སྡེ་པའི་གི་ཞལ་འདི་ཏེ་དར་སྲོལ་ཏེ་དར་ཁྱབ་ཆེ་ཤོས་འདི་ག་ཏེ་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྲོང་གསར་ཆ་འོག་མང་སྡེ་ཚོ་བཞི་ལས་ཏེ་མར་དང་པའི་རྒེད་འོག་ནང་ལུ་ཡོདཔ་ཨིན། ཏེ་དེ་འབད་ནི་འདི་གིས་ཏེ་དམིགས་བསལ་དུ་དེ་ལས་ཏེ་ཏང་སྲིད་པའི་གི་ཞལ་ཟེར་མ་པ་ཨ་ནེ་སྦེ་སླབ་ཨིན་ལགས། ཏེ་ཏང་སྲིད་ཀྱི་གཡུས་ཚན་འདི་ཀྲོང་གསར་མ་ལྷོདཔ་ཅིག་གི་བར་ན་གཞུང་ལམ་ཁ་ལས་བལྟཝ་ད་ག་ནི་བ་ཉམས་དགའ་ཏོག་ཏོ་སྦེ་མཐོང་དོ་ཡོདཔ་མ་ཚད་སྤྱི་འོག་དེ་ནང་ཁྱིམ་གུང་པ་ཡོངས་བསྡོམས་73ཡོདཔ་ཨིན་མས། ཏེ་གཡུས་ཚན་འདི་མང་སྡེ་ཆུའི་རྩ་བར་ཆགས་ཏེ་ཡོད་ནི་དེ་གིས་འབྲུ་སྣ་དགུའི་རིགས་ཚུ་ག་ར་འཚོ་ཚུགས་དོ་ཡོདཔ་མ་ཚད་འབྲུག་གཞུང་གི་ཁ་ཐུག་ལས་གཞི་རྟེན་མཐུན་རྐྱེན་དཔྱེ་འབད་བ་ཅིན་གློག་མེ་དང་འཐུང་ཆུ་དེ་ལས་སོ་ནམ་ཞིང་ལམ་ཚུ་ཡང་གཡུས་ཀྱི་རྩ་བར་ལྷོད་ལྷོད་ར་བཏོན་ཏེ་ཡོདཔ་ཨིན་མས། ཏེ་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་ལུ་ཏང་སྲིད་སྤྱི་ལས་ཞལ་ཡམས་ཀྱི་རྩིས་དཔོན་མང་རབས་ཅིག་བྱུང་སྟེ་ཡོད་རུང་ད་རེས་ནངས་པ་རྩིས་དཔོན་གྱི་འགན་ཁུར་འདི་སྐྱེས་ལོ་86ལང་མི་རྩིས་དཔོན་བགྲེསཔ་ཨམ་རྡོ་རྗེ་གསལ་སྒྲོན་གྱི་བུམོ་ཕུརཔ་དབངམོ་གིས་སྦེ་འགོ་འདྲེན་ཐོག་ལས་རྐྱབ་སྲོལ་ཡོདཔ་ཨིན་མས། ད་རོགས་ཀྱིས་བལྟ་བ་ཅིན་ཨའི་རྩིས་དཔོན་འབད་བ་ཨའི་གི་ལུ་ལས་ལྷབ་ལྷབ་འོང་མནོ་ནི་འོང་ལགས། ཨའི་གི་ཕྱི་ཁ་ལས་ཏེ་ནུ་ཚོ་ཡོད་ལོ་ཁྱིམ་ནང་སྡོད་ཡོད་ལོ་ཟེར་གནམ་མེད་ས་མེད་ལྷབ་ནི་གི་ནམ་ཡང་མ་འོང་ལགས། ཏེ་སྐབས་སྐབས་ཨ་ཙི་རེ་ལྷབ་ལྷབ་འོང་ལགས། དེ་ལས་ཕར་ད་ཚུར་ཞབས་ཁྲ་རྐྱབ་ད་ང་སྤྲོ་བ་ཡོད་པས་ནི་ཕྱི་ཁ་རྐྱབ་ཅི་རྐྱབ་ཅི་ར་ཨ་ཙི་རེ་ཤེས་ཡི་ལགས། ཚོམ་སྦེ་ཏེ་རྐྱབ་མི་ཚུགས་ལགས། ད་ཕྱེད་ཀ་ཅིག་ཏེ་རྐྱབ་ཚུགས། གནམ་མེད་ས་མེད་ཚོམ་སྦེ་རྐྱབ་མི་ཚུགས་ལགས། ཨ་ནི་ལྷབ་ནི་ཟེར་གནམ་མེད་ས་མེད་སོ་སོ་སྦེ་མ་འོང་ལགས། ཏེ་ཕར་ད་ཚུར་ཡར་རྫོང་ནང་འགྱོ་ཕར་ད་ཚུར་འགྱོཝ་ད་ལུ་སྐབས་ཀྱི་གསུམ་མེན་པ་ལགས། ཨ་ནེ་སྦེ་འགྱོ་དགོ་པས། ཏེ་ཨ་ཙི་འགྱོ་དགོ་པས་འོང་ས་ད་ལུ་ཏེ་ཆ་བའི་རིགས་ཚུ་ཡང་འོང་། ང་བཅས་ཀྱིས་ནང་ས་ཤེས་ར་མི་ཤེས་ལགས། ཤེས་མི་འདི་སྟོན་མི་ལགས། དཀའ་བ་འདི་འོང་མས་ལགས། ཕར་ད་ཚུར་ག་ར་བྱོན་ག་ར་མཇལ་མཇལ་སོང་སྟེ་མི་སྦོམ་ཡང་མཇལ་ཚུགས་པས་ལགས། དེ་ལས་ང་བཅས་ཀྱི་ཁྱིམ་ནང་ཡང་ཏེ་བཀྲ་ཤིས་རབ་གནས་འོང་དོ་ག་ར་འཛོམས་སྦེ་ཏེ་ནང་ས་སྤྲོ་བ་འདི་འོང་མས་ལགས། ཏེ་སྔོན་མ་འབྲུག་རྒྱལཔོ་རིམ་བྱོན་འདི་ཚུ་ཀྲོང་གསར་རྫོང་ནང་ལུ་བཞུགས་པའི་སྐབས་མང་སྡེ་ཚོ་བཞི་ཏང་སྲིད་སྤྱིའི་གཡུས་ཚན་ནང་ལས་ཨམ་སྲུ་སྐྱེས་ཡོད་མི་ཞལ་ཡམས་གནམ་མེད་ས་མེད་ལེགས་ཤོམ་སྦེ་འཐེན་མི་ཚུ་གིས་ འབྲུག་རྒྱལ་གཉིས་པ་གི་སྐུ་མདུན་ལུ་ཞལམ་ཧན་ཏོང་ཏོ་སྦེ་ཕུལཝ་ལས་བརྟེན་དེ་གི་ངོས་ལེན་བཟུམ་ཅིག་སྦེ་དཔོན་གྱི་ཁ་ཐུག་ལས་ཆུ་ཤིང་འདི་ཚུ་བླང་དོ་སྦེ་གསོལ་རས་གནང་མི་ལོ་རྒྱུས་ཚུ་ད་ལྟོའི་བར་ན་ཡང་ཁོང་གཡུས་ཁ་གི་མི་ཚུ་གིས་བཤད་སྲོལ་འདུག། དེ་སྒང་ང་བཅས་ཀྱིས་མི་ཚོར་བས་ལགས། ཏེ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས་ལགས། ཏེ་གནམ་མེད་ས་མེད་ཀྱི་ཏེ་སྐད་ཅིག་མིང་ཅིག་ཞལམ་ཏེ་ཞལམ་གྱི་ཏེ་འབྲུག་རྒྱལ་གཉིས་པ་གི་སྐུ་མདུན་ལུ་ཏེ་ཞལམ་རྐྱབ་སྟེ་སྦེ་ཏེ་གསོལ་རས་ཏེ་དཔོན་གྱི་དཔོན་ཐུགས་དགྱེས་ཏེ་དཔོན་གྱི་ཏེ་གཞིས་ཁ་འདི་ཚུ་ཡང་ཏེ་གནང་བའི་གི་ལོ་རྒྱུས་འདི་ཚུ་ཏེ་ཕམ་རྒན་ཤོས་འདི་ཚུ་གིས་ཏེ་གནམ་མེད་ས་མེད་ཀྱི་དེ་སྦེ་བཤད་ནི་ཡོད་ལགས། ཞལ་དང་མཇལ་ཡི། ཨིན་ན། ཞལ་དང་མཇལ་ཡི་ཞག་ཐ་མ་རྐྱབ། ང་ཆུང་ཀུ་ཨིན། ནཱ་གི་ཨའི་ཡ། ང་ར་གི་རྒྱལ་བ་ཨམ། ཨང་རྒས་ཁོ་ར་མིང་འདི་ཨང་རྒས་སྲི་ཐར་ནོར་བུ་ཟེར་ཨིན་ལགས། སྲི་ཐར་ནོར་བུ། ཨོ་ལགས། དེ་ལས་ཞབས་ཀྱི་སྦེ་མེ་ཏོག་འཇོམས་ཟེར་གསུངས་འདུག་ལགས། དེ་ལས་ཨང་རྒས་གཅིག་གི་མིང་ཨ་ཝ་ལིམ་ལོ། ཨང་རྒས་གཅིག་གི་མིང་རྡོ་རྗེ་ལོ། ད་ང་རྡོ་རྗེ་རྡོ་རྗེ་པདྨ་ལོ། ཏེ་ཞབས་ཀྱི་ནོ་ནོ་མས་ལགས། ནི་ཨང་རྒས་འདི་མ་པམ་འདི་བརྒྱ་ཕྱེད་ཙམ་ཡོད་མས་ལགས། མེ་ཏོག་འཇོམས་ཟེར་ཞབས་ཀྱི་གསུངས་གསུངསམ་མས། དེ་ལས་ཨ་ནི་ཨང་རྒས་རྩེ་པདྨ་ཏེ་རོགས་གཞན་ག་ཅི་རོགས་ཏེ་སྐད་ཧན་ཏོང་ཏོ་ཡོད་མས། ཏེ་ཨ་ཝ་ལིམ་ཟེར་གསུངས་འདུག། ཨ་ནི་ཡང་ཞབས་ཀྱི་གསུངས་གསུངསམ་མས། ཞབས་ཡང་ནི་ང་ཏེ་བཞུགས་མ་ཡང་ཞབས་ཁྲ་རྐྱབ་པར་འགྱོ། དེ་ལས་ཡང་བུམ་ཐང་ལུ་ཡང་མདའ་རྐྱབ་སྦེ་ཟླཝ་གཅིག་བཞུགས་ཡི་ལོ། ཏེ་ཨ་ནི་ང་ཨ་ནཱ་ནི་ཨའི་གི་ཨའི་དང་དེ་ལས་ཆ་རོགས་འདི་ཚུ་ཁོང་གསུམ་འགྱོ་སྦེ་ཟླཝ་གཅིག་ཡང་བུམ་ཐང་ལུ་སྡོད་ཡི་ལོ། དེ་ལས་ཡར་ལས་འོངམ་ད་ཏེ་གསོལ་རས་བཞེས་རེ་རེ་གནང་འདུག་ལགས། ལགས་སོ་ལགས། ཏེ་ང་བཅས་ད་ཧེ་མ་འབྲུག་རྒྱལ་གཉིས་པ་གི་སྐབས་ལུ་ཏེ་ད་ང་བཅས་གཞལམ་གྱི་ཏེ་རྩིས་དཔོན་ཏེ་ཨང་རྒས་མེ་ཏོག་སྒྲོལམ་ལུ་ཏེ་ད་གཞིས་ཁར་གསོལ་རས་གནང་ཡི་ཟེར་མི་འདི་ཏེ་ད་ལྟོ་ཨ་ནཱ་ཏིག་པ་ཧོནམ་སྦེ་སྤུབས་ཏེ་ཡོད་མི་འདི་ཨིན་ལགས། དེ་ལས་འདི་གི་ཕར་ཧོ་མ་ལུ་ཨང་རྒས་ཨ་ཝ་ལིམ་གྱི་ཏེ་ཕར་རྒྱབ་ཁར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཡང་ད་ལྟོ་བར་ན་ཡང་ཏེ་ཁོ་ར་བུ་ཚ་ཆུ་འདི་ཚུ་གིས་ཏེ་བཟའ་བཅོས་འབད་དེ་ར་ཏེ་བཅོས་ཏེ་ཡོད་ཟེར་ཞུ་ནི་ལགས། ཏེ་མང་སྡེ་སྟག་གསེབ་ཀྱི་གཞལམ་འདི་དུས་སྟོན་རྟེན་འབྲེལ་གྱི་རིགས་ག་ཅི་ར་བརྩི་རུང་རྐྱབ་ནི་གི་སྲོལ་དར་ཡོདཔ་མ་ཚད་སྟག་གསེབ་ཀྱི་སྤྱི་འོག་གི་ལྷ་ཁང་འདི་ཁར་གནང་སྲོལ་ཡོད་པའི་ལོ་ལྟར་གྱི་ཚེས་10་དང་སྨྱུང་གནས་དེ་ལས་ལོ་ལྟར་གྱི་ལོ་མཆོད་བཏང་མི་སྐབས་དང་གཞན་ཡང་ཀྲོང་གསར་ཚེས་10འི་སྐབས་རྒེད་འོག་གི་སྐོར་རྒྱབ་དང་འཁྲིལ་ཏེ་ཡོངས་གྲགས་སྦེ་ཕུལ་སྲོལ་ཡོདཔ་ཨིན་མས། ཏེ་ད་སྤྱིར་བཏང་མང་སྡེ་པའི་གི་གཞལམ་འདི་ནང་ལུ་ཏེ་ད་ང་བཅས་ར་ཞབས་ཁྲ་བཞེངས་མི་བཟུམ་སྦེ་གཞུང་གྲྭ་བཟུམ་སྦེ་ཏེ་འདི་ནང་ལུ་ལེའུ་ལེ་ཤ་སྦེ་མེད་ཟེར་ཞུ་ནི། ད་འདི་ནང་ལུ་ཡོད་རུང་མེད་རུང་དབྱེ་བ་གསུམ་ར་ཨིན། ཏེ་ཨ་ནི་དབྱེ་བ་གསུམ་འདི་ཏེ་གཅིག་འདི་ཨ་ནི་གསུང་མཆོད་པ་འབུལ་ལོ་ཟེར་མཆོད་པ་ཟེར་སླབ་ཨིན་ལགས། ད་ཨ་ནི་འདི་གསུང་མཆོད་པ་འབུལ་ལོ་དཀོན་མཆོག་གསུམ་ཟེར་ཁོང་གིས་ཏེ་ཡར་ལས་མར་ཏེ་གཞལམ་འདི་ཨ་ནི་སྦེ་ཏེ་འཐེན་ནི་ཡོད་ལགས། གཅིག་ཨ་ནི་ལུ་མཆོད་པ་ཟེར་སླབ་ཨིན། ཏེ་དེ་ལས་གཅིག་འདི་ཏེ་དེ་ལས་ཏེ་ཁོང་གིས་ཏེ་སྦལ་མོ་ཟེར་མི་ཅིག་ཡོད། ཏེ་ཨ་ནི་སྦལ་མོ་ཟེར་མི་འདི་ཁོང་གིས་སྦལ་མོ་སྦལ་ཐག་གཡུ་ལུ་སོང་དགོ་པས་ཟེར་ཏེ་མ་པ་ང་བཅས་ར་གི་སྦལ་གྱི་སྐོར་ལུ་གཞི་བཞག་སྟེ་གིས་སྦེ་ཁོང་གིས་ཨ་ནི་ཏེ་གཞལམ་ནང་ལུ་སྦེ་འཐེན་སྲོལ་ཡོད་པའི་སྦལ་མོ་ཟེར་མི་ཅིག། ཏེ་དེ་ལས་ཏེ་གཞལམ་ཟེར་མི་ཅིག། ཏེ་ཨ་ནི་གཞལམ་ཟེར་མི་འདི་ནང་ལུ་གཙོ་བོ་ར་ང་བཅས་ར་གི་བཀྲ་ཤིས་པའི་གི་ཚིག་སྨོན་ཚིག་དེ་ལས་ཏེ་ཨ་ནི་བསྟོད་པའི་གི་ཚིག་འདི་ཚུ་བཙུགས་ཏེ་གིས་སྦེ་ཁོང་གིས་འཐེན་སྲོལ་ཡོད་པས་ལགས། ད་ཨ་ནི་འབད་ནི་འདི་གིས་མཆོད་པ་ཟེར་མི་ཅིག་གཞལམ་ཟེར་མི་ཅིག་སྦལམ་ཟེར་ཨ་ནི་སྦེ་ཁག་གསུམ་སྦེ་ཏེ་ད་ལྟོ་ཁོང་སྤྱིར་བཏང་ཏེ་སྟག་གསེབ་ཀྱི་ཏེ་ཨམ་སྲུ་འདི་ཚུ་གི་ཁ་རྒྱུན་ལས་ཉན་པ་ཅིན་ཁོང་གིས་ཨ་ནི་སྦེ་སླབ་སྲོལ་ཡོད། ཡུལ་ལ་སོང་དགོ་ལ། ཡུལ་ལ་ ཏེ་མང་སྡེ་སྟག་གསེབ་ཀྱི་གཞལམ་གྱི་ཚིག་དང་གདངས་ཚུ་ཧེ་མ་ལས་བླམ་དགེ་བའི་བཤེས་གཉེན་དང་བློ་རིག་ཅན་ཚུ་གིས་བརྩམས་ཏེ་གནང་གནངམ་ཨིན་པས་ཟེར་བཤདཔ་མ་གཏོགས་གཟིགས་གནང་མི་དང་གཟིགས་པའི་ལོ་འདི་ཚུ་མིའི་ཁ་རྒྱུན་ལས་སྦེ་སླབ་སྲོལ་མེདཔ་མ་ཚད་ཡིག་ཆ་ཚུ་ནང་ཡང་ཐོན་ནི་མིན་འདུག། ཏེ་གཞལམ་རྐྱབ་མི་མི་གྲངས་ཀྱི་ཐད་ཁར་ལྷོདཔ་ད་རྩིས་དཔོན་བརྩིས་ཏེ་ཨམ་སྲུ་ཉུང་ཤོས་ར་བདུན་སྦེ་རྐྱབ་སྲོལ་ཡོདཔ་མ་ཚད་དེ་ལས་ལྷག་པ་ཅིན་ཡ་སྦེ་མ་གཏོགས་ཆ་སྡོམ་སྒྲིག་སྟེ་སྦེ་རྐྱབ་སྲོལ་མེདཔ་ཨིན་མས། ཏེ་མང་སྡེ་པའི་གི་གཞལམ་འདི་སྤྱིར་བཏང་ཚིག་ལས་བཅད་དེ་གིས་འབད་རུང་ཏེ་ཚིག་འདི་ཚུ་ག་ར་མཆོད་པའི་གི་ཚིག་བསྟོད་པའི་གི་ཚིག་ ཏེ་ང་བཅས་ར་གི་ལམ་སྲོལ་དང་འབྲེལ་བའི་གི་ཚིག་ལེགས་ཤོམ་ཏེ་རྒྱལ་རབས་དང་འབྲེལ་བའི་གི་ཚིག་ཙང་ཙ་ཨ་ནི་སྦེ་ཡོད་པའི་གི་ཁ་ནང་ལུ་ཏེ་གདངས་ལས་བཅད་དེ་གི་འབད་རུང་གདངས་འདི་ཚུ་ཡང་སྤྱིར་བཏང་ང་བཅས་ར་གི་གླུ་གཞས་གཞན་དང་མ་འདྲཝ་སྦེ་གདངས་གནམ་མེད་ས་མེད་རིངམོ་སྦེ་དཔེར་ན་ང་བཅས་ར་ཨ་ནི་ཆུ་ཀླུང་དལ་གྱིས་འབབ་ཟེར་སླབ་དོ་བཟུམ་སྦེ་ཏེ་གདངས་འདི་ཚུ་ཡང་གནམ་མེད་ས་མེད་རིངམོ་སྦེ་གནང་སྟེ་གི་སྦེ་ཏེ་ད་འདི་ཡང་ཏེ་ཨ་ནི་སྦེ་ཏེ་ཐོན་སོ་ཡོད། ཏེ་ཨ་ནི་འབད་ནི་འདི་གིས་ཏེ་ད་ཁོང་ལོ་རྒྱུས་ལས་ཤེས་དོ་བཟུམ་འབད་བ་ཅིན་ཏེ་ད་ཨ་ནི་གཞས་འདི་ཡོངས་གྲགས་འདི་མར་སྟག་ཚང་ཅིག་ལས་ཏེ་དར་དོ་འབད་ནི་འདི་གིས་གདངས་དབྱངས་འདི་མར་སྟག་ཚང་ཅིག་གི་ཏེ་གདངས་དབྱངས་བཟུམ་ཅིག་གཞན་ཁ་ལས་མ་པ་ལས་ཐོན་མི་ཚུགས་ཟེར། ཏེ་མར་གྱི་འདི་རུང་མ་པ་ལས་གདངས་གཤིས་འདི་ཏེ་མ་འདྲཝ་ཅིག་ར་ཡོད་པས་ཟེར་ཏེ་ཁོང་གིས་ལོ་རྒྱུས་ཨ་ནི་སྦེ་བཤདཔ་མས། ཏེ་དེ་འབད་ནི་འདི་གིས་ཏེ་ཨ་ནི་བཟུམ་གྱི་ཞབས་ཁྲ་འདི་ང་བཅས་ར་ག་ཐོབ་གུ་ཐོབ་སྦེ་རྐྱབ་ནི་ཡང་མིན་འདུག། དེ་སྒང་འབད་བ་ཅིན་རུང་བླམ་དཔོན་སྒོམ་འདི་ཚུ་བཞུགས་པའི་གི་སྐུ་མདུན་ལུ་ཁོང་གིས་མར་ལས་མཆོད་པའི་གི་ཚུལ་དུ་བསྟོད་པའི་གི་ཚུལ་ལུ་དེ་ལས་ཏེ་ཁོང་ལུ་བཀྲ་ཤིས་ལེགས་སྨོན་གྱི་ཚུལ་ལུ་སྦེ་ཏེ་ཨ་ནི་སྦེ་ཕུལ་ཏེ་གི་སྦེ་ཏེ་སྡོདཔ་ལས་བརྟེན་ཏེ་གི་སྦེ་ཏེ་དེ་དང་བསྟུན་པའི་གི་ཁོང་ལུ་དེ་ལས་ཏེ་གོངམ་ཚུ་གི་ཁ་ཐུག་ལས་ཐུགས་དགྱེས་པའི་གི་གསོལ་རས་འདི་ཚུ་ཏེ་མ་བཏུབ་བཏུབ་སྦེ་གནང་བའི་གི་ཏེ་ལོ་རྒྱུས་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་མ་པ་འདི་ནང་ལུ་ཏེ་ཁྱད་པར་སྦོམ་སྦེ་ར་ཡོད་ལགས། ཏེ་ང་བཅས་ཀྱིས་ད་ཨ་ནི་ཏེ་གཞན་ཁ་གི་འདི་ཚུ་ཡང་ཏེ་ང་བཅས་ཀྱིས་ད་མཐོང་ཡི་པ་ལགས། ཏེ་ཨ་ནི་འབདཝ་ད་ཚིག་འབད་རུང་མི་གཅིག་ཏེ་གདངས་འབད་རུང་མི་གཅིག་པས་ལགས། ཏེ་ནང་ན་གི་ཏེ་རང་གི་གཟུགས་བྱད་ཀྱི་ཨ་ནི་ཕྱག་རྒྱ་འདི་ཚུ་འབད་རུང་ཏེ་ཨ་ཙི་མི་གཅིག་ཟེར་ཞུ་ནི་ལགས། ཏེ་ཨ་ཙི་རང་རང་སོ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 ་སྦེ་ར་འདུག་ཟེར་ཞུ་ནི་ལགས། ཏེ་མ་པམ་རྐྱབ་ནི་རུང་ག་ར་ད་ཨོ་ཏོག་ཏོ་སྦེ་ད་ནཱ་འབད་འཇའ་ཆི་ཆི་སྦེ་མ་པམ་མི་འདྲ་ལགས། ང་བཅས་ནཱ་གི་འདི་སོ་སོ་སྦེ་ར་ཨིན་ལགས། ང་བཅས་ནཱ་ཚང་ཁ་ད་སྦོ་ལོགས་ཁར་ཅིག་ཨིན་ལགས། དེ་འབད་རུང་གཅིག་ཁར་རྐྱབ་ད་ལུ་མ་པ་ལས་མི་འགྲིག་ལགས། རོགས་ཡ་ཚང་ཁ་ད་ནུབ་འདི་ཚུ་ཨ་ཙི་འགྲིག་འོང་ལགས། ང་བཅས་ནཱ་གི་འདི་ག་དེ་མི་འགྲིག་པས་ལགས། ཏེ་མང་སྡེ་པའི་གཞས་འདི་ཡོངས་གྲགས་སྦེ་སྟག་གཟིག་སྦྱིས་ལུ་དར་དརཝ་འབད་ནི་དེ་གིས་སྟག་གཟིག་སྦྱིས་གཞས་ཟེར་སླབ་སྲོལ་ཡོདཔ་ཨིན་རུང་གཞས་འདི་མང་སྡེ་ཚང་ཁ་གི་གཡུས་ཚན་ནང་ལུ་ཡང་རྐྱབ་སྲོལ་ཡོདཔ་ལས་བརྟེན་ཚང་ཁ་པའི་གཞས་ཟེར་སླབ་སྲོལ་དར་ཡོདཔ་ཨིན་མས། མ་པ་ཏེ་ད་མི་གིས་ཏེ་ཚང་ཁ་པའི་གི་གཞས་ཟེར་སླབ་མས། ཏེ་ཚང་ཁ་པའི་གི་གཞས་ཟེར་སླབ་དགོ་མི་འདི་ཡང་ཏེ་འདི་སྒང་ཏེ་ད་ལན་ཏེ་ད་ཨ་ནི་གཞས་རྐྱབ་མི་ཏེ་ཚང་ཁ་ལས་ཡང་ཏེ་དཔེར་ན་ཏེ་ཨམ་ལྷ་ཆེམ་ལོ་ཨམ་རིན་འཛོམས་ལོ་ཟེར་ཏེ་ཁོང་ཨ་ནི་གཞས་རྐྱབ་མི་ཏེ་ཁོང་གནམ་མེད་ས་མེད་སྐད་ཡོད་མི་གཞས་ལེགས་ཤོམ་སྦེ་ཕར་འཐེན་ཚུགས་མི་ཏེ་ཁོང་ཡོངས་གྲགས་ཅན་གྱི་ཏེ་གཞས་འཐེན་མི་ཨ་ནི་སྦེ་ཡོད་ནི་དེ་གིས་ཏེ་ཁོང་ལས་ལྟ་དྲངས་ཏེ་གིས་སྦེ་དེ་ལས་ཚང་ཁ་པའི་གི་གཞས་ཟེར་མ་པ་ཨ་ནི་སྦེ་དར་དར་འོང་ནི་མས། ཏེ་ཚང་ཁ་གཡུས་ཚན་ནང་ལུ་ཡང་ཡོངས་གྲགས་ཅན་གྱི་གཞས་འཐེན་མི་མང་རབས་ཅིག་ཡོད་པའི་གྲས་ལས་གཅིག་འདི་སྐྱེས་ལོ་80ལང་མི་ཨམ་ལྷ་ཆེམ་ཟེར་མི་འདི་ཨིན་མས། ཞབས་ཁྲ་འདི་ཏེ་ཧེ་མ་ཕར་བདེ་ཆེན་ཆོས་གླིང་རྐྱབ་ཡི། ཡར་བུམ་ཐང་ཀརྨ་ཞིང་ཕེབས་ཀྱི་སྒོ་ཁར་རྐྱབ་ཅི། ཡུམ་ཕུན་ཚོགས་ཆོས་སྒྲོན་གྱི་སྒོ་ཁར་རྐྱབ་ཅི། འབྲུག་རྒྱལ་སྲུང་མ་གི་སྒོ་ཁར་རྐྱབ་ཅི། འདི་སྒང་འདི་ཏེ་གསོལ་རས་གནམ་མེད་ས་མེད་སྦོམ་མེད་ལགས། གསོལ་རས་འདི་ཨ་ཙི་རེ་500 600 རེ་200 300 རེ་ཨ་ནི་སྦེ་ཨིན། དང་ཕུ་དང་ད་མི་འདྲ་བ་ཏེ་ད་འབད་ཟེར་གནམ་མེད་ས་མེད་གསོལ་རས་ཐོབ་མས། ཧེ་མ་འདི་ཏེ་གསོལ་རས་སྦོམ་ཡང་མེད་ལགས། ཏེ་མོ་གིས་བཤད་དོ་བཟུམ་འབད་བ་ཅིན་ཧེ་མ་མོ་ར་རྨགཔ་དང་མཉམ་གཅིག་ཐིམ་ཕུག་བདེ་ཆེན་ཆོས་གླིང་ལུ་སྡོད་པའི་སྐབས་སྐད་ཧན་ཏོང་ཏོ་ཡོད་པའི་མིང་གཏམ་ཐོན་ཡི་ཟེར་ཨིན་མས། མི་དེམ་ཟེར་རུང་ང་ཧེ་མ་ཕར་བདེ་ཆེན་ཆོས་གླིང་ལུ་ཨ་ལུ་གི་ཨ་པ་དང་གཅིག་ཁར་འགྱོཝ་ད་ཏེ་ཨ་ཙི་ཅིག་བཞག་ཅི། སྐད་ཧན་ཏོང་ཏོ་འདུག་ཟེར། གཞན་ག་ཏེ་ཡང་གནམ་མེད་ས་མེད་མི་དེམ་མ་བཞག་ང་། དེ་སྒང་ལུ་ཨ་ནི་ཚ་མོ་ཡུལ་གྱི་ཚ་ལ་ཟེར་མི་འདི་ཕར་ཡོད་ར་མིན་འདུག་ལགས། ཏེ་ང་ཕར་ལྷོད་ཞིནམ་ལས་ང་གིས་ཨ་ནི་རྐྱབ་ཅི། ཚ་མོ་ཡུལ་གྱི་ཚ་ལ་ཟེར་མི་འདི། ཏེ་ཨ་ནི་འདི་སྒང་ལུ་ཕར་ཡོད་ཡང་མིན་འདུག། ཏེ་མི་དེམ་ཅིག་ཨ་ནི་བཞག་ཅི། ཏེ་ཚང་ཁ་གཡུས་ཚན་འདི་གཞུང་ལམ་གྱི་ལྟག་ལུ་ས་ཆ་ག་ནི་བ་ཉམས་དགའ་ཏོག་ཏོ་ཅིག་ནང་ཆགས་ཏེ་ཡོད་པའི་ཁར་གཡུས་ཚན་འདི་ནང་ཁྱིམ་གུང་པ་28ཡོདཔ་ཨིན་མས། ཏེ་ཁ་རྒྱུན་དང་འཁྲིལཝ་ད་ཧེ་མ་འབད་བ་ཅིན་གཡུས་ཚན་འདི་གི་མིང་ཚང་ཁ་ཟེར་མེན་པར་མཚོ་ཁ་ཟེར་སླབ་སྲོལ་ཡོདཔ་ཨིན་རུང་ཤུལ་ལས་སྒྲ་ཟུར་ཉམས་ཏེ་ཚང་ཁ་ཟེར་སླབ་སྲོལ་དར་ནུག། ཏེ་དང་ཕུ་འབད་བ་ཅིན་ང་བཅས་ནཱ་གཡུས་ཚན་འདི་ཆགས་པའི་སྐབས་འདི་ལུ་ཨ་ནི་གཡུས་ཀྱི་ལྟག་ལས་ཕར་གྱི་ཨ་ནི་ཞིང་འདི་ནང་ལུ་ཏེ་ཧེ་མ་མཚོ་ཆགས་ཏེ་ཡོད་ཟེར་ཨིན་པས་ལགས། ཏེ་ཨ་ནི་མཚོ་ཆགས་ཏེ་ཡོད་པའི་ཁ་ལས་ཕར་ང་བཅས་གཡུས་འདི་ཨ་ནི་སྦེ་ཆགས་ཆགསཔ་ཨིན་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་མཚོ་ཁ་ཟེར་སླབ་ཨིན་ཟེར་ཧེ་མ་འབད་བ་ཅིན་ཕམ་འདི་ཚུ་གིས་སླབ་སྲོལ་ཨ་ནི་སྦེ་འདུག་ཟེར། ད་རེས་ནངས་པ་ད་ཁ་མ་དག་པ་ལས་བརྟེན་ཏེ་གིས་སྦེ་ཏེ་མཚོ་ཁ་ཟེར་མེན་པར་ཚང་ཁ་ཟེར་ཡར་སོ་ནུག་ཟེར་ཞུ་ནི། གཞས་ཟེར་ཏེ་ཡར་བླམ་དཀོན་མཆོག་གསུམ་ལུ་ཏེ་མཆོད་པ་ཕུལ་བའི་གི་གསུང་མཆོད་པ་ཕུལ་བའི་གི་བསྟོད་པ་ཕུལ་བའི་གི་ཏེ་ཚིག་འདི་ཚུ་ཏེ་ཨ་ནི་སྦེ་བཙུགས་ཏེ་འདུག། ཏེ་འདི་ཡང་ཏེ་ད་ང་བཅས་ནཱ་ཧེ་མ་དང་ཕུ་འབད་བ་ཅིན་ཏེ་ད་ནང་གི་ནང་ལུ་ཏེ་གསུང་མཆོད་འབུམ་སྡེ་བཙུགསཔ་ད་དེ་ལས་ང་བཅས་ནཱ་ཧེ་མ་འབད་བ་ཅིན་ལྷ་འབོད་ཟེར་འབད་ནི་ཡོད་ལགས། ཨ་ནི་གི་སྐབས་ལུ་དེ་ལས་ང་བཅས་ནཱ་ལོ་མེ་ལོ་དུས་ཀྱི་བརྡ་རྐྱབ་ནི་ཡོད་པས་ལགས། ཨ་ནི་གི་སྐབས་ལུ་ཏེ་ཨ་ནི་སྦེ་གཞས་ཀྱི་ཚིག་འདི་ཚུ་ཨ་ནི་སྦེ་བཙུགས་ཏེ་གིས་སྦེ་ཏེ་ཁོང་ཨམ་འདི་ཚུ་གིས་ཏེ་ཞབས་ཁྲ་རྐྱབ་པའི་གི་སྲོལ་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་རེས་ནངས་པ་ཚང་ཁ་ལས་ཞལམ་རྐྱབ་མི་དང་འཐེན་མི་ཨམ་སྲུ་དག་པ་ཅིག་ཡོད་པའི་གྲས་ལས་གཅིགཔ་འདི་སྐྱེས་ལོ་66ལང་མི་ཨམ་རིག་འཛིན་སྒྲོལམ་ཟེར་མི་འདི་ཨིན་མས། ཏེ་ཚང་ཁ་འདི་ཧེ་མ་འབད་བ་ཅིན་ཨ་ནི་ཞལམ་ཟེར་མེན་ཚང་ཁ་སྦེ་ཞབས་ཁྲ་ཟེར་ར་རྐྱབ་འོང་། ཏེ་ཚང་ཁ་སྦེ་ཞབས་ཁྲ་འདི་ཧེ་མ་ང་བཅས་ཆུང་ཀུ་འབདཝ་ད་འདི་ག་ཏེ་ཧེ་ཆུ་ཟེར་འབོ་སྦེ། ཏེ་ཨ་ནི་སྦེ་འགྱོཝ་ད་འདི་ཏེ་ཧེ་མ་གི་མི་འདི་ཚུ་གིས་འདི་ག་གིས་ཤེས། ཏེ་ཞབས་ཁྲ་ལེགས་ཤོམ་འདུག་ཧེ་མ་ར་ཟེར། ཏེ་ད་རེས་ནངས་པ་ཨ་ནི་གི་བཅའ་མར་མ་གཏོགས་པ་འདི་ད་ཡུདཔ་ཅིག་ལོ་15 16ཅིག་ཡར་སོང་། ཏེ་ག་དེ་སྦེ་ཨིན་ན་མི་ཤེས། ཏེ་ཨིན་ཡང་རུང་ད་རེས་ནངས་པ་རིག་གསར་ཟེར་རྐྱབ་ན་རིག་གསར་གྱི་འདི་ང་བཅས་ཀྱིས་ང་གིས་མི་ཤེས། ཏེ་ཨམ་རིག་འཛིན་སྒྲོལམ་གྱིས་ད་ལྟོའི་བར་ན་ཡང་ཧེ་མ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་སྐབས་ལུ་དར་ཁྱབ་བྱུང་སྟེ་ཡོད་མི་ཞབས་ཁྲ་བྱིན་རླབས་ཅན་ཚུ་རྒྱུན་མ་ཉམས་པར་ཡོངས་གྲགས་སྦེ་རྐྱབ་སྲོལ་ཡོདཔ་ཨིན་མས། ང་བཅས་ཆུང་ཀུ་སྦེ་སྡོདཔ་ད་འདི་ག་ཏེ་ར་འབད་རུང་དྲོ་པ་ཨ་ནི་ནུབ་ཅིག་ཞབས་ཁྲ་རྐྱབ་སྟེ་ཡོདཔ་སྨོ་ལགས། དེ་ལས་དྲོ་པ་ཨ་ནི་བྱ་དང་འབུཔ་ཅིག་ཏེ་ད་འབདན་རྒྱ་ཟམ་བཙུགས་རན་ཨིན་སྨ་རེ། ད་རྒྱ་ཟམ་བཙུགས་ཏེ་ཏེ་ཨ་ནི་གནམ་ལོགཔ་ད་རྫོགས་པས། ཏེ་དེ་ལས་ཨ་ནི་གནམ་ལོག་རནམ་ད་ཏེ་ལེགས་པས་ཟེར་སྨོན་ལམ་བཏབ་ནི། ཏེ་ཨ་ནི་གོང་རྐྱབ་ནི། ཏེ་ང་བཅས་རའི་རྒྱལ་ཁབ་ནང་ལུ་སྔོན་གོང་ལས་ཡོད་པའི་རང་ལུགས་ཀྱི་ཞབས་ཁྲ་གཞུང་སྒྲ་དང་འབོད་སྒྲ་འཐེན་ནི་ལུ་ཀྲོང་གསར་རྫོང་ཁག་ནང་ལས་སྐད་གྲགས་ཐོན་མི་མང་རབས་ཅིག་ར་ནུབ་པའི་རྒེད་འོག་ནང་ལས་ཡོདཔ་ལས་བརྟེན་དམིགས་བསལ་དུ་ནུབ་པའི་གཞས་ཟེར་སླབ་སྲོལ་དར་ཡོདཔ་ཨིན་མས། ཏེ་གཞས་ཀྱི་ཐད་ཁར་ལྷོདཔ་ད་ལུ་ནུབ་པའི་གཞས་ལོ་ཏང་སྤྱི་པའི་གཞས་ལོ་ཟེརཝ་ད་མ་པ་ངོ་མ་ངོ་མ་འབད་བ་ཅིན་ཏེ་ནུབ་པའི་གཞས་ཟེར་ཏེ་མིན་འདུག་ཟེར་ཞུ་ནི་ལགས། མང་འདི་ཏང་སྤྱི་པའི་གི་གཞས་ཟེར་ཨིན་པས་ལགས། ཏེ་དེ་འབདཝ་ད་ལུ་ཏེ་ད་རིས་འདི་ནུབ་པའི་གཞས་ཟེར་ཡར་སོང་མི་འདི་བར་སྐབས་ཅིག་ལས་ཏེ་ང་བཅས་ནཱ་ནུབ་པའི་རྒེད་འོག་ལས་ཏེ་ཁོང་སྐད་གྲགས་ཡོད་མི་གི་ཨམ་དག་པ་ཅིག་ཐོན་སྦེ་ཏེ་འདི་ཚུ་གིས་ཏེ་གཞས་འདི་ཚུ་ཡང་མ་བཏུབ་བཏུབ་སྦེ་དེ་སྦེ་ཏེ་ཁོང་གིས་ཏེ་ཏང་སྤྱི་པ་ལས་དགྲ་དང་སྤུན་ཟླ་སྦེ་ཏེ་ཨིན་ཟེར་ཏེ་འདི་ཞུ་ནི་མེད། ཏེ་ཁོང་ཨ་ཙི་དགྲ་བོའི་གི་རྒྱལ་ཁ་ཚུ་ཡར་སོངམ་ལས་བརྟེན་ཏེ་སྦེ་ཏེ་ནུབ་པའི་གཞས་ཟེར་ཏེ་སྦེ་ཏེ་ད་དེ་སྦེ་ཡར་སོངམ་མ་གཏོགས་ཅིག་པོ་ཧེ་མ་འབད་བ་ཅིན་ནུབ་པའི་གི་གཞས་དང་མང་འདི་ནུབ་པའི་གི་གཞས་དང་ཏེ་མང་འདི་ཏང་སྤྱི་པའི་གི་གཞས་ཟེར་ཨ་ནི་བཟུམ་ཏེ་སླབ་པའི་གི་སྲོལ་ཧེ་མ་ལས་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཀྲོང་གསར་རྫོང་ཁག་ནུབ་པའི་རྒེད་འོག་བྱི་གཡུས་ཚན་ལས་སྐྱེས་ལོ་47ལང་མི་ཨམ་ལེགས་མོ་གིས་ཡང་ཧེ་མ་མོ་ར་ལོ་ན་ཆུང་ཀུ་སྦེ་སྡོད་པའི་སྒང་ལས་ཞབས་ཁྲ་འཐེན་ནི་དང་གཞས་རྐྱབ་ནི་ལུ་སྤྲོ་བ་སྦོམ་ཡོདཔ་ལས་གླུ་གཞས་ཚུ་མང་ཤོས་ར་མོ་རའི་ཨ་པ་ལས་ཁ་རྒྱུན་སྦེ་ལྷབ་ཡོདཔ་ཨིན་མས། གཞས་འདི་ཏེ་ང་ཆུང་སུ་ཅིག་སྦེ་སྡོདཔ་ད་ར་ང་གཞུང་སྒྲ་དང་གཞས་རྐྱབ་ནི་དང་གཞས་འཐེན་ནི་འདི་ཚུ་ལུ་གནམ་མེད་ས་མེད་སྤྲོ་བ་ཡོད་ནི་དེ་གིས་ཏེ་ང་གནམ་མེད་ས་མེད་ལེགས་ཤོམ་ཧིང་སངས་ས་སྦེ་ཅིག་སྦོམ་འགྱོཝ་ད་ལྷབ་མ་ཤེས་མས། ང་ཐབ་ཐོབ་ཅིག་འདི་ང་ལོ་10དེ་ཅིག་ལས་ར་རྐྱབ་ཅི་ཟེར་ཞུ་ནི་ལགས། ཏེ་ལོ་10དེ་ཅིག་ལས་ར་ཏེ་ང་ཞབས་ཁྲ་འཐེན་ནི་གཞས་རྐྱབ་ནི་འདི་ཚུ་ལུ་གནམ་མེད་ས་མེད་སྤྲོ་བ་ཡོདཔ་འབད་ནི་དེ་གིས་ཏེ་ལོ་10དེ་ཅིག་ལས་ར་ང་གིས་ཏེ་ང་རའི་ཨ་པ་ལས་ལྷབ་སྦེ་ཏེ་ཨ་ནི་སྦེ་འཐེན་ཅི་ཟེར་ཞུ་ནི་ལགས། དེ་ལས་ཕར་རྫོང་ཁག་ནང་ལུ་འབདན་ཏེ་རྫོང་ཁག་གི་རྩོད་དཔོན་སྦེ་ཏེ་ལོ་17ལུ་རྐྱབ་ཅི་ཟེར་ཞུ་ནི་ལགས། ང་བཅས་ནུབ་པའི་གཞས་འདི་ཏེ་ང་བཅས་དང་པ་ར་ང་བཅས་གཡུས་ཁ་ལུ་ལོ་མི་ལོ་དེ་གི་ལོ་མཆོད་བཏང་ནི་འདུག་ལགས། ཨ་ནི་སྒང་རྐྱབ་མས་ལགས། དེ་ལས་ཟླཝ་དང་པའི་ནང་ལུ་ང་བཅས་བྱི་དགོན་པ་བསམ་གཏན་ཆོས་གླིང་ཟེར་ས་ལུ་ཟླཝ་དང་པའི་དབྱུང་གནས་ཟེར་འབད་ནི་ཡོད་ལགས། ཏེ་ཨ་ནི་དབྱུང་གནས་མཇུག་བསྡུཝ་ད་ལུ་ཏེ་དབང་ཅིག་ཡོད། ཨ་ནི་དབང་ཞུཝ་ད་རྐྱབ་མས་ལགས། དེ་ལས་ཟླཝ་གཉིས་པའི་ནང་ལུ་ཟླཝ་གཉིས་པའི་ཚེས་10ཟེར་ཡོད་ལགས། ཏེ་ཨ་ནི་ཟླཝ་གཉིས་པའི་ཚེས་10ལུ་རྐྱབ་མས་ལགས། དེ་ལས་ཟླཝ་དྲུག་པའི་གི་ནང་ལུ་ཏེ་ཟླཝ་དྲུག་པའི་ལྷ་བབས་ཟེར་འབད་ནི་འདུག་ལགས། ཏེ་ཨ་ནི་ཟླཝ་དྲུག་པའི་ལྷ་བབས་ལུ་རྐྱབ་ནི། ཏེ་སྤྱིར་བཏང་གི་ཁོང་རའི་གཡུས་ཁའི་ལུགས་སྲོལ་ལས་གཞན་མ་འདྲཝ་ལེ་ཤ་ཅིག་ར་ས་གནས་དང་འཁྲིལ་ཏེ་རྐྱབ་སྲོལ་ཡོདཔ་ཨིན་རུང་སྐབས་ཅིག་ལས་ཚང་ཁ་རིན་པོ་ཆེ་མཆོག་གིས་མཛད་མི་བྱི་དགོན་པའི་བཤད་པ་དང་དེ་ཁར་གནང་སྲོལ་ཡོད་པའི་ལོ་ལྟར་གྱི་སྨྱུང་གནས་ཀྱི་སྐོར་ལས་མཛད་མི་ཚིག་འདི་ཡོངས་གྲགས་སྦེ་རྐྱབ་སྲོལ་ཡོདཔ་ཨིན་མས། ཟླཝ་དང་པའི་གི་ཚེས་6ལས་གཡུས་ནང་འཛོམས། དེ་ལས་7ལུ་ཟམ། དེ་ལས་8ལུ་ང་། ཏེ་9གི་ཚེས་དེ་མཇུག་བསྡུ་ད་དབང་ཞུ་སྦེ། ཏེ་ཉི་མ་དབང་ཞུ་སྟེ་ཕྱི་རུ་དབང་ཞུ་ཚརཝ་ད་ལུ་དེ་ལས་མི་འདི་ཚུ་ག་ར་ཕྱི་རུ་གི་ལྟོ་ཟ་ཚར་ཞིནམ་ལས་དེ་ལས་ཏེ་བ་ཛ་9དེ་ཅིག་ཧ་ཏེ་ཞབས་ཁྲ་རྐྱབ་ནི་འགོ་བཙུགས་ལགས། ཨ་ནི་ཧ་ལས་ཏེ་ནུབ་ཅིག་ར་ཞབས་ཁྲ་རྐྱབ་སྦེ་དེ་ལས་ཏེ་ནུབ་མོ་ཁྲེ་ཁྲེ་ཅིག་ཇ་གཙོ་བོ་འདི་ཚུ་གིས་ཇ་བཏང་འོང་ལགས། ཁྲེ་ཁྲེ་ཅིག་ཆང་བཏང་འོང་ལགས། ཏེ་ནམ་ནམ་ལངས་ལངས་རུང་ཇ་ཇ་ཐེངས་གཉིས་དེ་ཅིག་ཆང་ཚར་གཉིས་དེ་ཅིག་བཏང་འོང་ལགས། ཏེ་ཨ་ནི་སྦེ་ནམ་ལངས་ལངས་རྐྱབ་སྦེ་དེ་ལས་ནམ་ནངས་ལེམ་ད་རུང་དེ་ལས་གནམ་དགུང་ནང་ལངས་ཅི་དགུང་ནང་ལངས་ཟེར་མི་གི་གཞས་ཅིག་རྐྱབ་ནི་འདུག་ལགས། དེ་ལས་ནམ་ལངས་རནམ་ད་དེ་ལས་རོགས་ཡར་རྒན་གོག་ཞུ་མི་བླམ་སློབ་དཔོན་འབད་རུང་ཏེ་རྒན་ཤོས་འབད་རུང་ག་འབད་རུང་ཅིག་གིས་ད་ནམ་ལངས་དོ་ད་ཝ་ཝ་རྐྱབ་རན་ད་ཝ་ཝ་རྐྱབ་ཟེར་ད་རོགས་ཡར་ལས་བཀའ་གནང་འོང་ལགས། དེ་ལས་ཨ་ནི་སྒང་ཏེ་ཝ་ཝ་ཏེ་ཇ་འབོ་རནམ་ད་ཏེ་ཝ་ཝ་ཏེ་རྐྱབ་ནི་ཡོད་ཟེར་ཞུ་ནི་ལགས། ཏེ་ཨམ་ལེ་མོ་གིས་བཤད་དོ་བཟུམ་འབད་བ་ཅིན་ཝ་ཝ་ཟེར་མི་གཞསམ་འདི་བྱིའི་གཡུས་ཚན་ནང་རྐྱངམ་ཅིག་མ་གཏོགས་རྫོང་ཁག་གཞན་དང་གཡུས་ཚན་སོ་སོ་ཚུ་ནང་ལུ་རྐྱབ་ས་མ་མཐོང་ཟེར་ཨིན་མས། གཞསམ་འདི་རོགས་ག་ར་གཡུས་ཚན་རེ་རེ་ནང་ལུ་གཞསམ་རེ་རེ་འདུག་ལགས། དེ་འབདཝ་ད་ཚིག་ཡང་མི་འདྲ་བས། གདངས་ཡང་མི་འདྲ་བས། ལེའུ་ཡང་མི་འདྲ་བས་ཟེར་ཞུ་ནི་ལགས། ཏེ་ང་བཅས་གཡུས་ཁར་རྐྱབ་མི་ཚུ་ཏེ་གདངས་འབད་རུང་ཡང་སོ་སོ་ཏེ་རོགས་ཁོང་ར་ཁོང་ར་གི་ལུགས་སྲོལ་ཅིག་འདུག་ལགས། ང་བཅས་ང་བཅས་ཀྱི་ལུགས་སྲོལ་འབད་འབད། ཏེ་མེད་པའི་ནང་ལས་ཏེ་ཨ་ནི་ཝ་ཝ་ཟེར་མི་འདི་ཏེ་ག་ཏེ་རྐྱབ་ས་མ་མཐོང་ཟེར་ཞུ་ནི་ལགས། ཏེ་ང་བཅས་གཡུས་ཁར་རྐྱངམ་ཅིག་ལས་ལྷག་སྟེ་གཞན་ཁར་ཏེ་རྫོང་ཁག་གཞན་ཁར་ཡང་རྐྱབ་ས་མ་གོ། ཡང་ཅིན་རོགས་ང་གིས་མ་ཤེས་མས་རོགས་ཡང་ཅིན་ཡོདཔ་འོང་ག་ཡང་མི་ཤེས་ལགས། ང་གིས་འདི་འཐེན་ས་ཡང་མ་གོ་རྐྱབ་ས་ཡང་མ་གོ་ཟེར་ཞུ་ནི་ལགས། ཏེ་ཨམ་ལེ་མོ་གིས་རང་ལུགས་ཀྱི་ཞབས་ཁྲ་གཞུང་སྒྲ་དང་གཞསམ་ཚུ་མི་ཉམས་གོང་འཕེལ་དང་རྒྱུན་སྐྱོང་འཐབ་ནི་ལུ་ཀྲོང་གསར་རྫོང་ཁག་གིས་མ་དོ་བར་རྫོང་ཁག་གཞན་དང་སློབ་གྲྭ་དེ་ལས་ས་གནས་ཁག་སོ་སོ་ཚུ་ནང་ཞབས་ཁྲ་གི་སློབ་སྟོན་པ་སྦེ་ཕྱག་ཕྱིད་ཞུ་ཡོདཔ་ཨིན་མས། ཧེ་མ་ཧེ་མ་ར་ང་གིས་ནཱ་ཏེ་ཀྲོང་གསར་རྫོང་ཁག་ནང་ལུ་ཏེ་ང་བཅས་ནཱ་རྒེད་འོག་ལྔ་ཡོད། ཏེ་རྒེད་འོག་ལྔ་ཆ་ནང་ལུ་ལོ་རེ་རེ་བཏོན་ཡི་ཟེར་ཞུ་ནི་ལགས། ཏེ་རྒེད་འོག་ནང་ལས་ཕར་རྫོང་ཁག་ནང་ལས་ཕར་བཏོན། དེ་ལས་འདི་གི་རྟིང་བདའ་ཏེ་ཕར་གངས་སྟོད་ཚེས་བཅུ་ལུ་གངས་སྟོད་སྤྲུལ་སྐུ་གིས་ཕར་ལུ་ཞབས་ཁྲ་སྟོན་པར་ཤོག་ཟེར་བཀའ་གནང་སྟེ་ཏེ་ཟླཝ་གཅིག་ཕར་གངས་སྟོད་དགོན་པ་ཏེ་གངས་སྟོད་རྒེད་འོག་ལུ་བཏོན་ཡི་ཟེར་ཞུ་ནི་ལགས། དེ་ལས་གངས་སྟོད་ཚེས་བཅུ་ལུ་ཡང་རྐྱབ་ཅི་ཟེར་ཞུ་ནི་ལགས། དེ་ལས་ཕར་ཆུ་ཁ་རྫོང་ཁག་ནང་ཞབས་ཁྲ་སྟོན་པར་འགྱོ། དེ་ལས་ཤུལ་ལས་ཚེས་བཅུ་འབདཝ་ད་ཏེ་མ་གི་དྲག་ཤོས་རྫོང་བདག་གིས་ཏེ་ད་རྩོད་དཔོན་སྦེ་ཁྱོད་ར་གིས་རྐྱབ་ཟེར་ཏེ་ཧེ་མ་འབུམ་ཚོགས་ལུ་བཏོན་ཤུལ་མ་ཏེ་རྩོད་དཔོན་སྦེ་ང་ར་གིས་འཁྱིད་དེ་རྐྱབ་ཅི་ཟེར་ཞུ་ནི་ལགས། དེ་ལས་ཕར་མོང་སྒར་སློབ་གྲྭ་ནང་ལུ་ཏེ་ཕར་ལུ་ཡང་ཟླཝ་གཅིག་བཏོན་ཡི་ཟེར་ཞུ་ནི་ལགས། དེ་ལས་འདི་གི་རྟིང་བདའ་ཕར་བཀྲ་ཤིས་སྒང་ལུ་བཏོན་ཡི་ཟེར་ཞུ་ནི་ལགས། དེ་ལས་ཕར་འཆམ་སྒེར་གཞུང་ཟློས་གར་སློབ་ཆུང་ནང་ལུ་ཏེ་ང་གིས་ཏེ་ཚར་ལྔ་དེ་ཅིག་ལྷོད་ཅི་ཟེར་ཞུ་ནི་ལགས། དེ་ལས་གནམ་ལོ་2008ལུ་ཕར་རྒྱལཔོ་ཁྲི་མངའ་གསོལ་འབདཝ་ད་ཏེ་ཕར་ལྕང་གླིང་མི་ཐང་དང་རྟེན་འབྲེལ་ཐང་ནང་རྐྱབ་ཅི་ཟེར་ཞུ་ནི་ལགས། དེ་ལས་ང་བཅས་འབྲུག་རྒྱལ་ལྔ་པ་བཙུནམོ་ཁྲི་མངའ་གསོལ་འབདཝ་ད་རྐྱབ་ཅི་ཟེར་ཞུ་ནི་ལགས། དེ་ལས་ཕར་ང་བཅས་ར་ ཀྲོང་གསར་གྱི་རྫོང་གི་དྲུག་འབདཝ་ད་རྐྱབ་སྟེ་ཀྲོང་གསར་སྟག་གཟིག་གི་དྲུག་འབདཝ་ད་ཏེ་རྐྱབ་ཅི་ཟེར་ཞུ་ནི་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་སྔོན་ལས་ད་ལྟོ་ཚུན་ཚོད་ཀྱི་བར་ན་དར་ཁྱབ་སོང་སྟེ་ཡོད་མི་གཞསམ་ཚུ་ང་བཅས་རའི་རྒྱལ་ཁབ་ཀྱི་ངོ་རྟགས་རྩ་ཅན་ཅིག་ཨིན་པའི་ཁར་ཚིག་དང་གདངས་ཚུ་ཡང་སྔོན་བྱོན་གྱི་སྐྱེས་ཆེན་དམ་པ་ཚུ་གིས་ལུང་དང་རིགས་པ་གིས་དཔྱད་དེ་གཟིགས་གནང་མི་གསུང་བྱིན་རླབས་ཅན་ཙང་ཙ་ར་ཨིན། ཨིན་རུང་ད་རེས་ནངས་པ་དུས་ཀྱི་འགྱུར་བ་དང་བསྟུན་ན་གཞོན་ཚུ་གིས་ལམ་སྲོལ་འདི་ལུ་སྤྲོ་བ་དང་དང་འདོད་མི་བསྐྱེད་དོ་ཡོདཔ་ལས་མ་འོངས་པ་ལུ་མང་སྡེ་པའི་གཞསམ་འདི་ཡང་ཉམས་ནི་ཨིན་པས་ཟེར་མང་སྡེ་ཚོ་བཞི་གི་མི་སེར་ཚུ་གི་སེམས་ཁར་ཚ་གྱང་སྦོམ་སྦེ་ར་ལང་སྟེ་འདུག་ཟེར་ཞུ་ནི། མ་པ་ལས་ར་ཏེ་མར་ཉམས་སོ་ཡི་ཟེར་ཏེ་ཞུཝ་མེན་ལགས། ཏེ་མ་པ་སྔོན་མ་ང་བཅས་ཀྱི་འཚོ་བའི་སྒང་དང་ད་ལྟོ་གི་བར་ན་ཏེ་དུམ་གྲ་ཅིག་འདི་ཏེ་ཨ་ཙི་ཙི་ཏེ་ཉམས་དོ་བཟུམ་ཅིག་ཏེ་ཚོར་ཡི་ཟེར་ཞུ་ནི་ལགས། ཏེ་ཧེ་མ་ང་བཅས་ཆུང་ཀུ་སྦེ་ང་བཅས་ཀྱི་འཚོ་བའི་སྒང་ལུ་ཏེ་རུང་ཨམ་རྒན་གཞོནམ་འདི་ཚུ་གིས་ཏེ་ག་ར་གཅིག་བ་གཅིག་ཏེ་ང་འདི་ཆེཝ་སྦེ་ཏེ་ཨ་ནི་སྦེ་རྐྱབ་སྡོད་ནུག་ལགས། ང་བཅས་ཀྱི་འཚོ་བའི་སྒང་ལུ། དེ་ལས་འདི་ཚུ་ཏེ་རིམ་པ་བཞིན་དུ་ངོ་རྫོགས་པའི་སྒང་ལས་ཏེ་ད་ཡུདཔ་ཅིག་མར་ཏེ་ང་བཅས་ན་གཞོན་འདི་ཚུ་གུ་ལུ་ཕོགཔ་མས་པ་ལགས། ཏེ་འདི་ཚུ་ལུ་ཏེ་མ་པ་ཏེ་གནམ་མེད་ས་མེད་ཀྱི་མར་ཉམས་ཏེ་འདི་མ་འགྱོ་ལགས། ཏེ་ཁྱིམ་མ་ཉམས་ཅིག་འདི་ད་ལྟོ་རྐྱབ་སྟེ་ར་ཡོད་ལགས། མ་གཞི་ལགས་ཨ་ནཱ་ངེའི་ཆ་རོགས་འདི་ཚུ་གིས་ལེགས་ཤོམ་སྦེ་ལྷབ་པ་ཅིན་ཉམས་མས་མི་ཉམས་མས་མནོཝ་མས་ལགས། ག་ར་འུ་ཏོག་ཏོ་ཡོད། ཏེ་ཁོང་འདི་ཚུ་གིས་མ་ལྷབ་པར་ཨ་ནེ་སྦེ་ལུས་པ་ཅིན་ད་འུ་ལག་གི་ཨ་ལུ་འདི་ཚུ་གིས་འདི་ཤེས་ར་མི་ཤེས་ཉམས་ནི་གི་ཡང་ཚོརཝ་མས་ལགས། ང་བཅས་ནཱ་ཡོད་ར་མེད་ར་ད་གཞསམ་འདི་གི་སྐོར་ལས་ད་ཨང་རྒས་ཅིག་ལས་ཀྱི་ད་ལྟོ་ཨམ་རིག་འཛིན་སྒྲོལམ་ཟེར་མི་འདི་མོ་གིས་ཨ་ཙི་ཅིག་ཤེས་པས། འདི་གི་འོག་ལས་མར་འབད་ཞིནམ་ལས་ད་ཨམ་གསལ་སྒྲོན་དང་ཨམ་ཚོགས་ལམ་གྱིས་ཨ་ཙི་རེ་ད་ལྟོ་མ་ཉམས་ཅིག་ཚུལ་རྟེན་འབྲེལ་ཚུལ་ཅིག་ཁོང་མོ་གཉིས་ཀྱིས་སྦེ་རྐྱབ་དོ། ཏེ་འདི་གཉིས་མཇུག་བསྡུ་བའི་སྒང་ལས་དེ་ལས་ཤུལ་མ་ལས་ཕར་མ་པ་ལས་རྐྱབ་མི་མིན་འདུག། ཨ་ནི་འབདཝ་ལས་འདི་གིས་སྦེ་ཏེ་མ་འོངས་པ་ཨ་ལུ་འདི་ཚུ་ཏེ་ཨ་ནི་བཟུམ་ཅིག་ལྷབ་བཅུག་པ་ཅིན་མནོ་བའི་མནོ་བསམ་ཅིག་ང་ར་ཡང་དེ་སྦེ་ར་བཏང་དོ་ཟེར་ཞུ་ནི། ཏེ་གཞུང་གིས་ཡང་རྒྱབ་སྐྱོར་གནང་དོ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ང་གིས་མནོ་བསམ་བཏང་སྟེ་བལྟཝ་ད་འདི་ཏེ་གཞསམ་འདི་ཏེ་ཉམས་ནི་བཟུམ་སྦེ་ར་མཐོངམ་མས་ལགས། ཏེ་རོགས་མི་རྒན་ཤོས་རེ་རེ་གཉིས་གཉིས་ཏེ་ཧེ་མ་བླམ་སློབ་དཔོན་ང་བཅས་ཡར་བརྒྱུད་དགོན་པ་གི་གཡུས་ནང་གི་རྩ་བའི་བླམ་སྦེ་བྱོན་མི་ད་རེས་ནངས་པ་ཕར་དང་ཚུར་ཏེ་ཚེ་ཤུལ་རེ་འབད་འབད་ས་ལུ་མཇལཝ་ད་ལུ་ཏེ་ཨ་ནི་སྦེ་གཞསམ་རྐྱབ་ཟེར་ཨ་ནི་སྦེ་བཀའ་གནང་ནི་འདུག་ལགས། ཏེ་དང་ཕུ་གི་ཝ་ཝ་ལོ་གཞསམ་ལོ་ཨ་ནི་ཚུ་རྐྱབ་ཟེར། ཏེ་ཨ་ནི་སྦེ་རྐྱབ་པའི་སྒང་ལས་ཏེ་ཨ་ནི་བླམ་སློབ་དཔོན་རེ་རེ་གཉིས་གཉིས་ཚུ་གིས་ད་ཉམས་སོ་ནུག་ཟེར། ད་ཁྱོད་མེད་པ་ཅིན་ད་གཞོན་ཤོས་ད་ཁྱོད་རྒས་སོ་ནུག་ཟེར། ད་དོ་རུང་གཞོན་ཤོས་ར་ཁྱོད་ཨིན་པས། ཏེ་ཁྱོད་ཀྱི་འོག་ལས་ཏེ་གཞསམ་འཐེན་མི་ཡོད་ར་མིན་འདུག། ད་ཉམས་ནུག་ཟེར་བླམ་སློབ་དཔོན་ཚུ་གིས་ཨ་ནི་སྦེ་གསུངམ་མས། ཏེ་ང་ར་གིས་ད་ཏེ་འབད་རུང་ད་ཉམས་ནི་མས་ཟེར་མནོཝ་མས་ལགས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་ནགས་རྒྱ་རྒེད་འོག་གཡུས་གླིང་བཞི་ལས་ངོ་སྤྲོད་ལག་ཁྱེར་ཨང་107070116 ཅན་མ་འཆང་མི་ངོམ་ཕ་ཇོ་དངོས་གྲུབ་ལུ་ཐོབ་ཤོར་གྱི་རྩོད་རྙོག་དང་ངོམ་ཁོ་ར་འབྲེལ་བ་ཡོད་པའི་རྩོད་རྙོག་མང་རབས་ཅིག་ཡོདཔ་ལས་དུས་ཚོད་ཡོད་མེད་ནར་འགྱངས་སམ་ཚུལ་མཐུན་དུ་མཇུག་སྐྱོང་སྒྲུབ་ཐབས་སུ་དམིགས་ཏེ་མངོན་མཐོ་ཁྲིམས་འདུན་ནས་ དམིགས་བསལ་གནས་སྐབས་ཀྱི་ཁྲིམས་ཁྲི་ཅིག་མངོན་མཐོ་ཁྲིམས་ཀྱི་འདུན་སའི་ས་ཁོངས་ནང་འཁོད་གཞི་བཙུགས་མཛད་ཡོདཔ་ལས་ད་ནི་མི་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་རྙོག་ཡང་ན་འཛིང་ལས་ཇི་ཡོད་འབྲེལ་ཡོད་གཞུང་སྒེར་དམངས་གསུམ་ཚང་མའི་རྩོད་རྙོག་དེ་མངོན་མཐོ་ཁྲིམས་འདུན་གྱི་ས་ཁོངས་ནང་གནས་སྐབས་ཀྱི་ཁྲིམས་ཁྲི་ནང་ལུ་འཕྲལ་མགྱོགས་བཤེར་ཡིག་ཏུ་ཕུལ་དགོཔ་དང་གལ་སྲིད་གློག་རིག་ཐོག་རྩོད་གཞིའི་ཞབས་ཏོག་ཐོག་ལས་བཤེར་ཡིག་ཕུལ་དོན་བྱུང་རུང་དེ་བཞིན་གནས་སྐབས་ཁྲིམས་ཁྲིའི་རྩོད་འཛིན་འགོ་དཔོན་འཇིགས་མེད་སེང་གེ་ལུ་ཡོངས་འབྲེལ་ཁ་བྱང་ jsingye@judiciary.gov.bt གི་ཐོག་ལས་འབྲེལ་བ་འཐབ་དགོ་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེཕ་རི་ཀཱན་སུ་ཝའིན་ཕི་བར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་ཟ་ནི་ལས་འཛེམ་གནང་ཟེར་ཨིན་མས། ཨེཕ་རི་ཀཱན་སུ་ཝའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་བྱུང་ནིའི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུས་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་བཏོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་ཟུན་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་བདུན་གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2000ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གསེར་ཕུག་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཁྱིམ་སྲུངཔ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་སྤྱི་ཚེས་27གྱི་ནང་འཁོད་རྒེད་འོག་བདག་སྐྱོང་ཡིག་ཚང་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་སྐོར་ལས་འགྲུལ་འཕྲིན་བཏང་ནི་དང་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་17438965གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་དེ་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཐད་ཀར་ཨང་1300དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.btགི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ལམ་སེལ་ལས་ཁུངས་ཕུན་ཚོགས་གླིང་ནུབ་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀི་ལོ་མི་ཊར་7འབད་མི་འཇུམ་བྱ་ལས་ཉིམ་སྒང་གི་སྒོ་ར་ཚུན་གྱི་ལམ་ཉམས་བཅོས་དང་གནམ་ཆུ་ཁོ་ལ་ལས་གསང་སྦས་ཁ་ཚུན་གྱི་གཞུང་ལམ་སེལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ལམ་ཉམས་བཅོས་ཀྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་3དང་སྐར་མ་30དང་ལམ་སེལ་ནི་གི་དོན་ལུ་དྲོ་པ་ཆུ་ཚོད་9གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་www.egp.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་STEM ཤེས་ཡོན་གྱི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་19གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚེས་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.pce.edu.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་8272263གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ང་རྐང་ཚི་ལ་སི་ན་འགོ་ཐོག་ན་འབད་ར་མ་ཚུགས་པས་ང་ཨ་ལོ། ང་ཤི་ནི་མས་ང་ཨ་ལ་ལ་ལ། ཨེ་ག་ཅི་སྦེ། ཨ་ལོ། ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ས་ས་འདི་ང་རྐང་ཚི་ལ་སི་ན་འགོ་ཐོག་ན་ང་འབད་མ་ཚུགས་ན་རེ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་དེ་བླུགས་གི་ས་ས་ཡི། ཨ་ནི་གི་ང་ན་འབད་མ་ཚུགས། འདི་ཟེར་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་དེ་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ན། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་སྐུ་ཕུ་སྐུ་གི་བཟོ་བཞིན་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་ཚི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའི་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་ར་ནང་མ་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཡང་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར་མིག་ཏོ་ཐོན་ས་ས་ཟ་ཤིག་ང་འབག་ཐོན་འོང་། ཝའི་དྲག་དྲག་མ་ནི་བུ་འདི་ཝའི་ཝའི། ཛམ་བྷ་ལ་ཅིས་འདི་WHO དང་FAO དེ་ལས་ISO གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་འདོད་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གྱི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་དང་གཅིག་ཁར་ལུ་མི་དབང་རྒྱལ་བཙུན་མཆོག་ཡང་ཡུ་ནའི་ཊེཌ་ཀིང་ཌམ་ལུ་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་བྱོན་ནི་ཨིན་པས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ད་རེས་མི་མང་གློ་བུར་ཞབས་ཏོག་གི་དོན་ལུ་བཅོལ་ཁྲལ་དགོངས་ཡངས་ཨང་ལེ་ཤ་ཡོད་མི་དེ་གཅིག་སྦེ་བཞག་དགོ་པའི་གི་རྒྱབ་སྣོན་འབད་ནུག། ད་རེས་ཤར་དང་ནུབ་ཀྱི་གཞུང་ལམ་དེ་རྒྱ་སྐྱེད་འབད་བའི་ཁར་ཡོད་མི་དང་བསྟུན་ཏེ་སྦེ་བུམ་ཐང་དང་མོང་སྒར་གྱི་བར་ན་ལུ་འགྲུལ་འཁྲུལ་འཐབ་ནི་དེ་ཉམས་ཚད་སི་སི་སྦེ་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཕྱག་ཞུ་སྟེ་སྦེ་ཡུ་ཀེ་ལུ་བྱོན་ནི་གི་དོན་ལུ་ད་རེས་སྤ་རོ་ལས་རྒྱ་གར་ལྡི་ལི་ལུ་བྱོན་གནང་ཡོདཔ་ཨིན། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་མི་དབང་མངའ་བདག་རིན་པོ་ཆེ་མཆོག་གི་ཕྱག་ཞུ་སྟེ་ཡུ་ཀེ་ལུ་བྱོན་ནི་གི་དོན་ལས་ད་རེས་སྤ་རོ་ལས་རྒྱ་གར་ལྡི་ལི་ལུ་བྱོན་གནང་ཡོདཔ་ཨིན། མི་དབང་མངའ་ཞབས་མཆོག་དང་དེ་ལས་མི་དབང་རྒྱལ་སྲས་མཆོག་ཡུ་ནའི་ཊེཌ་ཀིང་ཌམ་ལུ་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་བྱོན་ནི་ཨིནམ་ད་མི་དབང་རྒྱལམོ་གི་སྤུར་སྦྱང་དེ་ཡང་གཟའ་མིག་དམར་གྱི་ཚེ་གནང་ནི་གི་ལས་རིམ་ཡོདཔ་ཨིན་མས། མི་དབང་མངའ་ཞབས་མཆོག་སྤུར་སྦྱང་གནང་ས་བྱོན་པའི་ཤུལ་ཁར་གཟའ་ཕུརཔ་གི་ཚེ་ལྡི་ལི་ལུ་ཕེབས་ཏེ་བློན་ཆེན་ན་རེན་དྲ་མོ་དི་དང་གཅིག་ཁར་རྒྱ་གར་གྱི་ཕྱི་འབྲེལ་དྲུང་ཆེན་དང་གཞུང་གི་ཆེ་བསྟོད་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། དེ་བཟུམ་སྦེ་ཁ་ཙ་མི་དབང་མཆོག་གིས་ཕྱི་འབྲེལ་བློན་པོ་ཌོག་ཊར་ཨེསི་ཇེ་ཤང་ཀར་ལུ་མཇལ་འཕྲད་གནང་ཡོད་པའི་ཁར་འབྲུག་པའི་གཞུང་ཚབ་ཡིག་ཚང་ནང་ལུ་ཡང་གཟིགས་ཞིབ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། མི་མང་གློ་བུར་གྱི་ཞབས་ཏོག་འདི་ཚུ་ཕན་ཐོགས་ཡོདཔ་སྦེ་བྱིན་ཚུགས་ནི་གི་དོན་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གསོ་བ་དང་ཁྲིམས་སྲུང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དེ་ལས་ལམ་སེལ་ལས་ཁུངས་ཀྱི་ཞབས་ཏོག་བྱིན་མི་འདི་ཚུ་གིས་མི་སེར་གྱི་ཏེ་འབྲེལ་བ་འཐབ་ས་བརྒྱུད་འཕྲིན་ཨང་འདི་གཅིག་སྦེ་བཞག་དགོ་པའི་གི་རྒྱབ་སྣོན་འབད་དེ་སྦེ་འདུག། ཏེ་རྒྱབ་སྣོན་འདི་ཡང་མདང་ཞག་ཁམས་ཅིག་ཁར་ལུ་རྒྱལ་ཡོངས་ལམ་འགྲུལ་ཉེན་སྲུང་གི་ལས་འབྲེལ་རྩིས་ཞིབ་ཀྱི་སྙན་ཞུ་ནང་ལུ་འཁོད་དེ་སྦེ་ཡོདཔ་ཨིན་པས། སྙན་ཞུ་ནང་ལུ་དེ་སྦེ་རྒྱབ་སྣོན་བཀལ་དགོ་མི་འདི་ཡང་ད་རེས་གློ་བུར་ཁག་ཆེ་བའི་ཞབས་ཏོག་ཚུ་གི་དོན་ལུ་བཅད་ཁྲལ་དགོངས་ཡངས་ཨང་སོ་སོ་སྦེ་ར་ཡོདཔ་ལས་དེ་གིས་མི་ཚུ་སྟབས་མ་བདེཝ་ཐོན་པའི་སྐབས་ལུ་ཨང་འཛོལ་ཏེ་མགུ་འཐོམ་དོ་ཡོད་ནི་དེ་གིས་ཨིན་མས། དེ་ཡང་ག་དེམ་ཅིག་སྦེ་མི་ཅིག་སྣུམ་འཁོར་ཐུག་རྐྱེན་བྱུང་སྟེ་ནདཔ་བཏོན་ད་པ་ཅིན་དང་པ་ར་ཁག་ཆེ་ཤོས་ཅིག་འདི་ནདཔ་འབག་མི་གསོ་བའི་སྣུམ་འཁོར་འབོ་དགོཔ་འདི་ཨིན་མས། ཨིན་རུང་གསོ་བའི་ཞབས་ཏོག་འདི་གི་བརྒྱུད་འཕྲིན་ཨང་འདི་མི་མང་ཤོས་ཅིག་གིས་ར་མི་ཤེས་དོ་ཡོདཔ་ལས་ཞབས་ཏོག་བྱིན་མི་ཚུ་མགྱོགས་སུ་ཅིག་སྦེ་འབྲེལ་བ་འཐབ་ཚུགས་པར་ལཱ་ཁག་བཏང་དོ་ཡོདཔ་བཤད་ཅི། དེ་བཟུམ་སྦེ་ད་རུང་གཞན་མི་གློ་བུར་ཞབས་ཏོག་ཚུ་གི་དོན་ལུ་བརྒྱུད་འཕྲིན་ཨང་སོ་སོ་སྦེ་ཡོདཔ་ད་དེ་ཡང་ཁྲིམས་སྲུང་ལུ་སྙན་ཞུ་འབད་ནི་གི་དོན་ལུ་113དང་ཁྲིམས་སྲུང་མེ་གསད་སྡེ་ཚན་ལུ་11ཀླད་ཀོར། དེ་ལས་གློག་མེ་ཞབས་ཏོག་གི་125ཀླད་ཀོར་དང་དངུལ་འབྲེལ་ཞབས་ཏོག་གི་དོན་ལུ་1255སྦེ་སོ་སོ་སྦེ་ར་འདུག། དེ་འབད་ནི་དེ་གིས་ཞབས་ཏོག་ལེན་མི་ཚུ་གིས་སླབ་མིའི་ནང་གློ་བུར་གསོ་བའི་ཞབས་ཏོག་གི་ཨང་ལེ་ཤ་ཡོད་ནི་དེ་གིས་ཞབས་ཏོག་དུས་ཚོད་ཁར་ཐོབ་ནི་ནང་ཐོ་ཕོགཔ་མས་ཟེར་ཨིན་མས། ཨེག་སི་ཌེནཊ་འགྱོ་བ་ཅིན་ཏེ་ད་འབདཝ་ད་ཀོལ་རྐྱབ་དགོཔ་འདི་ནམ་བར་འདི་འཇགས་སུ་བཏུབ་པ་ལགས། ཨེམ་བུ་ལེནསི་གི་འདུག། དེ་ལས་113ཟེར་པོ་ལིསི་གི་ཊེ་ཕིག་གི་འདི་ཚུ་གི་འདུག། དེ་འབདཝ་ད་ང་བཅས་ཀྱི་སི་ཅུ་ཨེ་ཤཱན་ཨ་ནི་བཟུམ་ཅིག་ནང་ལྷོདཔ་ད་ལུ་དེ་འཕྲལ་ལས་ང་བཅས་ཀྱི་ནམ་བར་ཨམ་ཅིག་སེམས་ཁར་མི་འོང་མས་པ་ལགས། སེམས་ཁར་མེདཔ་ད་ལུ་ར་ཏེ་ང་བཅས་ཀྱི་ནམ་བར་སེམས་ཁར་འོང་མི་ཅིག་ཡོད་པ་ཅིན་དེ་འཕྲལ་ལས་ར་ཨ་ནི་ལུ་ཀོལ་རྐྱབ་ཞིནམ་ལས་དེ་ལས་ཨ་ནི་སྦེ་ཀོལ་རྐྱབ། ད་ཨ་ནི་བཟུམ་པོརོབ་ལེམ་ཅིག་བྱུང་ཡི། ད་ཨ་ནཱ་ལུ་ཨ་ནི་སྦེ་བྱུང་ཡི། ཨ་ནི་སྦེ་བཟུམ། ནཱ་ལུ་ནམ་བར་ཊེ་ཕིག་དང་དེ་ལས་ཨེམ་བུ་ལེནསི་ནམ་བར་སོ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 ་ལེ་ཤ་འདུག་པ་ལགས། 113 112དེ་བཟུམ་སྦེ་ཨོན་ދི་སྤོཊ་སྦེ་ད་ཁོང་གིས་ཐེངས་པོ་གཅིག་གུ་མནོ་བསམ་བཏང་མི་ཚུགས་པ་ལགས། ནམ་བར་སོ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 ་ཡོད་པའི་ནི་དེ་གིས་ཏེ་ནམ་བར་གཅིག་སྦེ་ད་རུང་ཕྱི་རྒྱལ་ཁབ་ནང་བཟུམ་སྦེ་ད་བཟུམ་སྦེ་ཅིན་911ཨ་ནི་བཟུམ་ཅིག་སྦེ་ནཱ་ལུ་ང་བཅས་འབྲུག་རྒྱལ་ཁབ་ནང་ཏེ་ནམ་བར་གཅིག་ཡོད་པ་ཅིན་ཨ་ནི་སྟབས་བདེ་ནི་མས་ཟེར་ཞུ་ནི་ལགས། ཅིག་སྦེ་ཨེ་མར་ཇེན་སི་རེ་ཐོན་ཨ་ནི་བཟུམ་འབད་བ་ཅིན་སྨོ་ལགས། ང་བཅས་ནམ་བར་གཅིག་ཡོད་པ་ཅིན་སྟབས་བདེ་ནི་མས་པ་ལགས། ཅིག་ནམ་བར་སོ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 ་ཡོདཔ་ད་ང་བཅས་ཀྱིས་ཨ་ནི་ཅིག་རེ་བཞག་མི་ཚུགས་པས་ལགས། ཏེ་ཏེ་ཧོསི་པི་ཊལ་ནང་བཏངམ་ད་སོ་སོ་ཕ་ཡར་ནང་འགྱོ་ནི་འདུག་ལགས། ཏེ་ཏེ་ཏེ་ཕ་ཡར་གྱི་ནང་རྐྱབ་ད་སོ་སོ་ཨ་ནི་ཊེ་ལི་ཀོམ་ནང་ལས་ཕར་ཨ་ནི་སྦེ་འགྱོ་ནི་འདུག་པ་ལགས། ཨ་ནི་འབདཝ་ད་ཨ་ཙི་ནམ་བར་སེམ་སྦེ་སྡོད་པ་ཅིན་ང་བཅས་སྟབས་བདེ་ནི་མས་ཟེར་ཞུ་ནི་ལགས། ད་རུང་སྙན་ཞུ་དང་འཁྲིལཝ་ད་གཞན་མི་རྒྱལ་ཁབ་ལེ་ཤ་ཅིག་བཟུམ་སྦེ་འབྲུག་ལུ་ཡང་ཞབས་ཏོག་ཁག་སོ་སོ་ཚུ་གི་དོན་ལུ་བརྒྱུད་འཕྲིན་ཨང་སོ་སོ་ཚུ་ནང་བརྒྱུད་འཕྲིན་བཏང་དགོཔ་ཡོདཔ་སྦེ་བཀོད་ནུག། དེ་གིས་སྦེ་མི་མང་ལུ་གློ་བུར་ཁག་ཆེ་བའི་ཞབས་ཏོག་ཐོབ་ནི་ལུ་དུས་ཚོད་འགོར་དོ་ཡོདཔ་སྦེ་ཨིན་མས། ཏེ་རྩིས་ཞིབ་ལས་དོན་སྙན་ཞུ་ནང་ལུ་གློ་བུར་ཞབས་ཏོག་གི་ཨང་ཚུ་གཅིག་སྦེ་བཟོ་དགོ་པའི་རྒྱབ་སྣོན་འབད་མི་དེ་ལུ་ཐབས་ལམ་སྟོན་ནི་གི་དོན་ལས་ཧེ་མའི་ཟླཝ་ནང་གསོ་བའི་ལྷན་ཁག་དང་ཁྲིམས་སྲུང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དེ་བཟུམ་སྦེ་ལམ་སེལ་ལས་ཁུངས་ཚུ་གཅིག་ཁར་ཕྱེ་ནུག། དེ་སྒང་ཁོང་འབྲེལ་བ་ཡོད་པའི་དབང་འཛིན་ཚུ་གིས་ཞབས་ཏོག་ཚུ་གི་དོན་ལུ་བྱ་སྒོའི་ལམ་ལུགས་ཅིག་ཟིན་བྲིས་བཏབ་ནི་སྦེ་ཁས་འཆམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཀོ་རི་ཡ་གཞུང་ལས་དངུལ་ཀྲམ་ས་ཡ་40དེ་ཅིག་གནས་པའི་གི་རྒྱང་བསྒྲགས་ཀྱི་ཅ་ཆས་འདི་ཚུ་ཐོབ་སྟེ་ཡོདཔ་ཨིན། ཏེ་རྒྱང་བསྒྲགས་FM་རེ་ཌིའོ་གི་ཏེ་འཕྲུལ་ཆས་ཊེ་རཱནསི་མི་ཊར་དང་རྒྱང་བསྒྲགས་ཞབས་ཏོག་ལྟེ་བ་14གི་ཡན་ལག་ཅ་ཆས་ཚུ་རྩིས་ཏེ་གིས་སྦེ་རྒྱང་བསྒྲགས་ཀྱི་ཅ་ཆས་ཚུ་ཡང་ཀོ་རི་ཡ་གི་ཏེ་རེ་ཌིའོ་ཚོགས་པ་བརྒྱུད་དེ་སྦེ་ཐོབ་ནུག། ཨ་ནི་ཚུ་ཡང་པར་ཆས་དང་གློག་ཐག་དེ་ལས་གཞན་མི་ཡན་ལག་ཅ་ཆས་ཚུ་ཨིནམ་ད་དེ་ཚུ་ཡང་རྒྱང་མཐོང་གི་དོན་ལུ་ལག་ལེན་འཐབ་ནི་ཨིན་མས། ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་སང་ཕོད་ལོ་འགོ་བཙུགས་ཁམས་ཅིག་ཁར་རྒྱང་མཐོང་གི་ཞབས་ཏོག་ཚུ་ཧའི་ཌེ་ཕི་ནེ་ཤཱན་གྱི་གནས་ཚད་ལུ་བཟོ་ནི་སྦེ་ཡོདཔ་ལས་ཅ་ཆས་དེ་ཚུ་ཁག་ཆེ་ཤོས་ཅིག་ཨིན་མས། ད་རུང་འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་དང་འབྲེལ་བའི་འཕྲུལ་ཆས་ཚུ་ཡང་ཐོབ་སྟེ་ཡོདཔ་ད་འཕྲུལ་ཆས་དེ་ཚུ་གིས་རྒྱང་བསྒྲགས་རེ་ཌིའོ་གི་གནས་ཚད་དེ་ཡར་དྲག་བཏང་ནི་ནང་ཕན་ཐོགས་ནི་ཨིན་མས། Our first project was on the FM. ང་བཅས་ཀྱི་ལས་འགུལ་དང་པའི་ནང་ལུ་རྒྱང་བསྒྲགས་རེ་ཌིའོ་གི་འཕྲུལ་ཆས་བཙུགས་ནི་འདི་ཨིན། དེ་གིས་སྦེ་རྒྱང་བསྒྲགས་ཀྱི་ཁྱབ་ཚད་འདི་ཡར་སེང་འབད་ནི་ནང་ཕན་ཐོགས་འབྱུང་། དེ་བཟུམ་སྦེ་གོ་རིམ་གཉིས་པའི་ནང་ལུ་སྤྱི་ཚོགས་ཀྱི་བཙག་འཐུ་གི་དོན་ལས་གྲ་སྒྲིག་འབད་མི་དང་འབྲེལ་ཅ་ཆས་ཚུ་བཙུགས་ནི་འདི་ཨིན། ད་རེས་ང་བཅས་ཀྱིས་SDལས་HDལུ་བཟོ་ནི་གི་ལཱ་ཚུ་འབད་དོ་ཡོད་རུང་ང་བཅས་ལུ་ཅ་ཆས་ལངམ་སྦེ་མེད། We don't have enough outside broadcasting equipments. ཏེ་རྒྱང་བསྒྲགས་ཀྱི་ཅ་ཆས་ཚུ་ཡང་དངུལ་ཀྲམ་ས་ཡ་15ལྷགཔ་ཅིག་དང་རེ་ཌིའོ་གི་འཕྲུལ་ཆས་ཚུ་འབད་བ་ཅིན་དངུལ་ཀྲམ་ས་ཡ་24ལྷགཔ་ཅིག་གི་རྩིས་ཨིན་མས། གནང་སྦྱིན་འདི་གི་ཐད་ཁར་འབྲུག་རྒྱང་བསྒྲགས་ལས་འཛིན་དང་ཀོ་རི་ཡ་གི་རེ་ཌིའོ་ཚོགས་པ་གཉིས་ཀྱི་བར་ན་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་ཡང་བཀོད་དེ་ཡོདཔ་ཨིན། ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་མཐོང་གི་ཅ་ཆས་གསརཔ་ཚུ་ལག་ལེན་འཐབ་ནི་འགོ་བཙུགས་ཏེ་ཡོདཔ་ད་རེ་ཌིའོ་གི་འཕྲུལ་ཆས་ཚུ་བཙུགས་ནི་བརྒྱ་ཆ་60ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ད་རེས་ཤར་དང་ནུབ་ཀྱི་གཞུང་ལམ་རྒྱ་སྐྱེད་འབད་བའི་སྒང་ཡོད་མི་དང་བསྟུན་ཏེ་གིས་སྦེ་བུམ་ཐང་དང་མོང་སྒར་གྱི་བར་ན་ལུ་རྒྱུན་འགྲུལ་འཐབ་ནི་དེ་ཉེན་ཁ་ཆེ་སུ་ཅིག་དང་ཉམས་ཚད་སི་སི་སྦེ་ར་ཡོདཔ་ཨིན་པས། ཏེ་ལམ་འདི་བདའ་སྟེ་སྦེ་ས་བཅད་ནི་གི་ལཱ་ཚུ་འབད་མི་དང་ཆརཔ་རྐྱབ་མི་དེ་གིས་སྦེ་གཞུང་ལམ་དེ་འཕྲལ་འཕྲལ་ར་བསུབ་དོ་ཡོདཔ་ཨིན་པས། ཕར་ཚུར་འགྱོ་མི་ཚུ་ལུ་ཏེ་སྣུམ་འཁོར་འབོག་རིལ་ནི་དང་ལམ་ཁར་ཐོག་ལུས་ནི་གི་ཉེན་ཁ་ཡོད་པའི་ཁར་ལུ་དེ་གི་ནང་དོན་ཉིད་ལས་རྣམ་གླིང་གི་ཏེ་ས་གོ་ནང་ལུ་ལྷོདཔ་ད་ལུ་ཧིང་སྐལ་ར་འདྲོག་དགོཔ་ཐོན་དོ་ཡོདཔ་ཨིན་པས། བུམ་ཐང་ཨུ་ར་ལས་འགོ་བཙུགས་ཏེ་ཡོད་མི་ལས་འགུལ་འདི་ཀི་ལོ་མི་ཊར་90མ་ལངམ་ཅིག་ཡོདཔ་ད་ལམ་འདི་འགོ་བཙུགསཔ་ད་ལུ་རྒྱ་སྐྱེད་སྦེ་རྩི་ནག་བཏང་སྟེ་ཡོདཔ་ལས་ཧུམ་ཆི་ཆི་སྦེ་མཐོངམ་ཨིན་མས། ཏེ་ཨུ་ར་ལས་ཁྲོམ་ཤིང་ལ་ཚུན་ཚོད་ཀི་ལོ་མི་ཊར་27གྱི་ལཱ་ཚུ་ཨུ་ར་གི་ལམ་སེལ་ལས་ཁུངས་ཡིག་ཚང་གིས་བལྟ་དོ་ཡོདཔ་ཨིན་མས། ལཱ་ཚུ་ཡང་ཁག་གསུམ་སྦེ་བགོ་བཤའ་རྐྱབ་སྟེ་ཁག་འབག་གསུམ་ལུ་སྤྲོད་ནུག། ཏེ་ས་གོ་ལ་ལུ་ཅིག་རྩི་ནག་བཏང་ཚར་ཏེ་ཡོདཔ་ད་ལ་ལུ་ཅིག་ས་རུད་རྡོ་རུད་གཞིབ་པའི་སྒང་ཨིན་རུང་ས་གནས་ལ་ལུ་ཅིག་འདམ་པ་ཁོག་ཁོག་དང་གད་བདར་རྐྱབ་ས་ས་སྦེ་ཡོདཔ་ཨིན་མས། ཏེ་ཀྲོང་གསར་ལུ་ཡོད་པའི་ལམ་སེལ་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ནང་ལས་བཀོད་ཁྱབ་བཟོ་རིག་འགོ་དཔོན་གྱིས་སླབ་མི་ནང་ད་རེས་ལཱ་བརྒྱ་ཆ་90དེ་ཅིག་འབད་ཚར་ཏེ་ཡོད་ཟེར་ཨིནམ་ད་ལཱ་ལྷག་འཕྲོ་ཚུ་ཡང་ཤུལ་མའི་ཟླ་མཇུག་ལས་འབད་ཚར་འོང་ཟེར་བཤད་ཅི། ཁྲོམ་ཤིང་ལ་བརྒལ་ཞིནམ་ལས་ལམ་གྱི་གནས་སྟངས་འདི་སྐྱོ་སུ་སྦེ་ར་ཐལ་དོ་ཡོདཔ་ད་ལམ་བདའ་སྟེ་ས་གསརཔ་བཅད་དེ་ཡོད་མི་ཚུ་གིས་ས་རིས་ཆོད་དེ་སྦེ་གཞུང་ལམ་འདི་བསུབ་དོ་ཡོདཔ་ཨིན་མས། ཏེ་ན་ཧིང་ནམ་གླིང་ལུ་གཞུང་ལམ་འདི་བདུན་ཕྲག་གཉིས་མ་ལངམ་ཅིག་བསུབ་སྟེ་ལུས་ཡོདཔ་ཨིན། ཤུལ་ལས་གཞུང་ལམ་བདའ་སྟེ་ས་རིས་ཆོད་དེ་སྦེ་སྣུམ་འཁོར་གཉིས་ཡང་སའི་འོག་ལུ་ཡིབ་སྟེ་ཡོདཔ་ཨིན། དེ་ལས་ཧེ་མའི་བདུན་ཕྲག་ནང་ལམ་དེ་ཁར་ར་སྣུམ་འཁོར་ཐུག་རྐྱེན་བྱུང་སྟེ་སྦེ་མི་གཉིས་ལུ་ཤི་རྐྱེན་བྱུང་ནུག། ཡོངས་ཀ་ལ་དང་དེ་ལས་ནཱ་སེང་གེ་སྦུག་ནང་ལུ་གནམ་མེད་ས་མེད་ལཱ་རྐྱབ་མི་ལགས། ཕར་ལས་ད་ཡོངས་ཀ་ལ་བརྒལ་ཚརཝ་ཅིག་ད་ནཱ་ཧེ་པ་ཏེ་དྲང་ཤུགས་རྐྱབ་དོ་བཟུམ་སྦེ་ར་ཁམས་མ་རྩ་ཁ་ར་མི་ཤེས་པས་ལགས་འགྲོ་འདི་ལགས། ག་ར་འགྲོ་མི་ཚང་ས་མེད་ལགས་ཕར་ལས་འོངམ་ད་འདི་ལགས། ད་དཀའ་ངལ་འདི་དཀའ་ངལ་ར་ཨིན་མས་ལགས། ག་ཅི་སྨོ་ཅིག་ད་རེས་ནངས་པ་འདི་ད་ས་སྨུག་ནང་སྦེ་ཆརཔ་ནང་སྦེ་ད་མི་ཚེ་འདི་ཐད་རི་བ་རི་ཚེ་བཟོ་ནི་ཉེན་ཁ་འདུག་ཟེར་ཞུ་དོ་ལགས། ང་བཅས་གཉིས་འབད་མི་ཅིག་ནཱ་ར་སྡོད་ཡི་ལགས། ག་ར་འགྱོ་མི་འདི་ཚུ་ངེ་མ་འགྱོ་ཚར་ན་འདི་ལས་མི་འདི་ཤུལ་ལས་ལུས་ནུག་པ་ལགས། ཏེ་ང་བཅས་གཉིས་ད་ལྟོ་ཨ་ཙི་ཅིག་ལཱ་ཁག་བཏང་ཡི་ལགས། ཕར་འགྱོ་བ་ཨ་ཙི་འབད་ཚུགས་པ་ཅིན་འདི་ག་ར་ལུ་ཕན་ཐོགས་ནི་མས་པ། ཏེ་མི་ག་ར་འགྲོ་འགྲོ་ས་འགྱོ་མས་པ་ལགས། ཕར་ད་འགྱོཝ་ད་ད་རུང་ག་རི་ཆུང་ཀུ་འདི་ཚུ་འདི་ཐད་ར་མི་ཐད་ནི་མས། ཏེ་ག་ར་གམ་ཅིག་བརྡུང་མས་འོང་ལོ། དེ་ལས་ད་རུང་ཆརཔ་ཤུགས་སྦེ་རྐྱབ་པ་ཅིན་འདི་པུ་ར་ཨ་ནི་ཡར་ལས་མར་རྡོ་འབུད་འོང་ཅང་སུ་འདུག་པ་ཏེ། ངོ་མ་ངོ་མ་འདི་ར་ནཱ་ཁྲིམས་ཤིང་ལ་ད་ཏེ་རྣམ་གླིང་བྲག་གི་འདི་ཅིག་ཨིན་ལགས། ཏེ་ད་ང་བཅས་བཱསི་བདའ་འགྱོ་ཁོང་སྐད་ཞུ་ག་ལས་ང་བཅས་ཏེ་ཨ་ཙི་ནར་བཱསི་འགྱོཝ་མས་ལགས། དང་ཅ་ཨ་ཙི་ཏྲའི་ས་ལགས། དོ་རུང་ལོག་ཧེང་སྐལ་ར་ཅོག་ཏྲ་ཡར་སོ་ཟེར་ཞུ་དོ་ལགས། ཀོན་ཊེཀ་ཊར་བཟོ་ནི་བཟོཝ་མས། དོ་རུང་ཆརཔ་གིས་ལོག་བཟོ་ཚརཝ་ད་ར་རང་ཆརཔ་སྦེ་ཨ་ནི་སྦེ་སྡོདཔ་མས་ལགས། ད་ཁོང་གིས་ཆརཔ་རྐྱབ་ད་ད་ཨ་ནི་སྦེ་བདག་མེད་སྦེ་བཀོ་བཞགཔ་མས། ད་ཨ་ཙི་རེ་ད་ཧོ་ཀ་ཨ་ནི་བཟུམ་སྦོམ་མེད་ས་ལགས་པ་ནེམ་སྦེ་འབད་བ་ཅིན་ཏེ་ཨ་ཙི་དྲག་པས་ལགས། ད་ཡུན་འགྱངས་འདི་ཏེ་རིམ་པས་ར་ཏེ་ལུས་ར་ལུས་སོ་ཡི་ལགས། ཁྲོམ་ཤིང་ལ་ལས་ཡོངས་ཀ་ལ་ཚུན་ཚོད་ལཱ་འདི་མོང་སྒར་གྱི་ལམ་སེལ་ལས་ཁུངས་ཡིག་ཚང་གིས་བདག་འཛིན་འཐབ་དོ་ཡོདཔ་ད་དེ་ཡང་ལཱ་ཚུ་ཁག་ལྔ་སྦེ་བཟོ་སྟེ་འདུག། ཏེ་ཁྲོམ་ཤིང་ལ་ལས་སེང་གོར་ཚུན་ཚོད་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ཚར་ཞིནམ་ལས་ད་རེས་ས་རུད་རྡོ་རུད་གཞིབ་དོ་ཡོདཔ་ཨིན་མས། ཨིན་རུང་རྣམ་གླིང་དང་ཡོངས་ཀ་ལ་གི་བར་ན་ས་བཅད་ནི་གི་ལཱ་ཚུ་འབད་བའི་སྒང་ཨིན་མས། ཏེ་མོང་སྒར་ལུ་ཡོད་པའི་ལམ་སེལ་ལས་ཁུངས་ཀྱི་བཟོ་རིག་གཙོ་འཛིན་འགོ་དཔོན་གྱིས་སླབ་མི་ནང་ད་ལྟོ་ཚུན་ཚོད་ལཱ་བརྒྱ་ཆ་40དེ་ཅིག་འབད་ཚར་ཡི་ཟེར་བཤད་ཅི། ད་གནམ་ལོ་2023ལུ་ཏེ་ག་ར་ཡོངས་ཀ་ལ་ཚུན་ཚོད་མཇུག་བསྡུ་ནི་གི་ཨིན་ཟེར་ཞུ་ནི་ཨིན་ལགས། རྒྱ་སྐྱེད་འབད་ནི་འདི་ཧ་ལམ་ཅིག་མཇུག་བསྡུ་སུ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱི་ལ་སྟོང་ལ་ལས་ནཱ་རྣམ་གླིང་ཚུན་ཚོད་འདི་ད་ཇི་ཨེསི་པི་ཡར་ལ་སྟོང་ལ་ལས་སྦེ་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། རྣམ་གླིང་ལས་ཡོངས་ཀ་ལ་ཚུན་ཚོད་འདི་ད་ལྟོ་རྒྱ་སྐྱེད་ཨ་ཙི་ཅིག་འབད་མ་ཚར་ག་ཟེར་ཅིན་ལཱ་འདི་ཁག་འབག་ལུ་ཤུལ་ལས་སྤྲོད་པ་ལུ་བརྟེན་ཏེ་གིས་སྦེ་ཏེ་ད་ཨ་ཙི་ཅིག་ལུས་སོ་ཡི་ཟེར་ཞུ་ནི་ཨིན་ལགས། ལམ་སེལ་ལས་ཁུངས་ཀྱི་འགོ་དཔོན་ཚུ་གིས་སླབ་མི་ནང་གནམ་བཟང་མ་བཏུབ་མི་དང་ལཱ་འབད་ནི་གི་དུས་ཚོད་ཚད་ཅིག་ལས་མེད་མི་དེ་ལས་ནད་ཡམས་འདི་གིས་ལཱ་འབད་ནི་ལུ་ཐོ་ཕོག་སྟེ་ར་ཡོད་ཟེར་ཨིན་མས། ཏེ་རྫོང་ཁག་གཉིས་ཀྱི་བར་ན་ལམ་རྒྱ་སྐྱེད་ཀྱི་ལཱ་འདི་ལོ་གཉིས་དེ་ཅིག་གི་ཧེ་མ་ལས་འགོ་བཙུགས་ནུག། ལས་འགུལ་འདི་ལུ་གཞུང་གིས་དངུལ་ཀྲམ་ཐེར་འབུམ་གཅིག་འགྲོ་སོང་བཏངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་ཚེ་རིང་དང་སྐྱིད་ཆུ་གི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། མི་དབང་མངའ་བདག་རིན་པོ་ཆེ་དང་གཅིག་ཁར་མི་དབང་རྒྱལ་བཙུན་མཆོག་གིས་ཡང་ཏེ་ཡུ་ནའིཊེཌ་ཀིང་ཌམ་ལུ་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་བྱོན་ནི་ཨིན་པས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ད་རེས་མི་མང་གློ་བུར་ཞབས་ཏོག་གི་དོན་ལུ་བཅོས་ཁྲལ་གུ་ཡངས་ཨང་ལེ་ཤ་ཡོད་མི་དེ་གཅིག་སྦེ་བཞག་དགོ་པའི་གི་རྒྱབ་སྣོན་འབད་ནུག། ད་རེས་ཤར་དང་ནུབ་ཀྱི་གཞུང་ལམ་དེ་རྒྱ་སྐྱེད་འབད་བའི་ཁར་ཡོད་མི་དང་བསྟུན་ཏེ་སྦེ་བུམ་ཐང་དང་མོང་སྒར་གྱི་བར་ན་ལུ་རྒྱུན་འགྲུལ་འཐབ་ནི་དེ་ཉམས་ཚད་སི་སི་སྦེ་ར་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནཱ་ལས་ཕར་ཉིནམ་གསུམ་གྱི་རིང་ལུ་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ཕར་ལུ་ས་སྨུག་སྤུབས་ཏེ་གིས་སྦེ་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ས་གནས་གཞན་མི་དེ་ཚུ་ནང་ཕར་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་7པའི་གི་22གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ས་དང་དབུལ་ཕོག་ལ་སྟོང་ངན་ཕོག་དོ་ཡོདཔ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་དེ་ལས་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་གི་23གཟའ་ཟླཝ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་འདི་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་སྡོད་གནས་སྤོ་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིནམ་ད་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་ལས་ཉིནམ་གསུམ་གྱི་གནམ་གཤིས་གནས་སྟངས་དང་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་སོ་ནམ་རིག་འཕེལ་གྱི་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་གནང་། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་བརྡ་བརྒྱུད་ཀྱི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རའི་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9པའི་སྤྱི་ཚེས་24གི་ཉིན་མ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17355530དང་17682423གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨ་པ་ཨ་པ། ངེའི་ཆ་རོགས་བདེ་སྐྱིད་ཀྱིས་རོ་ཁྱི་ཐོན་ཡི་ཡ། ཐོན་ཡི་ཝའི། རོ་ཁྱི་གནགཔོ་འབད་ཞིནམ་ལས་བེབ་བཟུམ་འདི་ཨིན་ནོ། ཨིན་ཨ་པ། ཁ་ཙ་ཁ་ཉིནམ་མའི་ཀོ་རོ་ཅིབ་བཙུགས་ཡི་ལོ་པ། ཝའི་མའི་ཀོ་རོ་ཅིབ་ཟེར་ག་ཅི་ཨིན་ན། དེ་གི་སྐོར་ལས་འདི་ང་གིས་ཡང་མི་ཤེས། ཚར་གཅིག་འགྲིམ་ཚུགས་པས་ཟེར་འགྱོ་བའི་དྲི་ལྟ་གེ་མེན་ན། ཨིན་མས་བུམོ། ཁྱོད་སླབ་མི་འདི་ཨིན་མས། ང་བཅས་ཤེས་དགོ་པས་ཏེ་སྨོ། ཤོག་ཤོག། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བྱོན་བྱོན་ལགས། བཞུགས་ལགས་བཞུགས། ཏེ་ད་རེས་ག་དེམ་ཅིག་སྦེ་བྱོན་ཡི་ལགས། ཨ་ནི་ངེའི་རོ་ཁྱི་ཨོསི་ཀར་འདི་ལོ་ལྟར་གྱི་མཆོད་གནས་ཁ་ཐུབ་ཀྱི་ཁབ་རྐྱབ་པར་འོང་མས་ལགས། ཨིན་ལགས། ཁབ་བཙུགས་ཡི་གོ་ལགས། ཁབ་རྐྱབ་ད་ཡི་ལགས། ཏེ་ད་རུང་ཅིག་ཨ་ནི་སྒོ་ཁ་གི་རོ་ཁྱི་ཐོ་བཀོད་འབད་ཐངས་ཅིག་དང་མའི་ཀོ་རོ་ཅིབ་ཟེར་མི་གི་སྐོར་ལས་ཅིག་དྲི་འོང་མས་ས་ལགས། ལགས་ལགས། མའི་ཀོ་རོ་ཅིབ་འདི་དེ་ཁམས་ཅིག་ཁར་ང་བཅས་སྒོ་ནོར་ལས་ཁུངས་ཀྱིས་རོ་ཁྱི་གི་གྱངས་ཁ་འདི་ངེས་གཏན་བཟོ་ནི་གི་དོན་ལས་འགོ་བཙུགས་བཙུགསཔ་ཨིན། ཏེ་མའི་ཀོ་རོ་ཅིབ་འདི་འབད་བ་ཅིན་ཏེ་དེང་སང་གི་འཕྲུལ་རིག་ཅིག་མས་ལགས། ཚད་གཞི་འདི་འབད་བ་ཅིན་ཆུངམ་བཟུམ་ཅིག་ལས་བརྒལ་མེད་སྨོ་ལགས། ཏེ་ཨ་ནི་འདི་མའི་ཀོ་རོ་ཅིབ་འདི་ང་བཅས་ཀྱི་རོ་ཁྱི་གི་པགས་ཀོ་གི་ནང་ན་བཙུགས་སྦེ་དེ་ལས་མའི་ཀོ་རོ་ཅིབ་སི་ཀེ་ནར་གྱིས་སི་ཀེན་འབདཝ་ད་ལུ་ཨང་ཡིག་15སྦེ་ཐོན་ནི་ལགས། ཨ་ནི་ཨང་ཡིག་15འདི་ང་བཅས་ཀམ་པིའུ་ཊར་གྱི་ནང་ལུ་ཇོ་བདག་དང་རོ་ཁྱི་གི་ཁ་གསལ་འདི་ཚུ་བཙུགསཔ་ཨིན་ལགས། ཏེ་མའི་ཀོ་རོ་ཅིབ་འདི་བཙུགས་ད་པ་ཅིན་ང་བཅས་རོ་ཁྱི་བྱང་ད་རུང་ཡང་དེ་གིས་འཚོལ་ཐོབ་པས་ན་ལགས། རོ་ཁྱི་འདི་ཐོབ་ལགས། དེ་འབདཝ་ད་ལུ་མའི་ཀོ་རོ་ཅིབ་ཀྱིས་འདི་སྨོ་ལགས་རོ་ཁྱི་ག་ཏེ་ཡོདཔ་ཨིན་ན་ད་ལྟོ་ག་དེ་སྦེ་ཡོད་ག་ཨ་ནི་འདི་ཚུ་ང་བཅས་ཀྱིས་སླབ་མི་ཚུགས་ལགས། ཨ་ནི་མའི་ཀོ་རོ་ཅིབ་འདི་སྨོ་ལགས་ཨིང་སྐད་ནང་འབད་བ་ཅིན་པེ་སིབ་ཌི་ཝའིསི་སླབ་མས་ལགས། ཨ་ནི་གིས་འབདཝ་ད་ལུ་བེ་ཊི་རི་མི་དགོ་པས་པ་ལགས། དེ་ལས་ནཱ་གི་འཚོལ་ནི་གི་བཟུམ་ཅིག་འབད་བ་ཅིན་ཇི་པི་ཨེསི་འདི་མས་ལགས། ཇི་པི་ཨེསི་འདི་མེན་ཟེར་ཞུ་ནི་འདི་ཨིན་ལགས། མའི་ཀོ་རོ་ཅིབ་འདི་པགས་ཀོ་ནང་བཙུགས། དེ་ལས་འདི་གཏན་འཇགས་སྨོ་ལགས་ངོ་རྟགས་བཟུམ་ཅིག་ཨིན་ལགས། དེ་འབདཝ་ད་ལུ་མའི་ཀོ་རོ་ཅིབ་འདི་ཚར་གཅིག་བཙུགས་པའི་སྒང་ལས་ལོག་ཅི་ལོག་ཅི་བཙུགས་ནི་མེད་ལགས། ད་རོ་ཁྱི་འདི་བྱང་སྨོ་ལགས་མི་གཅིག་གིས་ཐོབ་ཡང་ཅིན་སྒོ་ནོར་སྨན་ཁང་ནང་ལས་ཕར་ལྷོད་འབད་བ་ཅིན་ཏེ་རོ་ཁྱི་འདི་མའི་ཀོ་རོ་ཅིབ་བཙུགས་བཙུགསཔ་འབད་བ་ཅིན་སྨོ་ལགས་ཏེ་ང་བཅས་མའི་ཀོ་རོ་ཅིབ་སི་ཀེ་ནར་འདི་སི་ཀེན་རྐྱབ་ཞིནམ་ལས་དེ་ལས་ཨང་15འདི་ཐོབ་པ་འདི་སྨོ་ལགས། ཨང་15འདི་ང་བཅས་གློག་རིག་ཀམ་པིའུ་ཊར་ཌེ་ཊ་བེསི་ནང་ལུ་བཙུགས་ཞིནམ་ལས་དེ་ལས་རོ་ཁྱི་གི་དང་ཇོ་བདག་གི་ཁ་གསལ་འདི་ཚུ་ག་ར་ཐོབ་ཚུགས་ལགས། ཨ་པ་ང་བཅས་ཀྱི་ཨོསི་ཀར་ར་མའི་ཀོ་རོ་ཅིབ་བཙུགས་གེ་མས། འདི་ནང་ལུ་ཕན་པ་ལེ་ཤ་འདུག། བཏུབ་པས་བཏུབ་བཙུགས་གེ། ཏེ་ངེའི་རོ་ཁྱི་འདི་མའི་ཀྲོ་ཅིབ་བཙུགས་དགོ་ནི་མས་ལགས། ལགས་སོ། གནམ་མེད་ས་མེད་ལེགས་ཤོམ་མས་ལགས། དེ་འབདཝ་ད་ནཱ་གི་རོ་ཁྱི་འདི་མའི་ཀྲོ་ཅིབ་རྐྱབ་ནི་ཨིན་ཟེར་སླབ་པའི་སྒང་ལས་སྨོ་ལགས། ད་རོ་ཁྱི་གི་སྦྱིན་བདག་འབད་བའི་སྒང་ལས་ཏེ་འགན་ཁུར་དང་འགན་འཁྲི་ཐེབས་ཡི་ཟེར་ཞུ་ནི་ཨིན། འདི་ང་གིས་ནཱ་ལུ་བློ་སྟོབས་ཉམས་བཅུག་ནི་གི་དོན་ལས་སླབ་མེན། འདྲོག་བཅུག་ནི་གི་དོན་ལས་སླབ་མེན་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་སྒོ་ནོར་གྱི་བཅའ་ཡིག་སྨོ་ལགས། ད་སྒྲིག་གཞི་ཧ་གོ་བཅུག་ནི་གི་དོན་ལས་ཞུ་ཡི་ཟེར་ཞུ་ནི་ཨིན། མའི་ཀྲོ་ཅིབ་ཀྱི་སྐོར་ལས་ངའི་ཆ་རོགས་ཚུ་ལུ་ཡང་སླབ་འོང་ལགས། ཁྱེད་ཀྱིས་དེ་སྦེ་ར་འབད་ཚུགས་པ་ཅིན་ང་བཅས་དང་ཁྱེད་ར་ཆ་རོགས་ཚུ་ལུ་ཡང་ཕན་ཐོགས་སྦོམ་སྦེ་འབྱུང་ནི་མས། གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ནམ་ར་འབད་རུང་ང་བཅས་དང་ཕྱག་འབྲེལ་བ་འཐབ་གནང་ཟེར་ཞུ་ནི་སྦེ་ཨིན། བཏུབ་ག། བཀའ་དྲིན་ཆེ་ལགས། རོ་ཁྱི་འདི་ཚར་གཅིག་མའི་ཀྲོ་ཅིབ་བཙུགས་ཚར་བའི་སྒང་ལས་VIS, Veterinary Information System ཡོངས་འབྲེལ་ཐོག་ལུ་ཇོ་བདག་དང་རོ་ཁྱི་གི་ཁ་གསལ་ཚུ་བཙུགསཔ་ཨིན། ཇོ་བདག་མེད་པའི་རོ་ཁྱི་ཚུ་ཨིན་པ་ཅིན་སྤྱང་ཁྱི་སྦེ་བརྩི་ནི་ཨིནམ་ད་རོ་ཁྱི་འདི་ཐུག་འབག་ཞིནམ་ལས་གཤག་བཅོས་འབད་འོང་། དེ་འབདཝ་ད་ལུ་ཤུལ་ལས་ནཱ་བུ་གིས་རོ་ཁྱི་འདི་ཇོ་བདག་ཨིན་ཟེར་གདོང་ཁར་ཐོན་ཏེ་ཉོགས་བཤད་བཀོད་ནི་མི་འོང་། འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཏེ་གཅེས་པའི་རོ་ཁྱི་ཇོ་བདག་ཚུ་གིས་ཇོ་བདག་གི་འགན་ཁུར་དང་འབྲེལ་བ་ཡོད་པའི་བམ་ཚན་ལུ་གནས་དགོཔ་ཨིན། གཅེས་པའི་རོ་ཁྱིའི་ཐོ་བཀོད་འདི་ལོ་ལྟར་བཞིན་དུ་བསྐྱར་གསོ་འབད་དགོཔ་ཨིན། གཅེས་པའི་རོ་ཁྱི་འདི་དུས་ཚོད་ཁར་སྨན་ཁབ་བཙུགས་དགོཔ་ཨིན། གཅེས་པའི་རོ་ཁྱི་འདི་ཤི་སྟེ་ཡོདཔ་ཡང་ན་རྒྱང་སྟོར་ཤོར་དེ་མེན་ཇོ་བདག་སྤོ་སོར་འབད་དགོ་པ་ཅིན་ཁྱོད་རའི་ཉེ་འདབས་ལུ་ཡོད་པའི་སེམས་ཅན་འཕྲོད་བསྟེན་དབང་འཛིན་ནང་སྙན་ཞུ་འབད་དགོཔ་ཨིན། གཅེས་པའི་རོ་ཁྱི་འདི་རྒྱལ་ཁབ་ནང་འཁོད་ཡང་ན་ཕྱི་རྒྱལ་ལས་ཕར་འབག་དགོ་པ་ཅིན་དགོས་མཁོའི་ཡིག་ཆ་ཚུ་གི་དོན་ལུ་སྔ་གོང་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་སླབ་དགོཔ་ཨིན། ཇོ་བདག་འདི་ཁོང་རའི་རོ་ཁྱི་དང་གཅིག་ཁར་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་ཕར་དེ་བཟུམ་སྦེ་ར་སྒོ་ནོར་སེམས་ཅན་གྱི་སྨན་ཁང་ནང་ལུ་ལྟ་ཞིབ་དང་སྨན་བཅོས་ཀྱི་དོན་ལུ་འགྱོ་དགོཔ་རེ་ཐོན་པ་ཅིན་སྒོ་ཁྱིའི་ཐོ་དེབ་འདི་འབག་དགོཔ་ཨིན། འབྲུག་རྒྱལ་ཁབ་ནང་ལུ་རོ་ཁྱི་མང་ཤོས་ཅིག་གི་ངོ་རྟགས་བརྟན་ཏོག་ཏོ་མེད་ནི་དེ་གིས་རོ་ཁྱིའི་གྱངས་ཁ་ཡར་སེང་འཛིན་སྐྱོང་འབད་མ་ཚུགས་པའི་དཀའ་ངལ་ཡོདཔ་ཨིན། དེ་འབདཝ་ལས་རྒྱལ་ཡོངས་རོ་ཁྱི་ངོས་བཟུང་དང་འཚོལ་ནིའི་རིམ་ལུགས་ཀྱི་མའི་ཀྲོ་ཅིབ་ལག་ལེན་འཐབ་ཐོག་ལས་རོ་ཁྱིའི་གྱངས་ཁ་ངེས་གཏན་བཟོ་ནིའི་དོན་ལུ་དང་རོ་ཁྱིའི་གྱངས་ཁ་འཛིན་སྐྱོང་འབད་ནིའི་འཆར་གཞི་དོན་སྨིན་ཅན་ཚུ་གཞི་བཙུགས་འབད་ནི་ལུ་ཁས་ལེན་འབདཝ་ཨིན། དེ་འབདཝ་ལས་རོ་ཁྱིའི་ཇོ་བདག་ག་ར་གིས་རང་སོའི་རོ་ཁྱི་འདི་ཐོ་བཀོད་འབད་དེ་མའི་ཀྲོ་ཅིབ་བཙུགས་གནང་། ད་རུང་ང་བཅས་ཀྱི་མི་མང་ལུ་རོ་ཁྱི་སྤྱང་འཁྱམ་སྡོད་མི་ཚུ་གསོ་སྐྱོང་འབད་གནང་ཟེར་ཞུ་བ་ཕུལཝ་ཨིན། མི་མང་ཡོངས་ཀྱིས་དེ་སྦེ་མཛད་གནང་བ་ཅིན་ལས་ཁུངས་ཀྱི་ཁ་ཐུག་ལས་ཐོ་བཀོད་འབད་ནི་མའི་ཀྲོ་ཅིབ་བཙུགས་ནི་དང་དེ་ལས་གཞན་སྨན་བཅོས་འབད་ནི་ཚུ་ནང་གྲོགས་རམ་ག་དེ་དྲག་དྲག་འབདཝ་ཨིན། མི་མང་གི་རྒྱབ་སྐྱོར་གྱི་ཐོག་ལས་རྐྱངམ་ཅིག་ལས་རིམ་འདི་མཐར་འཁྱོལ་ཅན་འགྱོ་ནི་ཨིན། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བདེ་སྲུངཔ་ལམ་སྟོན་པ་བཞི་དང་ཤོག་འཛིན་ལྟེ་བའི་འགན་འཛིན་པ་བཞི་དེ་ལས་ཁྱིམ་སྲུངཔ་གསུམ་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18ལས་50གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་24534དང་ཡང་ན་www.punakha.gov.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཇ་ལང་ད་ཡོད་འབྲུག་འབྲུག་ད་ལུ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ཡི་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་27གྱི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་ དད་ཅན་ཡོངས་འབྱོན་ནི་ཐུགས་འདོད་ཡོད་པ་ཅིན་ས་ཐོག་ཚེས་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་། ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་སྦས་ཡུལ་གླང་བྲག་གནས་འདི་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་གདོད་མའི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད་ཟེར་གསུངས་དོ་བཟུམ་སྦེ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེངས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་དང་པ་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་གཉིས་པ་འཛམ་གླིང་ནང་དམག་འཁྲུག་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིནམ་21གི་རིང་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་ཐུགས་འདོད་ཡོད་མི་ཚུ་ཞལ་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་རང་ཟླ་8པའི་ཚེས་3འམ་སྤྱི་ཟླ་9པའི་སྤྱི་ཚེས་28ལུ་འཛོམས་གནང་ཟེར་དད་ཅན་གྱི་སྦྱིན་བདག་ལུང་རྟོགས་སྤྲུལ་སྐུ་དང་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་ལུང་པ་ཁང་སྦྱིན་བདག་སངས་རྒྱས་འོམ། དབང་འདུས་སྟག་སེང་ཁྱུང་འབྲུག་སྦྱིན་བདག་ཚུལ་ཁྲིམས། སྤ་རོ་ལྗང་ས་སྦྱིན་བདག་བསོད་ནམས་སྟོབས་རྒྱས། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་སྟག་ཤར་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་བཟོ་སྐྲུན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་དོན་ལུ་77451831དང་17752368ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་བརྡ་བརྒྱུད་ཀྱི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་26ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རེ་ནང་བ་ཅོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ལྕང་གླིང་མའི་ཐང་བ་ཅོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9པའི་སྤྱི་ཚེས་24གི་ཉིན་མ་ཆུ་ཚོད་12ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3ལུ་ལྕང་གླིང་མའི་ཐང་བ་ཅོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་173553དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ཏེ་རེས་གཟའ་སྤེནམ་ཨ་རྟག་ར་ཕུལ་སྲོལ་ཡོད་པའི་གི་སོ་ནམ་རིག་འཕེལ་གྱི་ལས་རིམ་འདི་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཏེ་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ང་བཅས་ཀྱིས་ཏེ་རེས་གཟའ་སྤེནམ་ཨ་རྟག་ར་ཏེ་སོ་ནམ་དང་ནགས་ཚལ་ལྷན་ཁག་དང་གཅིག་ཁར་ལུ་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་མི་སེར་ཚུ་ལུ་གོ་བརྡ་གི་ལས་རིམ་གྱི་དོན་ལུ་སྦེ་ཏེ་ནཱ་ལས་མར་ང་བཅས་ཀྱིས་ཏེ་བདུན་རིམ་བཞིན་དུ་ཏེ་ནཱ་ལས་མར་ལས་རིམ་འདི་ཚུ་ཏེ་དོན་ཚན་མ་འདྲཝ་མ་འདྲཝ་གུ་ཏེ་དེ་སྦེ་ཕུལ་དོ་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་སྐྱེ་ལྡན་རིགས་སྣ་གི་སྐོར་ལས་ཏེ་ནཱ་ལས་མར་ལས་རིམ་འདི་ཕུལ་ནི། ད་ལས་རིམ་འདི་དེ་སྦེ་ཕུལ་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་ང་བཅས་སྐྱེ་ལྡན་རིགས་སྣ་ཟེརཝ་ད་ལུ་ད་མི་ཚུ་གིས་འདི་ཚུ་གི་ད་ང་བཅས་སྐྱེ་ལྡན་རིགས་སྣ་འདི་ག་ཅི་སྦེ་ཁག་ཆེ་ན་འདིའི་སྐོར་ལས་ཏེ་ང་བཅས་ཀྱིས་ཧ་གོ་དགོཔ་ག་ཅི་ག་མནོ་ཡི་གི་ཏེ་བསམ་འཆར་བཀོད་མི་འོང་། ལ་ལུ་ཅིག་གིས་འདི་བཟུམ་གྱི་ཐུགས་ཀྱི་དོགས་པ་བཞེས་མི་ཡང་འོང་ལགས། ད་སྐྱེ་ལྡན་རིགས་སྣ་འདི་ད་རེས་ང་བཅས་འདི་ཚུ་གི་འགྱུར་བ་དང་འཁྲིལ་ཏེ་འབདཝ་ད་འདི་ཚུ་གནམ་མེད་ས་མེད་མེད་ཐབས་མེདཔ་ཅིག། ད་འདི་ཚུ་ཡང་ད་སྐྱེ་ལྡན་རིགས་སྣ་ཟེརཝ་ད་ང་བཅས་རང་བཞིན་གྱིས་ཏེ་སྐྱེ་ལྡན་ཅིག་དང་དེ་ནཱ་ལས་ཕར་འགྱུར་བ་འགྱོ་འགྱོ་འབདཝ་ད་ལུ་ཏེ་ནཱ་ལས་ཕར་ང་བཅས་འགྱུར་བ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ལག་ལེན་འཐབ་དགོཔ་དང་བདག་འཛིན་འབད་དགོ་པའི་གི་སྐྱེ་ལྡན་གྱི་རིགས་འདི་ཚུ་ཡང་ལེ་ཤ་འདུག་ལགས། ཨ་ནི་འབདཝ་ད་འདི་ཚུ་ཅིག་ཏེ་ང་བཅས་ར་རྒྱལ་ཁབ་ནང་ལུ་ག་དེམ་ཅིག་ཁག་ཆེ་ན་འདི་ང་བཅས་ཀྱིས་བདག་འཛིན་ལེགས་ཤོམ་འབད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་འབད་རུང་འདྲ་ཏེ་མ་འོངས་པ་གི་ཏེ་ང་བཅས་རང་བཞིན་གནས་སྟངས་དང་འདི་ཚུ་གི་ཐད་ཁར་འབད་དེ་འབད་རུང་འདྲ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ལུ་ཁེ་ཕན་ག་དེམ་ཅིག་ཡོད་ག་དེ་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་ཕུལ་ནི་ཨིན་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལས་ཏེ་འདི་ནང་དུ་གཉིས་ལས་ཏེ་ང་བཅས་ར་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་ནང་ལས་ཏེ་སྐྱེ་ལྡན་གྱི་མཁས་མཆོག་ཏེ་གཙོ་འཛིན་འགོ་དཔོན་འོགམ་མ་ཎི་པར་སཱད་ནི་རོ་ལགས་ནཱ་བྱོན་ཏེ་ཡོད་ཞུ་ནི། ད་རེས་ཏེ་ནཱ་གི་ཁ་ཐུག་ལས་ཏེ་གཙོ་འཛིན་འོགམ་གྱི་ཁ་ཐུག་ལས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ད་མོ་པ་ཨིན་ནི་འདི་ང་བཅས་ར་འབྲུག་རྒྱལ་ཁབ་འདི་དུས་དང་ཕུ་ལས་ར་ཏེ་ང་བཅས་སྐྱེ་ལྡན་གྱི་ཚང་ནང་ལུ་སྡོད་མི་ཅིག་ཨིན་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཅིག་ག་དེ་སྦེ་ཨིན་ན་མནོ་བའི་གི་དོགས་པ་ཆགས་མི་ལེ་ཤ་འདུག། ང་བཅས་ར་དེ་སྦེ་དོགས་པ་ཆགས་མས་ལགས། ད་སྐྱེ་ལྡན་རིགས་སྣ་ཟེར་མི་འདི་ར་ཏེ་ག་ཅི་བཟུམ་ཅིག་ཨིན་ན། དང་པ་ར་ཨ་ནི་ཅིག་ཧ་གོ་དགོཔ་ཁག་ཆེ་ཟེར་ཞུ་ནི། དང་པ་ར་ཨ་ནི་ཅིག་དེ་གི་ད་སྐྱེ་ལྡན་རིགས་སྣ་ཟེར་མི་གི་ཏེ་དོན་དག་འབད་རུང་ཏེ་འདི་གི་གོ་བ་ཅིག་ཏེ་ནཱ་གིས་གསུང་གནང་ཟེར་ཞུ་ནི་ཨིན། དང་པ་ར་ལགས། ལགས་སོ་ལགས། སློབ་དཔོན་ཚེ་དབང་གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ད་འདི་བཟུམ་སྦེ་ད་སྐྱེ་ལྡན་རིགས་སྣ་དང་འདི་དང་འབྲེལ་བ་ཡོད་པའི་གི་ད་བཅའ་ཁྲིམས་སྲིད་བྱུས་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་ད་འབྲུག་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ད་སྙན་ཞུ་འབད་ནི་གི་གོ་སྐབས་ཅིག་གནང་མི་འདི་ལུ་ད་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཕུལ་ནི་དང་བཅས་སྦེ་ད་ད་རིས་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་དང་བཅས་སྦེ་ད་ད་རིས་ཀྱི་ལས་རིམ་ནང་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་སློབ་དཔོན་ཚེ་དབང་གིས་ད་དྲི་བ་ལུ་ད་ལན་ཐད་ཀར་དུ་སྦེ་ཞུ་དགོཔ་ཅིག་འབད་བ་ཅིན་ད་སྐྱེ་ལྡན་རིགས་སྣ་ཟེརཝ་ད་ལུ་ད་སྐྱེ་ལྡན་རིགས་སྣ་གི་ད་ཚིག་འབད་བ་ཅིན་རྒྱ་ཆེ་བ་ཅིག་ཟེར་ཨིན་ཟེར་ཞུ་ནི་ལགས། ད་སྐྱེ་ལྡན་རིགས་སྣ་ཟེརཝ་ད་ལུ་ད་རི་དྭགས་སེམས་ཅན་སྒོ་ནོར་སེམས་ཅན་རི་དྭགས་ཀྱི་སྔོ་ཤིང་གི་རིགས་འདྲཝ་མ་འདྲཝ་ཏེ་ང་བཅས་ཀྱི་སྔར་སྲོལ་གྱི་སི་ཡོན་འདི་ཚུ་ཊེ་ཌི་ཤ་ནཱལ་ནོ་ལེཇ་ཟེར་སླབ་མས་ལགས། ད་འབུཔ་ད་མའི་ཀོ་རོབ་ཟེར་སླབ་མས། ཨིན་ཝར་ཊི་བྷེ་རེཊ་འབུཔ་འདི་ཚུ་ག་ར་ལུ་ད་གོ་བ་ཅིག་སྦེ་ལེན་པ་ཅིན་ཏེ་སྐྱེ་ལྡན་རིགས་སྣ་ཟེར་ཞུ་ཡི་ལགས། ལགས་སོ་བཀའ་དྲིན་ཆེ། ད་མ་པ་ནཱ་གིས་ད་ལྟོ་གསུང་ཡང་གསུངས་ཏེ་ད་ང་བཅས་སྐྱེ་ལྡན་རིགས་སྣ་ཟེརཝ་ད་ལུ་འདི་ནང་ལུ་གནམ་མེད་ས་མེད་ད་དོན་ཚན་གྱི་དབང་དུ་བཏང་པ་ཅིན་ད་ང་བཅས་ར་ནཱ་ད་འཛམ་གླིང་ནང་ལུ་མིང་མ་ཤེས་ཡོད་ཚད་ཅིག་འདི་གི་ནང་ལུ་བཅུད་བསྡུ་དོ་བཟུམ་ཅིག་སྦེ་ཏེ་ང་ར་གིས་དེ་སྦེ་གོ་ཡི་ལགས། ཨ་ནི་འབདཝ་ད་ལུ་ད་སྐྱེ་ལྡན་རིགས་སྣ་འདི་གི་ལམ་ལུ་ཡང་ད་ང་བཅས་ཁྲིམས་ལུགས་འབད་རུང་འདྲ་ད་དེ་ལས་སྲིད་བྱུས་འབད་རུང་འདྲ་སོ་སོ་སྦེ་ཡོད་ག་ལགས། ག་དེ་སྦེ་ཡོད་དེ་ཟེར་ལགས། ད་ང་བཅས་ར་སྐྱེ་ལྡན་རིགས་སྣ་གི་ནང་ལས་ཏེ་ང་བཅས་ར་ད་ནགས་ཚལ་དང་འདི་ཚུ་ཨིན་རུང་འབད་རུང་འདྲ་ཏེ་ནགས་ཚལ་ལས་བརྟེན་པའི་གི་རི་དྭགས་འབད་རུང་འདྲ་སྒོ་ནོར་འབད་རུང་འདྲ་ཏེ་འདི་མེན་པའི་གི་ང་བཅས་ར་ད་གྲོང་ཡུལ་ནང་ལས་ཕར་འབད་བ་ཅིན་ད་ང་བཅས་ད་བཟའ་འཐུང་གི་རིགས་འདི་ཚུ་ལྡུམ་ར་དང་འདི་ཚུ་ནང་ལས་བརྟེན་དགོ་པས། ཨ་ནི་འབདཝ་ད་ཨ་ནི་ཚུ་ཚུ་ཡང་ག་ར་ཚུདཔ་མས་པ་ལགས། ཨ་ནི་འབདཝ་ད་ཨ་ནི་ཚུ་ང་བཅས་མི་ཡང་འདི་ནང་ལུ་ཚུད་དོ་ཡོདཔ་མས་ལགས། འདི་གི་རིགས་དབྱེ་བ་སོ་སོ་ཅིག་ག་དེ་སྦེ་ཁྲིམས་འབད་རུང་འདྲ་སྲིད་བྱུས་འབད་རུང་འདྲ་འདི་ཚུ་སོ་སོ་སོ་སྦེ་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ་ཤེས་ལགས། ལགས་སོ་ལགས། སློབ་དཔོན་ཚེ་དབང་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་སྐྱེ་ལྡན་རིགས་སྣ་གི་ད་བཅའ་ཁྲིམས་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ད་བཅའ་ཁྲིམས་ལས་འབད་བ་ཅིན་ང་བཅས་13་དེ་ཅིག་ཡོད་པས་ལགས། ལགས་སོ། དེ་ནང་ལས་ཏེ་དང་པ་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ཀྱི་སྐྱེ་ལྡན་རིགས་སྣ་གི་ད་བཅའ་ཁྲིམས་2022་ཅན་མ་འདི་ཨིན་ཟེར་ཞུ་ནི་ལགས། ད་འདི་བཟུམ་སྦེ་ང་བཅས་ཀྱི་ནགས་ཚལ་དང་ད་རང་བཞིན་ཐོན་སྐྱེད་ཀྱི་ད་བཅའ་ཁྲིམས་བཟུམ་སྦེ་ཡོད་པས་ལགས། ཏེ་ང་བཅས་ར་མཐའ་འཁོར་གནས་སྟངས་ཀྱི་ད་སྲུང་སྐྱོབ་འབད་ནི་གི་བཅའ་ཁྲིམས་འདི་ཚུ་དེ་ལས་ང་བཅས་ཀྱི་སྔོ་ཤིང་གི་ཟུར་བཞག་ད་པི་ལེནཊ་པོརོ་ཊེཀ་ཤཱན་པི་ལེནཊ་ཀོ་རེན་ཊིན་སླབ་མས་ལགས། དེ་བཟུམ་སྦེ་གི་འདི་ཚུ་ད་ཕྱགས་སྙིགས་ཀྱི་ཏེ་ག་ར་ཏེ་ང་བཅས་ཆུ་གི་བཅའ་ཁྲིམས་འདི་ཚུ་འབད་འབདཝ་ད་ལུ་13་དེ་ཅིག་ཡོད་ཟེར་ཞུ་ནི་ལགས། ལགས་ལགས། དེ་ནང་ལས་ད་ང་བཅས་ཀྱི་ད་སྲིད་བྱུས་འབད་རུང་ར་ད་སྐྱེ་ལྡན་རིགས་སྣ་ཐོབ་ཆ་དང་ཁེ་ཕན་བགོ་བཤའི་སྲིད་བྱུས་ལོ་ད་ང་བཅས་ཀྱི་ནགས་ཚལ་སྲུང་སྐྱོབ་ཀྱི་སྲིད་བྱུས་སྨོ་ལགས། དེ་བཟུམ་སྦེ་རྣམ་པ་སྣ་ཚོགས་ཡོད་ཟེར་ཞུ་ནི་ལགས། ད་དེ་ནང་ལས་ད་ཁ་གསལ་ཤོས་ཅིག་འདི་ལགས་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ད་སྐྱེ་ལྡན་རིགས་སྣ་ཏེ་ག་དེ་སྦེ་ཉམས་སྲུང་འཐབ་ནི་ཨིན་ན་དེ་གི་ཏེ་ལམ་སྟོན་བཟུམ་སྦེ་བའི་ཡོ་ཌའི་ཝར་སི་ཊི་ཨེཀ་ཤཱན་པི་ལེན་ཟེར་ཡོད་ཟེར་ཞུ་ནི་ལགས། ལགས། ལགས་སོ། ད་མ་པ་ད་འདི་ཁྲིམས་ལུགས་འདི་ཚུ་གྱངས་ཁ་མ་ཧིང་སོཔ་ཅིག་མས། འདི་རེ་རེ་བཞིན་དུ་གུ་ལོག་ཅིག་སླབ་པ་ཅིན་སླབ་སྟེ་མི་ཚར་ནི་མས་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ནཱ་གིས་གསུང་ཡང་གསུངས་ཏེ་ང་བཅས་ར་སྐྱེ་ལྡན་རིགས་སྣ་ཟེརཝ་ད་སྐྱེ་ལྡན་རིགས་སྣ་འདི་གནམ་མེད་ས་མེད་ད་འདི་དོན་ཚན་འབད་རུང་རྒྱ་ཆེ་དྲགས་ཏེ་ང་བཅས་འདི་ཚུ་གནམ་མེད་ས་མེད་ད་འབོར་ཆེ་ཏོག་ཏོ་ཡོད་པའི་གི་རྒྱལ་ཁབ་ཅིག་ང་བཅས་ར་གི་རྒྱལ་ཁབ་མས། ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ར་རྒྱལ་ཁབ་ནང་ལུ་སྐྱེ་ལྡན་རིགས་སྣ་དང་འདི་ཚུ་ཉམས་སྲུང་འབད་ནི་འབད་རུང་འདྲ་འདི་ཚུ་བདག་འཛིན་འཐབ་ནི་གི་དོན་ལུ་ད་ནཱ་ལྟེ་བ་གི་ཁ་ཐུག་ལས་འདི་ནང་ལུ་ད་ཕྱག་ལཱ་འདི་ཚུ་ཅིག་ག་དེ་སྦེ་ར་འགོ་བརྩམས་ཏེ་ག་ཅི་ར་མཛད་དོ་ག་ཅིག་ལགས། ལགས་སོ་ལགས། ད་ང་བཅས་ཀྱི་ད་ང་ར་གི་ཡིག་ཚང་བཟུམ་ཅིག་འབད་བ་ཅིན་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་ཟེར་ཨིན་ལགས། གསར་པའི་ཆང་ལུ་ཆགས་ཏེ་ཡོད་ཟེར་ཞུ་ནི་ལགས། ད་ང་བཅས་ཡིག་ཚང་ནང་འབད་བ་ཅིན་ད་ལཱ་གཙོ་བོ་གཙོ་བོ་ར་ང་བཅས་ཀྱིས་ད་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་དེ་ལས་འདི་ད་ཡུན་བརྟན་གྱི་ཐོག་ལས་སྤྱོད་ནི་དང་འདི་ནང་ལས་ད་ང་བཅས་ཀྱི་ད་དཔལ་འབྱོར་གྱི་ད་གནས་སྟངས་བཟུམ་ཅིག་ད་ཨ་ནི་སོ་ཤལ་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་སེ་ཀིའུར་ཨི་ཀོ་ནོ་མིག་བེ་ནི་ཕིཊ་ཟེར་སླབ་མས་ལགས། འདི་བཟུམ་ཅིག་ཁེ་ཕན་ཅིག་བཏོན་ཏེ་གི་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་དཔལ་འབྱོར་གྱི་ད་ཁེ་ཕན་ག་དེ་སྦེ་འབག་འོང་ནི་ཨིན་ན་ཏེ་འདི་འབག་ཞིནམ་ད་ང་བཅས་ཀྱི་ད་མ་འདྲཝ་མ་འདྲཝ་ཡོད་པ་ལགས། ད་ང་བཅས་ཀྱི་fair and equitable sharing of benefits སླབ་མས་ལགས། ད་འདྲ་མཉམ་དང་སྤྱི་མཉམ་གྱི་ཐོག་ལས་ག་དེ་སྦེ་བགོ་བཤའ་རྐྱབ་ནི་ཨིན་ན་འདི་བཟུམ་ཅིག་ལུ་གཞི་བཞག་སྟེ་གི་སྦེ་ད་ང་བཅས་ཀྱི་ལས་རིམ་ཡང་མ་འདྲཝ་མ་འདྲཝ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་གཅིག་འདི་ད་ང་བཅས་ཀྱི་འབྲུ་སྣ་དགུ་ཉམས་སྲུང་འབད་ནི་གི་ད་ལས་རིམ་ཅིག་ཡོད་པས་ལགས། Plant Genetic Resources ཟེར་སླབ་མས། ཏེ་འདི་ནང་ལུ་ང་བཅས་ཀྱི་ད་ལཱ་ཟེར་རུང་ར་ང་བཅས་ཀྱི་ད་ཇིན་བེང་ཀིང་ཟེར་སླབ་ཨིན་ལགས། ད་ཇིན་བེང་ཀིང་སླབ་མི་འདི་ད་ང་བཅས་ཀྱི་ད་རིགས་རྒྱུད་མཛོད་ཁང་ཟེར་སླབ་མས་ལགས། ད་རིགས་རྒྱུད་མཛོད་ཁང་ད་ཨིང་སྐད་ནང་འབད་བ་ཅིན་ཇིན་བེང་ཟེར་སླབ་ཨིན་ལགས། ད་ང་བཅས་ཀྱི་འདི་ད་ སྦེ་འབད་དགོཔ་ད་ལུ་ད་ང་བཅས་ཀྱིས་ད་རབས་ཅིག་བརྒྱུད་ནི་གི་དེ་ནི་ལ་ལུ་ཅིག་ང་བཅས་དབྱིབས་རྒྱ་བཟུམ་ཅིག་འབད་བ་ཅིན་ཧེ་མ་ཨིན་མི་གི་དབྱིབས་རྒྱ་འདི་ཚུ་ད་ལྟོ་མིན་འདུག་ལགས། ད་རས་ཀྱི་རིགས་འབད་རུང་ར་ང་བཅས་ཀྱིས་300ལྷགཔ་ཅིག་ཏེ་ང་བཅས་རས་ཀྱི་རིགས་འདུག་པ་ལགས། ཏེ་ད་ལྟོ་ཞིང་ནང་ལུ་ཡོད་ག་ཟེར་བ་ཅིན་མེད་ཟེར་ཞུ་ནི་ལགས། ད་འདི་ཁག་ཆེ་ག་ཟེར་བ་ཅིན་ཁག་ཆེ་ལགས། སྨོ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ད་སོ་ནམ་ལས་ཁུངས་ཡོད་ལགས། Department of Agriculture། ད་འདི་ནང་ལུ་འགན་ཁུར་ག་ཅི་ཡོད་ཟེར་བ་ཅིན་རང་མགོ་རང་འདྲོངས་སྒྲུབ་ནི་གི་སྨོ་ལགས། ཅིག་ད་ང་བཅས་སྒོ་ནོར་ལས་ཁུངས་ཡོད་ལགས། སྒོ་ནོར་ལས་ཁུངས་ནང་ལུ་ཡང་ང་བཅས་ཇར་སི་ལོ་འདི་ཚུ་ད་ང་བཅས་ཀྱིས་གསོ་སྐྱོང་འབད་འབད་ད་ཨོམ་འབད་རུང་ད་ཤ་འབད་རུང་ད་མངམ་ཐོན་ནི་གི་ཅིག་བརྩོན་ཤུགས་བསྐྱེད་དོ་བ་སྨོ་ལགས། དེ་འབདཝ་ད་ལུ་ད་སོ་སོ་ཁ་ལས་འབད་བ་ཅིན་ང་བཅས་ཀྱིས་ད་མངར་ཟས་ཀྱི་རིགས་འདི་ཚུ་སྦྱང་དོ་ལགས། ཨ་ནི་འབད་ནི་འདི་གིས་ད་ང་བཅས་ཡར་ད་ཡིག་ཚང་གིས་འབད་དེ་ད་ཁེ་ཌོམ་ད་ཅི་ད་རིགས་ཀྱི་མཛོད་ཁང་ཟེར་ང་བཅས་ཡར་བཞག་སྨོ་ལགས། ཏེ་ཨ་ནི་བཞག་མི་འདི་ཅིག་ཨ་ནི་ཨིན་ལགས། ད་ཨ་ནི་ནང་ལུ་ད་ང་བཅས་ཀྱིས་ད་ད་ལྟོ་ཚུན་ཚོད་འབད་བ་ཅིན་ཏེ་ང་བཅས་ཀྱི་འབྲུ་སྣ་དགུ་མངར་ཟས་ཀྱི་འབྲུ་སྣ་དགུ་འབད་བ་ཅིན་ང་བཅས་3000ལྷགཔ་ཅིག་ཨེག་སེ་ཤཱནསི་ལགས་འོང་པ་ལགས། མ་འདྲཝ་མ་འདྲཝ་ང་བཅས་ཀྱི་ད་55 55ད་ང་བཅས་ཀྱི་སི་པི་ཤིསི་ལགས་འོང་ལགས། ཨ་ནེམ་ཅིག་གི་ད་ང་བཅས་ཡར་ཐོ་བཀོད་འབད་དེ་ཡོད་ཟེར་ཞུ་ནི་ལགས། ཏེ་འདི་སྒང་ལས་ད་ང་བཅས་ཀྱི་རྩ་བ་རྩ་བ་ར་འབྲུ་སྣ་དགུ་ར་ཨིན་ལགས། ཏེ་འབྲུ་སྣ་དགུ་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ལགས། ང་བཅས་ཀྱི་ཤིང་གི་ད་སོན་འདི་ཚུ་ཡང་བཞག་འོང་ཟེར་ཞུ་ནི་ལགས། ད་ཨ་ནི་ནང་ལུ་ད་ལོ་100ད་ལོ་100གི་ཤུལ་ལས་ད་ང་བཅས་ཀྱིས་འདི་ལག་ལེན་འཐབ་ཚུགས། ཞིབ་འཚོལ་འབད་དགོ་རུང་ད་ཨིན་ལགས། ད་ནངས་པ་གནངས་ཚེ་ང་བཅས་ཀྱིས་ད་དཔེ་འབད་བ་ཅིན་ང་བཅས་རའི་ནང་ལས་ད་ང་བཅས་ཀྱི་ཌའི་བི་ཊིསི་ནང་ལུ་ཕན་མི་གི་རྫས་སྦྱོར་ཅིག་ཡོད་པ་ཅིན་ཨ་ནི་རྫས་སྦྱོར་འདི་བཏོན་སྦེ་སོ་སོ་ང་བཅས་ཀྱིས་ཨིམ་པུ་རུབ་ཝེ་རའི་ཊིསི་ཅིག་བཟོ་ཚུགས་ནི་གི་འོས་འབབ་ཅིག་ཡོད་ལགས། དེ་བཟུམ་སྦེ་ར་ང་བཅས་ད་ནུབ་གླང་གི་སྨོ་ལགས། ད་ནུབ་གླང་གི་ཨ་ནི་སྦེ་ཨིན་ལགས། ནུབ་གླང་གི་ད་ཨོམ་འདི་འབད་བ་ཅིན་ཇར་སི་གི་ཨོམ་དང་ནུབ་གླང་གི་ཨོམ་འདྲ་ར་མི་འདྲ་ཟེར་འདུག་ལགས། གནམ་མེད་ས་མེད་བཅུད་ཡོད་པའི་གི་ད་དེ་བཟུམ་སྦེ་སྨོ་ལགས། ད་ཨ་ནི་ནང་ལུ་ཤུལ་ལས་ག་དེམ་ཅིག་སྦེ་ད་ང་བཅས་ཀྱི་གཡུས་ཁ་ལུ་ད་ནུབ་གླང་གི་རིགས་འདི་མེདཔ་འདྲཝ་ཅིག་འབད་བ་ཅིན་ལོག་སྟེ་དོ་རུང་ང་བཅས་ཀྱིས་ཕར་ད་བཀྲམ་སྤེལ་འབད་ཚུགས་ནི་གི་ཨ་ནི་བཟུམ་ཅིག་ཡོད་ལགས། ད་ང་བཅས་ཀྱི་སོ་ནམ་པ་གིས་ནཱ་འདི་ནང་ལུ་ཆ་རོགས་འབད་དགོ་རུང་ར་ད་ནཱ་བུ་གི་གཡུས་ཁ་ལས་ཕར་ད་སོན་འདི་གི་རིགས་འབད་རུང་ར་དབྱིབས་རྒྱ་འདི་ཚུ་གི་རིགས་འབད་རུང་ར་གནམ་མེད་ས་མེད་ད་ཉམས་འགྱོ་ནི་གི་རབས་ཅིག་འགྱོ་ནི་གི་ཉེན་ཁ་ཡོད་པའི་གི་སོན་འདི་ཚུ་ཡོད་པ་ཅིན་ད་ང་བཅས་ཀྱིས་ཡར་གྱི་ད་ང་བཅས་ཀྱི་ད་ཇིན་བེངཀ་ཟེར་སྨོ་ལགས། ད་རིགས་རྒྱུད་ཀྱི་མཛོད་ཁང་ནང་ལུ་ཏེ་ནཱ་བུ་གིས་ཕུལཝ་འདྲཝ་ཅིག་འབད་བ་ཅིན་ནཱ་བུ་གིས་གནངམ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ཡར་ཏེ་བདག་འཛིན་འབད་འབད་བཞག་འོང་ཟེར་ཞུ་ནི་ལགས། ཏེ་ད་ག་དེམ་ཅིག་ཨིན་རུང་བཏུབ་ལགས། ཏེ་ང་བཅས་ཀྱིས་ཉུངམ་མེད་པ་ཅིན་ང་བཅས་ཀྱིས་ཨ་ཙི་ཅིག་མངམ་བཟོ་སྦེ་མཱལ་ཊི་པི་ལི་ཀེ་ཤཱན་འབད་འབད་ཏེ་ང་བཅས་ཀྱིས་བཞག་འོང་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཤུལ་ལས་ཨ་ནི་སོན་འདི་ག་ཏེ་ལས་འབག་ཡི་ཟེར་རུང་ར་ང་བཅས་ཀྱིས་ད་མི་ངོམ་ག་ལས་འབག་ཡི་ག་ག་གིས་བྱིན་ག་འདི་ཐད་རི་བ་རི་ང་བཅས་ཀྱིས་ཡར་སིསི་ཊེམ་ནང་སྦེ་སྡོད་འོང་ཟེར་ཞུ་ནི་ལགས། གནམ་མེད་ས་མེད་ད་ནཱ་གིས་གསུངམ་ད་ལུ་ཏེ་འདི་ཡ་མཚན་ཆེ་ཏོག་ཏོ་ཅིག་མས་ལགས། ད་ད་ལས་ཕར་ད་ང་བཅས་ར་ཧེ་མ་གི་ཡོད་མི་གི་སོན་གྱི་རིགས་འདི་ཚུ་ད་ལོག་ཤུལ་ལས་ལོ་100གི་ཤུལ་ལས་རང་གི་ཏེ་བུ་བརྒྱུད་འདི་ཚུ་གི་ངོ་སྒང་ལུ་ད་ཕམ་ཚུ་གིས་ལག་ལེན་འཐབ་མི་ཚུ་ཁོང་གིས་ལྟ་ཚུགས་ནི་དང་ཁོང་གིས་འདི་ཚུ་སྤྱོད་ཚུགས་ནི་གི་གོ་སྐབས་འདི་ཚུ་ལེགས་ཤོམ་སྦེ་ར་ཚུགས། ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་ལཱ་ནང་ལུ་ད་གདོང་ལེན་དང་དཀའ་ངལ་འདི་ཚུ་ཅིག་ག་དེ་སྦེ་ར་ཡོད་གོ་ལགས། ཨ་ནི་ཚུ་འབདཝ་ད་ད་ཨ་ནི་འདི་ཚུ་ཉམས་སྲུང་འབད་བཞག་ནི་འདི་གནམ་མེད་ས་མེད་ཏེ་ལཱ་ཁག་འོང་ནི་བཟུམ་ང་བཅས་ར་གིས་ད་ཨ་ནི་ཚོརཝ་མས་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་སོ་ལགས། ད་ནཱ་གི་དྲི་བ་འདི་འདི་ཡང་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་ཐད་ཀར་དུ་དེ་གི་ལན་རྐྱབ་འདྲཝ་ཅིག་འབད་བ་ཅིན་ལགས། ད་གཅིག་འདི་ད་ཅི་ང་གིས་གོང་ལུ་ཡང་ཞུ་ཡི་ལགས། ད་ང་བཅས་ཀྱིས་ད་གཅིག་འདི་རང་མགོ་རང་འདྲོངས་སྒྲུབ་དགོ་པས་སྨོ་ལགས། ད་ཝན་ཧེནཌ་ནང་ལུ་ད་སོ་སོ་ནང་ལུ་ད་ང་བཅས་ཀྱིས་གཅིག་འདི་ད་ང་བཅས་ཀྱིས་ད་སྐྱེ་ལྡན་རིགས་ནང་ཉམས་སྲུང་འབད་དགོ་པས། དེ་ནང་ལུ་ད་ལཱ་ཁག་འདི་བཏངམ་མས་ལགས། ད་མ་དངུལ་འབད་རུང་ད་ཉམས་སྲུང་ད་ཀོན་ཛར་ཝེ་ཤཱན་ཟེར་སླབ་མས་ལགས། ད་སྲུང་སྐྱོབ་འབད་ནི་གི་དེ་ལུ་ད་མ་དངུལ་ད་ཨ་ཙི་ཅིག་མ་ཐོབ་པར་ཡང་ཏེ་ཏེ་ཨ་ནི་སྦེ་ཡོད་ལགས། དེ་འབདཝ་ད་ལུ་ད་ང་བཅས་ཀྱིས་རྒྱབ་སྐྱོར་འདི་ཚུ་ཐོབ་སྦེ་ཏེ་ལཱ་འདི་འབད་དེ་ར་ཡོད་ཟེར་ཞུ་ནི་ནང་ལུ་དེ་ནང་ལུ་གདོང་ལེན་ཟེར་གཅིག་འདི་ད་མ་དངུལ་ར་ཨིན། དེ་འབདཝ་ད་ལུ་ད་གཅིག་འདི་ད་ང་བཅས་ཀྱིས་ད་རྒྱབ་སྐྱོར་ད་ག་ར་གིས་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ད་རང་མགོ་རང་འདྲོངས་སྒྲུབ་དགོ། སྲུང་སྐྱོབ་འབད་དགོ། དེ་འབདཝ་ད་ལུ་ད་བར་གྱི་ལམ་མི་ཌལ་པཱཐ་ཟེར་སླབ་མས་པ་ལགས། ད་མི་ཌལ་པཱཐ་འདི་ང་བཅས་ཀྱིས་ད་ལག་ལེན་འཐབ་ཞིནམ་ལས་ད་ཨ་ནི་བཟུམ་ཅིག་འབད་དགོ་ཟེར་ཞུ་ནི་ལགས། དེ་ནང་ལུ་རྒྱབ་སྐྱོར་འདི་ད་ག་ར་གིས་འབད་བ་ཅིན་ད་དེ་ནང་ལུ་ལཱ་འདི་འགྲུབ་ར་འགྲུབ་ཚུགས་ཟེར་ཞུ་ནི་ལགས། ད་ཡར་ཇིན་བེངཀ་ནང་བཞག་ནི་འདི་གནམ་མེད་ས་མེད་ལཱ་ཁག་ཅིག་མེད་ལགས། དེ་འབདཝ་ད་ལུ་ཕར་སོ་ནམ་པ་གིས་ཞིནམ་ལས་ཏེ་ད་ཁྱེད་ཀྱིས་ཨ་ནི་མངར་ཟས་ཀྱི་འབྲུ་སྣ་འདི་བཙུགས་སྨ་རེ་ཟེར། ཨ་ནི་ད་མངར་ཟས་ཀྱི་ད་ཨ་ནི་སྒོ་ནོར་གྱི་རིགས་འདི་ཁྱེད་ཀྱིས་ད་ཞིནམ་ལས་བཞག་སྨ་རེ་ཟེར་སླབ་ད་ལུ་ད་འདི་སླབ་རྐྱངམ་ཅིག་གིས་མི་བཏུབ་པས་པ་ལགས། ཁོང་ལུ་རྒྱབ་སྐྱོར་འབད་དགོ་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ཁོང་ལུ་མ་དངུལ་འོང་འབབ་ཅིག་འོང་ནི་མེད་པ་ཅིན་ཁོང་ཡང་སྤྲོ་བ་མི་སྐྱེ་བས་སྨོ་ལགས། ད་འདི་བཟུམ་སྦེ་ད་ང་བཅས་ཀྱི་ད་ཨོན་ཕཱརམ་ཨ་ནི་པྲོ་ཇེཀཊསི་འདི་ཚུ་ནང་ག་དེ་སྦེ་འབད་དོ་ཟེར་བ་ཅིན་ད་ང་བཅས་ཀྱི་བུམ་ཐང་བཟུམ་ཅིག་ནང་འབད་བ་ཅིན་ད་ང་བཅས་བྱ་གི་རེ་བྱ་གི་རིགས་འབད་བ་ཅིན་ད་དང་པོ་འབད་བ་ཅིན་བྱ་ལྟེམ་ལྟེམ་འདུག་ལགས་བུམ་ཐང་ནང་ལུ། དེ་འབདཝ་ད་ལུ་བར་ཁམས་ཅིག་ཁར་ལུ་ད་ང་བཅས་ཀྱི་ཀེ་བ་སྨོ་ལགས། ད་ཚོང་འབད་འབད་ད་ཀེ་བ་ནང་གི་འོང་འབབ་མངམ་འོང་ནི་དེ་གིས་ད་ཀེ་བ་བཙུགས། དེ་ལས་བར་ཁམས་ཅིག་ཁར་ལུ་ཏེ་ད་བྱ་ཡང་མེད་པའི་གི་ད་གནས་སྟངས་ཅིག་འགྱུར་འགྱུརཝ་གིས་ང་བཅས་ཀྱིས་དེ་སྦེ་གོ་ཡི་ལགས། ཏེ་ང་བཅས་ཡིག་ཚང་གིས་སྦེ་ད་རྒྱབ་སྐྱོར་འབད་ཞིནམ་ལས་ད་ལྟོ་ཡར་བུམ་ཐང་ནང་ལས་སྦེ་ད་ང་བཅས་ཀྱིས་བྱ་གི་སྡེ་ཚན་ཅིག་བཟོ་སྟེ་གིས་སྦེ་ད་རེས་སྐབས་ཅིག་ཏེ་ཁོང་གིས་ད་ནི་ང་བཅས་ཀྱི་སྦྱོང་བརྡར་རེ་བྱིན་ཏེ་ གིས་ཡང་ང་བཅས་ཀྱི་འབྲུག་རྒྱལ་ཁབ་ལུ་གནམ་མེད་ས་མེད་སྐྱེ་ལྡན་ལུ་ཉེན་ཁ་ཅིག་འདི་ཡོད་ཟེར་ཞུ་ནི་ལགས། ཏེ་གཅིག་ད་ང་བཅས་ཀྱི་ཀ་ལའི་མེཊ་ཅེནཇ་ཟེར་སླབ་སྦེ་ད་མཐའ་འཁོར་གྱི་འགྱུར་བ་སྨོ་ལགས། ད་མཐའ་འཁོར་གྱི་འགྱུར་བ་འདི་ཏེ་འདི་གི་ཏེ་ཨ་ནི་ད་ཨི་ཕེཀཊ་འདི་ག་ར་ལུ་ཕོག་སྟེ་ཡོད་ཟེར་ཞུ་ནི་ལགས། འདི་ནང་ལས་ཏེ་ཡང་ང་བཅས་ཀྱི་ད་ཡར་ལ་ཁ་ལུ་ཡོད་པའི་གི་སྔོ་ཤིང་གི་རིགས་འདི་ཚུ་འདི་ད་ཚ་དྲོད་ཡར་ཡར་འགྱོ་འབདཝ་ད་ལུ་ཁོང་གི་ཡར་འགྱོ་ནི་གི་ས་གོ་ཡར་ལྕི་ཏོག་ཁར་ཡོད་པའི་སྒང་ལས་ཁོང་ཡར་འགྱོ་མ་ཚུགས་པ་ཅིན་ཁོང་རབ་ཅིག་འགྱོ་འོང་ལགས། དེ་བཟུམ་སྦེ་ཀ་ལའི་མེཊ་ཅེནཇ་སྨོ་ལགས། ད་ཨ་ནི་བཟུམ་ཅིག་དེ་ལས་ད་རི་ཁ་གི་མེ་ཕོ་རེསཊ་ཕ་ཡར་ད་ཨ་ནི་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱི་ཁོང་གི་ཨ་ནི་ང་བཅས་ཀྱི་སྐྱེ་ལྡན་ལུ་གནམ་མེད་ས་མེད་ཨ་ནི་འདུག་ལགས། ཨ་ནི་ཉེན་ཁ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ད་ཨ་ནི་ནང་ལུ་ཏེ་ད་ང་བཅས་ཀྱི་ཨ་ནི་ལགས་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱི་ད་ལ་ལུ་ཅིག་ཨ་ནི་ཨེགསི་ཊིང་ཤཱན་ཞུ་ཡི་པ་ལགས། ད་ཅི་ས་ཡ་གཅིག་ཨ་ནི་ང་བཅས་ཀྱི་རིགས་འདི་ཚུ་རབ་ཅིག་འགྱོ་ནི་གི་ཉེན་ཁ་འདུག་ལོ། ཏེ་ལ་ལུ་ཅིག་འདི་ད་ང་བཅས་ཀྱི་ཁོང་ཡོད་པའི་གི་ཤེས་ར་མ་ཤེསཔ་ལས་ར་ཏེ་རབ་ཅིག་འགྱོ་འགྱོཝ་གི་དཔེ་འདི་ཚུ་ཡང་འདུག་ལགས། ཏེ་ང་བཅས་ཀྱི་ནེ་ཤ་ནཱལ་བཱ་ཡོ་ཌའི་ཝར་སི་ཊི་སེན་ཊར་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ནང་ཡོད་པའི་གི་སྲོག་ཆགས་ཀྱི་རིགས་འདི་ཚུ་ཏེ་ད་ཐེམ་ཐད་ཁ་ལས་ཕར་ཡོད་མི་གི་རིགས་ད་རིགས་འདི་ཚུ་ཏེ་ཕར་འགྱོ་ཏེ་བསྡུ་ལེན་འབད་ཐོ་བཀོད་འབད་ཏེ་ཡར་ང་བཅས་ཀྱི་ད་ཧར་བེ་རིམ་ནང་ལུ་ཏེ་ང་བཅས་ཀྱིས་ཏེ་བཞག་སྟེ་ཡོད་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱིས་ཏེ་ནིའུ་ནིའུ་ཨ་ནི་ད་གསརཔ་གསརཔ་སྨོ་ལགས། གཅིག་འདི་ནིའུ་ཊུ་སའེནསི་སླབ་སྦེ་ད་རིགས་གསརཔ་སྦེ་ར་ངོས་འཛིན་འབད་ནི་ཡོད་པས་ལགས། ལ་ལུ་ཅིག་འདི་འབྲུག་རྒྱལ་ཁབ་ནང་ལུ་ད་རིགས་གསརཔ་སྦེ་སྨོ་ལགས། དཔེ་འབད་བ་ཅིན་ད་ང་བཅས་ཀྱི་ཨོ་ལ་ཚེ་ཅིག་སྨོ་ལགས། མར་ཏེ་ཨོ་ལ་ཚེ་ང་བཅས་ཀྱིས་ད་གསརཔ་སྦེ་ངོས་འཛིན་འབད་ལགས། ཨ་ནི་འཛམ་བུ་གླིང་ནང་གསརཔ་སྦེ་ཨིན་མས་ལགས། འདི་ང་བཅས་ཀྱིས་ཏེ་ཨ་ཙི་རྗེ་བཙུན་སྨོ་ལགས་རྒྱལ་བཙུན་ལུ་ཏེ་ང་བཅས་ཀྱིས་ཨོ་ནར་འབད་འབད་ཏེ་ང་བཅས་ཀྱིས་ཨིས་པེ་ཏྲོ་གོ་ཊིས་རྗེ་བཙུན་ནེ་ཟེར་ཨ་ནི་བཟུམ་ཅིག་མིང་སྨོ་ལགས། དེ་བཟུམ་སྦེ་ཌེ་རེ་གཱོན་ཕ་ལའི་ཟེར་ཏེ་འབུཔ་ཅིག་ཨིན་ལགས། ཏེ་ང་བཅས་ཀྱིས་ཨེ་མ་རཱལཌ་གཱལ་ཟེར་ང་བཅས་ཀྱིས་ཨ་ནི་བཟུམ་ཅིག་སྨོ་ལགས། ད་མེ་ཀོ་ནོབ་སིས་ག་ཀི་ཏེ་ནང་དཔེ་འབད་བ་ཅིན་ང་བཅས་ཀྱི་ད་རྒྱལ་ཡོངས་ཀྱི་མེ་ཏོག་འདི་ངོ་མ་འདི་ང་བཅས་ཀྱི་ད་ཨ་ནི་ད་མཚན་སྙན་མེ་ཏོག་སྦེ་ཨིན་ལགས། ད་སྤྱིར་བཏང་ནང་ལུ་འདི་མཚན་སྙན་མེ་ཏོག་དེ་འབདཝ་ད་ལུ་ངོ་མ་འདི་ང་བཅས་མེ་ཀོ་ནོབ་སིས་གྲཱན་ཌིས་ཟེར་ར་སྡོད་ནུག་ལགས། དེ་འབདཝ་ད་ལུ་ང་བཅས་ཞིབ་འཚོལ་འདི་ཚུ་ཁྱེར་ད་འཕྲུལ་རིག་གི་ཐོག་ལས་ཚན་རིག་གི་ཐོག་ལས་ཞིབ་འཚོལ་འབད་བལྟཝ་ད་ལུ་ང་བཅས་འབྲུག་རྒྱལ་ཁབ་ཀྱི་ད་ཨ་ནི་རྒྱལ་ཡོངས་ཀྱི་མེ་ཏོག་འདི་གསརཔ་སྦེ་ཐོན་འོངམ་ལས་ཏེ་ང་བཅས་ཀྱི་ད་མེ་ཀོ་ནོབ་སིས་ག་ཀི་ཏེ་ནང་ཟེར་ང་བཅས་སྨོ་ལགས། རྒྱལ་ཡོངས་ག་ཀི་དཔལ་འཛོམས་ཀྱི་ཐོག་ལས་སྦེ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་མིང་ཅིག་བཏགས་ཏེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ཀྱི་ད་སྤྱན་ཞུ་འདི་ར་ང་བཅས་ནང་ཡོད་མི་གི་སྐྱེ་ལྡན་རིགས་སྣ་འདི་ཉམས་འགྱོ་མ་བཅུག། ད་འདི་ནང་ལུ་ང་བཅས་ཀྱིས་ཉམས་སྲུང་འབད་དགོ། སྲུང་སྐྱོབ་འབད་དགོ། དེ་འབདཝ་ད་སྲུང་སྐྱོབ་འབདཝ་ཙམ་ཅིག་གིས་མི་བཏུབ་པས་ཟེར་ཞུ་ནི་ལགས། འདི་ནང་ལས་ཁེ་ཕན་ཅིག་བཏོན་དགོ་པས་ཟེར་སླབ་སྦེ་ང་བཅས་ཀྱིས་ད་ཨ་ནི་འཚོལ་ཞིབ་དང་ཨ་ནི་ཁེ་ཕན་བགོ་བཤའ་ལས་རིམ་ཟེར་སླབ་སྦེ་ད་ཅི་ང་གིས་ཞུ་ཡི་སྨོ་ལགས། ད་ཨ་ནི་འདི་ང་བཅས་ Bioprospecting and Access and Benefit Sharing Program སླབ་མི་འདི་འདི་ནང་ལུ་འདི་ང་བཅས་ཀྱི་འོས་འབབ་ཅན་གྱི་སྔོ་ཤིང་གི་རིགས་འདི་ཚུ་ཞིབ་འཚོལ་འབད་དེ་གིས་སྦེ་ང་བཅས་ཀྱིས་ད་འདི་ནང་ལས་ཅ་ཆས་འདི་ཚུ་བཟོ་བཟོ་ནི་གི་ཅ་ཆས་ཀོས་མ་སིའུ་ཊི་ཀལ་ད་སྨན་གྱི་ཕར་མ་སིའུ་ཊི་ཀལ་ད་ནིའུ་ཊ་སིའུ་ཊི་ཀལ་སླབ་མི་འདི་ང་བཅས་ཀྱི་བཟའ་འཐུང་གི་རིགས་འདི་ཚུ་མ་འདྲཝ་མ་འདྲཝ་བཟོ་སྟེ་གིས་སྦེ་ཏེ་ང་བཅས་ཀྱིས་ཁེ་ཕན་བཏོན། ཏེ་ཁེ་ཕན་འདི་ང་བཅས་ཀྱིས་ད་སོ་ནམ་པ་གཅིག་ཁར་འབྲེལ་བ་ཡོད་པ་ཅིན་སོ་ནམ་པ་ལུ་བྱིན། ཏེ་གཞུང་དང་གཅིག་ཁར་འབྲེལ་བ་ཡོད་པ་ཅིན་གཞུང་ལུ་བྱིན་ནི་གི་འདི་དེ་བཟུམ་སྦེ་ལམ་ལུགས་ཡོད་ཟེར་ཞུ་ནི་ལགས། ཏེ་ད་ལྟོ་འབད་རུང་ར་ང་བཅས་ཀྱིས་ད་ང་བཅས་ཀྱི་ཅ་ཆས་20་དེ་ཅིག་འདི་ང་བཅས་ཀྱི་ nature based products འདི་མར་ཀེཊ་ད་ང་བཅས་ཚོང་ལམ་ནང་ལུ་བཏོན་ཏེ་ཡོད་ཟེར་ཞུ་ནི་ལགས། འདི་ནང་ལུ་ང་བཅས་མི་སེར་སོ་ནམ་པ་འདི་ཚུ་འདི་ provider of genetic resources སླབ་སྦེ་ཁོང་ཕར་སྤྲོད་ལེན་འབད་མི་འབད་ནི་འདི་གིས་ཁོང་ཏེ་ fair share of benefit འདི་ཁོང་ཐོབ་སྟེ་ར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་དཔེ་ཡང་ཡོད། ད་མ་གོ་སྐབས་ཐོབ་པ་ཅིན་འདི་ཞུ་གེ་ཟེར་ཞུ་ནི་ལགས། ལགས། ཨ་ནི་དཔེ་འདི་མ་ཞུ་ཅིག་ཧེ་མ་ང་ཨ་ནི་ཅིག་ང་ར་གི་དོགས་པ་བཟུམ་ཅིག་སྦེ་ཅིག་ཞུ་དགོ་པས་ལགས། ད་ད་ལྟོ་ནཱ་གིས་གསུང་ཡང་གསུངས་ཏེ་ང་བཅས་སྐྱེ་ལྡན་རིགས་སྣ་ཧེ་མ་གི་འདི་ཚུ་ཡང་ཉམས་སྲུང་འབད་དགོ། ཏེ་ད་ལས་ཕར་གྱི་གསརཔ་འདི་ཚུ་ཡང་ལེ་ཤ་ཐོན་འོང་མས། ཨ་ནི་འབདཝ་ད་ལུ་ད་འདི་ཚུ་ལུ་ཐུགས་བཞེད་གནང་དགོཔ་འདུག་པ་ལགས། ཨ་ནི་འབདཝ་ད་ད་ཧེ་མ་གི་འདི་ཚུ་ག་དེམ་ཅིག་སྦེ་ཉམས་སྲུང་མ་འབད་བར་འབད་དེ་འབད་རུང་ཡང་གསརཔ་གིས་ད་འདི་གི་ཚབ་འབད་བཏུབ་ནི་བཟུམ་སྦེ་ཏེ་ང་བཅས་མི་གིས་འདི་མནོ་བསམ་ནི་སྦེ་བཏང་མས་པ་ལགས། ད་གསརཔ་འདི་ཧེ་མ་གི་དང་ཕྱདཔ་ད་གསརཔ་ར་དྲག་དོ་བཟུམ་སྦེ་ཨ་ནི་ཚུ་གི་ཉེན་ཁ་ཅིག་ག་དེ་སྦེ་ཡོད་ལགས། ག་དེམ་ཅིག་སྦེ་ད་ཧེ་མ་གི་འདི་ཚུ་ང་བཅས་ཀྱིས་ཉམས་སྲུང་མ་འབད་བར་སྦེ་ཉམས་ཡར་སོངམ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་གི་ཉེན་ཁ་ཡོད་ག་ལགས། ག་དེ་སྦེ་ཡོད་འདི་ཚུ་ཅིག་ལགས། ལགས་སོ་ལགས། ཨ་ནི་འདི་འབྲེལ་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་འདི་ད་ང་བཅས་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ད་གཅིག་འདི་ད་ང་བཅས་ཀྱི་ད་མི་དབང་མངའ་བདག་རིན་པོ་ཆེ་ད་ཧེ་མ་སྨོ་ལགས། ད་འབྲུག་རྒྱལ་བཞི་པ་འབྲུག་རྒྱལ་ལྔ་པ་གི་ད་ཐུགས་ཀྱི་དགོངས་བཞེད་ལས་བརྟེན་སྨོ་ལགས། གཅིག་འདི་ད་ང་བཅས་ཀྱི་ཧེ་མ་གི་དབུ་ཁྲིདཔ་འདི་ཚུ་གི་ད་ཕྱག་འགན་ལས་བརྟེན་དེ་ལས་ང་བཅས་ཀྱི་སྲིད་བྱུས་ལམ་ལུགས་འདི་ཚུ་ལེགས་ཤོམ་ཡོདཔ་ལས་བརྟེན་ད་ང་བཅས་འབྲུག་རྒྱལ་ཁབ་འདི་ཏེ་མིང་དོན་ཅན་ཅིག་སྦེ་ར་སྡོད་ནུག་ལགས། ད་རང་བཞིན་གནས་སྟངས་ལུ་འབད་རུང་ར་ང་བཅས་ད་སྨོ་ལགས་ངོས་འཛིན་ཡང་འབད་ནུག། ལྟག་མ་འདི་ཚུ་ཡང་རྣམ་པ་སྣ་ཚོགས་ང་བཅས་ཏེ་གནང་ནུག་ལགས། ད་ང་བཅས་འབྲུག་གི་རྒྱལ་པོ་འདི་ཚུ་ལུ་ང་བཅས་ཀྱིས་ད་ལྟག་མ་འདི་ཚུ་འདྲཝ་མ་འདྲཝ་སྨོ་ལགས། Champion of the Earth ལོ་ད་ཇེ་པོལ་གེ་ཊི་ཨེ་ཝརཌ་འདི་ད་ལྟོ་གནམ་ལོ་2022ནང་ལུ་ད་ Blue Planet རྟགས་མ་ཟེར་ང་བཅས་སྨོ་ལགས་འབྲུག་རྒྱལ་བཞི་པ་ལུ་གནང་ནུག། ཨ་ནི་བཟུམ་སྦེ་ང་བཅས་ཀྱིས་ད་གནམ་མེད་ས་མེད་འབད་དེ་ར་འདུག་པ་ལགས། དེ་འབདཝ་ད་ལུ་ད་ཕྱི་རྒྱལ་ད་རོགས་རྒྱལ་ཁབ་བལྟ་བ་ཅིན་མང་རབས་ཅིག་རྒྱལ་ཁབ་ནང་ལུ་ད་ཁོང་ཨ་ནི་ད་ཡར་རྒྱས་འགྱོ་ནི་འགྱོ་མི་གི་རྒྱལ་ཁབ་འདི་ཚུ་ནང་འབད་བ་ཅིན་ཧེ་མ་གི་སྔར་སྲོལ་གྱི་ད་སྲོག་ཆགས་འབད་རུང་འདྲ་སྔོ་ཤིང་འབད་རུང་འདྲ་སྐྱེ་ལྡན་འབད་རུང་འདྲ་ད་མིན་འདུག་ལགས། ད་ང་བཅས་འབད་བ་ཅིན་ང་བཅས་གནམ་ གནམ་མེད་ས་མེད་འདུག་པ་ལགས། ཏེ་ད་ལྟོ་ཡོད་མི་འདི་ཏེ་ང་བཅས་ཀྱིས་ག་དེམ་ཅིག་སྦེ་ད་འདི་བདག་འཛིན་མ་འཐབ་པར་ཏེ་ང་བཅས་ཀྱིས་ནེམ་འགྱོ་བཅུག་པ་ཅིན་ཏེ་ང་བཅས་ཡང་ད་རུང་ཕྱི་རྒྱལ་ཁབ་བཟུམ་སྦེ་ད་ནངས་པ་གནངས་ཚེ་ཏེ་ང་བཅས་ཏེ་རིག་རེཊ་ཅིག་འབད་ནི་འོང་ལགས། ཨའི་ང་བཅས་ཧེ་མ་དེ་སྦེ་ཏེ་སྲིད་བྱུས་ལེགས་ཤོམ་ཅིག་བརྩམ་རུང་བཏུབ་ནི་མས་སྨོ་ཟེར་དེ་སྦེ་མནོ་ནི་འོང་ལགས། དེ་འབད་ནི་དེ་གིས་ཏེ་ཨ་ནི་ད་བདག་འཛིན་འཐབ་ནི་ཏེ་ནེམ་སུ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ད་ཨིམ་པུརུབ་ད་ཅི་ནཱ་གིས་གསུངས་དེ་ལགས། ད་ཕྱི་ཁ་ལས་འབག་འོང་མི་གི་རིགས་འདི་ཚུ་འདི་ཁོང་འདི་ང་བཅས་ཀྱི་ནང་ན་གི་ངལ་རྩོལ་གྱི་རིགས་ཅིག་ཁར་འབད་བ་ཅིན་ཁོང་གནམ་མེད་ས་མེད་ཨ་ནི་ཨིན་ལགས། ཁོང་བང་དང་དབང་ཆེ་མི་ཨིན་ལགས། ཏེ་ང་བཅས་ཀྱི་ད་ཁོང་འདི་ད་གནམ་མེད་ས་མེད་ཤུགས་ཅན་ཨིན་ནི་དེ་གིས་ད་ང་བཅས་ཁོང་གནམ་མེད་ས་མེད་དར་ཁྱབ་འགྱོ་བ་ཅིན་ང་བཅས་ངལ་རྩོལ་གྱི་སྐྱེ་ལྡན་རིགས་སྣ་འདི་ནེམ་འགྱོ་ར་འགྱོ་འོང་ཟེར་ལགས། འདི་ད་གཞན་ཁ་ལུ་དཔེ་འདུག། ད་འདི་ད་ང་བཅས་འབྲུག་རྒྱལ་ཁབ་ནང་ལུ་དེ་སྦེ་འགྱོ་འོང་ལགས། དེ་འབད་ནི་དེ་གིས་ང་བཅས་ཀྱི་ཨིན་བེ་སིབ་ཨེན་ཨེ་ལི་ཡན་སི་པི་ཤིས་ཀྱི་ད་ཅི་ང་གིས་ཞུ་ཡི། དེ་འདི་ད་ག་དེ་དྲག་དྲག་ང་བཅས་ཀྱིས་བདག་འཛིན་འཐབ་སྟེ་གིས་སྦེ་བདག་འཛིན་འཐབ་ནི་མེན་པར་ཞིན་ན་ཁོང་ནང་ན་འཛུལ་མ་བཅུག་ནི་འདི་ག་དེམ་ཅིག་སྦེ་ནང་ན་ཧེ་མ་ལས་ར་འཛུལ་ཏེ་ཡོདཔ་འདྲཝ་ཅིག་འབད་བ་ཅིན་འདི་ག་དེ་སྦེ་འཛིན་སྐྱོང་འབད་ནི་ཨིན་ན་འདི་ཐབས་ལམ་འདི་ཚུ་ང་བཅས་ཡིག་ཚང་གིས་སྦེ་བཏོན་ཏེ་ར་ཡོད་ཟེར་ཞུ་ནི། ནཱ་ལུ་འདི་ནང་ལུ་ཏེ་ང་བཅས་ཀྱི་རྩ་བ་རྩ་བ་ར་ཆ་རོགས་འདི་ད་བཱཕ་ར་སྨོ་ལགས། ང་བཅས་ཀྱི་ད་སོ་ནམ་དང་ཨ་ནི་ད་བཟའ་བཅའ་གི་ཨ་ནི་ལས་ཁུངས་ཅིག་ཡོད་པས་ལགས། ད་ཁོང་ད་ང་བཅས་ཀྱི་ཏེ་ད་ནགས་ཚལ་ལས་ཁུངས་ཡོད་ལགས། ཏེ་ང་བཅས་ག་ར་ད་སོ་ནམ་ལས་ཁུངས་ཡོད་ལགས། ང་བཅས་ཀྱི་པི་ལེནཊ་པོརོ་ཊེག་ཤཱན་སེན་ཊར་འདི་ཚུ་ག་ར་སྤྱི་རུབ་ཀྱི་ཐོག་ལས་ད་ཨ་ནི་ཕྱི་ཁ་ལས་འོང་མི་གི་སྔོ་ཤིང་འདི་ཚུ་འདི་ག་དེ་དྲག་དྲག་ཁོང་གིས་ཏེ་ནང་ན་ང་བཅས་ཀྱི་ངལ་རྩོལ་གྱི་ཨ་ནི་སྐྱེ་ལྡན་ལུ་འདི་ཁོང་གནོད་པ་བཀལ་མ་བཅུག་ཟེར་ང་བཅས་ཀྱིས་ལཱ་འདི་ཚུ་ཨ་ནི་སྦེ་ར་མཛད་དོ་ཟེར་ཞུ་ནི་ལགས། ལགས། ད་ཧ་ལམ་ང་བཅས་དུས་ཚོད་ཚང་ཡི་ར་འགྱོ་དོ་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ད་འབདཝ་ད་ཧ་ལམ་དྲི་བ་འདི་ཚུ་ཡང་ག་ར་ཚངམ་སྦེ་ར་བཀོད་དོ་བཟུམ་ཅིག་ཚོར་ཡི། ད་འདི་ངེའི་དྲི་བ་ནང་མ་ཚུདཔ་ནཱ་གིས་ད་ཅི་ད་དཔྱད་ད་འདི་ཚུ་ཨ་ཙི་གསུང་ནི་ཡོད་ཟེར་གསུངས་ཏེ་ཨ་ནི་ཚུ་ད་ད་རེས་ང་བཅས་མི་སེར་གྱིས་ཏེ་སྐྱེ་ལྡན་རིགས་སྣའི་སྐོར་ལས་ལེགས་ཤོམ་སྦེ་ཧིང་སངས་ས་སྦེ་ཏེ་བཅུད་བསྡུ་སྟེ་གིས་སྦེ་ཧ་གོ་དགོཔ་རེ་ཡོད་པ་ཅིན་ཨ་ནི་ཅིག་ད་སྐར་མ་གཉིས་དེ་ཅིག་འདུག་ཞུ་ནི་ལགས། ཨ་ནི་གསུང་གནང་ཞུ་ནི་ལགས། ལགས་སོ་ལགས། ལེགས་སྦེ་ད་ང་ར་གིས་ད་མཁས་མཆོག་ཟེར་རུང་ར་ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ང་འདི་སྐྱེ་ལྡན་འཚོལ་ཞིབ་ད་ཨ་ནི་ཁེ་ལྡན་ཨ་ནི་ཁེ་ཕན་བགོ་བཤའ་གི་ཨ་ནི་སྲིད་བྱུས་དང་ལམ་ལུགས་འདི་ཚུ་དེ་ལས་འདི་ལས་རིམ་ནང་ལུ་ངེའི་མཁས་མཆོག་འདི་ར་འདི་ཨིན་ཟེར་ཞུ་ནི་ལགས། ད་ང་ར་གིས་འབད་རུང་ར་ད་ང་བཅས་འབྲུག་རྒྱལ་ཁབ་ཀྱི་སྐྱེ་ལྡན་རིགས་སྣ་འདི་ད་ག་དེ་དྲག་དྲག་ནེམ་སུ་འབད་ཞིན་ན་འདི་ནང་ལུ་ཡུན་བརྟན་གྱི་ཐོག་ལས་བཅོས་ཏེ་གིས་སྦེ་འདི་ནང་ལས་ད་ང་བཅས་ཀྱི་ད་དཔལ་འབྱོར་གྱི་ཁེ་ཕན་འདི་ཚུ་བཏོན། འདི་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ག་དེམ་ཅིག་གནང་དོ་མེན་སྨོ་ལགས། ད་ང་བཅས་ཀྱིས་ཨ་ཙི་ཅིག་འབད་རུང་ཁེ་ཕན་ཅིག་འབྲུག་རྒྱལ་ཁབ་ནང་ལུ་ཐོབ་ནི་ཡོད་པ་ཅིན་ཟེར་ང་བཅས་ཀྱིས་ཕྱག་ལཱ་འདི་དེ་སྦེ་མཛད་དོ་ཟེར་ཞུ་ནི་ལགས། འདི་ནང་ལུ་ད་ང་བཅས་ཀྱིས་ད་ད་ལྟོ་ཚུན་ཚོད་འབད་བ་ཅིན་ད་ང་བཅས་ཀྱིས་ད་ཕྱི་རྒྱལ་ཁབ་ཀྱི་ལས་སྡེ་འབད་རུང་འདྲ་ནང་ཁ་གི་ལས་སྡེ་འབད་རུང་འདྲ་ང་བཅས་བཅུ་གསུམ་དེ་ཅིག་གཅིག་ཁར་ད་ཁོང་གཅིག་ཁར་ང་བཅས་ལཱ་འབད་དེ་གིས་སྦེ་ད་ཅ་ཆས་འདི་ཚུ་ཡང་ད་མ་འདྲཝ་མ་འདྲཝ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་འབྲུག་རྒྱལ་ཁབ་ཀྱི་ལས་སྡེ་འདི་ཚུ་འབད་རུང་འདྲ་ང་བཅས་ཀྱིས་ཨེག་སེསི་ཨེནཌ་བེ་ནི་ཕིཊ་ཤེ་རིང་སླབ་མི་འདི་ད་ཨ་ནི་འདི་ཁྱད་པར་ག་དེ་སྦེ་ཡོད་ཟེར་བ་ཅིན་ཧེ་མ་འབད་བ་ཅིན་ད་ང་བཅས་ཀྱིས་ད་ཀམ་པ་ནི་ཅིག་འབད་རུང་ར་ལས་སྡེ་ཅིག་འབད་རུང་ར་ཕར་སོ་ནམ་པ་ནང་འགྱོ་ད་ལེ་མོན་གརཱསི་བཟུམ་ཅིག་འབད་བ་ཅིན་ཨ་ནི་འདི་བརྔོ་སྦེ་དེ་ལས་ཨ་ནི་ནང་ལུ་ད་ཧེ་མ་ཏི་རུ་ཅིག་བྱིན་སྨོ་ལགས། ཨ་ནི་རོ་མེ་ཊི་རི་ཡལ་གྱི་ཏི་རུ་ཅིག་བྱིན། དེ་གི་ཤུལ་ལས་འདི་ད་ཁེ་ཕན་འདི་རང་བཞག། ད་ཕར་སོ་ནམ་པ་ད་མི་སེར་འདི་ཚུ་ལུ་བྱིན་ནི་གི་ཨ་ནི་བཟུམ་ཅིག་སྲིད་བྱུས་མིན་འདུག་པ་ལགས། ད་ཁེ་ཕན་བགོ་བཤའ་ནང་འབད་བ་ཅིན་ད་ཧེ་མ་ང་བཅས་ཀྱིས་པི་རི་མི་ཡམ་པ་རའིསི་ལས་སླབ་སྦེ་ད་ཨ་ནི་ཁེ་ཕན་ཅིག་བྱིན། དེ་ཤུལ་ལས་ང་བཅས་ཀྱིས་ཅ་ཆས་འདི་བཙོང་སྦེ་དེ་ལས་ང་བཅས་ཀྱིས་དེ་ལས་ད་ཁེ་འཆམ་ཞིནམ་ལས་འདི་ནང་ལས་ཁེ་ཕན་ད་པར་སེན་ཊེཇ་འབད་རུང་འདྲ་ད་བརྒྱ་ཆ་10་དེ་ཅིག་འབད་རུང་འདྲ་ལོག་སྟེ་ར་ད་ང་བཅས་སོ་ནམ་པ་ད་ཨ་ནི་རིགས་རྒྱུན་ཐོན་ཁུངས་སྤྲོད་མི་ལུ་ད་ཨ་ནི་བྱིན་ནི་གི་ལམ་ལུགས་འདི་ཚུ་ཡོད་ལགས། ད་དཔྱེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཕར་སེང་དཀར་ལའུ་རི་བཟུམ་ཅིག་ནང་འབད་བ་ཅིན་ད་རྫོང་ཁ་ནང་བྱ་ཏིག་ཟེར་ཞུཝ་མས་ལགས། ད་ཕར་གསར་ཕྱོགས་གཡུས་ཁ་ལུ་འབད་བ་ཅིན་ཁ་ལུ་ད་ཨིང་སྐད་ནང་འབད་བ་ཅིན་སོ་རེ་ས་ཅི་ར་ཊ་ཟེར་ཡོད་ལགས། ད་ཅི་ར་ཊ་སླབ་མི་འདི་ནི་ཧེ་མ་འདི་ད་ཨིན་ཌི་ཡ་ནང་ལུ་ཁོང་གིས་དེ་སྦེ་ར་ཚོང་འབྲེལ་འབད་སྦེ་ཚོང་ལམ་ནང་བཏང་དོ་ཨིན་མས་ལགས། དེ་འབདཝ་ད་ཁོང་གིས་གོང་ག་དེམ་ཅིག་ཐོབ་དོ་ཟེར་བ་ཅིན་ཏིང་50་དེ་ཅིག་ཙམ་ཅིག་ཐོབ་དོ་ཨིན་མས་ལགས། ད་ང་བཅས་ཀྱིས་འདི་བཟུམ་ཅིག་ལམ་ལུགས་ནང་ལུ་འབག་འོང་སྟེ་གིས་སྦེ་ཏེ་ད་ལྟོ་འབད་བ་ཅིན་ཁོང་གིས་ད་ཀེ་ཇི་རེ་ནང་ལུ་ད་ཁོང་གིས་750་དེ་ཅིག་ཐོབ་ལགས། ཏེ་ཁོང་འཐུས་མི་58་ཡོད་མི་ནང་ལུ་ལོ་ལྟར་བཞིན་དུ་ཁོང་གིས་ས་ཡ་གཅིག་དང་འབུམ་ལྔ་དེ་ཅིག་ཁོང་གིས་ལོ་ལྟར་བཞིན་དུ་ཐོབ་སྟེ་ཡོད་ལགས། འདི་བཟུམ་སྦེ་ར་ང་བཅས་ཀྱི་ད་འབྲུག་རྒྱལ་ཁབ་ཀྱི་ད་ང་བཅས་ཀྱི་ད་ཨ་ནི་ཁེ་ཕན་བགོ་བཤའ་གི་མ་དངུལ་ཡོད་པ་ལགས། ད་Bhutan Access and Benefit Sharing Fund སླབ་མི་ཨ་ནི་ནང་ལུ་ཏི་རུ་འོང་སྟེ་ཡོད་ལགས། འདི་བཟུམ་སྦེ་ང་བཅས་ཀྱི་ད་རོ་ཡལ་ཊི་སླབ་སྦེ་པོརོ་ཌག་བཙོང་ཞིནམ་ལས་ཏེ་འདི་ནང་ལས་ certain percentage of royalty འདི་གཞུང་གི་ད་མ་དངུལ་ནང་ལུ་འོང་ཟེར་ཞུ་ནི་ལགས། ད་འདི་བཟུམ་ཅིག་ལས་རིམ་ཡོད་ལགས། ཏེ་ད་རེས་ཕར་འབད་རུང་ང་བཅས་ཀྱི་ནང་ལས་ད་འབྲུག་རྒྱལ་ཁབ་ཀྱི་ལས་སྡེ་འདི་ཚུ་འབད་རུང་ར་འདི་བཟུམ་ཅིག་གི་ང་བཅས་ Access and Benefit Sharing འདི་ང་བཅས་ཁོང་གི་ད་ཚོང་གི་ད་ལས་ནང་ལུ་ཁོང་གིས་ཨ་ནི་འདི་ད་ཁོང་གིས་གཞི་བཙུགས་འབདཝ་འདྲཝ་ཅིག་འབད་བ་ཅིན་ད་ཨ་ནི་ད་ངོ་མི་གི་ད་ཀོན་སུ་མར་འབད་རུང་ར་ཨའི་ཨ་ནི་ད་ཅ་ཆས་འདི་ད་མི་སེར་གཅིག་ཁར་འབྲེལ་བ་ཡོད་མི་གི་ཅ་ཆས་ཅིག་ཨིན་མས། ད་ཨ་ནི་འདི་ང་ཉོ་ར་ཉོ་ནི། ད་ཨ་ ནི་ནང་ལས་ཁེ་ཕན་འདི་ཨ་ཙི་ཙི་འབད་རུང་སོ་ནམ་པ་ལུ་འགྱོ་དོ་ཨིན་མས་ཟེར་མནོ་སྦེ་ད་ཀོན་ཛུ་མར་སར་པ་ལཱསི་ཟེར་སླབ་འོང་པ་ལགས། ལགས། ད་འདི་བཟུམ་ཅིག་ཐོབ་ནི་གི་ད་ཨིང་སྐད་ནང་འབད་བ་ཅིན་ད་རེས་སྐབས་ཅིག་ཕེར་ཊེཌ་ལོ་ཨོར་གེ་ནིཀ་ལོ་ཨི་ཐི་ཀལ་ཊེཌ་ལོ་ཨ་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ད་ད་ལྟོ་ཝེ་གཱན་ནང་འབད་བ་ཅིན་ཨེ་ནི་མཱལ་ནོཊ་ཧཱརམཌ་ཨ་ནི་འདི་ཚུ་འདུག་པ་སྨོ་ལགས། ཨ་ནི་བཟུམ་ཅིག་ཡོད་པ་ཅིན་ཅ་ཆས་འདི་ཚུ་ཡོད་པ་ཅིན་ཏེ་ཁོང་གི་ཚོང་ནང་ཡང་ད་འོང་འབབ་མངམ་འོང་ནི་གི་འདུག་པ་ལགས། ཏེ་ང་གིས་འདི་རུ་ད་རིས་ཞུ་ནི་ཟེར་རུང་ཏེ་ང་བཅས་ཀྱི་ད་ལས་སྡེ་འདི་ཚུ་ཀམ་པ་ནིས་འདི་ཚུ་སྨོ་ལགས། ད་ཁོང་གི་ཚོང་ནང་ལུ་ད་ཨ་ནི་ཨེག་སེསི་ཨེནཌ་བེ་ནེ་ཕིཊ་ཤེ་རིང་འདི་ད་ཨ་ནི་ཁེ་ཕན་བགོ་བཤའ་འདི་སྲིད་བྱུས་འདི་ཏེ་ཁོང་གི་ནང་ལུ་སྲིད་བྱུས་འབད་ནི་ད་ཨ་ནི་བཟུམ་ཅིག་ཁོང་གིས་མེན་སི་ཊིམ་འབད་ད་པ་ཅིན་ཏེ་གནམ་མེད་ས་མེད་ཚོང་ཡང་ལེགས་ཤོམ་འགྱོ་འོང་ལགས། ད་འདི་ནང་ལུ་ད་ད་རིས་ང་གིས་ལེགས་ཤོམ་སྦེ་ཏེ་ང་གིས་ནཱ་ཞུ་བ་འབད་མ་ཚུགས་རུང་ར་ད་ང་གིས་ང་བཅས་ཀྱི་ཡིག་ཚང་འབད་བ་ཅིན་ཡང་གསར་སྦེ་ཐང་ལུ་སྦེ་ཡོད་ཟེར་ཞུ་ནི་ལགས། ད་ང་ར་གི་ཡིག་ཚང་ནང་ལུ་ཏེ་ནཱ་བུ་བྱོན་སྦེ་ད་ང་བཅས་ལུ་ཏེ་བརྒྱུད་འཕྲིན་ཅིག་གནང་སྟེ་གིས་འབད་ཟེར་ཞུ་རུང་ར་འདི་གི་སྐོར་ལས་ང་བཅས་ཁ་གསལ་ཁ་གསལ་སྦེ་ཏེ་ཞུ་ནི་ལགས། ཏེ་འདི་འདི་ད་གཞན་ཁར་འབད་རུང་ར་ད་ཨ་ནི་ཨེག་སེསི་ཨེནཌ་བེ་ནེ་ཕིཊ་ཤེ་རིང་དང་འབྲེལ་བ་ཡོད་པའི་གི་ཅ་ཆས་འདི་ཚུ་བཟོ་བ་ཅིན་གོང་ལེགས་ཤོམ་ཐོབ་པའི་གི་ཡུན་བརྟན་གྱི་ཐོག་ལས་སཱས་ཊེ་ནེ་བཱལ་སྨོ་ལགས། གོང་ཀོན་ཛུ་མར་སར་པ་ལཱསི་གོང་མངམ་ཐོབ་པའི་གི་དཔེ་འདི་ཚུ་འདུག། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་འདི་བཟུམ་ཅིག་ལམ་ལུགས་ཏེ་འབད་ད་པ་ཅིན་ཏེ་ང་བཅས་ལུ་ད་ང་བཅས་ཀྱི་ནཱ་ལས་སྡེ་ཀམ་པ་ནི་ཨེན་ཊར་པི་ནར་འདི་ཚུ་ག་ར་ལུ་ཕན་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་ད་རིས་ང་བཅས་སྐྱེ་ལྡན་རིགས་སྣ་ལུ་བརྟེན་ཏེ་གིས་སྦེ་མི་སེར་ལུ་ཕན་པ་ག་ཅི་ཡོད་ག་ང་བཅས་ར་རྒྱལ་ཁབ་ལུ་ཕན་པ་ག་ཅི་ཡོད་ག་འདི་ཚུ་ཉམས་སྲུང་འབད་དགོཔ་ག་ཅི་ཁག་ཆེ་ཨིན་ན་ག་དེམ་ཅིག་ཁག་ཆེ་ཨིན་ན་ཨ་ནི་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ལུ་ད་ད་རིས་ང་བཅས་ད་ལྟོ་ད་ང་བཅས་རེས་གཟའ་སྤེན་པ་ཨ་རྟག་ར་ཏེ་སོ་ནམ་རིག་འཕེལ་གྱི་ལས་རིམ་འདི་ཕུལཝ་ད་གཅིག་ཁར་ལུ་འདི་ནང་ལུ་ཏེ་ད་རིས་ང་བཅས་སྐྱེ་ལྡན་རིགས་སྣ་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་ང་བཅས་སྐྱེ་ལྡན་རིགས་སྣ་ཟེར་མི་འདི་ད་ནགས་ཚལ་ཅིག་བདག་འཛིན་འབད་ནི་ཨིནམ་འདྲས་མནོ་བའི་གི་ཐུགས་བཞེད་གནང་མི་ལེ་ཤ་འོང་ལགས། ང་བཟུམ་སྦེ་ཨ་ནི་འབདཝ་ད་ད་ད་རིས་ཀྱི་ལས་རིམ་ལས་བརྟེན་ཏེ་གིས་སྦེ་འདི་ནགས་ཚལ་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་དུས་དང་ཕུ་ལས་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ན་ཡོད་པའི་གི་སེམས་ཅན་འབད་རུང་འདྲ་ཅ་ལ་འབད་རུང་འདྲ་ག་ཅི་གི་རིགས་ར་འབད་རུང་འདི་བདག་འཛིན་འབད་ནི་ཏེ་གི་རིགས་འདི་ལུ་ཏེ་སྐྱེ་ལྡན་རིགས་སྣ་ཟེར་དེ་སྦེ་ཞུཝ་མས། ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ལེགས་ཤོམ་སྦེ་མཁྱེན་མཁྱེནམ་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བདེ་སྲུངཔ་ལམ་སྟོན་པ་བཞི་དང་ཤོག་འཛིན་ལྟེ་བའི་འགན་འཛིན་པ་བཞི་དེ་ལས་ཁྱིམ་སྲུངཔ་གསུམ་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18ལས་50གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2584534དང་ཡང་ན་www.punakha.gov.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཇ་ལང་ཏ་ཡོད་འབྲུག་སྦྲུལ་རྟ་ལོ་ཏི་ཇ་ཁྱི་ ཨ་ཅོ། ཕ་ཅིག་ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་ཚུན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་ས་བའི་གང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་27གྱི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་གཅིག་ཁར་ལུ་མི་དབང་རྒྱལ་བཙུན་མཆོག་གིས་ཡང་ཡུ་ནའི་ཊེཌ་ཀིང་ཌམ་ལུ་མི་དབང་རྒྱལམ་གཤགས་མི་གི་ཏེ་སྤུར་སྦྱང་གནང་ས་ལུ་བྱོན་ནི་ཨིན་པས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ད་རེས་ཏེ་མི་མང་གློ་བུར་གྱི་ཞབས་ཏོག་གི་དོན་ལུ་བཅོས་ཁྲལ་གུ་ཡངས་ཨང་ལེ་ཤ་ཡོད་མི་དེ་གཅིག་སྦེ་བཞག་དགོ་པའི་གི་རྒྱབ་སྣོན་འབད་ནུག། ད་རེས་ཤར་དང་ནུབ་ཀྱི་གཞུང་ལམ་དེ་རྒྱ་སྐྱེད་འབད་ཡུལ་ཁར་ཡོད་མི་དང་བསྟུན་ཏེ་སྦེ་བུམ་ཐང་དང་མོང་སྒར་གྱི་བར་ན་ལུ་རྒྱུན་འགྲུལ་འཐབ་ནི་དེ་ཉམས་ཚད་སི་སི་སྦེ་ཡོདཔ་ཨིན་པས། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་མི་དབང་མངའ་བདག་རིན་པོ་ཆེ་གི་ཕྱག་ཞུ་སྟེ་སྦེ་ཡུལ་སྐྱེལ་ལུ་བྱོན་ནི་གི་དོན་ལུ་ད་རིས་སྤ་རོ་ལས་རྒྱ་གར་ལྡི་ལི་ལུ་བྱོན་གནང་ཡོདཔ་ཨིན། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་མི་དབང་མངའ་བདག་རིན་པོ་ཆེ་མཆོག་གི་ཕྱག་ཞུ་སྟེ་ཡུལ་སྐྱེལ་ལུ་བྱོན་ནི་གི་དོན་ལས་ད་རིས་སྤ་རོ་ལས་རྒྱ་གར་ལྡི་ལི་ལུ་བྱོན་གནང་ཡོདཔ་ཨིན། མི་དབང་མངའ་ཞབས་མཆོག་དང་དེ་ལས་མི་དབང་རྒྱལ་སྲས་མཆོག་ཡུ་ནའི་ཊེཌ་ཀིང་ཌམ་ལུ་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་བྱོན་ནི་ཨིནམ་ད་མི་དབང་རྒྱལམོ་གི་སྤུར་སྦྱང་དེ་ཡང་གཟའ་མིག་དམར་གྱི་ཚེ་གནང་ནི་གི་ལས་རིམ་ཡོདཔ་ཨིན་མས། མི་དབང་མངའ་ཞབས་མཆོག་སྤུར་སྦྱང་གནང་ས་བྱོན་པའི་ཞོར་ཁར་གཟའ་ཕུརཔ་གི་ཚེ་ལྡི་ལི་ལུ་ཕེབས་ཏེ་བློན་ཆེན་ན་རེན་དྲ་མོ་དི་དང་གཅིག་ཁར་རྒྱ་གར་གྱི་ཕྱི་འབྲེལ་དྲུང་ཆེན་དང་གཞུང་གི་ཆེ་བསྟོད་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། དེ་བཟུམ་སྦེ་ཁ་ཙ་མི་དབང་མཆོག་གིས་ཕྱི་འབྲེལ་བློན་པོ་ཌོག་ཊར་ཨེསི་ཇེ་ཤང་ཀར་ལུ་མཇལ་འཕྲད་གནང་ཡོད་པའི་ཁར་འབྲུག་པའི་གཞུང་ཚབ་ཡིག་ཚང་ནང་ལུ་ཡང་གཟིགས་ཞིབ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། འཛམ་གླིང་ནང་ལུ་སི་མཱརཊ་ཕོན་གྱི་བརྒྱུད་འཕྲིན་བརྒྱུད་དེ་གིས་སྦེ་ཡོངས་འབྲེལ་གྱི་ཞབས་ཏོག་འདི་ཚུ་འཇམ་ཏོང་ཏོ་སྦེ་སྤྱོད་ཚུགས་དོ་ཡོདཔ་ཨིན། ཏེ་ཡོངས་འབྲེལ་ཚུ་གི་ནང་ལུ་བརྡ་དོན་རྫུན་མ་ཡང་ལེ་ཤ་ར་བཙུགས་དོ་ཡོདཔ་ལས་བརྟེན་ཏེ་སྦེ་དེ་ཚུ་ལས་བརྟེན་ཏེ་སྦེ་སྟབས་མ་བདེཝ་ཡང་ཐོན་ནི་གི་ཉེན་ཁ་ཡང་མང་སུ་ཅིག་སྦེ་ར་ཡོདཔ་ཨིན། དེ་འབདཝ་ལས་འབྲུག་བརྡ་བརྒྱུད་མཐུན་ཚོགས་ཀྱིས་རྒྱལ་ཁབ་ནང་ལུ་གནས་ཚུལ་དང་བརྡ་དོན་འདི་ཚུ་ངོ་མ་དང་རྫུན་པ་འདི་ཚུ་དབྱེ་བ་ཕྱེ་ཐངས་ཀྱི་སྐོར་ལས་སྤ་རོ་ལུ་སྦེ་བརྡ་བརྒྱུདཔ་ཚུ་གི་དོན་ལུ་ཞལ་འཛོམས་འགོ་དང་པ་འདི་ཚོགས་ནུག། ནད་ཡམས་ཀྱི་དུས་ཚོད་ཁར་གླིང་ཆེན་ནད་གཞི་ཀོ་བིཌ་19ལས་བརྟེན་གློ་བུར་སྨན་བཅོས་ཁང་ནང་ལུ་བསྐྱལ་ཡོད་པའི་གི་སྐོར་ལས་དང་འབྲུག་པའི་དྲུང་འཚོ་ཚུ་གིས་སྨན་བཅོས་འབད་དོ་ཡོད་པའི་གི་སྐོར་ལས་མ་བདེན་པའི་གི་ལོ་རྒྱུས་ཚུ་མི་སྡེ་བརྡ་བརྒྱུད་ནང་ལས་ཕར་དར་ཁྱབ་སོང་སྟེ་སྦེ་ཡོདཔ་ཨིན། དེ་འབད་ནི་འདི་གིས་གཞུང་དང་གཙུག་སྡེ་བརྡ་བརྒྱུད་ལས་ཁང་ཚུ་གིས་ཁག་ཆེ་བའི་གི་བརྡ་དོན་ངོ་མ་ཚུ་གསལ་བསྒྲགས་འབད་ནི་གི་དོན་ལུ་ཁོང་ར་གི་གཞུང་དོན་གྱི་མི་སྡེ་བརྡ་བརྒྱུད་ར་ལག་ལེན་འཐབ་ནུག། ཏེ་རྒྱལ་སྤྱི་གི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་དང་འཁྲིལཝ་ད་ལུ་མི་སྡེ་བརྡ་བརྒྱུད་ནང་ལས་ཕར་གནས་ཚུལ་རྫུན་མ་དང་མ་བདེན་པའི་གི་གཏམ་དར་ཁྱབ་བཏང་མི་འདི་གིས་མི་ཚུ་མགུ་འཐོམས་ཏེ་བརྡ་བརྒྱུད་ལུ་བློ་གཏད་མ་ཚུགས་པའི་གི་གནས་སྟངས་ཤར་དོ་ཡོདཔ་ཨིན་མས། འདི་དང་གཅིག་ཁར་ཡོངས་འབྲེལ་ལག་ལེན་འཐབ་མི་ཡར་སེང་འགྱོ་མི་དང་བསྟུན་དམིགས་བསལ་གྱི་ནད་ཡམས་ཐོན་པའི་གི་དུས་ཚོད་ཁར་གནས་ཚུལ་རྫུན་མ་སྤེལ་མི་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ད་རེས་མི་བརྒྱ་ཆ་90དེ་ཅིག་ར་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་སྟེ་སྦེ་འདུག། None of us as journalists are trained as fact checkers and ནད་ཡམས་ཐོན་ཏེ་ལོ་དག་པ་ཅིག་གནས་ཚུལ་རྫུན་མ་ལེ་ཤ་ཅིག་ར་དར་ཁྱབ་འགྱོ་ཡི། དེ་ཡང་གནས་ཚུལ་རྫུན་མ་ཚུ་ཡང་བདེན་པ་བཟུམ་སྦེ་ཚོརཝ་མས། དེ་གིས་སྦེ་ང་བཅས་ཀྱིས་གནས་ཚུལ་རྫུན་མ་དང་ངོ་མ་ཚུ་དབྱེ་བ་ཕྱེ་ནི་གི་རིག་རྩལ་དགོཔ་འདི་ཁག་ཆེཝ་སྦེ་ར་མཐོང་ཡི། And I think it's because of that we needed that skill. ཏེ་བརྡ་བརྒྱུདཔ་ཚུ་ལུ་དེ་བཟུམ་གྱི་རིག་རྩལ་བྱིན་ནི་གི་དོན་ལུ་སྤ་རོ་ལུ་སྦེ་ཉིན་གྲངས་གསུམ་གྱི་རིང་ཞལ་འཛོམས་ཅིག་འགོ་འདྲེན་འཐབ་ཡོདཔ་ད་དེ་སྒང་རྒྱ་གར་ལས་མཁས་མཆོག་ཚུ་གིས་གནས་ཚུལ་རྫུན་མ་དང་བདེན་པ་ཚུ་དབྱེ་བ་ཕྱེ་ནི་གི་སྦྱོང་བརྡར་ཚུ་བྱིནམ་ད་ཞལ་འཛོམས་འདི་ནང་ལུ་བརྡ་བརྒྱུདཔ་20ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན། Fact checking is very new, but it གནས་ཚུལ་དབྱེ་བ་དཔྱད་ནི་འདི་གསརཔ་ཅིག་ཨིནམ་ད་དེ་སྦེ་དབྱེ་བ་དཔྱད་མི་འདི་གིས་དམིགས་བསལ་གྱི་བརྡ་བརྒྱུདཔ་ཚུ་ལུ་ཕན་སྦོམ་སྦེ་ཐོགས་ཚུགས། ཏེ་ད་རེས་ཡོངས་འབྲེལ་ཚུ་ནང་ལས་གནས་ཚུལ་ལེ་ཤ་ཅིག་ར་ཐོབ་དོ་ཡོདཔ་ལས་འདི་ཚུ་བརྡ་བརྒྱུདཔ་ཚུ་གིས་གནས་ཚུལ་བདེན་པ་དང་རྫུན་པ་དབྱེ་བ་དཔྱད་དེ་གནས་ཚུལ་རྫུན་མ་ཚུ་སྙན་ཞུ་མ་འབད་བར་བཞག་དགོཔ་ཨིན། What is misinformation and to know fact checking. ད་རུང་ཞལ་འཛོམས་འདི་གིས་ད་ལས་ཕར་བཙག་འཐུ་གི་དུས་ཚོད་རན་དོ་ཡོད་མི་དང་བསྟུན་གནས་ཚུལ་བསྡུ་ལེན་འབད་མི་ཚུ་ལུ་བརྡ་དོན་དབྱེ་བ་དཔྱད་ནི་ནང་ལུ་ཕན་ཐོགས་འབྱུང་བའི་གི་རེ་བ་ཡོདཔ་ཨིན་མས། We will now be able to cross check the fake news and we ད་ལས་ཕར་ང་བཅས་ཀྱིས་གནས་ཚུལ་རྫུན་མ་ཚུ་དབྱེ་བ་ཕྱེ་ཚུགས། དེ་བཟུམ་སྦེ་མི་ཚུ་གི་ནང་ལུ་གློག་བརྙན་དང་པར་རྫུན་མ་དར་ཁྱབ་བཏང་མི་ཡང་དབྱེ་བ་ཕྱེ་ཚུགས། ཏེ་བཙག་འཐུ་གི་དུས་ཚོད་ཁར་གནས་ཚུལ་རྫུན་མ་ལེ་ཤ་ཅིག་ར་སྤེལ་མི་དེ་གིས་མི་ཚུ་ལུ་ཚ་གྱང་དང་སྟབས་མ་བདེཝ་བཟོཝ་ཨིན་མས། Among the people because especially during the time of pandemic, lot བཙག་འཐུ་ཐེངས་བཞི་པ་གི་སྐབས་ཨིན་པས་ལགས། ད་ཨ་ནི་གི་སྐབས་ལུ་ཡང་ཨ་ནི་བཟུམ་གྱི་གནས་ཚུལ་བདེན་མ་བདེན་འདི་ཚུ་གནམ་མེད་ས་མེད་ཐོན་སྲིད་ནི་མས། ད་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་ལུ་འདི་གནམ་མེད་ས་མེད་ཏེ་བདེན་དཔྱད་འབད་ནི་ལུ་གནམ་མེད་ས་མེད་ཕན་ཐོགས་ནི་མས། དེ་དང་གཅིག་ཁར་འབྲུག་བརྡ་བརྒྱུད་མཐུན་ཚོགས་ཀྱིས་བརྡ་བརྒྱུདཔ་དང་སྤྱིར་བཏང་འབྲུག་མི་ཚུ་གི་དོན་ལུ་གནས་ཚུལ་རྫུན་མ་དབྱེ་བ་དཔྱད་ནི་གི་དཔེ་དེབ་ཅིག་ཡང་གསར་བཏོན་འབད་ནུག། ཏེ་དཔེ་དེབ་འདི་གིས་གནས་ཚུལ་བདེན་རྫུན་དབྱེ་བ་ཕྱེ་ནི་ནང་ཕན་ཐོགས་ཚུགས་ནི་ཨིནམ་ལས་དེ་གིས་རྒྱལ་ཁབ་ནང་མི་ཚུ་ལུ་གནས་ཚུལ་ངོ་མ་ཚུ་ཐོབ་ཚུགས་པའི་གི་རེ་བ་འདུག། ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་དབང་གིས་སྦེ་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་སྐྱེས་ལོ་21ལང་མི་པྲ་ཀཱཤ་གུ་རུང་གིས་སྐྱེས་ལོ་16ལང་མི་གི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་བརྟེན་ཏེ་སྦེ་བཙོན་ཁྲིམས་ལོ་9བཀལ་ནུག། གནད་དོན་འདི་ཡང་ཉམས་རྒུད་བུམོ་འདི་གི་ཨམ་ཅུམ་གྱིས་ཁོང་གཉིས་ཀྱི་བར་ན་ལུ་འབྲེལ་བ་ཡོདཔ་ཨིནམ་ཧ་གོ་ཞིནམ་ལས་དུས་ཅི་སྤྱི་ཟླ་5པའི་གི་ནང་ལུ་དྲུང་ཁག་ཁྲིམས་སྲུང་འགག་པ་ལུ་སྙན་ཞུ་འབད་དེ་སྦེ་ཡོདཔ་ཨིན་པས། ཉེས་ཅན་ཕོ་སྐྱེས་དེ་བསམ་གྲུབ་ཆོས་གླིང་ཁྲོམ་ཁ་ལུ་བཅའ་གཏོགས་ཏེ་སྦེ་སྡོད་མི་ཅིག་ཨིན་པས། མི་མང་གློ་བུར་གྱི་ཞབས་ཏོག་འདི་ཚུ་ཕན་ཐོགས་ཡོདཔ་སྦེ་ཏེ་བྱིན་ཚུགས་ནི་གི་དོན་ལུ་སྦེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གསོ་བ་དང་ཁྲིམས་སྲུང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དེ་ལས་ལམ་སེལ་ལས་ཁུངས་ཀྱི་ཞབས་ཏོག་བྱིན་མི་ཚུ་ལུ་མི་སེར་གྱི་འབྲེལ་བ་འཐབ་ས་ཏེ་བརྒྱུད་འཕྲིན་ཨང་གཅིག་སྦེ་བཞག་དགོ་པའི་གི་རྒྱབ་སྣོན་འབད་དེ་སྦེ་འདུག། རྒྱབ་སྣོན་འདི་ཡང་མདང་ཞག་ཁམས་ཅིག་ཁར་ལུ་རྒྱལ་ཡོངས་ལམ་འགྲུལ་ཉེན་སྲུང་གི་ལས་འབྲེལ་རྩིས་ཞིབ་ཀྱི་སྙན་ཞུ་ནང་ལུ་བཀོད་དེ་སྦེ་ཡོདཔ་ཨིན་པས། སྙན་ཞུ་ནང་ལུ་དེ་སྦེ་རྒྱབ་སྣོན་བཀོད་དགོ་མི་འདི་ཡང་ད་རེས་གློ་བུར་ཁག་ཆེ་བའི་ཞབས་ཏོག་ཚུ་གི་དོན་ལུ་བཅད་ཁྲལ་དགོངས་ཡངས་ཨང་སོ་སོ་སྦེ་ར་ཡོདཔ་ལས་དེ་གིས་མི་ཚུ་སྟབས་མ་བདེཝ་ཐོན་པའི་སྐབས་ལུ་ཨང་འཛོལ་ཏེ་མགུ་འཐོམ་དོ་ཡོད་ནི་དེ་གིས་ཨིན་མས། དེ་ཡང་ག་དེམ་ཅིག་སྦེ་མི་ཅིག་སྣུམ་འཁོར་ཐུག་རྐྱེན་བྱུང་སྟེ་ནདཔ་བཏོན་ད་པ་ཅིན་དང་པ་ར་ཁག་ཆེ་ཤོས་ཅིག་འདི་ནདཔ་འབག་མི་གསོ་བའི་སྣུམ་འཁོར་འབོ་དགོཔ་འདི་ཨིན་མས། ཨིན་རུང་གསོ་བའི་ཞབས་ཏོག་འདི་གི་བརྒྱུད་འཕྲིན་ཨང་འདི་མི་མང་ཤོས་ཅིག་གིས་ར་མི་ཤེས་དོ་ཡོདཔ་ལས་ཞབས་ཏོག་བྱིན་མི་ཚུ་མགྱོགས་སུ་ཅིག་སྦེ་འབྲེལ་བ་འཐབ་ཚུགས་པར་ལཱ་ཁག་བཏང་དོ་ཡོདཔ་བཤད་ཅི། དེ་བཟུམ་སྦེ་ད་རུང་གཞན་མི་གློ་བུར་ཞབས་ཏོག་ཚུ་གི་དོན་ལུ་བརྒྱུད་འཕྲིན་ཨང་སོ་སོ་སྦེ་ཡོདཔ་ད་དེ་ཡང་ཁྲིམས་སྲུང་ལུ་སྙན་ཞུ་འབད་ནི་གི་དོན་ལུ་113དང་ཁྲིམས་སྲུང་མེ་གསོད་སྡེ་ཚན་ལུ་11ཀླད་ཀོར། དེ་ལས་གློག་མེ་ཞབས་ཏོག་གི་125ཀླད་ཀོར་དང་དངུལ་འབྲེལ་ཞབས་ཏོག་གི་དོན་ལུ་1255སྦེ་སོ་སོ་སྦེ་ར་འདུག། དེ་འབད་ནི་དེ་གིས་ཞབས་ཏོག་ལེན་མི་ཚུ་གིས་སླབ་མི་ནང་གློ་བུར་གསོ་བའི་ཞབས་ཏོག་གི་ཨང་ལེ་ཤ་ཡོད་ནི་དེ་གིས་ཞབས་ཏོག་དུས་ཚོད་ཁར་ཐོབ་ནི་ནང་ཐོ་ཕོགཔ་མས་ཟེར་ཨིན་མས། ཨེག་སི་ཌེནཊ་འགྱོ་བ་ཅིན་ཏེ་ད་འབའ་པ་ཏི་ཀོལ་རྐྱབ་དགོཔ་འདི་ནམ་བར་འདི་འཇགས་སུ་བཏུབ་པ་ལགས། ཨེམ་བུ་ལེནསི་གི་འདུག། དེ་ལས་113ཟེར་པོ་ལིསི་གི་ཊེ་ཕིག་གི་འདི་ཚུ་གི་འདུག། དེ་འབདཝ་ད་ང་བཅས་ཀྱི་སི་ཅུ་ཨེ་ཤཱན་ཨ་ནི་བཟུམ་ཅིག་ནང་ལྷོདཔ་ད་ལུ་དེ་འཕྲོ་ལས་ང་བཅས་ཀྱི་ནམ་བར་ཨམ་ཅིག་སེམས་ཁར་མི་འོང་མས་པ་ལགས། སེམས་ཁར་མེདཔ་ད་ལུ་ར་ཏེ་ང་བཅས་ཀྱི་ནམ་བར་སེམས་ཁར་འོང་མི་ཅིག་ཡོད་པ་ཅིན་དེ་འཕྲོ་ལས་ར་ཨ་ནི་ལུ་ཀོལ་རྐྱབ་ཞིནམ་ལས་དེ་ལས་ཨ་ནི་སྦེ་ཀོལ་རྐྱབ། ད་ཨ་ནི་བཟུམ་པོརོབ་ལེམ་ཅིག་བྱུང་ཡི། ད་ཨ་ནཱ་ལུ་ཨ་ནི་སྦེ་བྱུང་ཡི། ཨ་ནི་སྦེ་བྱུང་། ནཱ་ལུ་ནམ་བར་ཊེ་ཕིག་དང་དེ་ལས་ཨེམ་བུ་ལེནསི་ནམ་བར་སོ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 ་ལེ་ཤ་འདུག་པ་ལགས། 113 112དེ་བཟུམ་སྦེ་ཨོན་ދི་སྤོཊ་སྦེ་ད་ཁོང་གིས་ཐེངས་པོ་གཅིག་གུ་མནོ་བསམ་བཏང་མི་ཚུགས་པ་ལགས། ནམ་བར་སོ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 ་ཡོད་པའི་ནི་དེ་གིས་ཏེ་ནམ་བར་གཅིག་སྦེ་ད་རུང་ཕྱི་རྒྱལ་ཁབ་ནང་བཟུམ་སྦེ་ད་བཟུམ་སྦེ་ཅིན་911ཨ་ནི་བཟུམ་ཅིག་སྦེ་ནཱ་ལུ་ང་བཅས་འབྲུག་རྒྱལ་ཁབ་ནང་ཏེ་ནམ་བར་གཅིག་ཡོད་པ་ཅིན་ཨ་ནི་སྟབས་བདེ་ནི་མས་ཟེར་ཞུ་ནི་ལགས། ཅིག་སྦེ་ཨེ་མར་ཇེན་སི་རེ་ཐོན་ཨ་ནི་བཟུམ་འབད་བ་ཅིན་སྨོ་ལགས། ང་བཅས་ནམ་བར་གཅིག་ཡོད་པ་ཅིན་སྟབས་བདེ་ནི་མས་པ་ལགས། ཅིག་ནམ་བར་སོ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 ་ཡོདཔ་ད་ང་བཅས་ཀྱིས་ཨ་ནི་ཅིག་རེ་བཞག་མི་ཚུགས་པས་ལགས། ཁྲེ་ཁྲེ་ཧོསི་པི་ཊལ་ནང་བཏངམ་ད་སོ་སོ་ཕ་ཡར་ནང་འགྱོ་ནི་འདུག་ལགས། ཏེ་ཁྲེ་ཁྲེ་ཕ་ཡར་གྱི་ནང་རྐྱབ་ད་སོ་སོ་ཨ་ནི་ཊེ་ལི་ཀོམ་ནང་ལས་ཕར་ཨ་ནི་སྦེ་འགྱོ་ནི་འདུག་པ་ལགས། ཨ་ནི་འབདཝ་ད་ཨ་ཙི་ཅིག་ནམ་བར་སེམ་སྦེ་སྡོད་པ་ཅིན་ང་བཅས་སྟབས་བདེ་ནི་མས་ཟེར་ཞུ་ནི་ཨིན་ལགས། ད་རུང་སྙན་ཞུ་དང་འཁྲིལཝ་ད་གཞན་མི་རྒྱལ་ཁབ་ལེ་ཤ་ཅིག་བཟུམ་སྦེ་འབྲུག་ལུ་ཡང་ཞབས་ཏོག་ཁག་སོ་སོ་ཚུ་གི་དོན་ལུ་བརྒྱུད་འཕྲིན་ཨང་སོ་སོ་ཚུ་ནང་བརྒྱུད་འཕྲིན་བཏང་དགོཔ་ཡོདཔ་སྦེ་བཀོད་ནུག། དེ་གིས་སྦེ་མི་མང་ལུ་གློ་བུར་ཁག་ཆེ་བའི་ཞབས་ཏོག་ཐོབ་ནི་ལུ་དུས་ཚོད་འགོར་དོ་ཡོདཔ་སྦེ་ཨིན་མས། ཏེ་རྩིས་ཞིབ་ལས་འབྲེལ་སྙན་ཞུ་ནང་ལུ་གློ་བུར་ཞབས་ཏོག་གི་ཨང་ཚུ་གཅིག་སྦེ་བཟོ་དགོ་པའི་རྒྱབ་སྣོན་འབད་མི་དེ་ལུ་ཐབས་ལམ་སྟོན་ནི་གི་དོན་ལས་ཧེ་མའི་ཟླཝ་ནང་གསོ་བའི་ལྷན་ཁག་དང་ཁྲིམས་སྲུང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དེ་བཟུམ་སྦེ་ལམ་སེལ་ལས་ཁུངས་ཚུ་གཅིག་ཁར་ཕྱེ་ནུག། དེ་སྒང་ཁོང་འབྲེལ་བ་ཡོད་པའི་དབང་འཛིན་ཚུ་གིས་ཞབས་ཏོག་ཚུ་གི་དོན་ལུ་བྱ་སྒོའི་ལམ་ལུགས་ཅིག་ཟིན་བྲིས་བཏབ་ནི་སྦེ་ཁས་འཆམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཀོ་རི་ཡ་གཞུང་ལས་དངུལ་ཀྲམ་ས་ཡ་40དེ་ཅིག་གནས་པའི་གི་རྒྱང་བསྒྲགས་ཀྱི་ཅ་ཆས་ཚུ་ཐོབ་སྟེ་སྦེ་ཡོདཔ་ཨིན། ཏེ་རྒྱང་བསྒྲགས་FM རེ་ཌི་ཡོ་གི་འཕྲུལ་ཆས་ཊཱནསི་མི་ཊར་དང་རྒྱང་བསྒྲགས་ཞབས་ཏོག་ལྟེ་བ་14གི་ཧེང་ལས་ཅ་ཆས་ཚུ་བརྩིས་ཏེ་གི་སྦེ་རྒྱང་བསྒྲགས་ཀྱི་ཅ་ཆས་ཚུ་ཡང་ཀོ་རི་ཡ་གི་རེ་ཌི་ཡོ་ཚོགས་པ་བརྒྱུད་དེ་སྦེ་ཐོབ་ནུག། ཨ་ནི་ཚུ་ཡང་པར་ཆས་དང་གློག་ཐག་དེ་ལས་གཞན་མི་ཡན་ལག་ཅ་ཆས་ཚུ་ཨིནམ་ད་དེ་ཚུ་ཡང་རྒྱང་མཐོང་གི་དོན་ལུ་ལག་ལེན་འཐབ་ནི་ཨིན་མས། ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་སང་ཕོད་ལོ་འགོ་བཙུགས་ཁམས་ཅིག་ཁར་རྒྱང་མཐོང་གི་ཞབས་ཏོག་ཚུ་ཧའི་ཌེ་ཕི་ནེ་ཤཱན་གྱི་གནས་ཚད་ལུ་བཟོ་ནི་སྦེ་ཡོདཔ་ལས་ཅ་ཆས་དེ་ཚུ་ཁག་ཆེ་ཤོས་ཅིག་ཨིན་མས། ད་རུང་འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌི་ཡོ་དང་འབྲེལ་བའི་འཕྲུལ་ཆས་ཚུ་ཡང་ཐོབ་སྟེ་ཡོདཔ་ད་འཕྲུལ་ཆས་དེ་ཚུ་གིས་རྒྱང་བསྒྲགས་རེ་ཌི་ཡོ་གི་གནས་ཚད་དེ་ཡར་དྲག་བཏང་ནི་ནང་ཕན་ཐོགས་ནི་ཨིན་མས། Our first project was on the FM. ང་བཅས་ཀྱི་ལས་འགུལ་དང་པའི་ནང་ལུ་རྒྱང་བསྒྲགས་རེ་ཌི་ཡོ་གི་འཕྲུལ་ཆས་བཙུགས་ནི་འདི་ཨིན། དེ་གིས་སྦེ་རྒྱང་བསྒྲགས་ཀྱི་ཁྱབ་ཚད་འདི་ཡར་སེང་འབད་ནི་ནང་ཕན་ཐོགས་འབྱུང་། དེ་བཟུམ་སྦེ་གོ་རིམ་གཉིས་པའི་ནང་ལུ་སྤྱི་ཚོགས་ཀྱི་བཙག་འཐུ་གི་དོན་ལས་གྲ་སྒྲིག་འབད་མི་དང་འབྲེལ་ཅ་ཆས་ཚུ་བཙུགས་ནི་འདི་ཨིན། ད་རེས་ང་བཅས་ཀྱིས་SDལས་HDལུ་བཟོ་ནི་གི་ལཱ་ཚུ་འབད་དོ་ཡོད་རུང་ང་བཅས་ལུ་ཅ་ཆས་ལངམ་སྦེ་མེད། We don't have enough outside broadcasting equipments. ཏེ་རྒྱང་བསྒྲགས་ཀྱི་ཅ་ཆས་ཚུ་ཡང་དངུལ་ཀྲམ་ས་ཡ་15ལྷགཔ་ཅིག་དང་རེ་ཌི་ཡོ་གི་འཕྲུལ་ཆས་ཚུ་འབད་བ་ཅིན་དངུལ་ཀྲམ་ས་ཡ་24ལྷགཔ་ཅིག་གི་རྩིས་ཨིན་མས། གནང་སྦྱིན་འདི་གི་ཐད་ཁར་འབྲུག་རྒྱང་བསྒྲགས་ལས་འཛིན་དང་ཀོ་རི་ཡ་གི་རེ་ཌི་ཡོ་ཚོགས་པ་གཉིས་ཀྱི་བར་ན་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་ཡང་བཀོད་དེ་ཡོདཔ་ཨིན། ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་མཐོང་གི་ཅ་ཆས་གསརཔ་ཚུ་ལག་ལེན་འཐབ་ནི་འགོ་བཙུགས་ཏེ་ཡོདཔ་ད་རེ་ཌི་ཡོ་གི་འཕྲུལ་ཆས་ཚུ་བཙུགས་ནི་བརྒྱ་ཆ་60ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་རེས་ཤར་དང་ནུབ་ཀྱི་གཞུང་ལམ་རྒྱ་སྐྱེད་འབད་བའི་སྒང་ཡོད་མི་དང་བསྟུན་ཏེ་སྦེ་བུམ་ཐང་དང་མོང་སྒར་གྱི་བར་ན་ལུ་རྒྱུན་འགྲུལ་འཐབ་ནི་འདི་ཉེན་ཁ་ཅན་ཅིག་དང་ཉམས་ཚད་སི་སི་ཅིག་སྦེ་ཡོདཔ་ཨིན། ལམ་བདའ་སྟེ་གིས་སྦེ་ཏེ་ས་བཅད་ནི་གི་ལཱ་ཚུ་འབད་མི་དང་ཆརཔ་རྐྱབ་མི་འདི་གིས་གཞུང་ལམ་འདི་འཕྲལ་འཕྲལ་ར་བསུབ་དོ་ཡོདཔ་ཨིན་པས། ཕར་ཚུར་འགྱོ་མི་ཚུ་སྣུམ་འཁོར་འབུབ་རིལ་ནི་དང་ལམ་ཁར་ཐོག་ལུས་ནི་གི་ཉེན་ཁ་ཡོད་པའི་ཁར་ལུ་ཏེ་དེ་གི་ནང་དོན་གཉིས་ལས་རྣམ་གླིང་གི་ས་གོ་ནང་ལུ་ལྷོདཔ་ད་ལུ་ཧེང་སྐལ་ར་འདྲོག་དགོཔ་ཐོན་དོ་ཡོདཔ་ཨིན་པས། བུམ་ཐང་ཨུ་ར་ལས་འགོ་བཙུགས་ཏེ་ཡོད་མི་ལས་འགུལ་འདི་ཀི་ལོ་མི་ཊར་90མ་ལངམ་ཅིག་ཡོདཔ་ད་ལམ་འདི་འགོ་བཙུགསཔ་ད་ལུ་རྒྱ་སྐྱེད་འབད་རྩི་ནག་བཏང་སྟེ་ཡོདཔ་ལས་ཧུམ་ཆི་ཆི་སྦེ་མཐོངམ་ཨིན་མས། ཏེ་ཨུ་ར་ལས་ཁྲོམ་ཤིང་ལ་ཚུན་ཚོད་ཀི་ལོ་མི་ཊར་27གྱི་ལཱ་ཚུ་ཨུ་ར་གི་ལམ་སེལ་ལས་ཁུངས་ཡིག་ཚང་གིས་བལྟ་དོ་ཡོདཔ་ཨིན་མས། ལཱ་ཚུ་ཡང་ཁག་གསུམ་སྦེ་བགོ་བཤའ་རྐྱབ་སྟེ་ཁག་འབག་གསུམ་ལུ་སྤྲོད་ནུག། ཏེ་ས་གོ་ལ་ལུ་ཅིག་རྩི་ནག་བཏང་ཚར་ཏེ་ཡོདཔ་ད་ལ་ལུ་ཅིག་ས་རུད་རྡོ་རུད་གཞིབ་པའི་སྒང་ཨིན་རུང་ས་གནས་ལ་ལུ་ཅིག་འདམ་པ་ཁོག་ཁོག་དང་གད་བདར་རྐྱབ་ས་ས་སྦེ་ཡོདཔ་ཨིན་མས། ཏེ་ཀྲོང་གསར་ལུ་ཡོད་པའི་ལམ་སེལ་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ནང་ལས་བཀོད་ཁྱབ་བཟོ་རིག་འགོ་དཔོན་གྱིས་སླབ་མི་ནང་ད་རེས་ལཱ་བརྒྱ་ཆ་90དེ་ཅིག་འབད་ཚར་ཏེ་ཡོད་ཟེར་ཨིནམ་ད་ལཱ་ལྷག་འཕྲོ་ཚུ་ཡང་ཤུལ་མའི་ཟླ་མཇུག་ལས་འབད་ཚར་འོང་ཟེར་བཤད་ཅི། ཁྲོམ་ཤིང་ལ་བརྒལ་ཞིནམ་ལས་ལམ་གྱི་གནས་སྟངས་འདི་སྐྱོ་སུ་སྦེ་ར་ཐལ་དོ་ཡོདཔ་ད་ལམ་བདའ་སྟེ་ས་གསརཔ་བཅད་དེ་ཡོད་མི་ཚུ་གིས་ས་རིས་ཆོད་དེ་སྦེ་གཞུང་ལམ་འདི་བསུབ་དོ་ཡོདཔ་ཨིན་མས། ཏེ་ན་ཧིང་རྣམ་གླིང་ལུ་གཞུང་ལམ་འདི་བདུན་ཕྲག་གཉིས་མ་ལངམ་ཅིག་བསུབ་སྟེ་ལུས་ཡོདཔ་ཨིན། ཤུལ་ལས་གཞུང་ལམ་བདའ་སྟེ་ས་རིས་ཆོད་དེ་སྦེ་སྣུམ་འཁོར་གཉིས་ཡང་སའི་འོག་ལུ་ཡིབ་སྟེ་ཡོདཔ་ཨིན། དེ་ལས་ཧེ་མའི་བདུན་ཕྲག་ནང་ལམ་དེ་ཁར་ར་སྣུམ་འཁོར་ཐུག་རྐྱེན་བྱུང་སྟེ་སྦེ་མི་གཉིས་ལུ་ཤི་རྐྱེན་བྱུང་ནུག། ཡོངས་ཀ་ལ་དང་དེ་ལས་ནཱ་སེང་གེ་སྦུག་ནང་ལུ་གནམ་མེད་ས་མེད་ལཱ་རྐྱབ་མི་ལགས། ཕར་ལས་ད་ཡོངས་ཀ་ལ་བརྒལ་ཚརཝ་ཅིག་ད་ནཱ་ལྷོདཔ་ད་དྲང་ཤུགས་རྐྱབ་དོ་བཟུམ་སྦེ་ར་ཁམས་མ་རྩ་ཁ་ར་མི་ཤེས་པས་ལགས་འགྲོ་འདི་ལགས། ག་ར་འགྲོ་མི་ཚང་ས་མེད་ལགས་ཕར་ལས་འོངམ་ད་འདི་ལགས། ད་དཀའ་ངལ་འདི་དཀའ་ངལ་ར་ཨིན་མས་ལགས། ག་ཅི་སྨོ་ཅིག་ད་རེས་ནངས་པ་འདི་ད་ས་སྨུག་ནང་སྦེ་ཆརཔ་ནང་སྦེ་ད་མི་ཚེ་འདི་ཐད་རི་བ་རི་ཚེ་རྫོགས་ནི་ཉེན་ཁ་འདུག་ཟེར་ཞུ་དོ་ལགས། ང་བཅས་གཉིས་འབད་མི་ཅིག་ནཱ་ར་སྡོད་ཡི་ལགས། ག་ར་འགྱོ་མི་འདི་ཚུ་ཧེ་མ་འགྱོ་ཚར་ནུག། དེ་ལས་མི་འདི་ཤུལ་ལས་ལུས་ནུག་པ་ལགས། ཏེ་ང་བཅས་གཉིས་ད་ལྟོ་ཨ་ཙི་ཅིག་ལཱ་ཁག་བཏང་ཡི་ལགས། མགྱོགས་པ་ཨ་ཙི་འབད་ཚུགས་པ་ཅིན་འདི་ག་ར་ལུ་ཕན་ཐོགས་ནི་མས་པ། ཏེ་མི་ག་ར་འགྲོ་འགྲོ་ས་འགྱོ་མས་པ་ལགས། ཕར་ད་འགྱོཝ་ད་ད་རུང་ག་རི་ཆུང་ཀུ་འདི་ཚུ་འདི་ཐད་ར་མི་ཐད་ནི་མས། ཏེ་ག་ར་གམ་ཅིག་བརྡུང་མས་འོང་ལོ། དེ་ལས་ད་རུང་ཆརཔ་ཤུགས་སྦེ་རྐྱབ་པ་ཅིན་འདི་པུ་ར་ཨ་ནི་ཡར་ལས་མར་རྡོ་འབུད་འོང་ཅང་སུ་འདུག་པ་ཏེ། ངོ་མ་ངོ་མ་འདི་ར་ནཱ་ཁྲོམ་ཤིང་ལ་དང་ཏེ་རྣམ་གླིང་བྲག་གི་འདི་ཅིག་ཨིན་ལགས། ཏེ་ད་ང་བཅས་བཱསི་བདའ་འགྱོ་ཁོང་སྐད་ཞུ་ག་ལས་ང་བཅས་ཏེ་ཨ་ཙི་ནར་བཱསི་བྱུང་མས་ལགས། མདང་ཅིག་ཨ་ཙི་དྲག་ཡི་ས་ལགས། དོ་རུང་ལོག་ཧེང་སྐལ་ར་ཅོག་འཐདཔ་ཡར་སོ་ཟེར་ཞུ་དོ་ལགས། ཀོན་ཊེཀ་ཊར་བཟོ་ནི་བཟོ་མས། དོ་རུང་ཆརཔ་གིས་ལོག་བཟོ་ཚརཝ་ད་ར་རང་ཆརཔ་སྦེ་ཨ་ནི་སྦེ་སྡོད་མས་ལགས། ད་ཁོང་གིས་ཆརཔ་རྐྱབ་ད་ད་ཨ་ནི་སྦེ་བདག་མེད་སྦེ་བཀོ་བཞག་མ་ད་ཨ་ཙི་རེ་ད་ཧོ་ཀ་ཨ་ནི་བཟུམ་སྦོམ་མེད་ས་ར་འབད་ནེམ་སྦེ་འབད་བ་ཅིན་ཏེ་ཨ་ཙི་དྲག་པས་ལགས། ད་ཡུན་འགྱངས་འདི་ཏེ་རིམ་པས་ར་ཏེ་ལུས་ར་ལུས་སྲིད་ལགས། ཁྲོམ་ཤིང་ལ་ལས་ཡོངས་ཀ་ལ་ཚུན་ཚོད་ལཱ་འདི་མོང་སྒར་གྱི་ལམ་སེལ་ལས་ཁུངས་ཡིག་ཚང་གིས་བདག་འཛིན་འཐབ་དོ་ཡོདཔ་ད་དེ་ཡང་ལཱ་ཚུ་ཁག་ལྔ་སྦེ་བཟོ་སྟེ་འདུག། ཏེ་ཁྲོམ་ཤིང་ལ་ལས་སེང་གོར་ཚུན་ཚོད་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ཚར་ཞིནམ་ལས་ད་རེས་ས་རུད་རྡོ་རུད་གཞིབ་དོ་ཡོདཔ་ཨིན་མས། ཨིན་རུང་རྣམ་གླིང་དང་ཡོངས་ཀ་ལ་གི་བར་ན་ས་བཅད་ནི་གི་ལཱ་ཚུ་འབད་བའི་སྒང་ཨིན་མས། ཏེ་མོང་སྒར་ལུ་ཡོད་པའི་ལམ་སེལ་ལས་ཁུངས་ཀྱི་བཟོ་རིག་གཙོ་འཛིན་འགོ་དཔོན་གྱིས་སླབ་མི་ནང་ད་ལྟོ་ཚུན་ཚོད་ལཱ་བརྒྱ་ཆ་40དེ་ཅིག་འབད་ཚར་ཡི་ཟེར་བཤད་ཅི། ད་གནམ་ལོ་2023ལུ་ཏེ་ག་ར་ཡོངས་ཀ་ལ་ཚུན་ཚོད་མཇུག་བསྡུ་ནི་གི་ཨིན་ཟེར་ཞུ་ནི་ཨིན་ལགས། རྒྱ་སྐྱེད་འབད་ནི་འདི་ཧ་ལམ་ཅིག་མཇུག་བསྡུ་སུ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱི་ལ་སྟོང་ལ་ལས་ནཱ་རྣམ་གླིང་ཚུན་ཚོད་འདི་ད་ཇི་ཨེསི་པི་ཡར་ལ་སྟོང་ལ་ལས་སྦེ་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། རྣམ་གླིང་ལས་ཡོངས་ཀ་ལ་ཚུན་ཚོད་འདི་ད་ལྟོ་རྒྱ་སྐྱེད་ཨ་ཙི་ཅིག་འབད་མ་ཚར་ག་ཟེར་ཅིན་ལཱ་འདི་ཁག་འབག་ལུ་ཤུལ་ལས་སྤྲོད་པ་ལུ་བརྟེན་ཏེ་གིས་སྦེ་ཏེ་ད་ཨ་ཙི་ཅིག་ལུས་སོ་ཡི་ཟེར་ཞུ་ནི་ཨིན་ལགས། ལམ་སེལ་ལས་ཁུངས་ཀྱི་འགོ་དཔོན་ཚུ་གིས་སླབ་མི་ནང་གནམ་བཟང་མ་བཏུབ་མི་དང་ལཱ་འབད་ནི་གི་དུས་ཚོད་ཚད་ཅིག་ལས་མེད་མི་དེ་ལས་ནད་ཡམས་འདི་གིས་ལཱ་འབད་ནི་ལུ་ཐོ་ཕོག་སྟེ་ར་ཡོད་ཟེར་ཨིན་མས། ཏེ་རྫོང་ཁག་གཉིས་ཀྱི་བར་ན་ལམ་རྒྱ་སྐྱེད་ཀྱི་ལཱ་འདི་ལོ་གཉིས་དེ་ཅིག་གི་ཧེ་མ་ལས་འགོ་བཙུགས་ནུག། ལས་འགུལ་འདི་ལུ་གཞུང་གིས་དངུལ་ཀྲམ་ཐེར་འབུམ་གཅིག་འགྲོ་སོང་བཏངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་ཚེ་རིང་དང་སྐྱིད་ཆུ་གི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། བལ་པོ་ལུ་སྦེ་འགོ་འདྲེན་འཐབ་པའི་ཁར་ཡོད་པའི་གི་ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་ཨམ་སྲུའི་འགྲན་བསྡུར་དེ་ནང་ལུ་ད་རེས་འབྲུག་པའི་གི་སྡེ་ཚན་འདི་མཐའ་དཔྱད་འགྲན་བསྡུར་འོང་མི་གི་རྩེད་འགྲན་འབད་བའི་སྐབས་ལུ་བང་ལ་དེཤ་གི་སྡེ་ཚན་ལས་ཕམ་སོཔ་ཨིན་པས། དེ་ཡང་བང་ལ་དེཤ་གིས་ཏེ་བར་མཚམས་མ་ལེན་པའི་ཧེ་མ་ལུ་གོལ་བཞི་དང་བར་མཚམས་ལེན་ཚར་བའི་ཤུལ་ལུ་གོལ་བཞི་འབདཝ་ད་ལུ་བསྡོམས་ཀྱིས་གོལ་བརྒྱད་བཙུགས་ཏེ་སྦེ་ཡོད་རུང་འབྲུག་པའི་སྡེ་ཚན་འདི་གིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་པས། ཨིན་རུང་ཧེ་མའི་གཟའ་སྤེནམ་གི་ཚེ་འབྲུག་པའི་གི་སྡེ་ཚན་འདི་གིས་ཤྲི་ལངྐ་གི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་བའི་སྐབས་ལུ་གོལ་ལྔ་བཙུགས་ཏེ་སྦེ་རྒྱལ་ཁ་ཐོབ་ནུག། འགྲན་བསྡུར་དེ་ནང་ལུ་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་བདུན་གྱིས་གྲལ་ཁར་གཏོགས་ཏེ་ཡོདཔ་ཨིན་པས། རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན། ད་ལེན་སེཊ་ཟེར་བའི་གི་ཏེ་གསོ་བའི་གི་དུས་དེབ་ཀྱི་སྙན་ཞུ་དང་འཁྲིལ་བ་ཅིན་འཛམ་གླིང་ནང་ལུ་ནད་གཞི་ཀོ་བིཌ་19བཀག་ནིའི་ནང་ལུ་འཐུས་ཤོར་ཏེ་ཡོདཔ་ཨིན་པས། གཟའ་ཕུརཔ་གི་ཚེ་པར་སྐྲུན་འབད་མི་གི་སྙན་ཞུ་དེ་དང་འཁྲིལཝ་ད་ལུ་ནད་ཡམས་བཀག་ནི་གི་ནང་ལུ་འཐུས་ཤོར་མི་དེ་གིས་མི་ས་ཡ་ལས་བཅད་དེ་སྦེ་ཤི་རྐྱེན་བྱུང་སྟེ་སྦེ་ཡོདཔ་མ་ཚད་རྒྱལ་ཁབ་ལེ་ཤ་ཅིག་གི་ནང་ལུ་འཛམ་གླིང་སྤྱི་ཚོགས་ཡུན་བརྟན་གོང་འཕེལ་གྱི་ཏེ་དམིགས་ཡུལ་འདི་སྒྲུབ་ནི་ནང་ལུ་ཐོ་ཕོག་སྟེ་སྦེ་ཡོདཔ་ཨིན་པས། དེ་འབདཝ་ལས་བརྟེན་ཏེ་སྦེ་སྙན་ཞུ་འདི་གིས་མ་འོངས་པའི་ནང་ལུ་གསོ་བའི་གི་ཉེན་སྲུང་རེ་ཐོནམ་འདྲཝ་ཅིག་འབད་བ་ཅིན་གྲ་སྒྲིག་ཚུ་ག་དེ་སྦེ་འབད་དགོཔ་ཨིན་ནའི་སྐོར་ལས་རྒྱབ་སྣོན་ཚུ་འབད་དེ་སྦེ་འདུག། སྙན་ཞུ་འདི་གིས་གསོ་བའི་དབང་འཛིན་ཚུ་ལུ་ནད་གཞི་འདི་འགོ་ཐོབ་ཆེ་འགྱོ་བའི་དུས་ཚོད་ཁར་ཉེན་བརྡ་མ་འབད་མི་དང་རླུང་མ་བརྒྱུད་དེ་སྤེལ་དོ་ཡོད་པའི་སྐོར་ལས་ཕྱིས་སུ་ཅིག་སྦེ་ངོས་ལེན་འབད་ཡོདཔ་སྦེ་སྐྱོན་བརྗོད་འབདཝ་ཨིན་མས། ད་རུང་རྒྱབ་སྣོན་དང་འཁྲིལ་བ་ཅིན་རྒྱལ་ཁབ་ཚུ་གི་བར་ན་མཉམ་འབྲེལ་མེད་མི་དང་གཞུང་གི་ཁ་ཐུག་ལས་ཐབས་ལམ་དྲག་ཤོས་ཚུ་མ་བཏོན་མི་དེ་ལས་འོང་འབབ་ཆུང་ཀུ་དང་བར་མ་འབད་མི་རྒྱལ་ཁབ་ཚུ་མ་དངུལ་གྱི་རྒྱབ་སྐྱོར་མེད་མི་དང་ཉེན་ཁ་ཡོད་པའི་མི་རློབས་ཚུ་ཉེན་སྲུང་འབད་ནི་གི་དོན་ལས་རྒྱལ་ཡོངས་ཀྱི་ཉེན་སྲུང་ཐབས་ལམ་ཚུ་མ་བཏོན་མི་དེ་གིས་ཡང་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཏེ་སྙན་ཞུ་དེ་ནང་འཛམ་གླིང་གསོ་བའི་ཚོགས་པ་གིས་ནད་གཞི་དེ་ལུ་དང་ལེན་མགྱོགས་སུ་ཅིག་སྦེ་མ་འབད་བའི་ཁར་ནད་ཡམས་ཨིནམ་སྦེ་གསལ་བསྒྲགས་འབད་ནི་ནང་ཡང་དུས་ཚོད་ལེ་ཤ་སྦེ་འགོར་ཡི་ཟེར་བཀོད་དེ་འདུག། དེ་འབདཝ་ལས་སྙན་ཞུ་དེ་གིས་ནད་ཡམས་དེ་ཞི་ནི་གི་དོན་ལུ་རྒྱལ་ཁབ་ཚུ་གི་ནང་འཁོད་མཉམ་འབྲེལ་འབད་ནི་དང་སྨན་ཁབ་ཀྱི་ཁྱབ་ཚད་ཡར་དྲག་གཏང་ནི་དེ་ལས་ནད་འབུབ་ཐོན་སའི་ས་གོ་ངོས་འཛིན་འབད་ནི་དང་གསོ་བའི་ལམ་ལུགས་ཚུ་སྒྲིང་སྒྲིང་བཟོ་དགོ་པའི་རྒྱབ་སྣོན་འབདཝ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་རྒྱབ་སྣོན་ཚུ་ལུ་རྒྱབ་སྐྱོར་དང་ངོས་ལེན་ཡོད་ཟེར་ཨིན་རུང་ཁོང་གི་ཁ་ཐུག་ལས་དང་ལེན་མགྱོགས་སུ་ཅིག་སྦེ་མ་འབད་ཟེར་མི་གི་ཐད་ཁར་གོ་བ་བརྡ་ལོག་སྦེ་ལེནམ་མས་ཟེར་བཤད་ཅི། ཏེ་ཚོགས་པའི་ཡོངས་ཁྱབ་མདོ་ཆེན་གྱིས་སླབ་མི་ནང་ཧེ་མའི་བདུན་ཕྲག་ནང་ལས་འཛམ་གླིང་ནང་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ལས་ནད་ཡམས་འདི་མཇུག་བསྡུ་བའི་དུས་ཚོད་གུ་ལྷོད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ལོག་ཚར་ཞུ་བ་ཅིན། མི་དབང་མངའ་བདག་རིན་པོ་ཆེ་དང་གཅིག་ཁར་ལུ་མི་དབང་རྒྱལ་བཙུན་མཆོག་ཡང་ཡུ་ནའི་ཊེཌ་ཀིང་ཌམ་ལུ་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་བྱོན་ནི་ཨིན་པས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ད་རེས་མི་མང་གློ་བུར་གྱི་ཞབས་ཏོག་གི་དོན་ལུ་བཅོལ་ཁྲལ་དགོངས་ཡངས་ཨང་ལེ་ཤ་ཡོད་མི་དེ་གཅིག་སྦེ་བཞག་དགོ་པའི་གི་ཏེ་རྒྱབ་སྣོན་འབད་དེ་འདུག། ད་རེས་ཤར་དང་ནུབ་ཀྱི་གཞུང་ལམ་དེ་རྒྱ་སྐྱེད་འབད་བའི་ཁར་ཡོད་མི་དང་བསྟུན་ཏེ་སྦེ་བུམ་ཐང་དང་མོང་སྒར་གྱི་བར་ན་ལུ་རྒྱུན་འགྲུལ་འཐབ་ནི་དེ་ཉམས་ཚད་སི་སི་སྦེ་ཡོདཔ་ཨིན་པས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞན་མི་གི་ས་གནས་དེ་ཚུ་ནང་ལས་ཕར་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་འོང་། དེ་ལས་དེ་གི་ཤུལ་ལས་སོ་ནམ་རི་ཕིལ་གྱི་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་ནག་བྱ་རྒེད་འོག་གཡུས་གླིང་བཞི་ལས་ངོ་སྤྲོད་ལག་ཁྱེར་ཨང་1074001161161 ཅན་མ་ཆང་མི་ངོམ་ཕ་ཇོ་དངོས་གྲུབ་ལུ་ཐོབ་ཤོར་གྱི་རྩོད་རྙོག་དང་ངོམ་ཁོ་ར་འབྲེལ་བ་ཡོད་པའི་རྩོད་རྙོག་མང་རབས་ཅིག་ཡོདཔ་ལས་དུས་ཚོད་ཡོད་མེད་ནར་འགྱངས་སམ་ཚུལ་མཐུན་དུ་མཇུག་སྐྱོང་སྒྲུབ་ཐབས་སུ་དམིགས་ཏེ་མངོན་མཐོ་ཁྲིམས་འདུན་ནས་དམིགས་བསལ་གནས་སྐབས་ཀྱི་ཁྲིམས་ཁྲི་ཅིག་མངོན་མཐོ་ཁྲིམས་ཀྱི་འདུན་སའི་ས་ཁོངས་ནང་འཁོད་གཞི་བཙུགས་མཛད་ཡོདཔ་ལས་ད་ནི་མི་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་རྙོག་ཡང་ན་འཛིང་ལས་ཇི་ཡོད་འབྲེལ་ཡོད་གཞུང་སྒེར་དམངས་གསུམ་ཚང་མའི་རྩོད་རྙོག་དེ་མངོན་མཐོ་ཁྲིམས་འདུན་གྱི་ས་ཁོངས་ནང་གནས་སྐབས་ཀྱི་ཁྲིམས་ཁྲི་ནང་ལུ་འཕྲལ་མགྱོགས་བཤེར་ཡིག་ཏུ་ཕུལ་དགོཔ་དང་གལ་སྲིད་གློག་རིག་ཐོག་རྩོད་གཞིའི་ཞབས་ཏོག་ཐོག་ལས་བཤེར་ཡིག་ཕུལ་དོན་བྱུང་རུང་དེ་བཞིན་གནས་སྐབས་ཁྲིམས་ཁྲིའི་རྩོད་འཛིན་འགོ་དཔོན་འཇིགས་མེད་སེང་གེ་ལུ་ཡོངས་འབྲེལ་ཁ་བྱང་ jsingye@judiciary.gov.bt གི་ཐོག་ལས་འབྲེལ་བ་འཐབ་དགོ་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེཕ་རི་ཀཱན་སུ་ཝའིན་ཕི་ཝར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་ཟ་ནི་ལས་འཛེམ་གནང་ཟེར་ཨིན་མས། ཨེཕ་རི་ཀཱན་སུ་ཝའིན་ཕི་ཝར་འདི་འཇམ་ཏོང་ཏོ་སྦེ་འབུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་བྱུང་ནི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུ་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་སྟོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོཔ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོཔ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོཔ། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་བདུན་གྱི་རིང་ཟུར་བཞག་ནང་བཞག་དགོཔ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་སྲས་ཕུག་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཁྱིམ་སྲུངཔ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་27གྱི་ནང་འཁོད་རྒེད་འོག་བདག་སྐྱོང་ཡིག་ཚང་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་སྐོར་ལས་འགྲུལ་འཕྲིན་བཏང་ནི་དང་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་17438965གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་དེ་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཐད་ཀར་ཨང་130000དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.btགི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ལམ་སེལ་ལས་ཁུངས་ཕུན་ཚོགས་གླིང་ནུབ་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀི་ལོ་མི་ཊར་7འབད་མི་འཇུམ་བྱ་ལས་ཉིམ་སྒང་གི་སྒོ་ར་ཚུན་གྱི་ལམ་ཉམས་བཅོས་དང་གནམ་ཆུ་ཁོ་ལ་ལས་གསང་སྦས་ཁ་ཚུན་གྱི་གཞུང་ལམ་སེལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ལམ་ཉམས་བཅོས་ཀྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་26གི་ཕྱི་རུ་ཆུ་ཚོད་3དང་སྐར་མ་30དང་ལམ་སེལ་ནི་གི་དོན་ལུ་དྲོ་པ་ཆུ་ཚོད་9གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་www.egp.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་STEM ཤེས་ཡོན་གྱི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དུས་ཚེས་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.pce.edu.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་8272263གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ང་རྐང་ཚི་ལ་སི་ན་གུ་ཐུ་ན་བེ་ར་མ་སུ་ཝེ་ང་ཨ་ལོ། ང་ཤི་ནི་མེན་ང་ཨ་ལ་ལ་ལ། ཨེ་ག་ཅི་སྦེ། ཨ་ལོ། ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ས་ས་འདི་ང་རྐང་ཚི་ལ་སི་ན་གུ་ཐུ་ན་ང་བེ་མ་སུ་ན་ཝ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་དེ་བླུགས་གི་ས་ས་ཨིན། ཨ་ནི་གིས་ང་ན་བེ་མ་སུ། འདི་ཟེར་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་དེ་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ན། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་ཀོ་ཕོ་ཀོ་གིས་བཟོ་བཞག་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་ཚི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝེ་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་རུང་ནམ་ལས་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར་མིག་ཏོ་འཐེན་ས་ས་ཟ་ཤིག་ང་འབག་འཐོན་འོང་། ཝེ་དྲག་དྲག་མ་ངེའི་བུ་འདི་ཝེ་ཝེ། ཛམ་བྷ་ལ་ཅིས་འདི་WHO དང་FAO དེ་ལས་ISO གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ད་ད་ལྟོ་ནཱ་གིས་གསུང་ཡང་གསུངས་ཏེ་ང་བཅས་ར་སྐྱེ་ལྡན་རིགས་སྣ་ཟེརཝ་ད་སྐྱེ་ལྡན་རིགས་སྣ་འདི་གནམ་མེད་ས་མེད་ད་འདི་དོན་ཚན་འབད་རུང་རྒྱ་ཆེ་དྲགས། ཏེ་ང་བཅས་འདི་ཚུ་གནམ་མེད་ས་མེད་ད་འབོར་ཆེ་ཏོག་ཏོ་ཡོད་པའི་གི་རྒྱལ་ཁབ་ཅིག་ང་བཅས་ར་གི་རྒྱལ་ཁབ་མས། ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ར་རྒྱལ་ཁབ་ནང་ལུ་སྐྱེ་ལྡན་རིགས་སྣ་དང་འདི་ཚུ་ཉམས་སྲུང་འབད་ནི་འབད་རུང་འདྲ་འདི་ཚུ་བདག་འཛིན་འཐབ་ནི་གི་དོན་ལུ་ད་ནཱ་ལྟེ་བ་གི་ཁ་ཐུག་ལས་འདི་ནང་ལུ་ད་ཕྱག་ལཱ་འདི་ཚུ་ཅིག་ག་དེ་སྦེ་ར་འགོ་བརྩམས་ཏེ་ཡོད་ག་ག་ཅི་ར་མཛད་དོ་ག་ཅིག་ལགས། ལགས་སོ་ལགས། ད་ང་བཅས་ཀྱི་ད་ང་ར་གི་ཡིག་ཚང་བཟུམ་ཅིག་འབད་བ་ཅིན་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་ཟེར་ཨིན་ལགས། གསར་སྦིས་ལྕང་ལུ་ཆགས་ཏེ་ཡོད་ཟེར་ཞུ་ནི་ལགས། ད་ང་བཅས་ཡིག་ཚང་ནང་འབད་བ་ཅིན་ད་ལཱ་རྩ་བ་རྩ་བ་ར་ང་བཅས་ཀྱིས་ད་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་དེ་ལས་འདི་ད་ཡུན་བརྟན་གྱི་ཐོག་ལས་སྤྱོད་ནི་དང་འདི་ནང་ལས་ད་ང་བཅས་ཀྱི་ད་དཔལ་འབྱོར་གྱི་ད་གནས་སྟངས་བཟུམ་ཅིག་ད་ཨ་ནི་ socio economic development, secure economic benefit ཟེར་སླབ་མས་ལགས། འདི་བཟུམ་ཅིག་ཁེ་ཕན་ཅིག་བཏོན་ཏེ་གིས་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་དཔལ་འབྱོར་གྱི་ད་ཁེ་ཕན་ག་དེ་སྦེ་འབག་འོང་ནི་ཨིན་ན། ཏེ་འདི་འབག་ཞིནམ་ད་ང་བཅས་ཀྱི་ད་མ་འདྲཝ་མ་འདྲཝ་ཡོད་པ་ལགས། ད་ང་བཅས་ཀྱི་ fair and equitable sharing of benefits སླབ་མས་ལགས། ད་འདྲ་མཉམ་དང་སྤྱོད་ལམ་གྱི་ཐོག་ལས་ག་དེ་སྦེ་བགོ་བཤའ་རྐྱབ་ནི་ཨིན་ན། འདི་བཟུམ་ཅིག་ལུ་གཞི་བཞག་སྟེ་གིས་སྦེ་ད་ང་བཅས་ཀྱི་ལས་རིམ་ཡང་མ་འདྲཝ་མ་འདྲཝ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་གཅིག་འདི་ད་ང་བཅས་ཀྱི་འབྲུ་སྣ་དགུ་ཉམས་སྲུང་འབད་ནི་གི་ད་ལས་རིམ་ཅིག་ཡོད་པས་ལགས། Plant Genetic Resources ཟེར་སླབ་མས། ཏེ་འདི་ནང་ལུ་ང་བཅས་ཀྱི་ད་ལཱ་ཟེར་རུང་ར་ང་བཅས་ཀྱི་ད་ཇིན་བེང་ཀིང་ཟེར་སླབ་ཨིན་ལགས། ད་ཇིན་བེང་ཀིང་སླབ་མི་འདི་ད་ང་བཅས་ཀྱི་ད་རིགས་རྒྱུད་མཛོད་ཁང་ཟེར་སླབ་མས་ལགས། ད་རིགས་རྒྱུད་མཛོད་ཁང་ད་ཨིང་སྐད་ནང་འབད་བ་ཅིན་ཇིན་བེང་ཟེར་སླབ་ཨིན་ལགས། ད་ང་བཅས་ཀྱི་འདི་ད་ག་ཅི་སྦེ་ཁག་ཆེཝ་ཨིན་ན་ཟེར་བ་ཅིན་ད་ང་བཅས་ཀྱི་ད་འདི་ནང་ལུ་ང་བཅས་ཀྱི་མངར་ཟས་ཀྱི་འབྲུ་སྣ་གི་རིགས་འདི་ཚུ་ཏེ་འཛིན་སྐྱོང་འབད་ཡི་ཟེར་ཞུ་ནི་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ང་བཅས་ཀྱིས་མནོ་བསམ་ཅིག་བཏང་རུང་ར་ད་ང་བཅས་ལུ་ད་འབྲུ་སྣ་དགུ་འདི་ད་རིམ་གྲོ་ཅིག་འབད་དེ་གིས་འབད་ས་ཅིག་རུང་ར་འབྲུ་སྣ་དགུ་མེད་པ་ཅིན་ང་བཅས་ལུ་ད་རིམ་གྲོ་ཅིག་ཡང་འགྱོ་མི་བཏུབ་སྨོ་ལགས། ལགས། ད་འདི་བཟུམ་སྦེ་ང་བཅས་ཀྱི་ད་ང་བཅས་ཀྱི་འབྲུ་སྣ་དགུ་འབྲུག་རྒྱལ་ཁབ་ནང་ལུ་ཡོད་པའི་གི་མངར་ཟས་ཀྱི་འབྲུ་སྣ་དགུ་འདི་ཚུ་ཏེ་གནམ་མེད་ས་མེད་བཅུད་ལས་འབད་རུང་གནམ་མེད་ས་མེད་ལེགས་ཤོམ། ད་ང་བཅས་ཀྱི་ད་རེས་སྐབས་ཅིག་ཌའི་བེ་ཊིསི་ལོ་པྲེ་ཤར་ལོ་ཐོབ་འབདཝ་ད་ལུ་ཡང་ད་འདི་བཟུམ་སྦེ་ང་བཅས་ཀྱི་རང་མངར་ཟས་ཀྱི་འབྲུ་སྣ་དགུ་འདི་ལེགས་ཤོམ་ཨིན་མས་པ་ལགས། ད་འདི་ཉམས་སྲུང་འབད་ནི་གི་ང་བཅས་ཀྱི་ལས་རིམ་ཅིག་ད་ང་བཅས་ཀྱི་ད་ཨ་ནི་ཇིན་བེང་ཀིང་ཟེར་ཨིན་ཟེར་ཞུ་ནི་ལགས། འདི་ནང་ལུ་གཅིག་འདི་ད་ང་བཅས་ཀྱི་ད་ཡར་མཁལ་སྒྲོམ་ནང་འབད་སྦེ་མའི་ནཱསི་20ནང་ལུ་བཞག་སྟེ་ཏེ་ད་ལོ་100གི་ཤུལ་ལས་འདི་ལག་ལེན་འཐབ་ནི་ཡོདཔ་ཅིག་སྦེ་ང་བཅས་ཀྱིས་དེ་སྦེ་བཞག་དོ་ལགས། ཏེ་འདི་ནང་ལུ་དོ་རུང་ཞིབ་འཚོལ་འབད་ནི་ཡོད་པ་ཅིན་ད་འདི་ནང་ལས་རིགས་སྤེལ་འདི་ཚུ་གསརཔ་བཏོན་ནི་ཡོད་པ་ཅིན་སོ་ནམ་གྱི་རིགས་སྤེལ་ད་ཨ་ནི་ཝེ་རའི་ཊིསི་འདི་ཚུ་གསརཔ་བཏོན་ནི་ཡོད་རུང་ར་འདི་ནང་ལུ་ཞིབ་འཚོལ་རེ་འབད་ཚུགས་ལགས། ད་ད་ལྟོ་ང་བཅས་ཀྱི་ད་ཀླའི་མེཊ་ཅེནཇ་ཟེར་སླབ་མས་ལགས། ད་མཐའ་འཁོར་གྱི་འགྱུར་བ་འདི་ཚུ་འགྱོ་འབདཝ་ད་ལུ་ག་དེམ་ཅིག་སྦེ་གལ་སྲིད་ག་དེམ་ཅིག་སྦེ་ང་བཅས་གཡུས་ཁ་ལུ་ཏེ་རབས་ཆད་འགྱོ་རུང་ར་ང་བཅས་ཀྱི་ཡ་ཏེ་ཇེ་ནེ་ཊིག་ཨིན་ཤུ་རེནསི་བཟུམ་ཅིག་ཨིན་ལགས། ཨིང་སྐད་ནང་ཞུ་བ་ཅིན་ད་འདི་བཟུམ་སྦེ་ང་བཅས་ཡར་མཁལ་སྒྲོམ་ནང་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་སོ་སོ་འབདཝ་ད་ལུ་ང་བཅས་ཀྱིས་ཨོན་ཕཱརམ་ཀོན་ཛར་ཝེ་ཤཱན་སླབ་སྦེ་ར་ད་ང་བཅས་ས་གནས་ག་ཏེ་ད་ཧེ་མ་ཡོད་པའི་ནང་འདི་ནང་ལུ་ད་ང་བཅས་ཀྱིས་སོ་ནམ་པ་དང་གཅིག་ཁར་སྤྱི་རུབ་ཀྱི་ཐོག་ལས་ཏེ་ང་བཅས་ཀྱིས་ད་ཕར་ཞིང་ནང་ལུ་ར་བཞག་ནི་ཡོདཔ་ཅིག་སྦེ་འདི་ནང་ལུ་ཡང་ང་བཅས་ཀྱིས་ཕྱག་ལཱ་ཅིག་མཛད་དོ་ལགས། ད་འདི་བཟུམ་སྦེ་ར་ད་སྒོ་ནོར་ཡོད་པས་ལགས། ད་སྒོ་ནོར་གྱི་འབད་རུང་ར་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་དང་ཕུ་འབད་བ་ཅིན་ང་བཅས་ནུབ་གླང་ཟེར་སྨོ་ལགས། ཨིན་ནོ། ལགས། ད་འདྲཝ་མ་འདྲཝ་ཡོད་པས་ལགས། ད་ང་བཅས་ཀྱི་དབྱིབས་འཇའ་ལོ་ས་ཕག་ལོ་ད་གནམ་མེད་ས་མེད་ལེགས་ཤོམ་ཡོད་དེ་ཨིན་ལགས། ཏེ་ད་འདི་སྐབས་ཅིག་ཁར་ལུ་ད་ང་བཅས་ཅིག་འདི་རང་མགོ་རང་འདྲོངས་ཡང་འགྱོ་དགོ་པས། དེ་འབདཝ་ད་ལུ་ད་ང་བཅས་ཀྱི་ད་ཇར་སི་ལོ་ད་ཨིམ་པུརུབ་ཝེ་རའི་ཊིསི་སླབ་མི་ལགས། འདི་ནང་ན་ལུ་ནཱ་འདྲེན་འབད་འབདཝ་ད་ལུ་ད་ང་བཅས་ཀྱི་ད་ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་མངར་ཟས་ཀྱི་སྒོ་ནོར་གྱི་རིགས་འདི་ཚུ་ད་ཉམས་འགྱོ་ནི་གི་ད་ཉེན་ཁ་འདུག་པ་ལགས། ད་ཨ་ནི་བཟུམ་སྦེ་ང་བཅས་ཀྱིས་ད་ཡ་ཕ་སེན་ཟེར་སླབ་མས་པ་ལགས། ད་ཇརམ་པ་ལ་ཛམ་འདི་ཡ་ཨེ་ནི་མཱལ་ཇིན་བེངཀ་ཟེར་ཡ་མཁལ་སྒྲོམ་ནང་ལུ་ཏེ་ང་བཅས་ཀྱིས་བཞག་སྟེ་ཡོད་ལགས། ཏེ་ད་ལྟོ་ཇར་སི་གི་ཁབ་རྐྱབ་དོ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཤུལ་ལས་ང་བཅས་ཀྱིས་ད་ནུབ་གླང་གི་ཁབ་འདི་དགོ་ཟེར་རུང་ད་ཡར་ལས་ཐོབ་ཚུགས་ཟེར་ཞུ་ནི་ལགས། ད་དེ་བཟུམ་སྦེ་ང་བཅས་ཀྱིས་ད་སྒོ་ནོར་གྱི་ནང་ལུ་ཡང་ང་བཅས་ཀྱི་གཡུས་ཁ་ལུ་ད་ས་ཕག་གི་སྡེ་ཚན་ནུབ་གླང་གི་སྡེ་ཚན་ལོ་ད་དབྱིབས་འཇའ་གི་སྡེ་ཚན་ལོ་རྣམ་པ་སྣ་ཚོགས་ང་བཅས་ཀྱིས་ད་ས་གོ་ག་ཏེ་ཡང་དེ་སྦེ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་སོ་སོ་ལས་རིམ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཐོབ་ཆེ་དང་ཁེ་ཕན་བགོ་བཤའ་ལས་རིམ་ཟེར་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་འབྲུག་རྒྱལ་ཁབ་འདི་ད་ང་བཅས་ཀྱི་སྐྱེ་ལྡན་རིགས་སྣ་འབད་རུང་གནམ་མེད་ས་མེད་ཕྱུགཔོ་སྦེ་ཏེ་ང་བཅས་ཀྱིས་གནམ་མེད་ས་མེད་འཛིན་སྐྱོང་འབད་དེ་གནམ་མེད་ས་མེད་ངོས་འཛིན་འབད་དེ་འདུག་ལགས། དེ་འབདཝ་ད་ལུ་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་གི་ཡུན་བརྟན་གྱི་ཐོག་ལས་ང་བཅས་ཀྱིས་འབད་དགོ་པ་ཅིན་འདི་ནང་ལས་ཁེ་ཕན་བཏོན་དགོ་ཟེར་ཨིན་ལགས། ལགས། ཏེ་ཁེ་ཕན་བཏོན་ཐབས་ལུ་འདི་ལས་རིམ་ནང་ལུ་ཏེ་ང་བཅས་ཀྱིས་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་སྐྱེ་ལྡན་རིགས་སྣ་ལུ་ད་འོས་འབབ་ག་ཅི་འདུག་ག་ལྕོགས་གྲུབ་ག་ཅི་འདུག་ག་འདི་ཞིབ་འཚོལ་འབད་འབད་དཔྱད་ཞིབ་འབད་འབད་ཞིནམ་ཏེ་འདི་ནང་ལས་ཁེ་ཕན་འདི་བཏོན་ཏེ་ཁེ་ཕན་འདི་དོ་རུང་འབྲུག་རྒྱལ་ཁབ་ནང་ལུ་ཐོབ་ནི་ཡོདཔ་ཅིག་སྦེ་མཛད་ནི་གི་ལས་རིམ་ཅིག་ཨིན་ཟེར་ཞུ་ནི་ལགས། ལགས། དེ་བཟུམ་སྦེ་ད་ང་བཅས་འབྲུག་རྒྱལ་ཁབ་ཀྱི་ཏེ་སྔོ་ཤིང་གི་རིགས་རྣམ་པ་སྣ་ཚོགས་བསྡུ་ལེན་འབད་ནི་གི་ནེ་ཤ་ནཱལ་ཧར་བེ་རི་ཡམ་ཟེར་ཅིག་ཡོད་ལགས། ད་སོ་སོ་འབདཝ་ད་ལུ་ད་ང་བཅས་ཀྱི་རོ་ཡཱལ་བོ་ཊ་ནི་ཀཱལ་གཱར་ཌེན་ཟེར་ལྡུམ་ར་ཅིག་ཡོད་ལགས། ས་བའི་ཐང་ནང་ལུ། ཏེ་ཨ་ནི་སྦེ་བལྟ་འབདཝ་ད་ལུ་འདི་ད་ང་བཅས་ལྟ་བཤལ་པ་གི་ལྡུམ་ར་ཅིག་ཨིནམ་འདྲས་ཟེར་མནོཝ་ལགས། ཏེ་འདི་ཐུགས་བདེན་ལགས། ད་ལྟ་བཤལ་པ་གི་དོན་ལུ་ཨིན། དེ་འབདཝ་ད་ལུ་འདི་ནང་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་མངར་ཟས་ཀྱི་སྔོ་ཤིང་གི་རིགས་འདི་ཚུ་བསྡུ་ལེན་འབད་དེ་བཞག་སྟེ་ཡོད་ཟེར་ཞུ་ནི་ མས་ལགས། ཏེ་མཐའ་མཇུག་ལུ་ད་ང་བཅས་ཀྱི་Biodiversity Information Program སླབ་པས་ལགས། སྐྱེ་ལྡན་རིགས་སྣ་བརྡ་དོན་གྱི་ལས་རིམ་ཅིག་ཡོད་པས་ལགས། ཏེ་ནང་ལུ་ཏེ་ད་འབྲུག་རྒྱལ་ཁབ་ཀྱི་སྐྱེ་ལྡན་རིགས་སྣ་འདྲཝ་མ་འདྲཝ་ག་ར་བསྡུ་ལེན་འབད་ཞིནམ་ལས་སིང་གཱལ་ཝིན་ཌོ་ད་ཝིན་ཌོ་གཅིག་ནང་ལས་ད་ང་བཅས་འབྲུག་རྒྱལ་ཁབ་ཀྱི་ད་ང་བཅས་ཀྱི་ད་བརྡ་དོན་པ་ང་བཅས་ད་ཨ་ནི་བརྡ་དོན་འདི་ཚུ་དགོ་མི་འདི་ཚུ་ལུ་ད་ང་བཅས་སྤེལ་ནི་གི་ཏེ་ལས་རིམ་ཅིག་ཨིན་ཟེར་ཞུ་ནི་ལགས། ལགས། ད་ད་ལྟོ་ནཱ་གིས་ལེགས་ཤོམ་སྦེ་ར་གསུངས་གནང་སྟེ་ད་ང་བཅས་ས་གོ་གཅིག་ནང་ལས་བརྡ་དོན་འདི་ཚུ་ག་ཅི་ར་དགོ་རུང་ཐོབ་ཚུགསཔ་སྦེ། ད་གཞན་འདི་ཅིག་ད་ཨ་ནི་ང་བཅས་སྐྱེ་ལྡན་རིགས་སྣ་གི་འདི་ག་དེམ་ཅིག་ཁག་ཆེ་ན་འདི་ཚུ་ད་ལྟོ་ང་བཅས་ག་གིས་མི་ཤེས་པས། ང་བཅས་ར་གིས་ལེགས་ཤོམ་ཧ་མི་གོ། ད་ལྟོ་ནཱ་གིས་གསུངས་ས་བྱས་སྦེ་འབདཝ་ད་ལུ་ད་འདི་ཚུ་གནམ་མེད་ས་མེད་ཁག་ཆེཝ་སྦེ། ད་འདི་ནང་ལུ་ནཱ་གིས་ཇིན་བེངཀ་ཟེར་འདི་གིས་སྦེ་ང་བཅས་རིགས་རྒྱུད་ཀྱི་མཛོད་ཁང་ཅིག་ད་ཨ་ནི་ཚུ་ཡང་བདག་འཛིན་འབད་དེ་ཡོད་པའི་གི་ལོ་རྒྱུས། ད་འདི་ཚུ་འདི་ང་བཅས་ད་འདི་གི་སྐོར་ལས་འདི་མི་སེར་གྱིས་ཧ་གོ་དགོཔ་གནམ་མེད་ས་མེད་ཁག་ཆེ་ལགས། ད་ལ་ལུ་ཅིག་ད་རིགས་རྒྱུད་ཀྱི་མཛོད་ཁང་ནང་ལུ་ང་བཅས་ཧེ་མ་ལས་ཡོད་པའི་གི་རང་གི་གཡུས་ཁ་གི་སྒོ་ནོར་སེམས་ཅན་འབད་རུང་འདྲ། ཏེ་དང་ཕུ་ལས་ཀྱི་ང་བཅས་ར་གི་ཤིང་གི་རིགས་ཤིང་ནགས་ཀྱི་རིགས་འབད་རུང་ག་ཅི་གི་རིགས་འབད་རུང་འདི་ཚུ་ག་ར་གསོ་སྐྱོང་འཐབ་སྟེ་མས། དེའི་སྐོར་ལས་ཅིག་ཨ་ཙི་ཙི་ཏེ་གོ་བ་འཇམ་སུ་ཅིག་སྦེ་ཏེ་ལེགས་ཤོམ་སྦེ་ཧ་གོ་དགོཔ་ཅིག་ཁག་ཆེ། འདི་ཨ་ཙི་ཁ་གསལ་རྐྱབ་ཚུགས་པ་ཅིན་ལགས། ཇིན་བེངཀ་ཟེར་མི་འདི་ག་དེ་སྦེ་ཨིན་ན། འདི་ནང་ལུ་ད་ང་བཅས་ར་མི་སེར་ཁ་ཐུག་ལས་རྒྱབ་སྐྱོར་འདི་ཚུ་འབད་བ་ཅིན་འབད་ཚུགས་ག་མི་ཚུགས་ག་ཨ་ནི་ཅིག་ལགས། ལགས་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ད་ཇིན་བེངཀ་ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན་ལགས། ད་རིགས་རྒྱུད་ཀྱི་མཛོད་ཁང་ཟེར་སྨོ་ལགས། ད་མ་གཞི་གི་ད་སྐྱེ་ལྡན་རིགས་སྣ་ང་བཅས་ཀྱི་ད་འབྲུ་སྣ་དགུ་མངར་ཟས་ཀྱི་འབྲུ་སྣ་དགུ་གི་རིགས་འབད་རུང་འདྲ། ད་ང་བཅས་ཀྱི་སྒོ་ནོར་སེམས་ཅན་གྱི་རིགས་འབད་རུང་འདྲ། ད་མ་ད་ང་བཅས་ཀྱི་སོ་ནམ་པ་གི་ཞིང་ནང་ལུ་ར་བཞག་ནི་ཅིག་ཡོད་པ་ཅིན་ད་འདི་རག་ལས་ལགས། ད་འདི་གནམ་མེད་ས་མེད་རབ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ཀྱིས་དེ་སྦེ་ཁྲེ་ཁྲེ་ད་ང་ད་རིས་སྐབས་ཅིག་ད་རང་མགོ་རང་འདྲོངས་འགྱོ་འབདཝ་ད་ལུ་ད་ང་བཅས་ཀྱིས་ད་ཨིམ་པུ་རུབ་ཝེ་རའི་ཊི་ཟེར་ད་ཅི་ཞུ་དོ་བཟུམ་སྦེ་ད་ཨ་ནི་བཟུམ་ཅིག་གསོ་སྐྱོང་འབད་དགོཔ་ད་ལུ་ད་ང་བཅས་ཀྱིས་ད་རབ་ཅིག་འགྱོ་ནི་གི་དེ་ནི་ལ་ལུ་ཅིག་ང་བཅས་དབྱིབས་འཇའ་བཟུམ་ཅིག་འབད་བ་ཅིན་ཧེ་མ་ཨིན་མི་གི་དབྱིབས་འཇའ་འདི་ཚུ་ད་ལྟོ་མིན་འདུག་ལགས། ད་རས་ཀྱི་རིགས་འབད་རུང་ར་ང་བཅས་ཀྱིས་300ལྷགཔ་ཅིག་ཏེ་ང་བཅས་རས་ཀྱི་རིགས་འདུག་པ་ལགས། ཏེ་ད་ལྟོ་ཞིང་ནང་ལུ་ཡོད་ག་ཟེར་བ་ཅིན་མེད་ཟེར་ཞུ་ནི་ལགས། ད་འདི་ཁག་ཆེ་ག་ཟེར་བ་ཅིན་ཁག་ཆེ་ལགས། སྨོ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ད་སོ་ནམ་ལས་ཁུངས་ཡོད་ལགས། Department of Agriculture། ད་འདི་ནང་ལུ་འགན་ཁུར་ག་ཅི་ཡོད་ཟེར་བ་ཅིན་རང་མགོ་རང་འདྲོངས་སྒྲུབ་ནི་གི་སྨོ་ལགས། ཅིག་ད་ང་བཅས་སྒོ་ནོར་ལས་ཁུངས་ཡོད་ལགས། སྒོ་ནོར་ལས་ཁུངས་ནང་ལུ་ཡང་ང་བཅས་ཇར་སི་ལོ་འདི་ཚུ་ད་ང་བཅས་ཀྱིས་གསོ་སྐྱོང་འབད་འབད་ད་ཨོམ་འབད་རུང་ད་ཤ་འབད་རུང་འདྲ་མངམ་ཐོན་ནི་གི་ཅིག་བརྩོན་ཤུགས་བསྐྱེད་དོ་བ་སྨོ་ལགས། དེ་འབདཝ་ད་ལུ་ད་སོ་སོ་ཁ་ལས་འབད་བ་ཅིན་ང་བཅས་ཀྱིས་ད་མངར་ཟས་ཀྱི་རིགས་འདི་ཚུ་སྦྱང་དོ་ལགས། ཨ་ནི་འབད་ནི་འདི་གིས་ད་ང་བཅས་ཡར་ད་ཡིག་ཚང་གིས་འབད་དེ་ད་ཁེ་ཌོམ་ད་ཅི་ད་རིགས་རྒྱུད་མཛོད་ཁང་ཟེར་ང་བཅས་ཡར་བཞག་སྨོ་ལགས། ཏེ་ཨ་ནི་བཞག་མི་འདི་ཅིག་ཨ་ནི་ཨིན་ལགས། ད་ཨ་ནི་ནང་ལུ་ད་ང་བཅས་ཀྱིས་ད་ད་ལྟོ་ཚུན་ཚོད་འབད་བ་ཅིན་ཏེ་ང་བཅས་ཀྱི་འབྲུ་སྣ་དགུ་མངར་ཟས་ཀྱི་འབྲུ་སྣ་དགུ་འབད་བ་ཅིན་ང་བཅས་3000ལྷགཔ་ཅིག་ཨེག་སེ་ཤན་ལོངམ་པ་ལགས། མ་འདྲཝ་མ་འདྲཝ་ང་བཅས་ཀྱི་ད་55 ད་ང་བཅས་ཀྱི་སི་པི་ཤིས་ལོངམ་ལགས། ཨ་ནེམ་ཅིག་གིས་ད་ང་བཅས་ཡར་ཐོ་བཀོད་འབད་དེ་ཡོད་ཟེར་ཞུ་ནི་ལགས། ཏེ་འདི་སྒང་ལས་ད་ང་བཅས་ཀྱི་རྩ་བ་རྩ་བ་ར་འབྲུ་སྣ་དགུ་ར་ཨིན་ལགས། ཏེ་འབྲུ་སྣ་དགུ་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ལགས། ང་བཅས་ཀྱི་ཤིང་གི་ད་སོན་འདི་ཚུ་ཡང་བཞག་འོང་ཟེར་ཞུ་ནི་ལགས། ད་ཨ་ནི་ནང་ལུ་ད་ལོ་100 ད་ལོ་100གི་ཤུལ་ལས་ད་ང་བཅས་ཀྱིས་འདི་ལག་ལེན་འཐབ་ཚུགས། ཞིབ་འཚོལ་འབད་དགོ་རུང་ད་ཨིན་ལགས། ད་ནངས་པ་གནངས་ཚེ་ང་བཅས་ཀྱིས་ད་དཔེ་འབད་བ་ཅིན་ང་བཅས་རས་ནང་ལས་ད་ང་བཅས་ཀྱི་ཌའི་བེ་ཊིསི་ནང་ལུ་ཕན་མི་གི་རྫས་སྦྱོར་ཅིག་ཡོད་པ་ཅིན་ཨ་ནི་རྫས་སྦྱོར་འདི་བཏོན་སྦེ་སོ་སོ་ང་བཅས་ཀྱིས་ཨིམ་པུ་རུབ་ཝེ་རའི་ཊིསི་ཅིག་བཟོ་ཚུགས་ནི་གི་འོས་འབབ་ཅིག་ཡོད་ལགས། དེ་བཟུམ་སྦེ་ར་ང་བཅས་ད་ནུབ་གླང་གི་སྨོ་ལགས། ད་ནུབ་གླང་གི་ཨ་ནི་སྦེ་ཨིན་ལགས། ནུབ་གླང་གི་ད་ཨོམ་འདི་འབད་བ་ཅིན་ཇར་སི་གི་ཨོམ་དང་ནུབ་གླང་གི་ཨོམ་འདྲ་ར་མི་འདྲ་ཟེར་འདུག་ལགས། གནམ་མེད་ས་མེད་བཅུད་ཡོད་པའི་གི་ད་དེ་བཟུམ་སྦེ་སྨོ་ལགས། ད་ཨ་ནི་ནང་ལུ་ཤུལ་ལས་ག་དེམ་ཅིག་སྦེ་ད་ང་བཅས་ཀྱི་གཡུས་ཁ་ལུ་ད་ནུབ་གླང་གི་རིགས་འདི་མེདཔ་འདྲཝ་ཅིག་འབད་བ་ཅིན་ལོག་སྟེ་ད་རུང་ང་བཅས་ཀྱིས་ཕར་ད་བཀྲམ་སྤེལ་འབད་ཚུགས་ནི་གི་ཨ་ནི་བཟུམ་ཅིག་ཡོད་ལགས། ད་ང་བཅས་ཀྱི་སོ་ནམ་པ་གིས་ནཱ་འདི་ནང་ལུ་ཆ་རོགས་འབད་དགོ་རུང་ར་ད་ནཱ་བུ་གི་གཡུས་ཁ་ལས་ཕར་ད་སོན་འདི་གི་རིགས་འབད་རུང་འདྲ་དབྱིབས་འཇའ་འདི་ཚུ་གི་རིགས་འབད་རུང་ར་གནམ་མེད་ས་མེད་ད་ཉམས་འགྱོ་ནི་གི་རབས་ཅིག་འགྱོ་ནི་གི་ཉེན་ཁ་ཡོད་པའི་གི་སོན་འདི་ཚུ་ཡོད་པ་ཅིན་ད་ང་བཅས་ཀྱིས་ཡར་གྱི་ད་ང་བཅས་ཀྱི་ད་ཇིན་བེངཀ་ཟེར་སྨོ་ལགས། ད་རིགས་རྒྱུད་ཀྱི་མཛོད་ཁང་ནང་ལུ་ཏེ་ནཱ་བུ་གིས་ཕུལཝ་འདྲཝ་ཅིག་འབད་བ་ཅིན་ནཱ་བུ་གིས་གནངམ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ཡར་ཏེ་བདག་འཛིན་འབད་སྦེ་བཞག་འོང་ཟེར་ཞུ་ནི་ལགས། ཏེ་ད་ག་དེམ་ཅིག་ཨིན་རུང་བཏུབ་ལགས། ཏེ་ང་བཅས་ཀྱིས་ཉུངམ་མེད་པ་ཅིན་ང་བཅས་ཀྱིས་ཨ་ཙི་ཅིག་མངམ་བཟོ་སྦེ་མཱལ་ཊི་པི་ལི་ཀེ་ཤཱན་འབད་སྦེ་ཏེ་ང་བཅས་ཀྱིས་བཞག་འོང་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཤུལ་ལས་ཨ་ནི་སོན་འདི་ག་ཏེ་ལས་འབག་ཡི་ཟེར་རུང་ར་ང་བཅས་ཀྱིས་ད་མི་ངོམ་ག་ལས་འབག་ཡི་ག་ག་གིས་བྱིན་ག་འདི་ཐད་རི་བ་རི་ང་བཅས་ཀྱིས་ཡར་སིསི་ཊེམ་ནང་སྦེ་སྡོད་འོང་ཟེར་ཞུ་ནི་ལགས། གནམ་མེད་ས་མེད་ད་ནཱ་གིས་གསུངམ་ད་ལུ་ཏེ་འདི་ཡ་མཚན་ཆེ་ཏོག་ཏོ་ཅིག་མས་ལགས། ད་ད་ལས་ཕར་ད་ང་བཅས་ར་ཧེ་མ་གི་ཡོད་མི་གི་སོན་གྱི་རིགས་འདི་ཚུ་ད་ལོག་ཤུལ་ལས་ལོ་100གི་ཤུལ་ལས་རང་གི་ཏེ་བུ་བརྒྱུད་འདི་ཚུ་གི་ངོ་སྒང་ལུ་ད་ཕམ་ཚུ་གིས་ལག་ལེན་འཐབ་མི་ཚུ་ཁོང་གིས་ལྟ་ཚུགས་ནི་དང་ཁོང་གིས་འདི་ཚུ་སྤྱོད་ཚུགས་ནི་གི་གོ་སྐབས་འདི་ཚུ་ལེགས་ཤོམ་སྦེ་ར་བཟོ། ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་ལཱ་ནང་ལུ་ད་གདོང་ལེན་དང་དཀའ་ངལ་འདི་ཚུ་ཅིག་ག་དེ་སྦེ་ར་ཡོད་གོ་ལགས། ཨ་ནི་ཚུ་འབདཝ་ད་ད་ཨ་ནི་འདི་ཚུ་ཉམས་སྲུང་འབད་བཞག་ནི་འདི་གནམ་མེད་ས་མེད་ཏེ་ལཱ་ཁག་འོང་ནི་བཟུམ་ང་བཅས་ར་གིས་ད་ཨ་ནི་ཚོརཝ་མས་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་སོ་ལགས། ད་ནཱ་གི་དྲི་བ་འདི་འདི་ཡང་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་ཐད་ཀར་དུ་དེ་གི་ལན་རྐྱབ་འདྲཝ་ཅིག་འབད་བ་ཅིན་ལགས། ད་གཅིག་འདི་ད་ཅི་ང་གིས་གོང་ལུ་ཡང་ཞུ་ཡི་ལགས། ད་ང་བཅས་ཀྱིས་ད་གཅིག་འདི་རང་མགོ་རང་འདྲོངས་སྒྲུབ་དགོ་པས་སྨོ་ལགས། ད་ཝན་ཧེནཌ་ནང་ལུ་ད་སོ་སོ་ནང་ལུ་ད་ང་བཅས་ཀྱིས་གཅིག་འདི་ད་ང་བཅས་ཀྱིས་ད་ སྐྱེ་ལྡན་རིགས་ནང་ཉམས་སྲུང་འབད་དགོ་པས། དེ་ནང་ལུ་ད་ལཱ་ཁག་འདི་བཏངམ་མས་ལགས། ད་མ་དངུལ་འབད་རུང་ད་ཉམས་སྲུང་ད་ཀོན་ཛར་ཝེ་ཤཱན་ཟེར་སླབ་མས་ལགས། ད་སྲུང་སྐྱོབ་འབད་ནི་གི་དེ་ལུ་ད་མ་དངུལ་ད་ཨ་ཙི་ཅིག་མ་ཐོབ་པར་ཡང་ཏེ་ཏེ་ཨ་ནི་སྦེ་ཡོད་ལགས། དེ་འབདཝ་ད་ལུ་ད་ང་བཅས་ཀྱིས་རྒྱབ་སྐྱོར་འདི་ཚུ་ཐོབ་སྦེ་ཏེ་ལཱ་འདི་འབད་དེ་ར་ཡོད་ཟེར་ཞུ་ནི་ཨིན་ལགས། དེ་ནང་ལུ་གདོང་ལེན་ཟེར་གཅིག་འདི་ད་མ་དངུལ་ར་ཨིན། དེ་འབདཝ་ད་ལུ་ད་གཅིག་འདི་ད་ང་བཅས་ཀྱིས་ད་རྒྱབ་སྐྱོར་ད་ག་ར་གིས་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཅི་ད་ཅི་ཞུ་དོ་བཟུམ་སྦེ་ད་རང་མགོ་རང་འདྲོངས་སྒྲུབ་དགོ། སྲུང་སྐྱོབ་འབད་དགོ། དེ་འབདཝ་ད་ལུ་ད་བར་གྱི་ལམ་མི་ཌལ་པཱཐ་ཟེར་སླབ་མས་པ་ལགས། ད་མི་ཌལ་པཱཐ་འདི་ང་བཅས་ཀྱིས་ད་ལག་ལེན་འཐབ་ཞིནམ་ལས་ད་ཨ་ནི་བཟུམ་ཅིག་འབད་དགོ་ཟེར་ཞུ་ནི་ལགས། དེ་ནང་ལུ་རྒྱབ་སྐྱོར་འདི་ད་ག་ར་གིས་འབད་བ་ཅིན་ད་འདི་ནང་ལུ་ལཱ་འདི་འགྲུབ་ར་འགྲུབ་ཚུགས་ཟེར་ཞུ་ནི་ལགས། ད་ཡར་སྦྱིན་བེང་ནང་བཞག་ནི་འདི་གནམ་མེད་ས་མེད་ལཱ་ཁག་ཅིག་མེད་ལགས། དེ་འབདཝ་ད་ལུ་ཕར་སོ་ནམ་པ་གིས་ཞིནམ་ལས་ཏེ་ད་ཁྱོད་ཀྱིས་ཨ་ནི་འབྲུ་མངར་ཟས་ཀྱི་འབྲུ་སྣ་འདི་བཙུགས་སྨ་རེ་ཟེར། ཨ་ནི་ད་མངར་ཟས་ཀྱི་ད་ཨ་ནི་སྒོ་ནོར་གྱི་རིགས་འདི་ཁྱོད་ཀྱིས་ད་ཞིང་ནང་ལུ་བཞག་སྨ་རེ་ཟེར་སླབ་ད་ལུ་ད་འདི་སླབ་རྐྱངམ་ཅིག་གིས་མི་བཏུབ་པས་ལགས། ཁོང་ལུ་རྒྱབ་སྐྱོར་འབད་དགོ་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ཁོང་ལུ་མ་དངུལ་འོང་འབབ་ཅིག་འོང་ནི་མེད་པ་ཅིན་ཁོང་ཡང་སྤྲོ་བ་མི་སྐྱེ་བས་སྨོ་ལགས། ད་འདི་བཟུམ་སྦེ་ད་ང་བཅས་ཀྱི་ད་ཨོན་ཕཱརམ་ཨ་ནི་པྲོ་ཇེཀཊསི་འདི་ཚུ་ནང་ག་དེ་སྦེ་འབད་དོ་ཟེར་བ་ཅིན་ད་ང་བཅས་ཀྱི་བུམ་ཐང་བཟུམ་ཅིག་ནང་འབད་བ་ཅིན་ད་ང་བཅས་བྱོ་གི་རེ་བྱོ་གི་རིགས་འབད་བ་ཅིན་ད་དང་ཕུ་འབད་བ་ཅིན་བྱོ་ལྟེམ་ལྟེམ་འདུག་ལགས་བུམ་ཐང་ནང་ལུ། དེ་འབདཝ་ད་ལུ་བར་ཁམས་ཅིག་ཁར་ལུ་ད་ང་བཅས་ཀྱི་ཀེ་བ་སྨོ་ལགས། ད་ཚོང་འབད་འབད་ད་ཀེ་བ་ནང་གི་འོང་འབབ་མངམ་འོང་ནི་དེ་གིས་ད་ཀེ་བ་བཙུགས། དེ་ལས་བར་ཁམས་ཅིག་ཁར་ལུ་ཏེ་ད་བྱོ་ཡང་མེད་པའི་གི་ད་གནས་སྟངས་ཅིག་འགྱུར་འགྱུརཝ་གིས་ང་བཅས་ཀྱིས་དེ་སྦེ་གོ་ཡི་ལགས། ཏེ་ང་བཅས་ཡིག་ཚང་གིས་སྦེ་ད་རྒྱབ་སྐྱོར་འབད་ཞིནམ་ལས་ད་ལྟོ་ཡར་བུམ་ཐང་ནང་ལས་སྦེ་ད་ང་བཅས་ཀྱིས་བྱོ་གི་སྡེ་ཚན་ཅིག་བཟོ་སྟེ་གིས་སྦེ་ད་རེས་སྐབས་ཅིག་ཏེ་ཁོང་གིས་ད་ཨ་ནི་ང་བཅས་ཀྱི་སྦྱོང་བརྡར་རེ་བྱིན་ཏེ་ཅ་ཆས་འདི་ཚུ་འཕྲུལ་ཆས་འདི་ཚུ་བྱིན་སྦེ་པྲོ་ཌག་ཌའི་ཝར་སི་ཕི་ཀེ་ཤཱན་སླབ་འོང་པ་ལགས། ཏེ་ཨ་ནི་འབད་སྦེ་ཏེ་ཁོང་གིས་ད་རེས་སྐབས་ཅིག་ཏེ་བྱོ་གི་པྲོ་ཌགསི་འདི་རྣམ་པ་སྣ་ཚོགས་ཏེ་མར་ཀེཊ་ནང་ལུ་ཏེ་ཚོང་ལམ་ནང་ལུ་ཏེ་ལྷོད་དེ་གིས་ཏེ་ད་དཔེ་འདི་ཚུ་ཡོད་ལགས། དེ་བཟུམ་སྦེ་ང་བཅས་ཀྱི་ད་ནོར་ད་སྒོ་ནོར་གྱི་ནང་ལུ་འབད་རུང་ར་ད་ས་ཕག་ལོ་ད་ནུབ་གླང་འདི་ཚུ་གི་སྡེ་ཚན་སྨོ་ལགས། ད་ང་བཅས་ཀྱི་ད་ཨ་ནི་ཇ་ཀར་ཤིབ་སླབ་འོང་པ་ལགས། ལུག་གི་རིགས་འབད་རུང་ཇ་ཀར་ཤིབ་བཟུམ་ཅིག་འབད་བ་ཅིན་ད་གནམ་མེད་ས་མེད་ཉིནམ་འགྱོ་དོ་ཟེར་མས་པ་ལགས། ད་ཧེ་མ་འདི་ང་བཅས་ཀྱི་ཡ་ཁྲ་འདི་གནམ་མེད་ས་མེད་དཔེ་གཏམ་ཉིནམ་ཨ་ནི་ད་མིང་གཏམ་ཅན་ཅིག་ཨིན་ལགས། ཏེ་ད་རེས་སྐབས་ཅིག་ད་ཡ་ཁྲ་ག་ར་མར་ཨིན་ཌི་ཡ་གི་ཏེ་ཨ་ནི་རྒྱ་གར་གྱི་ཨ་ནི་ནང་ལས་ཐོནམ་མས་ལགས། ཏེ་དེ་བཟུམ་སྦེ་ཏེ་ཨ་ནི་ད་ལུག་གི་ནང་ལས་ང་བཅས་ཀྱིས་བལ་འདི་ད་ག་དེ་སྦེ་ལེགས་ཤོམ་བཟོ་སྟེ་གིས་སྦེ་ད་ཨ་ནི་ད་ང་བཅས་ཀྱིས་རྒྱན་ཆས་འདི་ཚུ་བཟོ་ཚུགས་ག། དེ་བཟུམ་སྦེ་ཆ་རོགས་འབད་དེ་གིས་སྦེ་ཨ་ནི་སྦེ་འབད་ད་པ་ཅིན་ཐད་རི་བ་རི་ལགས། ད་མར་སོ་ནམ་པ་འདི་ཚུ་སྤྲོ་བ་སྐྱེ་འོང་། ཏེ་འོང་འབབ་འོང་འབད་བ་ཅིན་ཏེ་ཁོང་གི་རྒྱབ་སྐྱོར་འདི་ཐད་རི་བ་རི་ཐོབ་ཚུགས་ཟེར་ཞུ་ནི་ལགས། ལགས། ད་ནཱ་གིས་ད་ལྟོ་ད་ང་བཅས་ར་གི་འདི་གི་ཉེན་ཁ་དང་དེ་རྒྱབ་སྐྱོར་འདི་ཚུ་ཏེ་ཡིག་ཚང་གི་ཁ་ཐུག་ལས་ཕྱག་ལཱ་ཚུ་ག་དེ་སྦེ་ར་གནང་དོ་ག་འདི་ཚུ་ཏེ་རྒྱས་ཤིང་རྒྱསཔ་སྦེ་ར་གསུངས་གནང་སྟེ། ཨ་ནི་འབདཝ་ད་ལུ་ད་འདི་ཚུ་ད་རེས་ང་བཅས་ར་མི་ཚུ་གིས་ཏེ་རང་གི་འོང་འབབ་ལུ་བལྟ་སྟེ་སྦེ་ཏེ་འདི་བཟུམ་སྦེ་དང་ཕུ་གི་རང་གི་ད་སྒོ་ནོར་གྱི་རིགས་འབད་རུང་འདྲ། འདི་བཟུམ་སྦེ་ང་བཅས་ར་ལོ་ཐོག་གི་རིགས་འདི་ཚུ་འབད་རུང་འདྲ། འདི་ཚུ་མ་པ་ལས་ར་ད་སྤྲོ་བ་ཡང་གནམ་མེད་ས་མེད་སྐྱེ་སྦེ་སྤྲོ་བ་སྐྱེས་ཏེ་འབད་རུང་ནཱ་གིས་གསུངས་དོ་བཟུམ་ཨིན་པས། ཏེ་འབབ་ཁུངས་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་སྤྲོ་བ་སྐྱེས་ཏེ་རྒྱུས་མེད་པ་ལགས། ཨ་ནི་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ར་འདི་ཚུ་ཅིག་བདག་འཛིན་འབད་དེ་གིས་སྦེ་ཏེ་རང་གིས་སྦེ་ར་ཏེ་ཨ་ནི་བཟུམ་འབད་ནི་གི་འདི་བཟུམ་གྱི་ལམ་ལུགས་ཅིག་ནཱ་གི་ཡིག་ཚང་གི་ཁ་ཐུག་ལས་ད་ཡིག་ཚང་ཟེར་ལས་ཁུངས་ཀྱི་ཁ་ཐུག་ལས་འདི་བཟུམ་མཛད་ནི་ཡོད་ག་ལགས། ག་དེ་སྦེ་ཡོད་ལགས། ད་ང་བཅས་མི་ཚུ་ལུ་དཔེ་དང་འདི་ཚུ་སྟོན་ནི་གི་ད་ལོག་ཤུལ་ལས་ད་རུང་ང་བཅས་ཨ་ལུ་ཚུ་གིས་ད་ལོ་རྒྱུས་སྦེ་ཟེར་གོ་ཡི་མིག་གིས་མ་མཐོང་པར་སྦེ་ལུས་ནི་གི་ཉེན་ཁ་ཡང་འདུག་པ་ལགས། ཏེ་ང་བཅས་མི་སེར་གྱིས་སྤྲོ་བ་སྐྱེ་མི་བཏུབ་ནི་མས། ཨ་ནི་འབདཝ་ད་ཨ་ནི་བཟུམ་གྱི་འདི་ཚུ་ཡང་ག་དེ་སྦེ་ཡོད་ལགས། འགྲེམས་སྟོན་གྱི་དོན་ལུ་ལགས། ད་རེས་ཤིང་རིགས་འདི་ཚུ་འདི་ཏེ་གསར་སྦིས་ཐང་ལུ་ཡོད་པའི་གི་ལོ་རྒྱུས་གསུངས་ཏེ་ནཱ་གིས། ཨ་ནི་བཟུམ་སྦེ་ར་ང་བཅས་ཏེ་སྒོ་ནོར་འབད་རུང་འདྲ་འབྲུ་སྣ་གི་རིགས་འདི་ཚུ་ཡང་ཨ་ནི་བཟུམ་གྱི་འགྲེམས་སྟོན་འདི་ཚུ་དང་ཡང་ཅིན་ཨ་ནི་བཟུམ་ས་གོ་རེ་ཡོད་ག་ལགས། ག་དེ་སྦེ་ཡོད་འདི་ཚུ་ཡང་། ལགས་སོ་ལགས། ལེགས་སོ། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ད་ད་ལྟོ་འདི་ང་བཅས་ཀྱི་ད་འགྲེམས་སྟོན་ཟེར་རུང་འདི་ནང་ལུ་ང་བཅས་ཀྱི་གཙོ་བོ་ར་ད་ཨ་ནི་གོ་བ་བརྡ་སྤྲོད་འདི་ཨིན་མས་པ་ལགས། ད་སྐྱེ་ལྡན་རིགས་སྣ་མངར་ཟས་ཀྱི་སྐྱེ་ལྡན་རིགས་སྣ་ག་དེམ་ཅིག་ཁག་ཆེཝ་ཨིན་ན་འདི་ད་ལྟོ་གོ་བ་བརྡ་སྤྲོད་ནང་ལུ་ང་བཅས་གནམ་མེད་ས་མེད་སྤྱན་ཤུགས་བསྐྱེད་དོ་ཟེར་ཞུ་ནི་ལགས། ད་གཅིག་འདི་ད་ག་ཅི་གི་ད་ཡིག་ཚང་ནང་ལུ་ང་བཅས་ཀྱི་ད་ཡ་ད་མིའུ་ཟི་ཡམ་བཟུམ་སྦེ་སླབ་རུང་བཏུབ་པས་ལགས། ད་ཇིན་བེངཀ་ཡང་ཨིན་སྨོ་ལགས། ད་ང་བཅས་ཀྱི་ནེ་ཤ་ནཱལ་ཧར་བེ་རིམ་སླབ་སྦེ་སྔོ་ཤིང་གི་རིགས་འདྲཝ་མ་འདྲཝ་ང་བཅས་ཀྱི་4500་དེ་ཅིག་ང་བཅས་ཀྱི་ཡ་ད་ནེ་ཤ་ནཱལ་ཧར་བེ་རིམ་ནང་ལུ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱི་ཨིན་ཝར་ཊི་བྷེ་རེཊ་འབུཔ་གི་རིགས་འདི་ཚུ་ཡང་ང་བཅས་ཀྱི་ད་ཧ་ལམ་ཅིག་སྟོང་ཕྲག་ཨ་ནི་25་དེ་ཅིག་ང་བཅས་རིགས་འདྲཝ་མ་འདྲཝ་ང་བཅས་ཀྱིས་བསྡུ་ལེན་འབད་དེ་ཡར་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཡིག་ཚང་འདི་གཅིག་ལས་འབད་བ་ཅིན་འདི་འགྲེམས་སྟོན་བཟུམ་སྦེ་ར་ཨིན་ལགས། ཏེ་མིའུ་ཟི་ཡམ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་ང་བཅས་ཀྱིས་ད་མི་སེར་འདི་ཚུ་སྤྲོ་བ་སྐྱེ་བཅུག་ནི་གི་དོན་ལུ་ད་ང་བཅས་ཀྱིས་ཨ་ནི་སིཌ་ཕེར་ཟེར་སླབ་འོང་པ་ལགས། སིཌ་ཕེར་སླབ་སྦེ་ང་བཅས་ཀྱིས་ལོ་ལྟར་བཞིན་དུ་འདི་ད་ལྟོ་འབད་མ་ཚུགས། དེ་འབདཝ་ད་ལུ་ཧེ་མ་ཕར་མོང་སྒར་ལུ་ཁེངས་བུ་ལི་ཧ་ན་ཨ་ནི་བཟུམ་སྦེ་བསམ་ཅི་སོ་ཨ་ནི་བཟུམ་ཅིག་ནང་ལུ་ང་བཅས་ཀྱིས་ད་འགྲེམས་སྟོན་ཅིག་འབད་ནི་ཡོད་པས་ལགས། སིཌ་ཕེར་བཱའོ་ཌའི་ཝར་སི་ཊི་ཕེར། ཨ་ནི་ནང་ལུ་སོ་ནམ་པ་འདི་ཚུ་གིས་ག་ར་གིས་ཁོང་གི་འབྲུ་སྣ་དགུ་གི་རིགས་འདི་ཚུ་འབག་འོང་སྦེ་དེ་ལས་ཁོང་གིས་བཀྲམ་སྤེལ་འབད་སྨོ་ལགས། འདི་ནང་ལས་ད་ཨ་ནི་མི་ངོམ་ག་ནང་ལུ་ད་རིགས་ མ་འདྲཝ་མ་འདྲཝ་ལེ་ཤ་ཡོདཔ་ཨིན་ན་ཁོ་ལུ་ངོས་འཛིན་འབད་ནི་གི་ལམ་ལུགས་འདི་ཚུ་ཡོད་ཟེར་ཞུ་ནི་ལགས། ཏེ་ད་བར་སྐམ་ཅིག་ང་བཅས་ཀྱིས་ད་ནང་ད་ཀོ་བིཌ་གིས་སྦེ་ཏེ་འབད་མ་ཚུགས་ཟེར་ཞུ་ནི་ལགས། དེ་འབདཝ་ད་ལུ་ད་གནམ་ལོ་2019ལུ་ད་2019ནང་ལུ་སྦེ་ཏེ་ང་བཅས་ཁེངས་བུ་ལི་ནང་ལུ་ཏེ་ད་མཇུག་འདི་ཡང་ནཱ་ལུ་འབད་དེ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ཀོ་བིཌ་ལས་འགྱོ་སྦེ་སྦེ་ཏེ་ལེགས་ཤོམ་འགྱོ་སྟེ་སྦེ་ད་ད་ལས་ཕར་ཡང་དེ་སྦེ་འབད་ཚུགས་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱི་འགྲེམས་སྟོན་ཨ་ནི་ཨིན་ལགས། ང་བཅས་ཀྱི་ད་ཨ་ནི་བཟུམ་ཅིག་འགྲེམས་སྟོན་གྱི་ད་ཨ་ནི་བ་ཡོ་ཌའི་ཝར་སི་ཊི་ཕེར་ཟེར་སྨོ་ལགས། ད་ཨ་ནི་འདི་ང་བཅས་ཀྱིས་འབད་དེ་ར་ཡོད་ཟེར་ཞུ་ནི་ལགས། ལགས། ལགས། ད་ཨ་ནཱ་ལུ་ད་ང་བཅས་ལོ་རྒྱུས་མང་ཤོས་ཅིག་ད་རེས་ལོ་རྒྱུས་སླབ་འབདཝ་ད་ང་བཅས་འབྲུ་སྣ་དགུ་གི་རིགས་དང་དེ་ལས་ད་ང་བཅས་ར་གི་སྒོ་ནོར་གྱི་རིགས་འདི་ཚུ་གུ་ར་མས། ད་འདི་ནང་ལུ་ང་བཅས་ད་ཅི་ནཱ་གིས་གསུང་ཡང་གསུངས་ཏེ་ང་བཅས་སྲོག་ཆགས་ཀྱི་རིགས་འདི་ཚུ་ཡང་བདག་འཛིན་འཐབ་དོ་ཟེར། ཨ་ནི་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་སྲོག་ཆགས་ཀྱི་རིགས་འདི་ཚུ་ཨ་ནི་བཟུམ་འདི་ཚུ་བདག་འཛིན་འཐབ་སྟེ་གིས་སྦེ་བཞག་དགོཔ་འདི་ཁག་ཆེ། ད་སྲོག་ཆགས་ཀྱི་རིགས་འདི་ཚུ་འདི་ཉམས་འགྱོ་ནི་བཟུམ་སྦེ་མི་མཐོང་མས་ལགས། ང་བཅས་ཀྱིས་བལྟ་བ་ཅིན་ད་འབུཔ་དང་འདི་ཚུ་ཨ་ནི་བཟུམ་འདི་ཚུ་ག་དེ་སྦེ་འདུག་ལགས། འདི་ཚུ་ཅིག་ལགས། ད་འདི་ཚུ་ཡང་ང་བཅས་ཀྱི་ཁ་ཐུག་ལས་ད་ང་བཅས་ར་སྐྱེ་ལྡན་རིགས་སྣ་གི་ལྟེ་བའི་ཁ་ཐུག་ལས་འདི་ཚུ་ཡང་སྲུང་སྐྱོབ་འབད་དེ་ར་བཞག་དགོ་པའི་གི་གནས་སྟངས་ཅིག་དེ་སྦེ་འདུག་ག་ལགས། ད་རེས་ག་དེ་སྦེ་ཡོད་ལགས། ལགས་སོ་ལགས། ལགས་ལེགས་སྦེ་ཚེ་ཨ་ནི་དྲི་བ་འདི་ལེགས་ཤོམ་ཨིན་མས་ལགས། ད་ང་བཅས་ཀྱིས་ད་དཔེ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱི་ད་ཨ་ནི་ཨིན་ཊར་ནེ་ཤ་ནཱལ་ནང་ལུ་ད་རྒྱལ་སྤྱི་གི་ད་ཨ་ནི་ཡིག་ཚང་ཅིག་ཨིན་མས་ལགས། IPBES སླབ་སྦེ་ཁོང་གིས་ད་སྙན་ཞུ་འབད་མི་འདི་ནང་ལུ་ད་ང་བཅས་ཀྱི་ས་ཡ་གཅིག་ད་ང་བཅས་ཀྱི་སྐྱེ་ལྡན་རིགས་སྣ་འདི་ད་ཁོང་གི་ཉེན་ཁ་ཅན་གྱི་ས་གོ་ནང་ལུ་ཏེ་རབས་ཆད་འགྱོ་ནི་གི་ཉེན་ཁ་ཡོད་པའི་གི་ཏེ་ད་ལྟོ་སྙན་ཞུ་ད་བར་ཁམས་ཅིག་ཁར་ནང་ལུ་ཐོན་ནུག་ལགས། ཏེ་འབྲུག་རྒྱལ་ཁབ་ནང་འབད་རུང་ར་ང་བཅས་ད་དཔལ་འབྱོར་ཡར་དྲག་འགྱོ་བའི་གི་ད་ཌི་ཝེ་ལོ་པིང་ཀན་ཊི་རི་ཨིནམ་སྨོ་ལགས། དེ་བཟུམ་ཅིག་འབདཝ་ད་ལུ་ང་བཅས་ཀྱིས་ད་རོཌ་ད་ལམ་ག་རི་ལམ་བཟོ་དགོ་པས། ཧའི་ཌོ་པ་ཝར་ལོ་ཆུ་གི་ཡུར་བ་བཟོ་དགོ་པས་ལོ། དེ་བཟུམ་ཅིག་འབདཝ་ད་ལུ་ང་བཅས་ཀྱི Land Conversion and Infrastructure Development གི་ཡང་ང་བཅས་ཀྱི་སྐྱེ་ལྡན་རིགས་སྣ་ལུ་གནམ་མེད་ས་མེད་ཐོ་ཕོག་སྟེ་འདི་འདུག་ལགས། ཏེ་གཅིག་འདི་ད་ང་བཅས་ཀྱི་ད་Invasive and Alien Species སླབ་སྦེ་ད་ཨ་ནི་ཕྱི་རྒྱལ་ནང་ལས་འོང་མི་གི་སྔོ་ཤིང་གི་རིགས་གིས་ཡང་ང་བཅས་ཀྱི་འབྲུག་རྒྱལ་ཁབ་ལུ་གནམ་མེད་ས་མེད་སྐྱེ་ལྡན་ལུ་ཉེན་ཁ་ཅིག་འདི་ཡོད་ཟེར་ཞུ་ནི་ལགས། ཏེ་གཅིག་ད་ང་བཅས་ཀྱི་ཀ་ལའི་མེཊ་ཅེནཇ་སླབ་སྦེ་ད་མཐའ་འཁོར་གྱི་འགྱུར་བ་སྨོ་ལགས། ད་མཐའ་འཁོར་གྱི་འགྱུར་བ་འདི་ཏེ་འདི་གི་ཏེ་ཨ་ནི་ད་ཨི་ཕེཀཊ་འདི་ག་ར་ལུ་ཕོག་སྟེ་ཡོད་ཟེར་ཞུ་ནི་ལགས། འདི་ནང་ལས་ཏེ་ཡང་ང་བཅས་ཀྱི་ད་ཡར་ལ་ཁ་ལུ་ཡོད་པའི་གི་སྔོ་ཤིང་གི་རིགས་འདི་ཚུ་འདི་ད་ཚ་དྲོད་ཡར་ཡར་འགྱོ་འབདཝ་ད་ལུ་ཁོང་གི་ཡར་འགྱོ་ནི་གི་ས་གོ་ཡར་ལྕི་ཏོག་ཁར་ཡོད་པའི་སྒང་ལས་ཁོང་ཡར་འགྱོ་མ་ཚུགས་པ་ཅིན་ཁོང་རབས་ཆད་འགྱོ་འོང་ལགས། དེ་བཟུམ་སྦེ་ཀ་ལའི་མེཊ་ཅེནཇ་སྨོ་ལགས། ད་ཨ་ནི་བཟུམ་ཅིག་དེ་ལས་ད་རི་ཁ་གི་མེ་ཕོ་རེསཊ་ཕ་ཡར་ད་ཨ་ནི་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱི་ཁོང་གི་ཨ་ནི་ང་བཅས་ཀྱི་སྐྱེ་ལྡན་ལུ་གནམ་མེད་ས་མེད་ཨ་ནི་འདུག་ལགས། ཨ་ནི་ཉེན་ཁ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ད་ཨ་ནི་ནང་ལུ་ཏེ་ད་ང་བཅས་ཀྱི་ཨ་ནི་ལགས་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱི་ད་ལ་ལུ་ཅིག་ཨ་ནི་ཨེགསི་ཊིང་ཤཱན་ཞུ་ཡི་པ་ལགས། ད་ཅི་ས་ཡ་གཅིག་ཨ་ནི་ང་བཅས་ཀྱི་རིགས་འདི་ཚུ་རབས་ཆད་འགྱོ་ནི་གི་ཉེན་ཁ་འདུག་ལོ། ཏེ་ལ་ལུ་ཅིག་འདི་ད་ང་བཅས་ཀྱི་ཁོང་ཡོད་པའི་གི་ཤེས་ར་མ་ཤེསཔ་ལས་ར་ཏེ་རབས་ཆད་འགྱོ་འགྱོཝ་གི་དཔེ་འདི་ཚུ་ཡང་འདུག་ལགས། ཏེ་ང་བཅས་ཀྱི་ནེ་ཤ་ནཱལ་བ་ཡོ་ཌའི་ཝར་སི་ཊི་སེན་ཊར་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ནང་ཡོད་མི་གི་སྲོག་ཆགས་ཀྱི་རིགས་འདི་ཚུ་ཏེ་ད་ཐེམ་ཐད་ཀར་ལས་ཕར་ཡོད་མི་གི་རིགས་ད་རིགས་འདི་ཚུ་ཏེ་ཕར་འགྱོ་ཏེ་བསྡུ་ལེན་འབད་ཐོ་བཀོད་འབད་ཏེ་ཡར་ང་བཅས་ཀྱི་ད་ཧར་བེ་རིམ་ནང་ལུ་ཏེ་ང་བཅས་ཀྱིས་ཏེ་བཞག་སྟེ་ཡོད་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱིས་ཏེ་ནིའུ་ནིའུ་ཨ་ནི་ད་གསརཔ་གསརཔ་སྨོ་ལགས། གཅིག་འདི་ནིའུ་ཊུ་སའེནསི་སླབ་སྦེ་ད་རིགས་གསརཔ་སྦེ་ར་ངོས་འཛིན་འབད་ནི་ཡོད་པས་ལགས། ལ་ལུ་ཅིག་འདི་འབྲུག་རྒྱལ་ཁབ་ནང་ལུ་ད་རིགས་གསརཔ་སྦེ་སྨོ་ལགས། དཔེ་འབད་བ་ཅིན་ད་ང་བཅས་ཀྱི་ཨོ་ལ་ཚེ་ཅིག་སྨོ་ལགས། མ་ཏེ་ཨོ་ལ་ཚེ་ང་བཅས་ཀྱིས་ད་གསརཔ་སྦེ་ངོས་འཛིན་འབད་ལགས། ཨ་ནི་འཛམ་བུ་གླིང་ནང་གསརཔ་སྦེ་ཨིན་མས་ལགས། ཏེ་ང་བཅས་ཀྱིས་ཏེ་ཨ་ཙི་རྗེ་བཙུན་སྨོ་ལགས་རྒྱལ་བཙུན་ལུ་ཏེ་ང་བཅས་ཀྱིས་ཨོ་ནར་འབད་སྦེ་ཏེ་ང་བཅས་ཀྱིས་ཨིས་པེ་ཏྲོ་གོ་ཊིས་རྗེ་བཙུན་ནེ་ཟེར་ཨ་ནི་བཟུམ་ཅིག་མིང་སྨོ་ལགས། དེ་བཟུམ་སྦེ་ཌེ་གོན་ཕ་ལའི་ཟེར་ཏེ་འབུཔ་ཅིག་ཨིན་ལགས། ཏེ་ང་བཅས་ཀྱིས་ཨེ་མ་རཱལཌ་གལ་ཟེར་ང་བཅས་ཀྱིས་ཨ་ནི་བཟུམ་ཅིག་སྨོ་ལགས། ད་མེ་ཀོ་ནོབ་སིས་ག་གི་ཏེ་ན་དཔེ་འབད་བ་ཅིན་ང་བཅས་ཀྱི་ད་རྒྱལ་ཡོངས་ཀྱི་མེ་ཏོག་འདི་ཧེ་མ་འདི་ང་བཅས་ཀྱི་ད་ཨ་ནི་ད་མཚན་སྙན་མེ་ཏོག་སྦེ་ཨིན་ལགས། ད་སྤྱིར་བཏང་ནང་ལུ་འདི་མཚན་སྙན་མེ་ཏོག། དེ་འབདཝ་ད་ལུ་ཧེ་མ་འདི་ང་བཅས་མེ་ཀོ་ནོབ་སིས་གི་རན་ཌིས་ཟེར་ར་སྡོད་ནུག་ལགས། དེ་འབདཝ་ད་ལུ་ང་བཅས་ཞིབ་འཚོལ་འདི་ཚུ་ཁྱེར་ད་འཕྲུལ་རིག་གི་ཐོག་ལས་ཚན་རིག་གི་ཐོག་ལས་ཞིབ་འཚོལ་འབད་བལྟཝ་ད་ལུ་ང་བཅས་འབྲུག་རྒྱལ་ཁབ་ཀྱི་ད་ཨ་ནི་རྒྱལ་ཡོངས་ཀྱི་མེ་ཏོག་འདི་གསརཔ་སྦེ་ཐོན་འོངམ་ལས་ཏེ་ང་བཅས་ཀྱི་ད་མེ་ཀོ་ནོབ་སིས་ག་གི་ཏེ་ན་ཟེར་ང་བཅས་སྨོ་ལགས། རྒྱལ་ཡོངས་ག་གི་དཔལ་འཛོམས་ཀྱི་ཐོག་ལས་སྦེ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་མིང་ཅིག་བཏགས་ཏེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ཀྱིས་ད་ཅིན་ཤུ་འདི་ར་ང་བཅས་ནང་ཡོད་མི་གི་སྐྱེ་ལྡན་རིགས་སྣ་འདི་ཉམས་འགྱོ་མ་བཅུག། ད་འདི་ནང་ལུ་ང་བཅས་ཀྱིས་ཉམས་སྲུང་འབད་དགོ། སྲུང་སྐྱོབ་འབད་དགོ། དེ་འབདཝ་ད་སྲུང་སྐྱོབ་འབདཝ་ཙམ་ཅིག་གིས་མི་བཏུབ་པས་ཟེར་ཞུ་ནི་ལགས། འདི་ནང་ལས་ཁེ་ཕན་ཅིག་བཏོན་དགོ་པས་ཟེར་སླབ་སྦེ་ང་བཅས་ཀྱིས་ད་ཨ་ནི་འཚོལ་ཞིབ་དང་ཨ་ནི་ཁེ་ཕན་བགོ་བཤའི་ལས་རིམ་ཟེར་སླབ་སྦེ་ད་ཅི་ང་གིས་ཞུ་ཡི་སྨོ་ལགས། ད་ཨ་ནི་འདི་ང་བཅས་Bioprospecting and Access and Benefit Sharing Program སླབ་མི་འདི་འདི་ནང་ལུ་འདི་ང་བཅས་ཀྱི་འོས་འབབ་ཅན་གྱི་སྔོ་ཤིང་གི་རིགས་འདི་ཚུ་ཞིབ་འཚོལ་འབད་དེ་གིས་སྦེ་ང་བཅས་ཀྱིས་ད་འདི་ནང་ལས་ཅ་ཆས་འདི་ཚུ་བཟོ་བཟོ་ནི་གི་ཅ་ཆས་ཀོས་མ་སིའུ་ཊི་ཀལ་ད་སྨན་གྱི་ཕར་མ་སིའུ་ཊི་ཀལ་ད་ནིའུ་ཊ་སིའུ་ཊི་ཀལ་སླབ་མི་འདི་ང་བཅས་ཀྱི་བཟའ་འཐུང་གི་རིགས་འདི་ཚུ་མ་འདྲཝ་ མ་འདྲཝ་བཟོ་སྟེ་གི་སྦེ་ཏེ་ང་བཅས་ཀྱི་ཁེ་ཕན་བཏོན། ཏེ་ཁེ་ཕན་འདི་ང་བཅས་ཀྱི་ད་སོ་ནམ་པ་གཅིག་ཁར་འབྲེལ་བ་ཡོད་པ་ཅིན་སོ་ནམ་པ་ལུ་བྱིན། ཏེ་གཞུང་དང་གཅིག་ཁར་འབྲེལ་བ་ཡོད་པ་ཅིན་གཞུང་ལུ་བྱིན་ནི་གི་ཏེ་འདི་བཟུམ་སྦེ་ལམ་ལུགས་ཡོད་ཟེར་ཞུ་ནི་ལགས། ཏེ་ད་ལྟོ་འབད་རུང་ར་ང་བཅས་ཀྱིས་ད་ང་བཅས་ཀྱི་ཅ་ཆས་བཅུག་ནི་དེ་ཅིག་འདི་ང་བཅས་ཀྱི་ནེ་ཅར་བེསི་པོརོ་ཌགསི་འདི་མར་ཀེཊ་ད་ང་བཅས་ཚོང་ལམ་ནང་ལུ་བཏོན་ཏེ་ཡོད་ཟེར་ཞུ་ནི་ལགས། འདི་ནང་ལུ་ང་བཅས་མི་སེར་སོ་ནམ་པ་འདི་ཚུ་འདི་provider of genetic resources སླབ་སྦེ་ཁོང་ཕར་སྤྲོད་ལེན་འབད་མི་འབད་ནི་དེ་གིས་ཁོང་ཏེ་fair share of benefit འདི་ཁོང་ཐོབ་སྟེ་ར་ཡོད་ཟེར་ཞུ་ནི་ལགས། འདི་བཟུམ་སྦེ་དཔེ་ཡང་ཡོད། ད་མ་གོ་སྐབས་ཐོབ་པ་ཅིན་འདི་ཞུ་གེ་ཟེར་ཞུ་ནི་ལགས། ལགས། ཨ་ནི་དཔེ་འདི་མ་ཞུ་ཅིག་ཧེ་མ་ང་ཨ་ནི་ཅིག་ང་ར་གི་དོགས་པ་བཟུམ་ཅིག་སྦེ་ཅིག་ཞུ་དགོ་པས་ལགས། ད་ད་ལྟོ་ནཱ་གིས་གསུང་ཡང་གསུངས་ཏེ་ང་བཅས་སྐྱེ་ལྡན་རིགས་སྣ་ཧེ་མ་གི་འདི་ཚུ་ཡང་ཉམས་སྲུང་འབད་དགོ། ཏེ་ད་ལས་ཕར་གྱི་གསརཔ་འདི་ཚུ་ཡང་ལེ་ཤ་ཐོན་འོང་མས། ཨ་ནི་འབདཝ་ད་ལུ་ད་འདི་ཚུ་ལུ་ཐུགས་བཞེད་གནང་དགོཔ་འདུག་པ་ལགས། ཨ་ནི་འབདཝ་ད་ད་ཧེ་མ་གི་འདི་ཚུ་ག་དེམ་ཅིག་སྦེ་ཉམས་སྲུང་མ་འབད་བར་འབད་དེ་འབད་རུང་ཡང་གསརཔ་གིས་ད་འདི་གི་ཚབ་འབད་བཏུབ་ནི་བཟུམ་སྦེ་ཏེ་ང་བཅས་མི་གིས་འདི་མནོ་བསམ་ཨ་ནི་སྦེ་བཏངམ་མས་པ་ལགས། ད་གསརཔ་འདི་ཧེ་མ་གི་དང་ཕྱདཔ་ད་གསརཔ་ར་དྲག་དོ་བཟུམ་སྦེ། ཨ་ནི་ཚུ་གི་ཉེན་ཁ་ཅིག་ག་དེ་སྦེ་ཡོད་ལགས། ག་དེམ་ཅིག་སྦེ་ད་ཧེ་མ་གི་འདི་ཚུ་ང་བཅས་ཀྱིས་ཉམས་སྲུང་མ་འབད་བར་སྦེ་ཉམས་ཡར་སོངམ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་གི་ཉེན་ཁ་ཡོད་ག་ལགས། ག་དེ་སྦེ་ཡོད་དེ་ཟེར་ལགས། ལགས་སོ་ལགས། ཨ་ནི་འདི་འབྲེལ་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་འདི་ད་ང་བཅས་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ད་གཅིག་འདི་ད་ང་བཅས་ཀྱི་ད་མི་དབང་མངའ་བདག་རིན་པོ་ཆེ་ད་ཉི་མ་སྨོ་ལགས། ད་འབྲུག་རྒྱལ་བཞི་པ་འབྲུག་རྒྱལ་ལྔ་པ་གི་ད་ཐུགས་ཀྱི་དགོངས་བཞེད་ལས་བརྟེན་སྨོ་ལགས། གཅིག་འདི་ད་ང་བཅས་ཀྱི་ཧེ་མ་གི་དབུ་ཁྲིདཔ་འདི་ཚུ་གི་ད་ཕྱག་འགན་ལས་བརྟེན་དེ་ལས་ང་བཅས་ཀྱི་སྲིད་བྱུས་ལམ་ལུགས་འདི་ཚུ་ལེགས་ཤོམ་ཡོདཔ་ལས་བརྟེན་ད་ང་བཅས་འབྲུག་རྒྱལ་ཁབ་འདི་ཏེ་མིང་དོན་ཅན་ཅིག་སྦེ་ར་སྡོད་ནུག་ལགས། ད་རང་བཞིན་གནས་སྟངས་ལུ་འབད་རུང་ར་ང་བཅས་ད་སྨོ་ལགས་ངོས་འཛིན་ཡང་འབད་ནུག། ལྟག་མ་འདི་ཚུ་ཡང་རྣམ་པ་སྣ་ཚོགས་ང་བཅས་ཏེ་གནང་ནུག་ལགས། ད་ང་བཅས་འབྲུག་གི་རྒྱལ་པོ་འདི་ཚུ་ལུ་ང་བཅས་ཀྱིས་ད་ལྟག་མ་འདི་ཚུ་འདྲཝ་མ་འདྲཝ་སྨོ་ལགས་Champion of the Earth ལོ་ད་J. Paul Getty Award འདི་ད་ལྟོ་གནམ་ལོ་2022ནང་ལུ་ད་Blue Planet ལྟག་མ་ཟེར་ང་བཅས་སྨོ་ལགས་འབྲུག་རྒྱལ་བཞི་པ་ལུ་གནང་ནུག། ཨ་ནི་བཟུམ་སྦེ་ང་བཅས་ཀྱིས་ད་གནམ་མེད་ས་མེད་འབད་དེ་ར་འདུག་པ་ལགས། དེ་འབདཝ་ད་ལུ་ད་ཕྱི་རྒྱལ་ད་རོགས་རྒྱལ་ཁབ་བལྟ་བ་ཅིན་མང་རབས་ཅིག་རྒྱལ་ཁབ་ནང་ལུ་ད་ཁོང་ཨ་ནི་ད་ཡར་རྒྱས་འགྱོ་ནི་འགྱོ་མི་གི་རྒྱལ་ཁབ་འདི་ཚུ་ནང་འབད་བ་ཅིན་ཧེ་མ་གི་སྔར་སྲོལ་གྱི་ད་སྲོག་ཆགས་འབད་རུང་འདྲ་སྔོ་ཤིང་འབད་རུང་འདྲ་སྐྱེ་ལྡན་འབད་རུང་འདྲ་ད་མིན་འདུག་ལགས། ད་ང་བཅས་འབད་བ་ཅིན་ང་བཅས་གནམ་མེད་ས་མེད་འདུག་པ་ལགས། ཏེ་ད་ལྟོ་ཡོད་མི་འདི་ཏེ་ང་བཅས་ཀྱིས་ག་དེམ་ཅིག་སྦེ་ད་འདི་བདག་འཛིན་མ་འཐབ་པར་ཏེ་ང་བཅས་ཀྱིས་ཉམས་འགྱོ་བཅུག་པ་ཅིན་ཏེ་ང་བཅས་ཡང་ད་རོགས་ཕྱི་རྒྱལ་ཁབ་བཟུམ་སྦེ་ད་ནངས་པ་གནངས་ཚེ་ཏེ་ང་བཅས་ཏེ་རི་གི་རེཊ་ཅིག་འབད་ནི་འོང་ལགས། ཨའི་ང་བཅས་ཧེ་མ་དེ་སྦེ་ཏེ་སྲིད་བྱུས་ལེགས་ཤོམ་ཅིག་བརྩམ་རུང་བཏུབ་ནི་མས་སྨོ་ཟེར་དེ་སྦེ་མནོ་ནི་འོང་ལགས། དེ་འབད་ནི་དེ་གིས་ཏེ་ཨ་ནི་ད་བདག་འཛིན་འཐབ་ནི་ཏེ་ཉམས་སྲུང་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ད་ཨིམ་པུརུབ་ད་ཅི་ནཱ་གིས་གསུངས་དེ་ལགས། ད་ཕྱི་ཁ་ལས་འབག་འོང་མི་གི་རིགས་འདི་ཚུ་འདི་ཁོང་འདི་ང་བཅས་ཀྱི་ནང་ན་གི་སྔར་སྲོལ་གྱི་རིགས་ཅིག་ཁར་འབད་བ་ཅིན་ཁོང་གནམ་མེད་ས་མེད་ཨ་ནི་ཨིན་ལགས། ཁོང་བང་དང་དབང་ཆེ་མི་ཨིན་ལགས། ཏེ་ང་བཅས་ཀྱིས་ད་ཁོང་འདི་ད་གནམ་མེད་ས་མེད་ཤུགས་ཅན་ཨིན་ནི་དེ་གིས་ད་ང་བཅས་ཁོང་གནམ་མེད་ས་མེད་དར་ཁྱབ་འགྱོ་བ་ཅིན་ང་བཅས་སྔར་སྲོལ་གྱི་སྐྱེ་ལྡན་རིགས་སྣ་འདི་ཉམས་འགྱོ་ར་འགྱོ་འོང་ཟེར་ལགས། འདི་ད་གཞན་ཁ་ལུ་དཔེ་འདུག། ད་འདི་ད་ང་བཅས་འབྲུག་རྒྱལ་ཁབ་ནང་ལུ་དེ་སྦེ་འགྱོ་འོང་ལགས། དེ་འབད་ནི་དེ་གིས་ང་བཅས་ཀྱིས་Invasive and Alien Species གི་ད་ཅི་ང་གིས་ཞུ་ཡི། དེ་འདི་ད་ག་དེ་དྲག་དྲག་ང་བཅས་ཀྱིས་བདག་འཛིན་འཐབ་སྟེ་གི་སྦེ་བདག་འཛིན་འཐབ་ནི་མེན་པར་ཞིན་ན་ཁོང་ནང་ན་འཛུལ་མ་བཅུག་ནི། འདི་ག་དེམ་ཅིག་སྦེ་ནང་ན་ཧེ་མ་ལས་ར་འཛུལ་ཏེ་ཡོདཔ་འདྲཝ་ཅིག་འབད་བ་ཅིན་འདི་ག་དེ་སྦེ་འཛིན་སྐྱོང་འབད་ནི་ཨིན་ན་འདི་ཐབས་ལམ་འདི་ཚུ་ང་བཅས་ཡིག་ཚང་གིས་སྦེ་བཏོན་ཏེ་ར་ཡོད་ཟེར་ཞུ་ནི་ནང་ལུ། འདི་ནང་ལུ་ཏེ་ང་བཅས་ཀྱི་རྩ་བ་རྩ་བ་ར་ཆ་རོགས་འདི་ད་བཱཕ་ར་སྨོ་ལགས། ང་བཅས་ཀྱི་ད་སོ་ནམ་དང་ཨ་ནི་ད་བཟའ་ཆས་ཀྱི་ཨ་ནི་ལས་ཁུངས་ཅིག་ཡོད་པས་ལགས། ད་ཁོང་ད་ང་བཅས་ཀྱི་ཏེ་ད་ནགས་ཚལ་ལས་ཁུངས་ཡོད་ལགས། ཏེ་ང་བཅས་ག་ར་ད་སོ་ནམ་ལས་ཁུངས་ཡོད་ལགས། ང་བཅས་ཀྱི་Plant Protection Center འདི་ཚུ་ག་ར་སྤྱི་རུབ་ཀྱི་ཐོག་ལས་ད་ཨ་ནི་ཕྱི་ཁ་ལས་འོང་མི་གི་སྔོ་ཤིང་འདི་ཚུ་འདི་ག་དེ་དྲག་དྲག་ཁོང་གིས་ཏེ་ནང་ན་ང་བཅས་ཀྱི་སྔར་སྲོལ་གྱི་ཨ་ནི་སྐྱེ་ལྡན་ལུ་འདི་ཁོང་གནོད་པ་བཀལ་མ་བཅུག་ཟེར་ང་བཅས་ཀྱིས་ལཱ་འདི་ཚུ་ཨ་ནི་སྦེ་ར་མཛད་དོ་ཟེར་ཞུ་ནི་ལགས། ལགས། ད་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་དོ་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ད་འབདཝ་ད་ཧ་ལམ་དྲི་བ་འདི་ཚུ་ཡང་ག་ར་ཚངམ་སྦེ་ར་བཀོད་དོ་བཟུམ་ཅིག་ཚོར་ཡི། ད་འདི་ངེའི་དྲི་བ་ནང་མ་ཚུདཔ་ནཱ་གིས་ད་ཅི་ད་དཔྱད་ད་འདི་ཚུ་ཡང་ཨ་ཙི་གསུང་ནི་ཡོད་ཟེར་གསུངས་ཏེ་ཨ་ནི་ཚུ་ད་ད་རེས་ང་བཅས་མི་སེར་གྱིས་ཏེ་སྐྱེ་ལྡན་རིགས་སྣའི་སྐོར་ལས་ལེགས་ཤོམ་སྦེ་ཧིང་སངས་ས་སྦེ་ཏེ་བཅུད་བསྡུ་སྟེ་གི་སྦེ་ཧ་གོ་དགོཔ་རེ་ཡོད་པ་ཅིན་ཨ་ནི་ཅིག་ད་སྐར་མ་གཉིས་དེ་ཅིག་འདུག་ཞུ་ནི་ལགས། ཨ་ནི་གསུང་གནང་ཞུ་ནི་ལགས། ལགས་སོ་ལགས། ལེགས་སྦེ་ད་ང་ར་གིས་ད་མཁས་མཆོག་ཟེར་རུང་ར་ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ང་འདི་སྐྱེ་ལྡན་འཚོལ་ཞིབ་ད་ཨ་ནི་ཁེ་ལྡན་ཨ་ནི་ཁེ་ཕན་བགོ་བཤའ་གི་ཨ་ནི་སྲིད་བྱུས་དང་ལམ་ལུགས་འདི་ཚུ་དེ་ལས་འདི་ལས་རིམ་ནང་ལུ་ང་གི་མཁས་མཆོག་འདི་ར་འདི་ཨིན་ཟེར་ཞུ་ནི་ལགས། ད་ང་ར་གིས་འབད་རུང་ར་ད་ང་བཅས་འབྲུག་རྒྱལ་ཁབ་ཀྱི་སྐྱེ་ལྡན་རིགས་སྣ་འདི་ད་ག་དེ་དྲག་དྲག་ཉམས་སྲུང་འབད་ཞིན་ན་འདི་ནང་ལུ་ཡུན་བརྟན་གྱི་ཐོག་ལས་བཅོས་ཏེ་གི་སྦེ་འདི་ནང་ལས་ད་ང་བཅས་ཀྱི་ད་དཔལ་འབྱོར་གྱི་ཁེ་ཕན་འདི་ཚུ་བཏོན། འདི་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ག་དེམ་ཅིག་གནང་དོ་མས་སྨོ་ལགས། ད་ང་བཅས་ཀྱིས་ཨ་ཙི་ཅིག་འབད་རུང་ཁེ་ཕན་ཅིག་འབྲུག་རྒྱལ་ཁབ་ནང་ལུ་ཐོབ་ནི་ཡོད་པ་ཅིན་ཟེར་ང་བཅས་ཀྱིས་ཕྱག་ལཱ་འདི་དེ་སྦེ་མཛད་དོ་ཟེར་ཞུ་ནི་ལགས། དེ་ནང་ལུ་ད་ང་བཅས་ཀྱིས་ད་ད་ལྟོ་ཚུན་ཚོད་འབད་བ་ཅིན་ད་ང་བཅས་ཀྱིས་ད་ མཚོ་རྟ་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་གསརཔ་སྦེ་གང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་ཐོག་ཚེས་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། Kuzuzangpo, this is the English news. I'm Junior Selton in the headlines. Her Majesty the Gyaltsuen will accompany His Majesty the King to attend state funeral of Queen Elizabeth II. Royal Audit Authority recommends service providers to come up with a universal toll-free number. And East-West Highway widening works continue to pose risks for commuters. Their Majesties the King and Gyaltsuen are traveling to United Kingdom to attend the state funeral of Queen Elizabeth II. Her Majesty the Gyaltsuen and His Royal Highness Khesar Jigme Namgyel flew to Delhi from Paro today to join His Majesty the King. Their Majesties will be travelling to London for the state funeral of Her Majesty Queen Elizabeth II of the United Kingdom, which is to be held on Monday. His Majesty arrived in Delhi on Wednesday on a royal visit and met with Prime Minister Shri Narendra Modi, as well as the Foreign Secretary and senior government officials. Yesterday, His Majesty granted an audience to India's Minister of External Affairs, Dr. S. Jaishankar, and visited the Royal Bhutanese Embassy. Phub Khyem, BBS News. Back home, to promote credible news and information in the country, the Journalist Association of Bhutan conducted the first ever fact-checking workshop for Bhutanese journalists in Paro recently. Smartphones have made access to the internet easier. However, with the internet flooded with misinformation and disinformation, it has also increased the risk of falling victim to fake news. From the post of the Prime Minister being shifted to an intensive care unit due to worsening COVID condition to a Bhutanese Dungtsho finding a traditional cure for COVID-19, social media platforms were constantly flooded with various fake news during the COVID times. With such fake news spreading at an alarming rate, various government and media outlets were compelled to strategically use their official social media pages as legitimate sources of information. According to UNESCO, fake news, misinformation and disinformation form part of the information disorder that has endangered trust in media and journalism. Moreover, with the increasing population online, the country has witnessed expanding proportions of malinformation, especially in the last few years of COVID. Today, about 90% of people are active members of at least one social media site. None of us as journalists are trained as fact checkers, and it became so important over the last couple of years, especially during the pandemic where there was so much disinformation, misinformation. To help journalists acquire such skills, a 3-day workshop on fact-checking by professional fact-checkers from one of India's first and leading fact-checking initiatives was held recently in Paro. More than 20 journalists took part in the workshop. Telling some misleading part in an information is misinformation, and just so that you don't consume misinformation, you have to fact check it so that you know what is right, what is wrong. Fact checking is very new, but it is a profession which is going to be very helpful to journalists and especially reporters. We get a lot of news on WhatsApp and on Facebook and on Twitter. To avoid carrying any kind of fake news and misinformation. The workshop is also expected to come in handy for journalists, especially with the approaching parliamentary elections. It has helped us acquire skills to fact check on information that are in different forms, video clips, audio clips, text. Training enhances, I mean, equips journalists with handles and tools that help them to cross-check the fact on any data, files. We will be now able to cross-check the fake videos and fake pictures that has been circulated among the people, because especially during the time of pandemic, lots of fake news has been circulated, which have created lots of panic and chaos. བཙག་འཐུ་ཐེངས་བཞི་པ་གི་སྐབས་ཨིན་པས་ལགས། ད་ཨ་ནི་ Next year, during the parliamentary elections, there will be a lot of rumors going viral. So it will be beneficial if we fact-checked and informed the public with only the facts. དོན་ཅིག་འབད་ནི་ལུ་གནམ་མེད་ས་མེད་ཕན་ཐོགས་ནི་མས། Likewise, JAB also released its first disinformation toolkit to help journalists as well as ordinary Bhutanese. The book consists of a set of tools that are expected to help understand, identify, and tackle disinformation and misinformation. By doing so, the country is expected to have a better information environment. For Karma Wangdi, this is Samten Dolkar for BBS News. The Samdrup Choling Dungkhag Court in Samdrup Jongkhar sentenced 21-year-old Prakash Gurung to 9 years in prison for the rape of a minor. The judgment was passed yesterday. The case was reported to the Dungkhag police in May by the stepmother of the 16-year-old girl. The convict is from Lumina village of Pemathang Gewog. He worked as a hairdresser in one of the salons in Samdrup Choling Dungkhag town. The Royal Audit Authority is recommending service providers like the Health Ministry, Police, RSTA, and Department of Roads to come up with a single national helpline number to provide effective emergency services to the public. The RAA has underscored this in its report on performance audit on safe and sustainable road transport system, which was published this summer. The report reasons that currently there are different toll-free numbers which only confuse people who land up calling the wrong helpline to seek emergency services. For instance, if a person is badly injured in a car accident, the first and foremost thing to do is to call up an ambulance hotline number. But not many people remember the helpline. Then, to inform the police about the accident, one must dial a different toll-free number. Likewise, there are many other emergency helpline numbers such as 113 to seek assistance from the police, 110 for fire brigade, 1250 for electricity services, and 1255 for financial services. According to the service receivers, all these multiple emergency helpline numbers hinder them in receiving prompt services. ཨེག་སི་ཌེནཊ་འགྱོ་བ་ཅིན། For example, when there's an accident, there are so many numbers that a person can call. 112 for ambulance, 113 for police, and there is also another toll-free number for traffic. But during such emergency, we don't remember these numbers. If there's one uniform number for different services, Then we can remember and dial the numbers immediately and explain things. ཨ་ནི་སྦེ་བྱུང་ཡི། ཨ་ནི་སྦེ་བྱུང་ཡི། There are so many numbers for traffic and ambulances and so on, like 113 and 112. When there are too many numbers to call, we don't really remember the number on the spot. In foreign countries, there is one number like 911. Likewise, if there is a single emergency number in Bhutan, it will be of an immense help to us. སྟབས་བདེ་ནི་མས་ཟེར་ཞུ་ནི་ལགས། ཅིག་སྦེ་ཨེམར་ཇེན་སི་རེ་ཐོན་ནི་བཟུམ་འབད་བ་ཅིན་སྨོ་ལགས། ང་བཅས་ནམ་བར་ In times of emergency, it would be convenient to have just one toll-free number because it's too hard to remember several numbers. ཨ་ཙི་ནམ་བར་སེམ་སྦེ་སྡོད་པ་ཅིན་ང་བཅས་སྟབས་བདེ་ནི་མས་ཟེར། The report further says Bhutan is one of the many countries in the world where people need to call different numbers for emergency services. This delays services to the public in times of emergency. Heeding the recommendation, the Health Ministry, Police, RSTA and Roads Department under the Works and Human Settlement met last month to adopt an action plan. They agreed to draft an SOP to coordinate and direct any emergency call from the public to the relevant agencies. Samten Dolkar, BBS News. Bhutan Broadcasting Service has received about 40 million ngultrum worth of broadcast equipment from the Korean government. The broadcast equipment, including FM radio transmitters and accessories for 14 stations, were received through the Korea Radio Promotion Association. These are the new outside broadcast equipment of television that consists of cameras, cables and other accessories. The equipment is essential as BBS prepares to go high definition by early next year. BBS also received radio transmitters and accessories that can help strengthen the radio reception. Our first project was on the FM transmitter. It will help us to cover most of our country. We don't have enough equipment, so it was really helpful for the grant. And second phase was for the equipment for the elections. Since we are in the process of upgradations of our system from SD to HD, all our broadcast infrastructure, so we don't have enough outside broadcasting equipments. The television broadcast equipment is worth over 15 million and the radio transmitters are worth more than 24 million ngultrum. BBS and the association also signed two memoranda of understanding concerning the grant. While BBS has already started using the new outside broadcast television equipment, it has also completed 60% of the work of installing the radio transmitters. Kinley Dem for BBS News. It is becoming a fearsome experience for travelers taking the East-West Highway between Bumthang and Mongar because of the road widening and improvement works. Due to road cutting works and rain, the highway remains blocked almost every other day. Commuters have to risk getting buried, getting stranded, or caught in an accident while taking the highway, especially along the notorious Namling stretch. The roughly 90-kilometer widening project, which begins from Ura in Bumthang, looks rather reassuring initially. The road is smooth, black-topped and widened. The Department of Roads Ura Subdivision looks after the widening works on this 27-kilometer stretch from Ura to Tumshingla. The works are done in three packages by three contractors. Some parts of the road are black-topped while some are being laid with base course. However, some areas are muddy and slippery. The executive engineer of Trongsa Regional DoE Office said almost 90% of the works are complete and the remaining works will be finished by the end of next month. After crossing Tumshingla, the road becomes scary by the minute. Freshly cut soil often gets eroded and blocks the highway. Last year, the highway remained blocked for almost 2 weeks at Namling. Later, two cars also got buried on the highway on separate incidents due to landslides. And last week, a man and a woman were killed in a car accident along the same stretch. The road between Yongkola and Sengor is very scary. You become almost feverish when you drive through that part of the highway. Everyone risks their life traveling through this highway. The road becomes even worse due to fog and rain in the summer. We are scared that we might lose our life on the road. ཚེ་སྲོག་ནི་ཉེན་ཁ་འདུག་ཟེར་ཞུ་དོ་ལགས། ང་བཅས་གཉིས་འབད་མི་ཅིག་ནང་རོང་སྡོད་ཡི་ལགས། Two of us had a very tough time as most vehicles had already left way ahead of us, and the ones following us were not close by. It would benefit the people if the works were carried out faster. Right now, everyone is scared to travel on this highway. Small cars get hit from beneath every now and then. Moreover, we have to be cautious of falling boulders during rainy season. པུ་ར་ཨ་ནི་ཡར་ལས་མར་རྡོ་འབི་འོང་ཅང་སུ་འདུག་པ་ཏེ། ངོ་མ་ངོ་མ་འདི་ར་ནཱ་ཁྲིམས་ཤིང་ལ་ད། The worst part of the highway is between Trimshingla and Namling. We become nervous when passengers become frantic and scream because of the road. It was better a month ago, but after the continuous rainfall these days, it has become worse again. Though contractors clear the road, it becomes bad again the moment there's rain. The remaining part of the road from Thrumshingla to Yongkhola is taken care by the Door Regional Office in Mongar. Works are awarded in five packages. Base course laying works are underway on the stretch from Thrumshingla to Sengur after completion of the widening works. However, formation cutting works are still ongoing between Namling and Yongkhola, which is the most feared part of the highway. The Door chief engineer in Mongar said around 40% of the works are complete as of now. ད་གནམ་ལོ་2023ལུ་ཏེ་ག་ར་ཡོང་ཁོ་ལ་ཚུན་ཚོད་མཇུག་བསྡུ་ནི་གི་ཨིན་ཟེར་ཞུ་ནི་ཨིན་ལགས། We have to finish the entire project by the end of next year. Widening works are almost over now, except for some portion of the Namling to Yotongla stretch, which was awarded a little late. From Latongla to Namling, we have started laying the GSB. ལཱ་འདི་ཁག་འབག་ལུ་ཤུལ་ལས་སྤྲོད་པ་ལུ་བརྟེན་ཏེ་གིས་སྦེ་ཏེ་ད་ཨ་ཙི་ཅིག་ལུས་སོ་ཡི་ཟེར་ཞུ་ནི་ཨིན་ལགས། Door officials say unfavorable weather, limited working hours, and the pandemic have been hampering the work's progress. The widening project between the two districts began almost 2 years ago. The government spent around 1 billion ngultrum for the project. For Sonam Tshering and Kipchu, this is Wupkay, BBS News. In sports, the Bhutanese women's football team lost to Bangladesh in the semi-final of the SAFF Women's Championship. The Bangladeshi team scored eight goals, four in each half, against Bhutan, who failed to register a single goal. Bhutan qualified for the semis after defeating Sri Lanka in the league round. Bangladesh will face Nepal in the final match, which will be played on Monday. Seven teams took part in this year's championship held in Nepal. In global news, a report by Lancet Medical Journal's COVID-19 Commission has highlighted massive failures by countries and the WHO in COVID-19 response. As per the report released on Wednesday, widespread global failures at multiple levels led to millions of preventable deaths and reversed progress made towards the UN Sustainable Development Goals in many countries. The report laid out recommendations to better prepare for future health emergencies. The report criticized the WHO for lack of timely notification of the initial outbreak and delays in acknowledging it spread through airborne means. Lack of coordination among countries, failures of governments to adopt best practices, shortfall of global funding for low-income and middle-income countries, and lack of global and national safety nets to protect vulnerable populations are some of the other failures identified by the Commission. The Commission said the WHO acted too cautiously and too slowly on several important matters, including warning about the transmissibility of the virus and declaring the virus a pandemic. The report recommended coordinated efforts on the global scale to end the pandemic and that countries maintain a vaccination plus strategy, intensification of the search for the virus's origins, and strengthening national health systems and the UN Health Organization. According to the WHO, the virus has killed nearly 6.5 million people and infected more than 600 million since the pandemic started in early 2020. The Lancet COVID-19 Commission was established in July 2020. The WHO said the organization welcomed the Commission's recommendations. However, the UN Health Agency said there were omissions and misinterpretations regarding WHO's early response. The WHO Director General on Wednesday said that COVID-19 pandemic may be nearing an end as global cases dropped in the past weeks. Pup Kim for BBS News. And now a reminder of the headlines. Her Majesty the Gyaltsuen will accompany His Majesty the King to attend state funeral of Queen Elizabeth II. Royal Audit Authority recommends service providers to come up with a universal toll-free number. And East-West Highway widening works continue to pose risks for commuters. Time now for the weather forecast from the National Center for Hydrology and Meteorology. The next three days will be mostly cloudy with moderate rain in the southern region. The rest of the places can expect light rain during the same period. That is all we have for you in the news. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and bye-bye. The Royal Court of Justice, Thimphu Dzongkha Court, informs the general public that if you have any legal dispute against Mr. Phajung Ngedup bearing citizenship identity card number 10807001160 from Lingshi village of Naja Gewog under Paro Dzongkhag, you are requested to file your case before the time-bound bench, which is temporarily established at the Supreme Court premises at the earliest possible. However, if you wish to avail e-litigation and virtual filings, you may submit your petitions via jsingye@judiciary.gov.bt. The Paro College of Education invites sealed bids for the supply of STEM education equipment. Bidding documents can be downloaded from www.pce.edu.bt. The tender documents must be submitted within 19th of September 2022 before 12 p.m., and it will be opened on the same day at 3 p.m. For further information, please call 08272263 during office hours. The Dzongkhag administration in Punakha announces vacancies for four Desuups guides, four ticket center officials, and three caretakers. Interested candidates aged between 18 to 50 years fulfilling the eligibility criteria may apply along with all relevant documents within 21st of September 2022. For more details, please call 02584534 during office hours, or you may log on to www.punakha.gov.bt. The Regional Office of the Department of Roads in Phuentsholing invites bids via e-GP system from eligible bidders for resurfacing works from 0 kilometer Jumja to Nimgang check post, 7 kilometers Jumja Manitar Raidak PNH, and construction of Namchukhola to Songbekha SNH. For more details, please log on to https://www.egp.gov.bt. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Drukair Royal Bhutan Airlines announces the availability of flights from Dubai to Paro on 11th and 18th of October 2022. The special flight is scheduled to depart from Dubai at 9:30 a.m. and will arrive at Paro at 4 p.m. For bookings and information, please email at reservation@drukair.com.bt or call 1300, or you may also visit their website www.drukair.com.bt and buy online. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do. Every day to help me grow, foods of all kinds for my body and mind. Beans I eat, the crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Any kind of physical activity is required to be fit and physically active. Cycling is easy to learn and practice, unlike other activities which people take a lot of time just to learn, and best of all, once you learn cycling, you will never forget it. You won't even feel as if you are doing some kind of physical exercise, and you are more likely to continue cycling compared to other indoor activities. Cycling on regular basis is one of the simplest and fun ways to stay away from health issues related to sedentary lifestyle. It is a low-impact exercise which causes less injuries and strains to your body. Does cycling improve your health? The definite answer would be yes. There are lots of great reasons other than good old-fashioned fun to do it. Riding a bicycle is fun and has mental, physical, and emotional health benefits. Bicycling is known for its positive impact on emotional wellness. Riding a bicycle is a developmental milestone that introduces a lifetime of confidence, mobility, joy, and overall well-being. It improves the functioning of the whole body. There is direct relationship between cycling and our cardiorespiratory and muscular fitness. It is proven to provide favorable body composition and strengthens the heart and many more. Cycling empower you. It is a source of feeling successful and a way for positive self-transformation. You gain self-esteem and confidence through the experience of freedom, autonomy, and independence. It widens and stimulates your imagination. Children love the feeling of adventure and exploration. Cycling uses major muscles in your body, thus provides overall good muscle workout. Cycling improves your stamina and strength. Riding a bicycle helps fine-tune motor skills such as balance and coordination, as well as building up strength in their legs and core. Apart from above, cycling has some serious health benefits as well. Cycling is second to swimming as a low-impact activity that offers a full body workout. When you're cycling, almost entire major muscle groups gets into action. So even though riding a bike primarily depends on the muscles on the lower body, the muscles on the upper body are also engaged. When you allow your kids to cycle, they use their legs to push the pedals. As they do, they recruit the quadriceps and the hamstrings. Besides, they also use the smaller soleus muscles and the gastrocnemius muscles. You will also have the advantage of working your arms. As one rides, you engage the deltoid muscles on your shoulders. The biceps and triceps also get into action when gripping the handle for stability, especially when leaning at an aerodynamic angle. The lower back muscles are also worked by cycling. In this case, it is more of a give and take situation. You utilize the back muscles to stroke the pedals and they get strengthened in the process. The back muscles become more strengthened for the children who do more uphill cycling or cycling through rough terrains. Therefore, encourage the kids to strengthen their backs when cycling to reduce backaches after long rides. Riding a bike also works out the core and the abs. As it is a great exercise, cycling builds the abs for kids. In addition, when a kid is cycling, they get to strengthen their core, which increases coordination and balance. Always encourage to engage the core when cycling. However, this should only be done after they have learned how to ride a bike and are confident. Apart from the health benefits, cycling helps create strong family bonds, build social skills, and contribute to the environment. It is some sort of statement for eco-conscious kids that we must love the world through action. As bikes do not have engines, the chances of pollution are none. I love cycling. It's so much fun. Cycling is good exercise. The bicycle is one of the most fun means of transport there is. Also, it is very ecological and has many health benefits, thanks to this great invention. Talking about invention, do you know who invented and when was bicycle invented? The answer is a little more complicated than you may think. Like many other inventions, the bicycle was invented in various phases, and it was various people who intervened in its evolution until reaching the bicycle we know today. Bicycles nearly looked very different. Let's look at the history of early bicycles and the developments that led up to the modern bicycle. This bicycle was made almost entirely from wood. It didn't have pedals and you had to push it with feet on the ground. Next came a little modified one with pedals on the front wheel, but because it didn't balance correctly, this idea didn't succeed either. Another came with a front wheel a lot bigger than the back one. Although the falls from so high up were dangerous, it was made easier to drive. Then came a safe bicycle which had brakes and was a lot lower. Falls were less frequent and less dangerous. It was more secure. From then, the bicycle became famous throughout the whole world. But the bicycle's history hasn't ended. There are still new bikes being invented, like mountain bikes, race bikes, electric, or some which won't move no matter how fast you pedal, like at the gym. Riding a bicycle can be so much fun. It is important to ride safely, and there are things you can do to help keep yourself safe. Make sure you have the right bicycle. It should not be too big. That way, you will have trouble riding it. When you sit on the bike, you should be able to touch the ground with both feet. If you can't touch the ground, you need a smaller one. What you wear is important. You need to wear something bright for drivers to see you if you are on the road. And being seen is a big part of being safe. No iPod on wheels. Headphones need to be off when riding a bicycle. But the most important thing you should wear is a helmet. It protects your head if you crash. It should fit snug your head and sit low on your forehead. And it should always be buckled. Ride with an adult. A group of bikes can also be called a pedal of bikes. We have all heard the story of the Wright brothers and their groundbreaking developments in aircraft technology. But did you know Orville and Wilbur owned their own bike repair shop? This same shop was used when they designed and built the infamous 1903 Wright Flyer. Cycling is one of the best pastimes for people who want to reduce the risk of having heart disease or a stroke. Smallest bicycle ever made has wheels of the size of silver dollars. Fred A. Birchmore, 25, circled the globe by bicycle in 1935. The entire trip through Europe, Asia, and the United States covered 40,000 miles. He pedaled about 25,000 miles. The rest was traveled by boat. He wore out seven sets of tires. Hello again, dear kids. This is Doctor D for you. Cycling has tremendous benefits. Like any other exercises, it helps to keep your cardiovascular and pulmonary lung functions alive. It improves your mental health, helps you keep fit and healthy. Overall, it increases your lifespan by helping you develop a good aerobic endurance and anaerobic capacity, overall muscle strength, good coordination, and bike handling skills. That means it also helps build up your balance, control, and coordination, which I think has important applications in adventures of life. Biking is fun, isn't it? Yes. And with fun comes all these benefits. You have fun and feel happy cycling. Payment comes in the form of good health. Always remember, kids and parents, that spending a little bit of money on health goes a long way. You have longer, happier, and healthier life. And parents, you can go out cycling with your kids too. Minimum adequate recommended exercise for an adult is a moderate intensity exercise for about 2.5 hours per week. 1 hour of moderate cycling burns about 300 calories of your energy. And this happens because when you cycle, you put to use major muscles. They burn your calories. Main muscles that are put to use when you bike, when you cycle, are mainly hamstring, quadriceps muscles of your thigh. Apart from, of course, your leg muscles like gastrocnemius, your back muscles, neck, arm, forearm. These muscles are bulky muscles that burn a lot of calories when you exercise them. One aspect that makes cycling different from other forms of exercise is that it's a low impact exercise. It means that when you cycle, a lot of muscles are put to use, are made to exercise without impacting the joints, without putting a lot of stress across joints of your body, especially the joints of the lower limbs, like your hip, your knee, your ankle, which otherwise during other forms of exercise like running, jumping, the joints are put under a lot of stress. Cycling protects these joints without compromising on the exercise quota. So low impact, good, isn't it? Yes, and a little bit of no. Because if you have watched the session on running and skipping and jumping that was broadcast before, you'd remember what I said about bone mineral density. Impact exercises like running, jumping increases your bone mineral density. But cycling, on the other hand, is a low impact exercise. This is where low impact exercises like cycling and swimming falls back a little bit. But it's still okay because you're still exercising your muscles, protecting the joints. So this will come handy in certain situations, like for adults, for example, if you have arthritis of your knee, hip or ankle, and it hurts when you exercise, you can still go ahead and exercise cycling. You can go ahead with cycling. That will protect these joints. Risk of injuries are inadvertent in any outdoor sports. When it comes to cycling, one could get traumatic injuries or overuse injuries. Traumatic injuries, like when you fall, occurs in about 45% of the times, and overuse injuries is when you don't take care of the posture, or you don't take care of, or if there's a mismatch between your bicycle and yourself, the length, height. This causes overuse injuries, occurs in about 55% of the time. Most traumatic injuries, as in when you fall, occurs in upper extremity, most common being shoulder. When it comes to fractures, for example, clavicle fracture is the most common. And overuse injuries most commonly occur in lower extremity, knee being most common. Even in knee, different kinds of injuries occurs, but the most common being the anterior knee pain. That means the pain in front side of the knee. And that happens when the height of your seat is too low, or you're too much pushed back in your bicycle, or when you are climbing uphill too much. You use big gears too many times, or the crank is too long. So you need to take care of these aspects if you want to prevent certain injuries. You don't have a bike? No problem. You can do free cycling on bed. Lie supine on your bed, face upwards, put up your legs and cycle in the air. That helps too. May not be as good an exercise as, you know, actual cycling, but it's not so bad at all. Or there are so many open gyms around these days which have stationary bikes. You can use that to pedal around. Same benefit, just that you'll be staying in the same place, that's all. Cycle safe, have fun. Bye bye. Cycling at a moderate pace burns more calories than which sport? Water aerobics, swimming, golfing, all of the above. According to Harvard University, a 155-pound person would burn 252 calories in 30 minutes of moderate stationary cycling, compared to 216 calories swimming, 190 calories golfing, or 144 calories doing water aerobics. Which scientist reportedly came up with one of his or her most famous ideas while riding a bike? Albert Einstein, Isaac Newton, Carl Sagan. In explanation in Einstein supposedly saying, "I thought of that while riding my bicycle," referring to his theory of relativity. You know your bicycle seat is at the correct height if your seat is at a thigh level when you stand beside your bike. Your knees bend slightly when your foot is at the bottom of the pedal stroke. Your leg is fully extended when your foot is at the bottom of the pedal stroke. Your knee extends in front of the pedal when riding. For the best fit, your seat should be aligned with your hip bone when standing next to your bike, and your knees should bend slightly at the bottom of your pedal stroke. Which is true about cycling if you have arthritis? Cycling can reduce joint pain and stiffness. The repetitive motion can trigger flares and make joint pain worse. Cycling on a stationary bike is okay, but experts recommend against outdoor cycling. Experts say any type of cycling is a great choice for people with arthritis because it strengthens the muscles that support your knees and helps you keep your weight down. Bicycles became a word several years after their invention. What were they called originally? Two-wheeler, demi-car, velocipedes, a thing of magic. A velocipedes is a human-powered land vehicle with one or more wheels. The most common type of velocipede today is the bicycle. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? my friends and foe. I'm growing strong and my figure's fine, 'cause to my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Subsequent to the earlier notification regarding African swine fever, the Ministry of Agriculture and Forest informs the general public that there are reports of ASF-associated mortalities detected in wild boars along the border areas of Manas National Park. To prevent spread of ASF from wild boars, the general public is informed not to process any dead wild boars for consumption and immediately report sightings of sick or dead wild boars to the nearest livestock centers, BAFRA office or forest office. Furthermore, the pig farmers within the country are urged to heighten farm biosecurity and implement good husbandry practices mentioned below. One, prevent domestic pigs from coming in contact with wild pigs. Two, construct fence around pig farms or pigsties. Three, install disinfectant foot dip at the entrance of the farm. Four, prevent visitors from visiting the farm. Five, use designated footwear at the farm. Six, do not feed kitchen waste containing pork and pork products to the pigs. Seven, wash and disinfect farm equipments that is brought into the farm. Eight, isolate sick pigs. Nine, quarantine pigs brought into the farm from other places for at least 7 days. 10, call toll-free number 1555 or 1244 to report any pig sickness or deaths. Livestock, BAFRA and forest officials shall ensure that the above measures are strictly adhered to by the relevant stakeholders. Any person found not adhering to this notification shall be dealt in accordance with the Livestock Act of Bhutan 2001. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and it will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. སར་སར། ཨ་ནི་ནཱ་གིས་བཀོ་བཞག་ནུག་ལགས། ཨ། མི་འདི་ལོག་སྤྲོད་པར་འོང་ནི། ངེའི་འདི་ག་ནི་ཡང་མ་བཀོ་པས། ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། དྲག་དྲག་སོང་། ཨེམ་ཅིག་ར་ཨིན་ཏེ། ང་ཆང་གི་ཀོ་ས་གོ་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆང་གི་ཀོ་ས་གོ་འདི་ལེ་ཤ་ཡོད་རུང་མེད་རུང་རང་གིས་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། ཨིན་མས་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། The Royal Court of Justice, Thimphu Dzongkha Court, informs the general public that if you have any legal dispute against Mr. Phajung Ngedup, bearing citizenship identity card number 108070011160 from Lingshi village of Naja Gewog under Paro Dzongkhag, you are requested to file your case before the time-bound bench, which is temporarily established at the Supreme Court premises at the earliest possible. However, if you wish to avail e-litigation and virtual filings, you may submit your petitions via jsingye@judiciary.gov.bt. The Paro College of Education invites sealed bids for the supply of STEM education equipment. Bidding documents can be downloaded from www.pce.edu.bt. The tender documents must be submitted within 19th of September 2022 before 12 PM, and it will be opened on the same day at 3 PM. For further information, please call 08272263 during office hours. The Dzongkhag administration in Punakha announces vacancies for four Desuup guides, four ticket center officials and three caretakers. Interested candidates aged between 18 to 50 years fulfilling the eligibility criteria may apply along with all relevant documents within 21st of September 2022. For more details, please call 02584534 during office hours, or you may log on to www.punakha.gov.bt. The Regional Office of the Department of Roads in Phuentsholing invites bids via EGP system from eligible bidders for resurfacing works from 0 kilometer Jumja to Nimgang check post, 7 kilometers Jumja Manitar Raidak PNH, and construction of Namchokhola to Songbekhar SNH. For more details, please log on to https://www.egp.gov.bt. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Drukair Royal Bhutan Airlines announces the availability of flights from Dubai to Paro on 11th and 18th of October 2022. The special flight is scheduled to depart from Dubai at 9:30 a.m. and will arrive at Paro at 4 p.m. For bookings and information, please email at reservation@drukair.com.bt or call 1300, or you may also visit their website www.drukair.com.bt and buy online. Wangdue Phodrang Dzongkhag is one of the biggest dzongkhags in western Bhutan. It has 15 gewogs and all are connected with motorable road. The construction of Punatsangchhu hydropower plants 1 and 2 is nearing completion. Although delayed, once complete, the hydropower plants are going to bring in huge revenue for the country. The reconstruction of Wangdue Phodrang Dzong is on track and will soon return to its former grandeur and glory. With economic development, the living condition of its people has improved over the years. The Dzongkhag also boasts many unique religious and cultural sites. For any news updates from Wangdue Phodrang and also from Punakha and Gasa, follow me, Chenga Dorji, on BBS News. Kuzuzangpo, this is the English news. I'm Chuni Zakselden in the headlines. Her Majesty the Gyaltsuen will accompany His Majesty the King to attend state funeral of Queen Elizabeth II. Royal Audit Authority recommends service providers to come up with a universal toll-free number. And East-West Highway widening works continue to pose risks for commuters. Their Majesties the King and Gyaltsuen are traveling to United Kingdom to attend the state funeral of Queen Elizabeth II. Her Majesty the Gyaltsuen and His Royal Highness Khesar Jigme Namgyel flew to Delhi from Paro today to join His Majesty the King. Their Majesties will be travelling to London for the state funeral of Her Majesty Queen Elizabeth II of the United Kingdom, which is to be held on Monday. His Majesty arrived in Delhi on Wednesday on a royal visit and met with Prime Minister Shri Narendra Modi, as well as the Foreign Secretary and senior government officials. Yesterday, His Majesty granted an audience to India's Minister of External Affairs, Dr. S. Jaishankar, and visited the Royal Bhutanese Embassy. Phub Khyem, BBS News. Back home, to promote credible news and information in the country, the Journalist Association of Bhutan conducted the first ever fact-checking workshop for Bhutanese journalists in Paro recently. Smartphones have made access to the internet easier. However, with the internet flooded with misinformation and disinformation, it has also increased the risk of falling victim to fake news. From the post of the Prime Minister being shifted to an intensive care unit due to worsening COVID condition to a Bhutanese Dungtsho finding a traditional cure for COVID-19, social media platforms were constantly flooded with various fake news during the COVID times. With such fake news spreading at an alarming rate, various government and media outlets were compelled to strategically use their official social media pages as legitimate sources of information. According to UNESCO, fake news, misinformation, and disinformation form part of the information disorder that has endangered trust in media and journalism. Moreover, with the increasing population online, the country has witnessed expanding proportions of malinformation, especially in the last few years of COVID. Today, about 90% of people are active members of at least one social media site. None of us as journalists are trained as fact checkers, and it became so important over the last couple of years, especially during the pandemic where there was so much disinformation, misinformation. To help journalists acquire such skills, a 3-day workshop on fact-checking by professional fact-checkers from one of India's first and leading fact-checking initiatives was held recently in Paro. More than 20 journalists took part in the workshop. Telling some misleading part in an information is misinformation, and just so that you don't consume misinformation, you have to fact check it so that you know what is right, what is wrong. Fact checking is very new, but it is a profession which is going to be very helpful to journalists and especially reporters. We get a lot of news on WhatsApp and on Facebook and on Twitter to avoid carrying any kind of fake news and misinformation. The workshop is also expected to come in handy for journalists, especially with the approaching parliamentary elections. It has helped us acquire skills to fact check on information that are in different forms, video clips, audio clips, text. Training enhances, I mean, equips journalists with handles and tools that help them to cross-check the fact on any data, files. We will be now able to cross-check the fake videos and fake pictures that has been circulated among the people, because especially during the time of pandemic, lots of fake news has been circulated, which have created lots of panic and chaos. བཙག་འཐུ་ཐེངས་བཞི་པ་གི་སྐབས་ཨིན་པས་ལགས། ད་Next year, during the parliamentary elections, there will be a lot of rumors going viral. So it will be beneficial if we fact-checked and informed the public with only the facts. དེ་ཅིག་འབད་ནི་ལུ་གནམ་མེད་ས་མེད་ཕན་ཐོགས་ནི་མས། Likewise, JAB also released its first disinformation toolkit to help journalists as well as ordinary Bhutanese. The book consists of a set of tools that are expected to help understand, identify, and tackle disinformation and misinformation. By doing so, the country is expected to have a better information environment. For Karma Wangdi, this is Samten Dolkar for BBS News. The Samdrup Choling Dungkhag Court in Samdrup Jongkhar sentenced 21-year-old Prakash Gurung to 9 years in prison for the rape of a minor. The judgment was passed yesterday. The case was reported to the Dungkhag police in May by the stepmother of the 16-year-old girl. The convict is from Lumina village of Pemathang Gewog. He worked as a hairdresser in one of the salons in Samdrup Choling Dungkhag town. The Royal Audit Authority is recommending service providers like the Health Ministry, Police, RSTA, and Department of Roads to come up with a single national helpline number to provide effective emergency services to the public. The RAA has underscored this in its report on performance audit on safe and sustainable road transport system, which was published this summer. The report reasons that currently there are different toll-free numbers which only confuse people who land up calling the wrong helpline to seek emergency services. For instance, if a person is badly injured in a car accident, the first and foremost thing to do is to call up an ambulance hotline number. But not many people remember the helpline. Then, to inform the police about the accident, one must dial a different toll-free number. Likewise, there are many other emergency helpline numbers such as 113 to seek assistance from the police, 110 for fire brigade, 1250 for electricity services, and 1255 for financial services. According to the service receivers, all these multiple emergency helpline numbers hinder them in receiving prompt services. ཨེག་སི་ཌེནཊ་འགྱོ་བ་ཅིན། For example, when there's an accident, there are so many numbers that a person can call. 112 for ambulance, 113 for police, and there is also another toll-free number for traffic. But during such emergency, we don't remember these numbers. If there's one uniform number for different services, Then we can remember and dial the numbers immediately and explain things. ཨ་ནི་སྦེ་བྱུང་ཡི། ཨ་ནི་སྦེ་བྱུང་ཡི། There are so many numbers for traffic and ambulances and so on, like 113 and 112. When there are too many numbers to call, we don't really remember the number on the spot. In foreign countries, there is one number like 911. Likewise, if there is a single emergency number in Bhutan, it will be of an immense help to us. སྟབས་བདེ་ནི་མས་ཟེར་ཞུ་ནི་ལགས། ཅིག་སྦེ་ཨེ་མར་ཇེན་སི་རེ་ཐོན་ནི་བཟུམ་འབད་བ་ཅིན་སྨོ་ལགས། ང་བཅས་ནམ་བར་ In times of emergency, it would be convenient to have just one toll-free number because it's too hard to remember several numbers. ཨ་ཙི་ནམ་བར་སེམ་སྦེ་སྡོད་པ་ཅིན་ང་བཅས་སྟབས་བདེ་ནི་མས་ཟེར། The report further says Bhutan is one of the many countries in the world where people need to call different numbers for emergency services. This delays services to the public in times of emergency. Heeding the recommendation, the Health Ministry, Police, RSTA and Roads Department under the Works and Human Settlement met last month to adopt an action plan. They agreed to draft an SOP to coordinate and direct any emergency call from the public to the relevant agencies. Samten Dolkar, BBS News. Bhutan Broadcasting Service has received about 40 million ngultrum worth of broadcast equipment from the Korean government. The broadcast equipment, including FM radio transmitters and accessories for 14 stations, were received through the Korea Radio Promotion Association. These are the new outside broadcast equipment of television that consists of cameras, cables and other accessories. The equipment is essential as BBS prepares to go high definition by early next year. BBS also received radio transmitters and accessories that can help strengthen the radio reception. Our first project was on the FM transmitter. It will help us to cover most of our country. We don't have enough equipment, so it was really helpful for the grant. And second phase was for the equipment for the elections. Since we are in the process of upgradations of our system from SD to HD, all our broadcast infrastructure, so we don't have enough outside broadcasting equipments. The television broadcast equipment is worth over 15 million and the radio transmitters are worth more than 24 million ngultrum. BBS and the association also signed two memoranda of understanding concerning the grant. While BBS has already started using the new outside broadcast television equipment, it has also completed 60% of the work of installing the radio transmitters. Kinley Dem for BBS News. It is becoming a fearsome experience for travelers taking the East-West Highway between Bumthang and Mongar because of the road widening and improvement works. Due to road cutting works and rain, the highway remains blocked almost every other day. Commuters have to risk getting buried, getting stranded, or caught in an accident while taking the highway, especially along the notorious Namling stretch. The roughly 90-kilometer widening project, which begins from Ura in Bumthang, looks rather reassuring initially. The road is smooth, black-topped and widened. The Department of Roads Ura Subdivision looks after the widening works on this 27-kilometer stretch from Ura to Tumshingla. The works are done in three packages by three contractors. Some parts of the road are black-topped while some are being laid with base course. However, some areas are muddy and slippery. The executive engineer of Trongsa Regional DoE Office said almost 90% of the works are complete and the remaining works will be finished by the end of next month. After crossing Tumshingla, the road becomes scary by the minute. Freshly cut soil often gets eroded and blocks the highway. Last year, the highway remained blocked for almost two weeks at Namling. Later, two cars also got buried on the highway on separate incidents due to landslides. And last week, a man and a woman were killed in a car accident along the same stretch. The road between Yongkola and Sengor is very scary. You become almost feverish when you drive through that part of the highway. Everyone risks their life traveling through this highway. The road becomes even worse due to fog and rain in the summer. We are scared that we might lose our life on the road. Two of us had a very tough time as most vehicles had already left way ahead of us and the ones following us were not close by. It would benefit the people if the works were carried out faster. Right now, everyone is scared to travel on this highway. Small cars get hit from beneath every now and then. Moreover, we have to be cautious of falling boulders during rainy season. The worst part of the highway is between Trimshingla and Namling. We become nervous when passengers become frantic and scream because of the road. It was better a month ago, but after the continuous rainfall these days, it has become worse again. Though contractors clear the road, it becomes bad again the moment there's rain. The remaining part of the road from Trimshingla to Yongkhola is taken care by the DoR Regional Office in Mongar. Works are awarded in five packages. Base course laying works are underway on the stretch from Trimshingla to Sengur after completion of the widening works. However, formation cutting works are still ongoing between Namling and Yongkhola, which is the most feared part of the highway. The DoR chief engineer in Mongar said around 40% of the works are complete as of now. ད་གནམ་ལོ་2023ལུ་ཏེ་ད་ག་ར་ཡོངས་སྐོར་ལ་ཚུན་ཚོད་ད་མཇུག་བསྡུ་ནི་གི་ཨིན་ཟེར་ཞུ་ནི་ཨིན་ལགས། We have to finish the entire project by the end of next year. Widening works are almost over now, except for some portion of the Namling to Yotongla stretch, which was awarded a little late. From Latongla to Namling, we have started laying the GSB. ལཱ་འདི་ཁག་འབག་ལུ་ཤུལ་ལས་སྤྲོད་པ་ལུ་བརྟེན་ཏེ་གིས་སྦེ་ཏེ་ད་ཨ་ཙི་ཅིག་ལུས་སོ་ཡི་ཟེར་ཞུ་ནི་ཨིན་ལགས། DoR officials say unfavorable weather, limited working hours, and the pandemic have been hampering the work's progress. The widening project between the two districts began almost 2 years ago. The government spent around 1 billion ngultrum for the project. For Sonam Tshering and Kipchu, this is Ugyen, BBS News. In sports, the Bhutanese women's football team lost to Bangladesh in the semi-final of the SAFF Women's Championship. The Bangladeshi team scored eight goals, four in each half, against Bhutan, who failed to register a single goal. Bhutan qualified for the semis after defeating Sri Lanka in the league round. Bangladesh will face Nepal in the final match, which will be played on Monday. Seven teams took part in this year's championship held in Nepal. In global news, a report by Lancet Medical Journal's COVID-19 Commission has highlighted massive failures by countries and the WHO in COVID-19 response. As per the report released on Wednesday, widespread global failures at multiple levels led to millions of preventable deaths and reversed progress made towards the UN Sustainable Development Goals in many countries. The report laid out recommendations to better prepare for future health emergencies. The report criticized the WHO for lack of timely notification of the initial outbreak and delays in acknowledging it spread through airborne means. Lack of coordination among countries, failures of governments to adopt best practices, shortfall of global funding for low-income and middle-income countries, and lack of global and national safety nets to protect vulnerable populations are some of the other failures identified by the Commission. The Commission said the WHO acted too cautiously and too slowly on several important matters, including warning about the transmissibility of the virus and declaring the virus a pandemic. The report recommended coordinated efforts on the global scale to end the pandemic and that countries maintain a vaccination plus strategy, intensification of the search for the virus's origins, and strengthening national health systems and the UN Health Organization. According to the WHO, the virus has killed nearly 6.5 million people and infected more than 600 million since the pandemic started in early 2020. The Lancet COVID-19 Commission was established in July 2020. The WHO said the organization welcomed the Commission's recommendations. However, the UN Health Agency said there were omissions and misinterpretations regarding WHO's early response. The WHO Director General on Wednesday said that COVID-19 pandemic may be nearing an end as global cases dropped in the past weeks. Pupkim for BBS News. And now a reminder of the headlines. Her Majesty the Gyaltsuen will accompany His Majesty the King to attend state funeral of Queen Elizabeth II. Royal Audit Authority recommends service providers to come up with a universal toll-free number. And East-West Highway widening works continue to pose risks for commuters. Time now for the weather forecast from the National Centre for Hydrology and Meteorology. The next three days will be mostly cloudy with moderate rain in the southern region. The rest of the places can expect light rain during the same period. That is all we have for you in the news. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and bye-bye. Subsequent to the earlier notification regarding African swine fever, the Ministry of Agriculture and Forests informs the general public that there are reports of ASF-associated mortalities detected in wild boars along the border areas of Manas National Park. To prevent spread of ASF from wild boars, the general public is informed not to process any dead wild boars for consumption and immediately report sightings of sick or dead wild boars to the nearest livestock centers, BAFRA office or forest office. Furthermore, the pig farmers within the country are urged to heighten farm biosecurity and implement good husbandry practices mentioned below. One, prevent domestic pigs from coming in contact with wild pigs. Two, construct fence around pig farms or pigsties. Three, install disinfectant foot dip at the entrance of the farm. Four, prevent visitors from visiting the farm. Five, use designated footwear at the farm. Six, do not feed kitchen waste containing pork and pork products to the pigs. Seven, wash and disinfect farm equipments that is brought into the farm. Eight, isolate sick pigs. Nine, quarantine pigs brought into the farm from other places for at least 7 days. 10, call toll-free number 1555 or 1244 to report any pig sickness or deaths. Livestock, BAFRA and forest officials shall ensure that the above measures are strictly adhered to by the relevant stakeholders. Any person found not adhering to this notification shall be dealt in accordance with the Livestock Act of Bhutan 2001. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and it will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. ཨ་ནི་ནཱ་གིས་བཀོ་བཞག་ནུག་ལགས། ཨ་འབདན་འདི་ལོག་སྤྲོད་འབག་འོང་ནི་ལགས། ང་འདི་ག་ནི་ཡང་མ་བཀོ་པ་ཡ། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་ཁྲ་ཁྲ་ས་ཨམ་ཅིག་ར་ཨིན་ཏེ། ང་ཆང་གི་ཀོ་ས་གོ་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆང་གི་ཀོ་ས་གོ་འདི་ལེ་ཤ་ཡོད་རུང་མེད་རུང་རང་གིས་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། ཨིན་མས་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། The Royal Court of Justice, Thimphu Dzongkha Court informs the general public that if you have any legal dispute against Mr. Phajung Ngedup bearing citizenship identity card number 108070011160 from Lingshi village of Naja Gewog under Paro Dzongkhag, you are requested to file your case before the time-bound bench, which is temporarily established at the Supreme Court premises at the earliest possible. However, if you wish to avail e-litigation and virtual filings, you may submit your petitions via jsengey@judiciary.gov.bt. The Paro College of Education invites sealed bids for the supply of STEM education equipment. Bidding documents can be downloaded from www.pce.edu.bt. The tender documents must be submitted within 19th of September 2022 before 12 PM, and it will be opened on the same day at 3 PM. For further information, please call 08272263 during office hours. The Dzongkhag administration in Punakha announces vacancies for four Desuups guides, four ticket center officials, and three caretakers. Interested candidates aged between 18 to 50 years fulfilling the eligibility criteria may apply along with all relevant documents within 21st of September 2022. For more details, please call 02584534 during office hours, or you may log on to www.punakha.gov.bt. The Regional Office of the Department of Roads in Phuentsholing invites bids via EGP system from eligible bidders for resurfacing works from 0 kilometer Jumja to Nimgang check post, 7 kilometers Jumja Manitar Raidak PNH, and construction of Namchokhola to Songbekhar SNH. For more details, please log on to https://www.egp.gov.bt. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Drukair Royal Bhutan Airlines announces the availability of flights from Dubai to Paro on 11th and 18th of October 2022. The special flight is scheduled to depart from Dubai at 9:30 a.m. and will arrive at Paro at 4 p.m. For bookings and information, please email at reservation@drukair.com.bt or call 1300, or you may also visit their website www.drukair.com.bt and buy online. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Go to Bulk Heinz for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foes.